ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་29་ལང་མི་ཕོ་རྒས་ཅིག་གིས་ཏེ་སྐྱེས་ལོ་12་ཡན་ཆད་འབད་མི་བུམོ་ཅིག་དབང་བཙོང་འདོད་སྤྱོད་ཀྱི་ཏེ་བྱ་སྤྱོད་འབད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་10་བཀལ་ནུག། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་འདི་གི་འཁྲུན་ཆོད་འདི་ཁ་ཙ་བཏོན་ཡོདཔ་ཨིན་པས། འཁྲུན་ཆོད་དང་འཁྲིལ་བ་ཅིན་མདང་ཞག་སྤྱི་ཟླ་8་པའི་ནང་ལུ་ཉེས་ཅན་ཕོ་རྒས་འདི་གིས་ཉམ་རྒས་བུམོ་འདི་གི་ཁྱིམ་ནང་འོང་ཞིནམ་ལས་དབང་བཙོང་འདོད་སྤྱོད་ཀྱི་བྱ་སྤྱོད་འབད་ནུག་ཟེར་ཨིན་པས། ཏེ་ཉེས་ཅན་ཕོ་རྒས་འདི་བྱ་ངན་འདི་འབད་བའི་ཉིནམ་འདི་ཁར་ར་ཉམ་རྒས་བུམོ་འདི་གི་ཨ་པ་གིས་ཏེ་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་ལུ་བཟུང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཕོ་རྒས་འདི་གིས་ཉམ་རྒས་བུམོ་འདི་ལུ་ཟླཝ་གཅིག་གི་ཧེ་མ་ཡང་དབང་བཙོང་འདོད་སྤྱོད་ཀྱི་བྱ་སྤྱོད་འབད་ནུག་ཟེར་ཨིན་པས། དེ་དང་གཅིག་ཁར་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཡང་ཏེ་སྐྱེས་ལོ་46་ནང་འབད་མི་ཕོ་རྒས་ཅིག་སྐྱེས་ལོ་8་ལང་མི་ཏེ་ཁོ་རའི་བུ་ཡ་ལུ་ཏེ་འབོ་དྲངས་ཡོད་མི་ལུ་བརྟེན་ཏེ་སྦེ་བཟུང་ཡོདཔ་ཨིན་པས། ཏེ་བྱ་ངན་འདི་ཕོ་རྒས་འདི་ཊིཀ་ཊོག་གི་ནང་ལུ་དངོས་མཐོང་སྦེ་སྡོད་པའི་གི་སྐབས་ལུ་འབད་དེ་ཡོདཔ་ད་ཕོ་རྒས་འདི་ཏེ་ཆང་གིས་འགྲངས་ཏེ་ཡོདཔ་ཨིན་པས། ཏེ་ད་རུང་ཁྲིམས་སྲུང་འགག་པ་དང་འཁྲིལ་བ་ཅིན་གཟའ་ལྷགཔ་གི་ཚེ་ཕོ་རྒས་འདི་གིས་ཊིཀ་ཊོག་གི་ནང་ལུ་ཏེ་དངོས་མཐོང་སྦེ་བྱ་ངན་འདི་འབད་བའི་སྐབས་མི་200་དེ་ཅིག་གིས་བལྟ་སྟེ་སྡོད་ནུག་ཟེར་ཨིན་པས། ཏེ་དེ་ཁར་ཊིཀ་ཊོག་ནང་ལུ་བལྟ་མི་ཅིག་གིས་ཏེ་ཁོ་རའི་བུ་ཡ་དྲངས་ཡོད་པའི་གི་སྐོར་ལས་ཏེ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག་ཟེར་ཨིན་པས། ཨིན་རུང་ཏེ་ད་རིས་བུམོ་འདི་མོ་ར་གི་ཨའི་དང་གཅིག་ཁར་ལུ་ཡོདཔ་ད་མོ་ལུ་བསླབ་སྟོན་བྱིན་ནི་སྦེ་འདུག། ཏེ་འབྲུག་གི་ཨ་ལུ་གཅེས་སྐྱོང་དང་ཏེ་ཉེན་སྐྱོབ་བཅའ་ཁྲིམས་2011་ཅན་མི་དོན་ཚན་215་པ་དང་འཁྲིལཝ་ད་ལུ་ཏེ་ག་དེ་ཅིག་སྦེ་མི་ངོམ་ཅིག་གིས་བསམ་སྦྱོར་གྱི་སྒོ་ལས་ཏེ་ལགཔ་བཀལ་བ་ཡང་ན་ཨ་ལུ་ལུ་ལགཔ་བཀལ་བཅུག་པ་ཅིན་ཏེ་མི་ངོམ་འདི་གནོད་འགེལ་གྱི་ཏེ་ཉེས་རྐྱེན་ཕོག་ཟེར་བཀོད་དེ་ཡོདཔ་ཨིན། ཏེ་ད་རུང་ཨ་ལུ་རྡུང་རྫོབ་འབད་བའི་གི་གནོད་འགེལ་འདི་ཏེ་ཉེས་པ་ཡང་དྲགས་དང་ག་དེ་ཅིག་སྦེ་ཏེ་ཉེན་ཁ་ཚབས་ཆེན་ཐོན་པ་ཅིན་ཏེ་ཉེས་ཁྲ་མི་དགོ་པར་བཀོད་དེ་ཡོདཔ་ཨིན་པས། ཧཱ་རྫོང་ཁག་ནང་ལུ་ཡོངས་གྲགས་ཡོད་པའི་བོང་ཀོ་གི་ཏེ་དུས་སྟོན་འདི་ཉམས་སྲུང་འབད་དེ་བཞག་ནི་གི་དོན་ལས་ཏེ་ད་ལས་ཕར་རྫོང་ཁག་གིས་ཡིག་ཐོག་དང་ཏེ་གློག་བརྙན་བཟོ་སྟེ་སྦེ་བཞག་ནི་གི་འཆར་གཞི་ཡོདཔ་ཨིན་པས། ཏེ་ཨ་རྟག་འབད་བ་ཅིན་བོང་ཀོ་གི་དུས་སྟོན་འདི་ལོ་གནམ་ཤར་ར་འགོ་འདྲེན་འཐབ་དོ་ཡོད་རུང་ལོ་དྲུག་དེ་ཅིག་ཏེ་ནད་ཡམས་ལུ་བརྟེན་ཏེ་སྦེ་འགོ་འདྲེན་འཐབ་མ་ཚུགསཔ་ཨིན་པས། ཨིན་རུང་ཏེ་དུས་སྟོན་འདི་གཟའ་ཕུརཔ་གི་ཚེ་ལོག་སྟེ་ར་བརྩི་སྲུང་འབད་ནི་འགོ་བཙུགས་ནུག། ཏེ་གཡུས་ཟུར་རྒེད་འོག་ཚ་ཕུག་གཡུས་ཚན་གྱི་ནང་ལུ་ཏེ་དུས་སྟོན་འདི་ཁོང་གི་གཡུས་ཁ་ལུ་དགའ་སྐྱིད་དང་ཞི་བདེ་བྱུང་ཐབས་ལུ་ཏེ་ས་གནས་ཀྱི་གནས་བདག་གཞི་བདག་ཚུ་ལུ་གསོལ་ཁ་ཕུལ་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་ད་རིས་ནངས་པ་ན་གཞོན་མང་ཤོས་ཅིག་ར་ཏེ་ཕྱི་རྒྱལ་ལས་ཕར་ཤེས་ཡོན་སྦྱང་པར་འགྱོ་མི་ལུ་བརྟེན་ཏེ་རང་ལུགས་ཀྱི་ལམ་སྲོལ་འདི་ལུ་ཏེ་སྤྲོ་བ་དང་དག་སྣང་སྐྱེ་མི་དེ་ཅིག་ར་མེདཔ་ཨིན་མས། བོང་ཀོའི་དུས་སྟོན་འདི་ནང་རྒྱན་ཆ་ཟབ་སྤྲོས་འདི་འདི་གིས་སྦེ་ཡོད་མི་དཔའ་ཟབ་ཚུ་འདྲེ་དང་གདོན་དེ་ལས་རྐྱེན་ངན་ཚུ་ལས་རྒྱལ་ཁ་ཐོབ་པའི་བརྡ་མཚོན་སྟོནམ་ཨིན་མས། དེ་ཡང་ཁོང་གིས་ས་གནས་ཀྱི་གནས་བདག་གཞི་བདག་ཚུ་ལུ་གསོལ་ཁ་ཕུལ་མི་དེ་གིས་མི་སྡེ་ནང་འདྲེ་དང་གདོན་དེ་ལས་རྐྱེན་ངན་ཚུ་མི་འབྱུང་ཟེར་བའི་ཡིད་ཆེས་བསྐྱེདཔ་ཨིན་པས། ད་རུང་མི་རྒན་ཤོས་ཅིག་གིས་གཡུས་ཁ་ལས་ཕྱོགས་བཞི་ཁ་ཐུག་ལུ་མདའ་རྐྱབ་མི་དེ་ཡང་འདྲེ་དང་གདོན་ཚུ་ཐག་རིང་ས་ལུ་བདའ་བཏང་བའི་ཚུལ་སྟོན་དོ་ཡོདཔ་སྦེ་བཤད་ཅི། གཙོ་བོ་འབད་ནི་ང་ད་ར་འབག་སྟེ་གཏོང་དགོ་པ་ནི་མདའ་འདི། ཏེ་མར་བྱེ་ཁ་ལུ་ནི་གི་དོན་དག་ལས། ཏེ་ཨ་ནི་ལས་ནཱ་ལས་ང་ད་དཔའ་སྟོབས་ཀྱི་འཛོམས་ནཱ་ལུ་ཏེ་ཨ་ཕི་ནཱ་ཨ་ནཱ་འགྲོ་ལུགས་བཏུབ་སྨོ་ལགས། ཏེ་ཨ་ནི་ནཱ་འགྲོ་ལུགས་བཏུབ་ཞབས་ཁྲ་རྐྱབ་སྟེ་འབད་ཐོག་ནང་ལུ་ཏེ་ཨ་ཕི་ཡན་ཐོག་ཨ་ཕི་སྒོ་རའི་ནང་ལུ་ཏེ་ང་ད་དཔའ་སྟོབས་ཀྱི་འཛོམས་བཞེས་སྒོ་ཞབས་ཁྲ་རྐྱབ་འབད་ཐོག་ནང་ལུ་ཏེ་ལཱ་ཟེར་ནང་ལུ་ཏེ་བོ་གནས་འགྲུམ་དུ་མ་བཏུབ་པས། ཏེ་མ་བཏུབ་པས་ཐོག་ཏུ་ཏེ་ང་བཅས་དར་བཏགས་ཏེ་དཔའ་སྟོབས་ཀྱི་དར་བཏགས་དགོ། ཏེ་དར་བཏགས་འབད་ཞིནམ་ཏེ་ནི་ཏེ་ང་བཅས་གཙོ་བོ་ང་བོ་ཏེ་བོ་གི་ལམ་ཚུ་རྐྱབ་སྦེ་ཏེ་ཨ་ནེམ་ཅིག་མས་ཟེར། བོང་ཀུ་ཟེར་མི་ནི་ཕ་མ་གིས་བོང་ཀུ་ཟེར་མི་ནི་ཨ་ནི་ཨིན་ཟེར་སླབ་ནི་མེད། དེ་འབད་རུང་ང་བཅས་ཀྱི་དང་ཕུ་གི་ལམ་ལུགས་སྲོལ་གྱི་སྦེ་བརྩིཝ་མས་ཟེར་ལགས། ཨ་ནི་ལགས། ཏེ་བོང་ཀུ་ཟེར་བརྩི་བོང་ཀུ་ཟེར་སླབ་རུང་ཏེ་བརྩི་མི་འདི་ང་བཅས་ལྷབ་ས་བཟུམ་ཅིག་སྦེ་ལགས། བཙན་དང་རོར་ཟེར་གྱི་ནེམ་སྦེ་ང་བཅས་ར་གི་གཡུས་ཁ་གི་ཡུལ་ལྷ་འདི་ཚུ་གསོལ་ནི་གི་དོན་བོང་ཀུ་ཟེར་དོ་མ་ཁོག་ཟེར་འོང་ལགས། དུས་འདི་ནང་ལུ་ད་ཀྲིག་ཀྲི་སྦེ་ནེམ་སྦེ་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་གཡུས་ཁར་ཡང་ཏེ་ཨ་ཙི་ཅིག་སྟབས་མ་བདེ་ཁག་ཁ་ལགས། ནཝ་ཚཝ་རེ་ཐོན་ལོ་ཕྱུགས་བལྟ་བཏུབ་མ་ལས། ཏེ་ཨ་ནི་བཟུམ་མའི་གི་ནེམ་འདུག་ལགས། དང་ཕུ་ལས་རོགས་ལགས། ཏེ་དུས་སྟོན་འདི་ནང་ཕོ་སྐྱེས་རྒན་གཞོན་མེད་པར་ག་ར་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཨིན་རུང་ད་རེས་ན་གཞོན་མང་ཤོས་ཅིག་གིས་ར་ཕྱིའི་རྒྱལ་ཁབ་ཚུ་ནང་ལཱ་གཡོག་དང་ཤེས་ཡོན་སྦྱང་པར་འགྱོ་དོ་ཡོདཔ་ལས་གཡུས་ཁའི་མི་ཚུ་འགྱོ་ལས་འགྱོ་ས་ལམ་སྲོལ་འདི་ཉམས་སྲུང་འབད་དེ་བཞག་ནི་ནང་ཚ་གྱང་ཡོདཔ་སྦེ་བཤད་ཅི། དཔའ་རྫོབ་ད་ག་ར་འདི་ནང་ལུ་བཅའ་མར་གཏོགས་སོང་པ་ཅིན་80་ལྷག་ཙམ་ཅིག་ཡོད་ལགས། ཏེ་ད་དུས་ཅི་གི་དབང་དུ་བཏང་པ་ཅིན་ཏེ་ད་ལ་ལུ་ད་ཡོདཔ་ཅིག་མི་བརྒྱ་ཆ་ལས་འབད་བ་ཅིན་ཏེ་ཧ་ལམ་ཅིག་ཏེ་མར་ཕྱི་རྒྱལ་ཁབ་ལུ་འགྱོ་དགོ་འདུག། ཏེ་བརྒྱ་ཆ་ལས་འབད་བ་ཅིན་60་དེ་ཅིག་གིས་ཏེ་ནཱ་ང་བཅས་ནང་ལུ་ད་རེས་ཀྱི་ལས་རིམ་ནང་ལུ་བཅའ་མར་གཏོགས་ནུག་ལགས། ཉིནམ་གཅིག་གི་ཏེ་ད་གུར་སྤུབ་ནི་འབད་རུང་ས་སེལ་ནི་འབད་རུང་ར་དར་འཕྱར་ནི་འབད་རུང་ར་ཏེ་དཔའ་རྫོབ་འདི་ཚུ་འགན་ཁུར་ཅིག་ཨ་ནི་ལགས། གཉིས་པ་ཟེརཝ་ད་ལུ་ཏེ་ད་ཨ་ནཱ་ལུ་བོང་ཀུ་འདི་འགྲོ་ལས་འདི་བཏུལ་བའི་སྐབས་སུ་ལུ་ཏེ་དཔའ་རྫོབ་འདི་ག་ར་ཚང་དགོཔ་ཨིན་ལགས། ཏེ་ད་ང་བཅས་ལྟོ་ཟ་སྦེ་ཨ་ཕར་བཞེས་ཅིག་དགོ་ནི་ཡོད་ལགས། ཏེ་བཞེས་རིན་རྣམ་13་དགོ་ནི་ཡོད་ཟེར་ཞུ་ནི། ཏེ་ཨ་ནཱི་དཔའ་རྫོབ་ཚུ་གི་འགན་ཁུར་ཅིག་ཨ་ནཱ་ལུ་ཏེ་རང་རང་སོའི་བཞེས་ཀྱི་སྐལཝ་རེ་སྤྲོད་བཞག་འོང་ལགས། མི་གཉིས་བསྡོམས་གཉིས་བསྡོམས་སྦེ་ཏེ་བཞེས་ཀྱི་སྐལཝ་རེ་སྤྲོད་བཞག་འོང་། ཏེ་དཔའ་རྫོབ་ཀྱི་འགན་ཁུར་ཅིག་ཨ་ནི་ཟེར་ཞུ་ནི། ང་བཅས་ར་གི་མདའ་རྐྱབ་སྟེ་འབད་རུང་འདྲ་མང་ཤོས་ཤོས་ང་བཅས་ར་གི་ཚེས་15་གཞས་རྐྱབ་སྟེ་ར་འབད་རུང་འདྲ་མང་ཤོས་ཤོས་ད་ཏེ་ན་གཞོན་གནམ་མེད་ས་མེད་ཐོན་ཏེ་མ་ཤེས་མ་མཐོང་སྦེ་ཡར་སོང་མི་མ་པ་ཁོང་ལུ་བསྟན་བསྟན་དོ་ལས་མང་ཉུང་དུ་མང་སྦེ་ར་འདུག། ཨིན་རུང་ང་བཅས་ནཱ་གཡུས་སྒོ་ཕུད་རྡོག་ཅིག་ནང་ལས་ར་ཏེ་མི་ངོམ་ཤེས་ང་དེ་ཅིག་ན་གཞོན་ནེ་ཅིག་མར་ཡར་སོང་འདི་གིས་མ་པ་ཐོ་ཅིག་ཏུ་ལོག་ཤུལ་ལས། གཞས་ཀྱི་འདི་ཏེ་ང་བཅས་ད་གཞས་ད་དང་ཕུ་གི་རྒན་ཤོས་ཤེས་མི་ཆ་ཁྱབ་ཀྱི་འདི་ཏེ་ལེ་ཤ་ཅིག་གཞས་རིགས་རྣམ་13་ཟེར་ཡོད་ལགས། ཏེ་ད་རེས་ནངས་པ་ང་བཅས་གུ་ལྷོད་ཞིནམ་ལས་ད་གཞས་རིགས་རྣམ་13་འདི་ཏེ་ཧེ་མ་རྒན་ཤོས་འདི་རོགས་ཤེས་མི་མཐོང་མི་ཧེ་མ་ལས་ཏེ་ག་ཡེ་ཏེ་བྱོན་སོང་སྦེ་ཚེ་ལས་འདས་སོང་སྦེ་ཏེ་ང་བཅས་གུ་ལྷོད་ཞིནམ་ལས་ཧེ་མ་ལྷག་མ་སོང་། ཏེ་སྒྲུང་བཀྲ་ཤིས་ཤིས་འདི་ང་བཅས་ཀྱིས་ཏེ་བདག་འཛིན་འབད་དེ་ར་ཡོད། ཏེ་གཞན་གཞས་རིགས་རྣམ་13་ཟེར་འདུག། ཏེ་ང་བཅས་ཀྱིས་གཞས་རིགས་རྣམ་13་འདི་པུ་ར་ར་ད་ང་བཅས་ཀྱིས་ཤེས་ར་མི་ཤེས་ཟེར་ཞུ་དོ་ལགས། ད་ཕམ་རྒན་ཤོས་འདི་ཚུ་ཏེ་ད་མང་ཤོས་ཅིག་ར་ད་ཐལ་དགོཔ་ཐལ། དེ་ལས་ན་གཞོན་ང་བཅས་དང་འདྲ་འདྲ་ཡོད་མི་འདི་ཚུ་མང་ཤོས་ར་ཏེ་ཕྱི་རྒྱལ་ཁབ་འགྱོ་སྦེ་འབདཝ་ད་ད་ང་བཅས་ནཱ་གཡུས་ཁར་སྡོད་མི་ཚུ་ཁ་ཐུག་ལས་འབད་རུང་ཏེ་ད་ལོ་གསུམ་ནང་ལུ་ཚར་གཅིག་འབདཝ་ད་ཏེ་གནམ་མེད་ས་མེད་ད་རྩ་འགེངས་ཏེ་ཏེ་ཕམ་རྒན་ཤོས་ཚུ་གི་ཁ་ཐུག་ལས་ཏེ་ཁོང་གིས་ང་བཅས་ལུ་སྟོན། ང་བཅས་ཀྱིས་ཏེ་ཤུལ་ལས་མ་འོངས་པ་ནང་ལུ་ཏེ་ཁོང་བ་ལྷགཔ་སྦེ་འབད་ཚུགས་ནི་གི་དོན་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཏེ་ལྷབ་སྟེ་ཕྱག་ཞུ་དོ་ཟེར་ཞུ་ནི་ཨིན། ང་བཅས་ན་གཞོན་འདི་ཚུ་འདི་ངལ་འཚོའི་སྐབས་ལུ་ཕོགཔ་མས་པ་ལགས། ཨ་ནི་འབད་ནི་འདི་སྤྲོ་བ་འདི་ཨ་རྟག་ར་ཆད་ཆད་ནི་ར་མེད་པར་སྤྲོ་བ་ལེན་དོ་ཟེར་ཞུ་ནི་ལགས། ད་འདི་ནང་འགན་ཁུར་ཟེར་ད་ད་རེས་འདི་རང་ག་ནི་མ་ཤེས་འབད་ནི་འདི་རྒན་ཤོས་འདི་ཚུ་གིས་ག་སྟོན་བྱིན་མི་འདི་འབད། དུས་ཅི་བོང་ཀུའི་སྐབས་ལུ་ཟབ་ཟེར་ན་ཧིང་ཚུན་ཚོད་འདི་ཨ་ནི་མ་འབད་བ་ལགས། ང་བཅས་སྤོ་ཞུཝ་ད་ལུ་ཡང་མཆོད་བཤམ་ནང་ལས་སྦེ་ཕྱི་ཁར་ཐོནམ་ད་ང་བཅས་ཨ་ལུ་འདི་ཚུ་གྲལ་ཁར་འཛུལ་ནི་མེད་པ་ལགས། ད་དུས་ཅི་ལས་ང་བཅས་ཡང་གྲལ་ཁར་འཛུལ་ཏེ་ཡང་སྤོ་མར་ཞུ་བསྐྱལ་ཨ་ནི་འདི་ཚུ་ཟབ་སྦེ་ཨིན་ལགས། ཏེ་རྫོང་ཁ་སྲོལ་འཛིན་འགོ་དཔོན་གྱིས་སླབ་མི་ནང་བོང་ཀུའི་དུས་སྟོན་འདི་གི་སྐོར་ལས་ཁུངས་སྐྱེལ་ནི་གི་དོན་ལས་ཡིག་ཐོག་གི་ཡིག་ཆ་ག་ནི་ཡང་མིན་འདུག་ཟེར་ཨིན་མས། དེ་གིས་སྦེ་ཁོང་གི་ཧོངས་ལས་དུས་སྟོན་འདི་ཡིག་ཐོག་དང་གློག་བརྙན་ཚུ་བཟོ་སྟེ་བཞག་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་བོང་ཀུའི་དུས་སྟོན་འདི་ཧཱ་བི་དང་སྐར་ཚོགས་རྒེད་འོག་ནང་ལུ་ཡང་བརྩི་སྲུང་འབད་དོ་ཡོདཔ་ཨིན་པས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་གི་ཨོསི་ཊྲེ་ལི་ཡ་གི་ཊེ་ནིས་ཀྱི་འགྲན་བསྡུར་འདི་ཏེ་ནངས་པ་མཐའ་དཔྱད་འགྲན་བསྡུར་འབད་དེ་མཇུག་བསྡུ་ནི་ཨིན་པས། ཏེ་ཊེ་ནིས་ཀྱི་རྩེདམོ་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་ཨིན་རུང་ཏེ་འབྲུག་ལུ་རྩེདམོ་འདི་སྤྱིར་བཏང་གི་ཏེ་ན་གཞོན་དང་སློབ་ཕྲུག་ཚུ་གི་ནང་འཁོད་ལུ་ཡོངས་གྲགས་མེདཔ་ཨིན་པས། དེ་གིས་སྦེ་འབྲུག་ཊེ་ནིས་ཚོགས་པ་གིས་ཏེ་རྩི་རང་ལུ་སློབ་ཕྲུག་ཚུ་གི་དོན་ལུ་བདུན་ཕྲག་གཅིག་གི་རིང་ལུ་ཊེ་ནིས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། དགུན་གྱི་ཊེ་ནིས་སྦྱོང་བརྡར་ལས་རིམ་འདི་ནང་ལུ་རྫོང་ཁག་འདི་ནང་ལས་སློབ་ཕྲུག་25དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་འདི་ཡང་སྦྱང་བ་ཐོང་ཀུ་ཅིག་འབད་དེ་སྦེ་འགོ་བཙུགསཔ་ཨིན་མས། ཏེ་སྦྱོང་བརྡར་འདི་ཡང་འབྲུག་ཊེ་ནིས་ཚོགས་པ་ནང་ལས་བསླབ་སྟོན་པ་ཚུ་དང་རྫོང་ཁག་ནང་ལས་ཁས་བླངས་པ་ཚུ་གིས་ལམ་སྟོན་བྱིན་པའི་བསྒང་ར་འདུག། Good, good, Dhruv. Get back, get back, get back. Oh. དེ་ཡང་སློབ་ཕྲུག་ཚུ་ལུ་རྩེདམོ་འདི་རྩེ་ནི་གི་དོན་ལས་བོལ་དང་རེ་ཀེཊ་བཟུང་ཐངས་དང་རྐྱབ་ཐངས་ཚུ་སྟོན་བྱིན་དོ་ཡོདཔ་ཨིན་མས། ཏེ་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཚུ་གིས་རྩེདམོ་འདི་རྩེ་ནི་གི་དོན་ལས་རིག་རྩལ་ཚུ་ཐོབ་དོ་ཡོད་རུང་སློབ་ཕྲུག་མང་ཤོས་ཅིག་གིས་ར་རྩེདམོ་འདི་ད་རེས་འགོ་དང་པ་རྩེ་དོ་ཡོདཔ་སྦེ་བཤད་ཅི། ཧེ་མ་འདི་མ་རྩེ། དེ་ལས་ད་རིས་ཕརསཊ་ཊའིམ་ཨིན་ལགས། ང་སྤྲོ་བ་ཐོན་མས། དེ་ལས་སེམས་ཡང་དགའ་ཡི་ལགས། ང་གི་སི་ཀིལ་འདི་ཚུ་ཡང་འབད་འོང་ལགས་ཁྲིད་སྐབས། དེ་ལས་ཀི་ལི་རྡོ་རྗེ་དང་ང་ཕྱི་རུ་རྩེ་འོང་ལགས། རྩེདམོ་ཡང་ལེ་ཤ་ཅིག་ལྷབ་ཅི་ལགས། སྤྲོ་བ་ཡང་གནམ་མེད་ས་མེད་སྐྱེས་ལགས། ང་གིས་ཐིམ་ཕུག་ནང་སྡོདཔ་ཨིན་པ་ལགས། ཏེ་ཐིམ་ཕུག་ནང་རྩེ་ནི་ར་བ་ཡོད་ཟེར་ཞུ་ནི། ཏེ་སློབ་སྟོན་པ་ཚུ་གིས་སླབ་མི་ནང་རྫོང་ཁག་འདི་ནང་ལུ་ཊེ་ནིས་ལེགས་ཤོམ་སྦེ་རྩེ་མི་ཚུ་འོང་ནི་བཟུམ་ཅིག་འདུག་ཟེར་ཨིནམ་ད་དེ་བཟུམ་གྱི་སྦྱོང་བརྡར་ལས་རིམ་འདི་གིས་སྦེ་རྩེད་འགྲན་པ་དྲག་ཤོས་ཚུ་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་ནི་ནང་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་བཤད་ཅི། ནཱ་ལེགས་ཤོམ་སྦེ་རྩེ་མི་འདི་ཚུ་ང་བཅས་ཐིམ་ཕུག་ལུ་འབོ། ནཱ་འགོ་འདྲེན་པ་དང་ཨ་ནི་ཚུ་ག་ར་ཡང་འབོ། དེ་ལས་ནི་ཡར་ལུ་ཡང་ཨ་ནི་བཟུམ་ལེགས་ཤོམ་སྦེ་ར་ཁོང་སྦྱོང་བརྡར་ལེགས་ཤོམ་སྦེ་ཐོབ། ཏེ་ཁོང་དེ་ལས་ང་བཅས་ར་འགྲན་བསྡུར་ཅིག་འབད་ནི་ཡོད་ལགས། འགྲན་བསྡུར་ནང་ལུ་ཡང་རྒྱལ་ཁ་ཐོབ། ཨ་ནི་འབད་བ་ཅིན་ཁོང་ལུ་གོ་སྐབས་ཨ་ནི་བཟུམ་སྦེ་ཕྱི་ཁ་ལས་ཕར་བཅའ་མར་གཏོགས་ནི་གོ་སྐབས་ལེགས་ཤོམ་ཡོད་ཟེར་ཞུ་དོ་ལགས། ཏེ་རྫོང་ཁག་འདི་ནང་རྩེད་རིགས་ལུ་དགའ་མི་ཚུ་ལུ་ཊེ་ནིས་ཀྱི་རིག་རྩལ་ཉམས་མ་བཅུག་པར་བཞག་ནིའི་དོན་ལུ་ཨམ་སྲུའི་ཁས་བླངས་པ་ཅིག་གིས་ཊེ་ནིས་ཀྱི་སྦྱོང་བརྡར་ཚུ་འཕྲོ་མཐུད་དེ་ར་བྱིན་ནི་ཟེར་ཨིན་མས། དེ་ཡང་མོ་གིས་ཧེ་མ་ལས་འབྲུག་ཊེ་ནིས་ཚོགས་པ་གིས་སྦྱོང་བརྡར་བྱིན་ཡོད་མི་ནང་ལས་རིག་རྩལ་ཚུ་ཐོབ་སྟེ་ཡོདཔ་སྦེ་བཤད་ཅི། རྩི་རང་རྫོང་ཁག་ནང་ལུ་ཊེ་ནིས་ཀོརཊ་གནམ་མེད་ས་མེད་དགའ་ཏོག་ཏོ་སྦེ་རྐྱབ་བཞག། དེ་ནང་ལག་ལེན་འཐབ་མ་ཚུགས་པ་ཅིན་ང་བཅས་ར་སེམས་ཕམ་བྱུང་མས་ལགས། ཏེ་ཨིན་རུང་ད་ལས་ཕར་འདི་ཏེ་ང་བཅས་ཀྱིས་དེ་ནང་ལུ་སྟོནམ་མེདཔ་ཅིག་སྦེ་ཨ་ལོ་ཚུ་གཟའ་ཉིམ་དང་གཟའ་ཟླཝ་ལུ་ལགས་བདུན་ཕྲག་གཅིག་ནང་ལུ་ཚར་གཉིས་དེ་ནང་ལུ་བཅའ་མར་གཏོགས་བཅུག་ནི་ཨིན་ཟེར་ཞུ་ནི་ལགས། ཏེ་རྩི་རང་ལུ་བདུན་ཕྲག་གཅིག་གི་རིང་ལུ་ཊེ་ནིས་ཀྱི་སྦྱོང་བརྡར་བྱིན་མི་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཏེ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ལུ་ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་12པའི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་གཉེན་རྐྱབ་ནི་དང་གོང་མའི་ཞབས་ས་བཅར་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་12པའི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་ལྷ་སྲུང་གསོལ་ནི་དང་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་བཅར་ནི་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དུས་ཅི་ང་བཅས་རའི་རྒྱལ་ཁབ་ནང་སྤྱི་ཟླ་2པ་འདི་དམིགས་བསལ་དུ་གལ་གནད་ཆེ་བའི་ཟླཝ་ཅིག་ཨིནམ་ད་དེ་ཡང་སྤྱི་ཟླ་2པའི་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་44བཞེས་པའི་འཁྲུངས་སྐར་དུས་སྟོན་དང་མི་དབང་རྒྱལ་སྲས་མཆོག་དགུང་ལོ་8བཞེས་པའི་འཁྲུངས་སྐར་དུས་སྟོན་དེ་ལས་རང་ལུགས་གནམ་ལོ་ཤིང་ཕོ་འབྲུག་ལོ་འགོ་བཙུགས་དོ་ཡོད་པའི་དུས་སྟོན་ཁྱད་པར་ཅན་ཚུ་ག་ར་སྤྱི་ཟླ་2པའི་ནང་ཚུད་དོ་ཡོདཔ་ཨིན། དེ་འབདཝ་ལས་ག་ནི་བ་ཁྱད་དུ་འཕགས་པའི་དུས་སྟོན་བརྩི་སྲུང་ཞུ་ནི་དང་འབྲེལ་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་1ལས་29ཚུན་འབྲུག་མི་ཕྱི་རྒྱལ་ལས་ཕར་བཞུགས་མི་ཚུ་གིས་རྒྱལ་ཁབ་ནང་དངུལ་བཏང་བའི་སྐབས་ལུ་ཁ་ཐུག་བརྒྱ་ཆ་10རེ་སྤྲོད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་དངུལ་ཁང་ཚུ་དང་གནང་བ་ཡོད་པའི་དངུལ་གཏོང་ལེན་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀོར་པོ་རེཊ་སི་ཊེ་ཊི་ཇིསཊ་གཅིག་དང་ཉེན་སྲུང་འགོ་དཔོན་གཅིག་ཚོང་སྡེ་དྲུང་ཆེན་གཅིག་ ཀྲུམ་འཕྲུལ་ལག་ལེན་པ་གཉིས། མའི་ནིང་མེཊ་གཅིག། དེ་ལས་བྱེ་ཟམ་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བསམ་རྩེ་ལུ་ལས་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་S24 སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནིའི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུའི་འགྲུལ་འཛིན་ཌེ་ཊ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་ཌེ་ཊ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསཊ་ལའིན་ཟེར་མི་འདི་ན་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ན་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ན་བུ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་འདི་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་འདི་ཡང་ཨ་ལུའི་སྨད་འཚོང་འདོད་པའི་དཔའ་གཉེན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་རྒྱུན་ལམ་10989དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་དགའ་སྐྱིད་ལྡན་པའི་ཞིང་ཁམས་འདི་ན་དྲིན་ཅན་གྱི་མངའ་བདག་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་བྱང་སེམས་དང་རྣམ་པར་བཀྲ་བའི་འོད་ཟེར་ལས་འཁྲུངས་པའི་རྒྱལ་ཡོངས་ཆོས་ཡིག་ལས་འགུལ་གྱི་ནང་གསེས་ཤར་ཕྱོགས་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ལུ་འགོ་བཙུགས་གནང་ཡོད་པའི་ཨོམ་ཤ་རིའི་ཞིང་ཆུའི་ལས་འགུལ་ཟེར་མི་འདི་ཨིན། པདྨ་ཐང་རྒེད་འོག་འདི་ས་ཆའི་ཆ་ནས་མཐོ་ཚད་མི་ཊར་600ལས་1200དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་གི་ས་ཆའི་རྒྱ་ཚད་འདི་འབད་བ་ཅིན་སི་ཀོ་ཡར་ཀི་ལོ་མི་ཊར་76.54དེ་ཅིག་ཡོདཔ་ཨིན། པདྨ་ཐང་རྒེད་འོག་འདི་ཉེ་འདབས་ཀྱི་རྒེད་འོག་ཕུན་ཚོགས་ཐང་བསམ་རང་དང་མར་ས་ལ་དེ་ལས་ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་རྒྱ་གར་ཨ་སམ་མངའ་སྡེ་ཚུ་གིས་མཐའ་བསྐོར་ཏེ་ཡོདཔ་ཨིན། རྒེད་འོག་འདི་ནང་སྤྱི་འོག་ལྔ་དང་གཡུས་ཚན་15འི་ནང་ལུ་ཁྱིམ་གུང་300ལྷགཔ་ཅིག་ཡོདཔ་ཨིན། པདྨ་ཐང་རྒེད་འོག་གི་ས་ཆའི་གཞི་ཆ་འདི་ལུ་བལྟ་བ་ཅིན་རྒེད་འོག་འདི་ནང་གི་ས་ཆ་མང་ཤོས་ར་ཆུ་ཞིང་ཡོདཔ་མ་ཚད་འདི་ནང་སྡོད་པའི་མི་སེར་ཚུ་ཡང་འཚོ་བ་གཙོ་བོ་བྱ་ལུ་བརྟེན་སྡོད་དོ་ཡོདཔ་ལས་ས་གནས་འདི་ཁར་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ནང་བྱ་གི་ལཱ་ཚུ་འབད་དོ་ཡོདཔ་ཨིན། དེ་བཞིན་པ་ཟཝ་དགའ་བ་ག་ནི་བ་སྙན་གྲགས་ཆེ་བའི་གཡུ་ཆུམ་གྱི་རིགས་ཁམས་གཏེར་ཟེར་མི་འདི་ཡང་རྒེད་འོག་འདི་ནང་ལས་ཐོན་དོ་ཡོད་པའི་ཁར་ཆུམ་འདི་གིས་བྱ་ལཱ་ཚུ་ཡང་ཁྱབ་ཆེཝ་སྦེ་ར་འབད་དོ་ཡོདཔ་ཨིན། ཁམས་གཏེར་འདི་རྒེད་འོག་འདི་གི་མི་སེར་ཚུ་གི་དོན་ལུ་འོང་འབབ་ཅན་གྱི་ལོ་ཐོག་ཅིག་ཨིན་མས། ཨིན་དེ་ར་འབད་རུང་ཆོས་ཟབ་ས་དུས་ཟབ་ཟེར་བའི་དཔེ་ཡོད་དོ་བཟུམ་པདྨ་ཐང་གི་རྒེད་འོག་འདི་ནང་འཚོ་བ་བཟའ་འཐུང་ཕུན་སུམ་ཚོགས་ཏེ་ཡོད་རུང་འདི་ནང་ཡོད་པའི་མི་སེར་ཚུ་གི་དོན་ལུ་ད་ལྟོ་ཡོད་པའི་ཝ་རུང་རི་ཟེར་མི་ཆུའི་རྐ་འདི་ནང་ཆུ་ལངམ་སྦེ་མེདཔ་ལས་འཐུང་ཆུ་དང་ཞིང་ཆུ་གཉིས་ཆ་ར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། ཞིང་ཆུ་དཀོན་པའི་འབྲས་བུ་ལས་བརྟེན་མི་སེར་ཚུ་གིས་བྱ་ལཱ་འབད་བའི་སྐབས་ཞིང་ཆུ་བཀོ་རྒྱབ་སྦེ་འབག་དོ་ཡོད་རུང་ ཆུ་མ་ལང་མི་དཀའ་ངལ་ལས་བརྟེན་ཆུ་འདི་ག་ར་གི་དོན་ལུ་བགོ་བཤའ་རྐྱབ་དགོཔ་ལས་ངེའི་བཀོ་རྒྱབ་འདི་ཉིནམ་ལྔ་དང་དྲུག་གི་བར་ན་རྐྱངམ་ཅིག་ཐོབ་ཚུགས་པས། དེ་ཡང་ཆུ་གི་རྐ་ཝ་རུང་རི་རྐྱངམ་ཅིག་འབད་ནི་འདི་གིས་ཨིན་མས། རྒེད་འོག་འདི་ནང་ལུ་ཞིང་ཆུའི་དཀའ་ངལ་སེལ་ཐབས་ཀྱི་དོན་ལུ་ཆུ་གཡུར་གཞན་ཡོད་དེ་འབད་རུང་དེ་ཚུ་ག་ར་མེདཔ་ཐལ་ཏེ་ཕན་ཐོགས་མེད་པའི་མཐུན་རྐྱེན་ལུ་འགྱུརཝ་མ་ཚད་དང་ཕུ་བཟུམ་སྦེ་ས་བརྐོ་སྟེ་ཆུ་གཡུར་བཟོ་སྟེ་འབད་རུང་ཆུ་འདི་ཕར་དང་ཚུར་གཟར་དང་ཟུར་ལས་གཟར་ལུས་ཤོར་ཏེ་ཕན་ཐོགས་མ་ཚུགསཔ་ཨིན་མས། དེ་གི་ནང་དུ་ལས་ས་གོ་ཝ་རུང་རི་བཟུམ་ཅིག་ནང་འབད་བ་ཅིན་ཆུའི་རྐ་ཡང་སྐམ་འགྱོ་སྟེ་དཀའ་ངལ་འདི་ཧེང་སྐལ་ར་ཐོན་ཏེ་ཡོདཔ་ཨིན་མས། གནམ་གནག་དུང་ཡོད་ན་ཉིམ་དཀར་པོ་ཡོད་དོ་བཟུམ་སྦེ་རྒེད་འོག་དེ་གི་མི་སེར་ཚུ་ཞིང་ཆུའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱ་ཐབས་མེད་པར་སྡོད་པའི་དུས་ལུ་སྐྱིད་སྡུག་གི་དྲིན་ཅན་འབྲུག་མངའ་བདག་རྒྱལ་པོའི་ཐུགས་བསྐྱེད་ཀྱི་ངང་འོག་ལུ་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་གཞི་བཙུགས་གནང་ཡོདཔ་ཨིན། ལས་འགུལ་འདི་སྤྱི་ལོ་2021ནི་དབྱིན་ཟླ་11པའི་དབྱིན་ཚེས་11ལུ་དཔལ་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འགོ་བཙུགས་གནང་ཡོདཔ་ཨིན། ལས་འགུལ་འདི་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་གལ་གནད་ཅན་གྱི་ཞིང་ཆུའི་ལས་འགུལ་ཅིག་ཨིནམ་མ་ཚད་དེ་གིས་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཡང་ཕན་རླབས་འབྱུང་ནི་ཨིན་མས། ག་ནི་བ་གལ་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་ཡང་རྒྱལ་ཁབ་འདི་ནང་རྒྱལ་ཡོངས་བདེ་སྲུང་ཞབས་ཏོག་ལས་རིམ་གྱིས་རྐྱབ་ཡོད་པའི་ཆུའི་ལས་འགུལ་ཚུ་གི་གྲས་ལས་སྦོམ་ཤོས་ཅིག་ཨིན། ལས་འགུལ་འདི་སྡེ་ཚོགས་ཁས་བླངས་པ་110དེ་ཅིག་གིས་ཟླ་ངོ་བདུན་གྱི་རིང་ལུ་གཞི་བཙུགས་འབད་ཚར་ཡོདཔ་ཨིན། ང་བཅས་ར་གི་ཨོམ་ཤ་རི་གི་ཆུ་གི་ལས་འགུལ་འདི་མ་པ་ང་བཅས་ར་གི་དམིགས་བསལ་གྱི་ལས་འགུལ་ཅིག་བཟུམ་ཅིག་སྦེ་འབད་འཐབ་ནི་འདི་གིས་ཏེ་ང་བཅས་ར་གི་ང་བཅས་ར་ཁྱད་ཆོས་ཡོད་མི་གི་བཟོ་རིག་པ་འདི་ཚུ་གི་སློབ་སྟོན་དང་སློབ་སྦྱོང་འདི་ཚུ་བྱིན་ཏེ་གི་སྦེ་ང་བཅས་ར་གི་སྡེ་ཚོགས་110བཅའ་མར་གཏོགས་མི་འདི་ཚུ་ག་ར་རིག་རྩལ་གོ་བརྡ་སྤྲོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཁོང་འདི་ཚུ་ལས་བརྟེན་ཏེ་གི་སྦེ་ཤུལ་མ་གི་ལས་འགུལ་འདི་ཚུ་ནང་ཡང་ཏེ་ཁོང་འདི་ཚུ་གིས་ང་བཅས་ར་གི་ལས་འགུལ་གཞན་དང་གཞན་ལུ་བཅའ་མར་གཏོགསཔ་ད་ལུ་ཏེ་རིག་རྩལ་འདི་ལཱ་བཀོལ་ཞིནམ་ལས་ཕན་ཐོགས་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི། ལས་འགུལ་འདི་གིས་སྡེ་ཚོགས་ན་གཞོན་མང་རབས་ཅིག་ལུ་ཞིང་ཆུ་དང་འབྲེལ་བའི་ཡོན་ཏན་དང་ཉམས་མྱོང་ཐོབ་ཚུགསཔ་བཟོཝ་མ་ཚད་ལས་འགུལ་འདི་ལས་བརྟེན་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཟོ་ཐབས་ལུ་ཡང་ཕན་ཐོགས་ཏེ་ཡོདཔ་ལས་ཡིད་ཆེས་དང་ངལ་རངས་ཡང་བྱུང་སྟེ་འདུག། དེ་དང་གཅིག་ཁར་སྡེ་ཚོགས་ན་གཞོན་ཚུ་གིས་གྲོང་གསེབ་འཚོ་བའི་གནས་སྟངས་ཡང་ལེགས་ཤོམ་སྦེ་ཧ་གོ་སྟེ་ཤེས་བྱ་ཡར་རྒྱས་གཏང་ནི་ལུ་ཡང་ཕན་ནུས་ཆེ་སྟེ་ཡོདཔ་ཨིན། ཞིང་ཆུའི་ལས་འགུལ་འདི་གིས་བྱ་ལཱ་རྒྱ་ཆེ་དྲགས་སྦེ་འབད་ཚུགས་པའི་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ལུ་ཞིང་ཆུ་རྒྱུན་མ་ཆད་པར་དྲང་ཚུགསཔ་ལས་རྒེད་འོག་འདི་གི་མི་སེར་ཚུ་གི་ཆུམ་དང་ཚོད་བསྲེ་གི་ཐོན་ཁུངས་ཡར་དྲག་འགྱོ་སྟེ་འོང་འབབ་སྦོམ་སྦེ་བཟོ་ཚུགས་པའི་ཕན་ཐོགས་འབྱུང་ནི་ཨིན་མས། དེ་གིས་ཡང་མ་ཚད་ལས་འགུལ་འདི་གིས་སོ་ནམ་གྱི་ལཱ་གཞན་ལུ་ཡང་ཕན་ཐོགས་ནི་ཨིན་པའི་ཁར་སྒོ་ནོར་གྱི་ལཱ་ཚུ་ལུ་ཡང་ཕན་ཐོགས་ནི་ཨིན་མས། ལས་འགུལ་འདི་གིས་རའུ་ཤིང་རི་ཟེར་བའི་ཆུའི་རྐ་ནང་ལས་ཆུ་བཏོན་ཡོད་མི་དེ་གིས་མི་སེར་ཚུ་གིས་འཐུང་ཆུ་གཙང་ཏོག་ཏོ་སྤྱོད་ཚུགསཔ་བཟོ་ནི་ལུ་ཕན་ཐོགས་ནི་དང་རྒེད་འོག་འདི་ནང་ལུ་འཐུང་ཆུ་མ་ལང་པའི་དཀའ་ངལ་ཡང་སེལ་ཚུགས་ནི་ཨིན་མས། ད་འཐུང་ཆུ་འབད་བ་ཅིན་ད་ང་བཅས་ར་གི་ད་རྒེད་འོག་གཉིས་དེ་ཅིག་ཁར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ཕུན་ཚོགས་ཐང་རྒེད་འོག་དང་དུང་དཀར་གླིང་སྤྱི་འོག་ནང་ལུ་ཏེ་འཐུང་ཆུ་གི་ཕན་ཐོགས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ད་ཨོམ་ཤ་རི་ལས་འགུལ་གྱི་ད་ཞིང་ཆུ་ལུ་ཡང་ད་ང་བཅས་ར་གི་པདྨ་ཐང་རྒེད་འོག་ནང་ལུ་ད་ཕན་ཐོགས་མ་ཚད་ལགས། དུང་དཀར་གླིང་གི་སྤྱི་འོག་ཕུན་ཚོགས་ཐང་གི་རྒེད་འོག་ནང་ལུ་ཡང་ད་ཧ་ལམ་གོང་གྲངས་འབད་བ་ཅིན་20དེ་ཅིག་ལུ་ཕན་ཐོགས་བྱུང་ཡི་ཟེར་ཞུ་ནི་ཨིན་ལགས། ཆུའི་རྐ་འདི་གིས་ར་གླིང་པདྨ་ཐང་ཕྱིར་སོ་ས་དང་མེ་ཏོག་ཐང་སྤྱི་འོག་བཞི་གི་མི་སེར་ཁྱིམ་གུང་384དེ་ཅིག་ལུ་ཕན་ཐོགས་ནི་ཨིན་མས། ལས་འགུལ་གྱི་ཆུ་འདི་ར་ལྷོད་པ་ཅིན་ཕན་པ་འདི་འོང་ཟེར་ར་མནོཝ་མས། ང་བཅས་ཨ་རི་ནང་ལུ་ལུས་ཚུ་ག་ཏེ་ཅིག་ལུ་རུང་ཆུ་འདི་མེད་པ་ཅིན་འབད་ཐབས་ཅིག་ག་ནི་ཡང་མིན་འདུག། ཨོམ་ཤ་རི་ལས་འགུལ་འདི་འགོ་བཙུགས་གནང་སྟེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ལས་སོ་ནམ་གྱི་ལཱ་ཚུ་ཡང་རྩ་འགེངས་ཏེ་འབད་ནི་ཨིན། དེ་ལས་ཕར་འབད་བ་ཅིན་ཁམས་ཏེ་འདི་མངམ་སྦེ་བཙུགས་ཏེ་རང་གི་བཟའ་ཚང་སྐྱོང་ནི་ཨིན། ང་ར་གི་ས་གཞི་མེད་རུང་གཞན་མི་གི་གླ་ཁར་ལེན་ཏེ་ཨ་ལུ་ཚུ་གི་དོན་ལུ་ཟད་འགྲོ་བཏང་ནི་ཨིན། ཞིང་ཆུའི་ལས་འགུལ་འདི་གནམ་གཤིས་འགྱུར་བ་དང་གདོང་ལེན་ཅན་ཅིག་སྦེ་བཟོ་ཐབས་ལུ་ཞིང་ཆུའི་ཡུར་བ་འདི་གི་རྒྱ་ཚད་འདི་ཡང་སྤུས་ཚད་ཅན་དང་ཚད་གཞི་དང་ལྡནམ་སྦེ་བཟོ་ཡོདཔ་ཨིན། ཆུ་བེད་འདི་ནང་དེང་སང་གི་འཕྲུལ་ཆས་ལག་ལེན་ཐོག་རིང་ཚད་ཀི་ལོ་མི་ཊར་7འབད་མི་HDPEགི་ཆུ་དུང་དང་དེ་དང་འབྲེལ་བའི་ཆུ་བཀྲམ་སྤེལ་གྱི་ལམ་ལུགས་ཡང་སྒྲིང་སྒྲིང་དང་ནུས་ཤུགས་ཅན་ཅིག་སྦེ་བཟོ་ཡོདཔ་ཨིན། དེ་དང་གཅིག་ཁར་ཆུ་ཡུར་ཉམས་བཅོས་ཀྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཐབས་ལུ་དེང་སང་ཆུ་བཀྲམ་སྤེལ་གྱི་འཕྲུལ་རིག་ཅིག་ཡང་བཙུགས་ཏེ་ཡོདཔ་ཨིན། ད་ནཱ་ལས་མར་ཆུ་འདི་ང་བཅས་ཀྱི་ད་ཨ་རྟག་ཁ་ལུ་མེན་པར་ད་ང་བཅས་ད་ནཱ་ང་བཅས་ར་གི་IoT བེསི་ལོ་ད་ཨིན་ཊར་ནེཊ་བེསི་གི་ཨི་རི་གེ་ཤཱན་ཨ་ནི་ཀོན་ཊོལ་འབད་ནི་གི་སིསི་ཊེམ་ཅིག་ང་བཅས་ནཱ་ལུ་ད་ལྟོ་ཨོམ་ཤ་རི་གི་ཨི་རི་གེ་ཤཱན་པྲོ་ཇེཀཊ་ནང་འགོ་བཙུགས་ཏེ་ཡོད་ལགས། དམིགས་ཡུལ་ངོ་མ་འདི་ར་ད་ད་ལྟོ་འབད་བ་ཅིན་ནཱ་ང་བཅས་ཀྱི་ཨོམ་ཤ་རི་གི་ཨི་རི་གེ་ཤཱན་གྱི་ཡར་ཆུ་བོ་འབད་བ་ཅིན་གནམ་མེད་ས་མེད་མར་ལས་ཐག་རིངམོ་ཀི་ལོ་མི་ཊར་7དེ་ཅིག་འདུག་པ་ལགས། དེ་འབད་ནི་འདི་གིས་ད་ང་བཅས་ར་མར་མི་སེར་གྱིས་ད་མར་ལས་ནཱ་ བན་རྐྱབ་དགོཔ་དང་ཨ་ནི་སྦེ་ཐོན་དགོ་པ་ཅིན་ད་མར་ལས་མི་སེར་ཚུ་ནཱ་འོང་མི་ཚུགས་ལགས། ག་ཅི་ཟེར་དང་པ་ལམ་ཐག་རིངམ་མས་ལགས། ཏེ་གཉིས་པ་འབདཝ་ད་ཨ་ནི་གནམ་གནངས་ཚེ་གནམ་བྱཱར་ལུ་ཏེ་ང་བཅས་ར་ཨ་ནི་ནཱ་ལུ་ལམ་ཡང་མི་ཐོན་ལགས། ས་རུད་ཆེ་འབད་ནི་འདི་གིས་ཏེ་མི་སེར་ཚུ་ནཱ་ཡར་ཆུ་སྒོ་ལུ་ཏེ་ཆུ་དཔྱད་པར་ལྷོད་མི་ཚུགས་ནི་མས་ཟེར་མནོ་སྦེ་ཏེ་ང་བཅས་ཀྱིས་ད་ལྟོ་ཨ་ནི་འཕྲུལ་ཆས་འདི་བཙུགས་ཞིནམ་ལས་ད་མར་ཁོང་མི་སེར་ཚུ་གིས་མོ་བཱའིལ་ཨེཔསི་ནང་ལས་སྦེ་ཏེ་མར་ལས་ནཱ་འོང་མ་དགོཔ་སྦེ་ཏེ་ཆུ་འདི་ནཱ་ལས་ཀོན་ཊོལ་འབད་ཚུགས་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་རིང་ཚད་ཀི་ལོ་མི་ཊར་8འབད་མི་རྩི་ས་གིས་བཟོ་ཡོད་པའི་ཆུ་བཀྲམ་སྤེལ་གྱི་ཡུར་བ་ཚུ་ཡང་བཟོ་སྟེ་ཡོད་པའི་ཁར་འཐུང་ཆུ་བཀྲམ་སྤེལ་གྱི་དོན་ལུ་ས་རྫིང་གསུམ་དེ་ཅིག་རྐྱབ་སྟེ་ཡོདཔ་ཨིན། ལེནཌ་མཱརཀ་པྲོ་ཇེཀཊ་ཟེར་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་གཉིས་ར་ཨིན་ཟེར་ཞུ་ནི་མས་ལགས། ཏེ་གཅིག་འདི་ཕར་དགེ་ལེགས་ཕུག་ལུ་ད་འཐུང་ཆུ་ཨིན་ཟེར་ཞུ་ནི། ཏེ་ནཱ་ལུ་པདྨ་ཐང་ལུ་འབད་བ་ཅིན་ད་ང་བཅས་ཞིང་ཆུ་ཨིན་པས་ཟེར་ཞུ་ནི་ལགས། ད་ལས་འགུལ་འདི་ཡང་ད་ང་བཅས་ཨིན་ཊེཀ་གིས་ཏེ་འགོ་བཙུགས་སྦེ་ད་འདི་ནང་ལུ་ད་སེན་ཌ་ཝིཆ་ཊེངཀ་ཅིག་དེ་ལས་ང་བཅས་ཀྱི་ད་མེན་ལའིན་པའིཔ་ད་HDPE པའིཔ་ད་450mm ལགས། ད་ཨ་ནི་ད་ཀི་ལོ་མི་ཊར་7དེ་ཅིག་ད་དེ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཌིསི་ཊི་བིའུ་ཤཱན་ལའིན་ད་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་ལུ་ཌིསི་ཊི་བིའུ་ཤཱན་དང་པ་དང་ལྔ་པ་འདི་འབད་བ་ཅིན་ཏེ་HDPE པའིཔ་ད་140mm ཨིན་ཟེར་ཞུ་ནི་ལགས། ཏེ་ཌིསི་ཊི་བིའུ་ཤཱན་གཉིས་པ་དང་གསུམ་པ་བཞི་པ་འབད་བ་ཅིན་ཏེ་ང་བཅས་ར་གི་ཀོན་ཀིརིཊ་ཌེན་འདི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་ལྷག་པར་བསམ་གྲུབ་ལྗོངས་མཁར་ཆ་འོག་པདྨ་ཐང་རྒེད་འོག་གི་དོན་ལུ་གལ་གནད་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་མི་རྗེ་སོ་ནམ་བློན་པོ་མཆོག་གིས་རྒེད་འོག་འདི་ནང་གི་མི་སེར་ཚུ་ལུ་སྤྱི་ལོ་2023ཨིན་ཟླ་6པའི་ཨིན་ཚེས་4ལུ་རྩིས་སྤྲོད་གནང་ཡོདཔ་ཨིན། ཞིང་ཆུའི་ལས་འགུལ་འདི་སོ་ནམ་དང་སྒོ་ནོར་ལྷན་ཁག་གིས་བདེ་སྲུང་ཡིག་ཚང་དང་ས་གནས་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་ས་ཡ་95དེ་ཅིག་ཟད་འགྲོ་བཏང་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་དབང་རྒྱལ་པོའི་ཐུགས་དགོངས་འགྲུབ་པར་ཤོག། ལས་འགུལ་འདི་གིས་མི་སེར་ཀུན་ལུ་ཕན་ཐོགས་འབྱུང་བར་ཤོག། ལས་འགུལ་འདི་ནི་ཡུན་བརྟན་གནས་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། སོ་ནམ་དང་ནགས་ཚལ་ལྷན་ཁག་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་སྔོ་ལྗང་གནམ་གཤིས་མ་དངུལ་གྱི་མ་དངུལ་རྒྱབ་སྐྱོར་ཐོག་ལས་སྤུ་ན་ཁ་རྫོང་ཁག་ནང་ལུ་སྤྱི་ལོ་2022སྤྱི་ཟླ་5པའི་ཚེས་30ལས་སྤྱི་ཟླ་6པའི་སྤྱི་ཚེས་4ཚུན་ཚོད་བདུན་ཕྲག་གཅིག་གི་རིང་ལུ་སྦྱོང་བརྡར་བྱིན་མི་འདི་ཚུ་ལུ་ཤེལ་གྱི་ལྡུམ་ར་དང་གནམ་གཤིས་གདོང་ལེན་གྱི་སྦྱོང་བརྡར་འབད་ཡི། སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་འབད་ཡོད་པའི་རྫོང་ཁག་སྤུ་ན་ཁ་བསམ་རྩེ་གསར་སྤང་རྩི་རང་དང་དབང་འདུས་ཕོ་བྲང་རྫོང་ཁག་ལྔའི་སོ་ནམ་རྒྱ་སྐྱེད་འགོ་དཔོན་བཅའ་མར་གཏོགས་མི་མི་ངོམ་30དང་སློབ་གྲྭའི་སོ་ནམ་ལས་རིམ་གྱི་སློབ་དཔོན་གཉིས་ཀྱིས་ཤེལ་གྱི་ལྡུམ་རའི་ལཱ་གི་སྦྱོང་བརྡར་འབད་དེ་ཡོད། སོ་ནམ་ལས་ཁུངས་འོག་ལུ་ཡོད་པའི་བ་འཇོ་བན་མཁར་དང་བསམ་གཏན་གླིང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་སོ་ནམ་དང་འཕྲུལ་ཆས་ལྟེ་བ་ནང་ལས་རྒྱལ་ཁབ་ནང་འཁོད་ཀྱི་མཁས་མཆོག་ཚུ་གིས་སྦྱོང་བརྡར་བྱིན་ས་མཁས་དབང་པའི་མཁས་དབང་སྦེ་བྱོན་ཏེ་ཡོད། གནམ་གཤིས་གདོང་ལེན་གྱི་ཐབས་ལམ་གཙོ་བོ་ཅིག་ཨིན་མི་ཤེལ་གྱི་ལྡུམ་རའི་འགོ་བ་རིག་རྩལ་དང་ལྕོགས་གྲུབ་ལྡནམ་བཟོ་ཐབས་ལུ་དམིགས་ཏེ་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་སྦྱོང་བརྡར་བྱིན་ནི། འོས་འབབ་དང་སྤྲོ་བ་ཡོད་པའི་མི་སེར་སོ་ནམ་པ་ན་གཞོན་དང་ཚོང་འབྲེལ་པའི་མི་ངོམ་ཚུ་ལུ་ཤེལ་གྱི་ལྡུམ་ར་གི་འཕྲུལ་རིག་ཚུ་དར་ཁྱབ་བཏང་ནི། གནམ་གཤིས་གདོང་ལེན་གྲ་སྒྲིག་བཟོ་ནི་ཡང་འབྲུག་ལུ་གནམ་གཤིས་འགྱུར་བཅོས་ལས་བརྟེན་པའི་འགྱུར་བ་ཚུ་ངོས་ལེན་འབད་དེ་ཤེལ་གྱི་ལྡུམ་ར་ལག་ལེན་འཐབ་ནི། དེ་སྦེ་སྦྱོང་བརྡར་འདི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་འདི་ར་ཏེ་ཧའི་ཌྲོ་པོ་ནིག་ཕར་མིང་ཟེར་མི་འདི་ཏེ་གསརཔ་འབདཝ་ལས་བརྟེན་ཏེ་གིས་སྦེ་དང་པ་ལུ་ཏེ་ང་བཅས་ཀྱི་སོ་ནམ་རྒྱ་སྐྱེད་འདི་ཚུ་ལུ་ཁོང་ར་གི་ཤེས་ཡོན་དང་རིག་རྩལ་འདི་ཚུ་གོང་འཕེལ་བཏང་ཞིནམ་ལས་ཏེ་རང་རང་སོ་སོ་གི་རྫོང་ཁག་དང་རྒེད་འོག་ལུ་ལོག་འགྱོཝ་ད་ལུ་ཏེ་ཁོང་ར་གི་མི་སེར་སོ་ནམ་པ་འདི་ཚུ་ལུ་ཏེ་ང་བཅས་ཀྱིས་ད་ལྟོ་རིག་རྩལ་དང་ཡོན་ཏན་ཐོབ་མི་འདི་ཚུ་སྤེལ་ཞིནམ་ལས་ཏེ་ང་བཅས་ཀྱི་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་ཏེ་དམིགས་ཡུལ་ལུ་གཞི་བཞག་སྟེ་གིས་སྦེ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་སྦྱོང་བརྡར་བདུན་ཕྲག་གཅིག་གི་རིང་ལུ་ང་བཅས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ཨིན། ཤེལ་གྱི་ལྡུམ་ར་ཟེར་མི་འདི་ས་མེད་པར་འཚོ་བཅུད་ཀྱི་ཐབས་ལམ་ཐོག་ལས་ཤིང་ནགས་སྐྱེ་ནི་གི་ཐབས་ལམ་ཅིག་ཨིན། མ་གཞི་ཤེལ་གྱི་ལྡུམ་ར་འདི་ཡར་རྒྱས་འགྱོ་བའི་གནས་ཚད་ཁར་ཨིན་རུང་ཤེལ་གྱི་ལྡུམ་ར་འདི་ལས་བརྟེན་གོ་སྐབས་དང་ཁེ་ཕན་ནི་སྦོམ་སྦེ་ར་བྱུང་སྟེ་ཡོད། Some of the basic components of hydroponic systems. འབྲུག་གི་ཤེལ་གྱི་ལྡུམ་ར་ཞིབ་འཚོལ་དང་ཡར་རྒྱས་ཐབས་ལམ་2001ཅན་མ་དང་འཁྲིལཝ་ད་འབྲུག་ལུ་ཤེལ་གྱི་ལྡུམ་ར་གོང་འཕེལ་བཏང་ནི་གི་སྲིད་བྱུས་ཚུ་ཡང་ཡུན་རིང་འཆར་གཞི་ཡོད་པའི་ཁར་ཞིབ་འཚོལ་པ་རྒྱ་སྐྱེད་སོ་ནམ་པ་ན་གཞོན་དང་ཚོང་ལཱ་འབད་མི་ཚུ་ལུ་ཞིབ་འཚོལ་དང་སྦྱོང་བརྡར་ལས་བརྟེན་ཁོང་གི་ལྕོགས་གྲུབ་གོང་འཕེལ་བཏང་ནི་གི་འཆར་གཞི་ཡང་འདུག། ཤེལ་གྱི་ལྡུམ་རའི་ལམ་ལུགས་མཐུན་རྐྱེན་མ་འདྲཝ་ཁག་ལེ་ཤ་འཐབ་དོ་ཡོདཔ་ཨིན། འབྲུག་ལུ་ཡོངས་གྲགས་ཡོད་མི་ཚུ་ཡང་ Nutrient Flow Technique, Deep Water Culture, Aeroponics, Dutch Bucket System, Vertical Ebb the Flow Technique ཚུ་ཨིན། སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་གིས་ཞིབ་འཚོལ་དང་གོང་འཕེལ་ཐོག་ལས་ཤེལ་གྱི་ལྡུམ་ར་ཁག་མ་འདྲཝ་ཚུ་གི་བཟོ་བཀོད་དང་བཟོ་སྐྲུན་ཚུ་བལྟཝ་མ་ཚད་ད་ལྟོ་སོ་ནམ་འཕྲུལ་ཆས་ལྟེ་བ་དེ་གིས་ Nutrient Flow Technique, Deep Water Culture, Dutch Bucket System དང་ Aeroponics ལ་སོགས་པའི་མཐུན་རྐྱེན་ཚུ་བཟོ་བའི་བསྒང་ཡོད། ཏེ་ད་རིས་འབད་བ་ཅིན་ཏེ་ང་བཅས་ཨ་ནི་ནཱ་ད་ཧའི་ཌྲོ་པོ་ནིཀ་གི་ནང་འཁོད་ནང་ལུ་ཏེ་ཅ་ཆས་འདི་ད་ཨོ་ཊོ་མེ་ཤཱན་ཟེར་ལགས། ཏེ་ཨ་ནི་ལཱ་འདི་ནཱ་ཧའི་ཌྲོ་པོ་ནིཀ་ཏེ་གིརིན་ཧའུསི་གི་ནང་འཁོད་ནང་འོང་སྟེ་འབད་མ་དགོ་པས་ལགས། ད་ག་དེམ་ཅིག་སྦེ་ཊེམ་པ་རེ་ཅར་འདི་ཚུ་ཡར་འགྱོ་སྟེ་འབད་རུང་ཏེ་ཡང་ཧིའུ་མི་ཌི་ཊི་འདི་ཚུ་ཡར་འགྱོ་སྟེ་འབད་རུང་ཏེ་ཨ་ནི་འདི་ཚུ་ང་བཅས་ར་ཨོ་ཕིསི་ནང་སྡོད་སྦེ་ཀམ་པིའུ་ཊར་ནང་དང་མོ་བཱའིལ་གྱི་ཐོག་ཁ་ལས་སྦེ་ང་བཅས་ར་ཨ་ནི་ཨོཕ་ཨོན་རྐྱབ་བཏུབ་པས་ལགས། ཡར་ཧའི་འགྱོ་བ་ཅིན་ལོ་བཟོ་ནི་གི་ཏེ་ཨ་ནི་འདི་ཚུ་ག་ར་ག་དེ་སྦེ་ཨིན་ན་ཏེ་ཨ་ནི་འདི་ཚུ་ད་རིས་ནཱ་ང་བཅས་པྲེཀ་ཊི་ཀལ་སྦེ་ར་ལྷབ་འོང་ཡི་ཟེར་ཞུ་ནི་ལགས། བཅའ་མར་གཏོགས་མི་ཚུ་ཤེལ་གྱི་ལྡུམ་རའི་ཐོག་ལས་ལྕངམ་བསལ་ཏེ་གསོ་སྐྱོང་དང་མཐུན་རྐྱེན་ཆེ་བའི་སྦྱོང་བརྡར་དང་གཞི་རྩའི་ལྟ་བ་ཚུ་གི་སྐོར་ལས་ཡང་སློབ་སྟོན་འབད་དེ་ཡོད། སྤྱིར་བཏང་འཛུགས་སྐྱོང་དང་ཕྱདཔ་ད་ཤེལ་གྱི་ལྡུམ་རའི་ཐོག་ལས་སྐྱེ་བའི་ཤིང་ཚུ་ནད་འབུབ་དང་ནད་གཞི་གི་གནོད་ཉེན་དེ་བཟུམ་སྦེ་ཧོད་དུམ་ཚུ་ཡང་ཉུང་སུ་ཅིག་ཡོད། བཅའ་མར་གཏོགས་མི་ཚུ་ལུ་སྐྱུ་རུ་གནོད་འབུབ་ནད་གཞི་ཚུ་གི་སྐོར་ལས་སློབ་སྟོན་འབདཝ་མ་ཚད་གནོད་ཉེན་འདི་ཚུ་ལས་འཛེམ་སྟེ་སྔོན་འགོག་འབད་དགོ་པའི་སྐོར་ལས་བཤད་ཅི། ཤིང་བཅུད་འདི་ཤིང་ནང་དགོ་པའི་ཟས་བཅུད་བསྡུ་ལེན་འབད་དེ་ཤིང་སྐྱེ་ནིའི་དོན་ལུ་ལྷན་ཐབས་འབད་ནི་ནང་དགོ་པའི་རྫས་སྦྱོར་ཅིག་ཨིན། ཤིང་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལུ་ཁག་ཆེ་བའི་ཟས་བཅུད་ཁག་17དགོཔ་ལས་བརྟེན་ཤེལ་གྱི་ལྡུམ་རའི་བཅུད་འདི་ས་མེད་པའི་ལས་སྣ་ཅིག་ཨིནམ་ལས་ཤིང་སྐྱེ་ནི་གི་དོན་ལུ་ཟས་བཅུད་ཀྱི་ཐབས་ལམ་འདི་ཁག་ཆེ་དྲགས་ཅིག་ཨིན། བཅའ་མར་གཏོགས་མི་ཚུ་ལུ་ཤིང་གི་ཟས་བཅུད་བཅུད་མེད་པའི་ནད་རྟགས་དང་ pH དང་ EC མཐོ་གི་སྔོན་འགོག་དང་ཐབས་ལམ་གྱི་སྐོར་ལས་སློབ་སྟོན་འབད་ཡི། ཤེལ་གྱི་ལྡུམ་ར་ནང་ལུ་ང་བཅས་མི་གིས་ཐད་ཀར་དུ་བཀག་འཛིན་དང་འཛིན་སྐྱོང་འབད་ཚུགས་པར་ལཱ་ཁག་ཡོད་པའི་དབྱེ་ཁག་དཔེར་ན་རློན་གཤེར་རླུང་དང་ཆུའི་བསིལ་དྲོད་ཟས་བཅུད་ EC དང་ pH ལ་སོགས་པ་ཡོདཔ་ཨིན། དེ་འབདཝ་ལས་ཤེལ་གྱི་ལྡུམ་རའི་འཕྲུལ་རིག་ལག་ལེན་ལས་བརྟེན་ལས་མི་ཉུང་སུ་དང་ལས་མིའི་གླ་ཆ་མར་ཕབ་འབད་ཚུགས་པ་གིས་མ་ཚད་འདི་ནང་དགོ་པའི་འབྲེལ་ཡོད་ནུས་ཤུགས་ཚུ་དགོས་མཁོ་དང་འཁྲིལ་ལག་ལེན་འཐབ་སྟེ་ཐོན་སྐྱེད་རྒྱ་ཆེ་དྲགས་བཟོ་ཚུགས། ཏེ་ང་བཅས་ཀྱི་ཧའི་ཌྲོ་པོ་ནིཀ་སིསི་ཊེམ་ནང་ལུ་ཏེ་ང་བཅས་ཀྱི་ནང་ན་ལུ་ཏེ་ཊེམ་པ་རེ་ཅར་ག་དེ་སྦེ་ནང་ན་ལུ་ང་བཅས་ཀྱིས་ཚད་གཞི་དང་ལྡན་ཏོག་ཏོ་བཞག་ནི་ཨིན་ན། དེ་ལས་ཧིའུ་མི་ཌི་ཊི་ཏེ་ཨ་ནི་འདི་ཚུ་ཡང་ག་དེ་སྦེ་བཞག་ནི་ཨིན་ན་གི་སྐོར་ལས་ཏེ་ཕར་བེང་མཁར་ཞིབ་འཚོལ་ལྟེ་བ་གི་ཏེ་མཁས་དབང་ཏེ་ང་བཅས་ཀྱི་ཚེ་རིང་དཔལ་འབྱོར་སར་གྱི་ཁ་ཐུག་ལས་འབད་རུང་ང་བཅས་ལུ་མ་བཏུབ་བཏུབ་སྦེ་ཏེ་སྦྱོང་བརྡར་དང་གོ་བ་དེ་ལས་ང་བཅས་ཀྱིས་དངོས་སུ་སྦེ་ཏེ་ལག་པ་གིས་བཟུང་ཨ་ནི་གི་སྦྱོང་བརྡར་ཡང་ཏེ་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ལགས། ཤེལ་གྱི་ལྡུམ་ར་འདི་གཞི་བཙུགས་འབད་བའི་སྐབས་ལུ་རིན་གོང་སྦོམ་གནསཔ་ལས་བརྟེན་མི་ངོམ་རང་རྐྱང་སྡེ་ཚན་ཡང་ཚོང་སྡེ་ག་འབད་རུང་གཞི་བཙུགས་ཀྱི་ཡོང་འབབ་མ་དངུལ་དང་ཁེ་སང་ཐོབ་ལུགས་ཀྱི་སྐོར་ལས་བརྟག་ཞིབ་ལེགས་ཤོམ་སྦེ་དཔྱད་དགོཔ་འདི་གནམ་མེད་ས་མེད་ཁག་ཆེ། ཧའི་ཌྲོ་པོ་ནིཀ་ནང་ལུ་ང་བཅས་ཀྱིས་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་འདི་གི་འགྲོ་སོང་འདི་གནམ་མེད་ས་མེད་མཐོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མི་འདི་ཚུ་གིས་མང་ཤོས་ཅིག་གིས་ཨ་ནི་གི་སེམས་ཤུགས་ཀྱིས་སྦེ་ཏེ་རྒྱབ་སྐྱོར་རྐྱབ་ནི་གི་བཟུམ་ཅིག་མཇལ་ཡི། ཨིན་རུང་ཏེ་ད་འདི་གི་གྲུབ་འབྲས་ལྟ་བུ་འདྲཝ་ཅིག་འབད་བ་ཅིན་ཏེ་ཚར་གཅིག་རྐྱངམ་ཅིག་ཨིན་པས་ཟེར། བ་འཇོ་ཞིབ་འཚོལ་ལྟེ་བ་ནང་ལུ་འོང་སྟེ་གིས་སྦེ་བལྟ་ཡི། འདི་ནང་ལུ་རུང་བེ་ར་རབ་འདི་ཚུ་ཡང་བལྟ་ཡི། ནངས་པ་ག་གིས་མཐོང་ས་ཨིན་པས། ཧའི་ཌྲོ་པོ་ནིཀ་གི་སིསི་ཊེམ་འདི་ག་དེ་སྦེ་ལཱ་འབད་དོ་ཨིན་ན་འདི་ཚུ་ང་བཅས་ག་ར་ཏེ་ལེགས་ཤོམ་སྦེ་བདུན་ཕྲག་གཅིག་གི་རིང་ལུ་ཏེ་ལེགས་ཤོམ་སྦེ་ར་ཡོད་དེ་ཐོབ་ཅི་ཟེར་ཞུ་ནི། འདི་མ་པ་ང་བཅས་ཨོ་ཕི་ཤལ་ལི་འགོ་བཙུགས་པའི་ཝན་ཡར་ལྷགཔ་ཅིག་ཙམ་ཅིག་ཡོད་ཟེར་ཞུ་ནི། ཏེ་ང་བཅས་ཀྱི་བི་ཞཱན་འབད་བ་ཅིན་ད་ཨིན་སི་པི་རེ་ཤཱན་བྱིན་ནི་གི་དོན་ལས་ལགས། ཡུཐ་འདི་ཚུ་གི་དོན་ལས་ང་བཅས་དོ་རུང་ཨམ་སྲུ་བུ་ཚུ་འདི་ཚུ་ལུ་ཧའི་ཌྲོ་པོ་ནིཀསི་འདི་མ་པ་གནམ་མེད་ས་མེད་ད་ལྟོ་ང་བཅས་ར་རྒྱ་ཆེ་དྲགས་ཡར་སོ་ནུག་ཟེར་ཞུ་ནི་ལགས། ད་ཕིའུ་ཅར་གྱི་ཕར་མིང་ཅིག་གི་ཐོག་ཁར་གཞི་བཞག་སྟེ་ཏེ་ད་ལྟོ་ལས་ར་ང་བཅས་པརེཀ་ཊིསི་འབད་ནི་གི་གནམ་མེད་ས་མེད་རའིཊ་ཊའིམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་སྦེ་ཟེར་ཞུ་བ་ཅིན་ད་ང་བཅས་ར་གི་ཤུལ་ལས་གོ་ལོ་བཱལ་ཝར་མིང་ཀ་ལའི་མེཊ་ཅེན་ཇེས་ཀྱིས་སྦེ་དེ་ལས་ང་བཅས་ར་གི་པོ་པུ་ལེ་ཤཱན་ཨིན་ཀི་རིས་འབད་འགྱོ། ཏེ་ང་བཅས་ཀྱི་ཨེ་རི་བཱལ་ལེནཌ་འདི་ཚུ་ཡང་ཕར་ཊི་ལི་ཊི་ཌི་གེ་རེ་ཌེ་ཤཱན་འགྱོ། ཊེམ་པ་རེ་ཅར་འདི་ཚུ་ང་བཅས་ཀྱི་ཀོརོཔསི་ཀྱི་དེ་ལས་སུ་ཊ་བཱལ་མེདཔ་འབདཝ་ད་ཏེ་ང་བཅས་ར་གི་བའི་2050ནང་ཏེ་ང་བཅས་ཧའི་ཌོ་པོ་ནིཀསི་འདི་ད་ལྟོ་ཨོལ་ཊར་ནེ་ཊིབ་ཕར་མིང་གི་གྲལ་ཁར་ཚུདཔ་མས། མ་པ་ཤུལ་ལས་འབད་བ་ཅིན་མེན་ཌེ་ཊོ་རི་ཕར་མིང་ནང་ཚུད་ནི་གི་ནང་ཨ་ནི་སྦོམ་སྦེ་ར་འདུག་ཟེར་ཞུ་ནི་ལགས། རོགས་མཁས་མཆོག་འདི་ཚུ་གིས་ཨ་ནི་གསུངམ་ད་ལགས། ང་བཅས་སློབ་གྲྭ་ནང་ལུ་ཧའི་ཌོ་པོ་ནིཀ་ཅིག་ཏེ་སེཊ་ཨཔ་འབད་དེ་ཡོད། ཏེ་དེ་ག་དེ་སྦེ་ལག་ལེན་འཐབ་ནི་ན་ཏེ་ད་ཚུན་ཚོད་ང་བཅས་ལུ་དེ་བཟུམ་མའི་གི་སྦྱོང་བརྡར་མེདཔ་ལས་བརྟེན་ཏེ་ཏེ་ཨ་ཙི་ཅིག་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་མནོ་གི་དོགས་པ་ཆགས་ཏེ་ཡོད། ཨིན་ཏེ་ར་འབད་རུང་ཏེ་ད་རིས་ཉིནམ་དྲུག་གི་ཞལ་འཛོམས་དང་ཉིནམ་དྲུག་གི་སྦྱོང་བརྡར་ནང་ལས་སྦེ་ལྷབ་མི་འདི་གིས་ཏེ་མི་རང་རྐྱང་རྐྱངམ་ཅིག་ལུ་ཕན་ཐོགས་མ་ཚད་ཏེ་ཨ་ལུ་དང་དེ་ལས་མར་ཆ་རོགས་སློབ་དཔོན་འདི་ཚུ་ལུ་ཏེ་གོ་བརྡ་སྤྲོད་དེ་ཧའི་ཌོ་པོ་ནིཀ་གི་སྐོར་ལས་ལེགས་ཤོམ་སྦེ་ལྷབ་ཚུགས་ལྷབ་སྦྱང་འབད་ཚུགས་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཉིནམ་དྲུག་གི་ཏེ་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་ད་ཧ་གོ་ཞིནམ་ལས་ཏེ་ང་བཅས་ར་གི་རྒེད་འོག་ནང་ལུ་ཏེ་ཨ་ནི་གཤེར་སྐྱེད་ཀྱི་ལས་རིམ་འདི་ཧའི་ཌོ་པོ་ནིཀ་གི་ལས་རིམ་འདི་ཏེ་དར་ཁྱབ་གཏང་ནི་གི་རེ་བ་དང་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ར་ཚོད་བསྲེ་ལུ་དགོ་པའི་གི་བཅུད་ག་དེ་སྦེ་བཟོ་ན་ཕོར་མུ་ལེ་ཤཱན་ཟེར་སླབ་མས་པ་ལགས། ཏེ་ཨ་ནཱ་ལུ་ག་དེ་སྦེ་དགོ་པས་ན་དེ་ཚུ་ངོ་མ་སྦེ་ག་དེ་སྦེ་བཟོ་དགོ་པས་ན་ག་ར་ལུ་ཨ་ནི་ལེགས་ཤོམ་སྦེ་སྟོན་གནང་སྟེ་ལགས། རུང་ནཱ་ཞིབ་གསལ་ལྟེ་བ་ཡོད་ཁ་ཐུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ངོ་མ་ནཱ་ལས་སྦྱོང་བརྡར་འདི་ཚར་སྦེ་ང་བཅས་ཞིང་ཁ་ལུ་ཕར་ང་བཅས་ར་གི་རྒེད་འོག་ནང་འགྱོ་མི་སེར་ལུ་དེ་སྦེ་ད་སྟོན་བྱིན་དགོ་པ་ཅིན་ང་བཅས་ཀྱིས་ག་ར་ཁ་གསལ་སྦེ་ཤེས་པས་པ་ལགས། ཨ་ལུ་འདི་ཚུ་ལུ་ཏེ་ད་ལྟོ་ལས་ར་ཁོང་ཆུང་ཀུ་སྒང་ལས་ར་ད་ཨ་ནི་བཟུམ་མའི་གི་ཏེ་ཡོན་ཏན་འདི་སྤྲོད་ཚུགས་པ་ཅིན་ཏེ་ཁོང་སྦོམ་འགྱོཝ་ད་ལུ་ལགས་ཏེ་རོགས་ལ་ལུ་ཅིག་གིས་ཤུལ་མ་ཏེ་ད་སློབ་རིམ་15བཟོ་ལ་ལུ་གིས་12བཟོ་འབདཝ་ད་ལུ་ཏེ་ད་ཁོང་གིས་ཧའི་ཌོ་པོ་ནིཀ་ཨེན་ཊར་པི་རེ་ནར་བཟུམ་སྦེ་ཨེན་ཊར་པི་རེ་ནར་ཟེར་གྱི་གོ་སྐབས་ཅིག་ཡང་ཏེ་འདི་བཟུམ་སྦེ་ཐོབ་ནི་མས་ཟེར་མནོ་སྟེ་གིས་སྦེ་ཏེ་ནཱ་ལོག་འགྱོ་ཞིནམ་ལས་ང་གིས་ཨ་ལུ་འདི་ཚུ་ལུ་ཏེ་ལེགས་ཤོམ་སྦེ་ར་ཏེ་ཁོང་ལུ་གོ་བ་བརྡ་སྤྲོད་སྤྲོད་ནི་ཟེར་ཞུ་ནི་ལགས། བཅའ་མར་གཏོགས་མི་ཚུ་གིས་སྦྱོང་བརྡར་པའི་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལུ་དེ་ཁ་ལས་ཐོབ་པའི་ཡོན་ཏན་དང་རིག་རྩལ་ཚུ་རང་སོའི་རྒེད་འོག་དང་རྫོང་ཁག་ནང་ལུ་ལག་ལེན་འཐབ་ཚུགས་ནི་གི་དོན་ལུ་མ་འོངས་ཀྱི་འཆར་གཞི་ཚུ་ཡང་སྒྲིག་སྟེ་ཡོད། ན་གཞོན་དང་མི་སེར་སོ་ནམ་པ་ཚུ་ལུ་གཤེར་སྐྱེད་ལྡུམ་རའི་ལམ་ལུགས་ཀྱི་སྐོར་ལས་གོ་བ་བརྡ་སྤྲོད་འབད་ནི། ན་གཞོན་དང་མི་སེར་སོ་ནམ་པ་ཚུ་ལུ་རིག་རྩལ་གོང་འཕེལ་གཏང་ནི་གི་ཐབས་ཤེས་སྒྲིག་ནི། གཤེར་སྐྱེད་ལྡུམ་རའི་འཕྲུལ་རིག་གི་དབྱེ་ཁག་ནང་གཞི་བཙུགས་འབད་ནིའི་དོན་ལུ་རྒྱབ་སྐྱོར་བྱིན་ནི། བདུན་ཕྲག་གཅིག་གི་གཤེར་སྐྱེད་ལྡུམ་ར་དང་གནམ་གཤིས་གདོང་ལེན་གྱི་སྦྱོང་བརྡར་པའི་སྦྱོང་བརྡར་འདི་བཅའ་མར་གཏོགས་མི་ཚུ་ལུ་ལག་ཁྱེར་བྱིན་ཏེ་མཇུག་བསྡུ་ཡི། རྟག་ལུ་སྲུང་སྐྱོབ་འབད་དེ་བཞག་གེ། བཟའ་རུང་འཐུང་རུང་སྡོད་རུང་གྱོན་རུང་ས་གཞི་བརྟེན་དགོ། སྐྱེ་ལྡན་རིགས་སྣ་འཆམ་སྡོད་སའི་ཕ་ཡི་གུང་མ་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་འབྱུང་བའི་ས་བོན་ཨིན། རིན་ཆེན་ས་གཞི་འཛིན་སྐྱོང་འབད་གེ་ཤོག། ས་གཞི་བདེ་ཐང་ཨིན་རུང་ས་གཞི་རྒྱས་པ་ཨིན་རུང་ས་ཆ་མ་ཉམས་འགྱོ་བའི་ཉེན་ཁ་ཡོད་ར་ཡོད་ས། རྩྭ་དང་རྡོ་ཡི་རྒྱལ་རྩི་ས་གཞི་ལེགས་དྲང་བྱས་ཏེ། བ་དང་ཤིང་རིགས་བཙུགས་ཏེ་ས་རི་ཆུ་རི་བཀག་གེ། བ་དང་ཤིང་རིགས་བཙུགས་ཏེ་ས་རི་ཆུ་རི་བཀག་གེ། ས་གཞི་འཛིན་སྐྱོང་ཐོག་ལས་གནམ་གཤིས་འགྱུར་བའི་རྐྱེན་དང་དབུལ་ཕོངས་དཀའ་ངལ་སེལ་ཏེ་དཔལ་འབྱོར་གོང་འཕེལ་གཏང་གེ། མི་ཚེ་འཚོ་བའི་གནས་སྟངས་ཡར་དྲག་གཏང་བའི་ཐབས་ཤེས། ས་གཞི་འཛིན་སྐྱོང་མ་གཏོགས་ཐབས་ཤེས་གཞན་ཅིག་མིན་འདུག། དཔེ་སྟོན་བཟང་པོའི་སྒོ་ལས་དཀའ་ངལ་མེད་པའི་སྔུན་ལས་ས་གཞི་འཛིན་སྐྱོང་འདི་ལུ་ཡིད་ཆེས་གཏིང་ལས་བསྐྱེད་ན། མི་དབང་རྒྱལ་པོའི་དགོངས་བཞེད་མི་སེར་ཀུན་གྱི་རེ་བ། ང་བཅས་ཚུ་གིས་སྒྲུབ་ནི་ཁས་བླངས་དམ་བཅའ་ཕུལ་གེ། ང་བཅས་ཚུ་གིས་སྒྲུབ་ནི་ཁས་བླངས་དམ་བཅའ་ཕུལ་གེ། འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་འོག་གི་ལས་སྡེ་ཚུ་གི་ཁ་ཐུག་ལས་སྤྱི་ཟླ་དང་པའི་སྤྱི་ཚེས་26ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་ལེགས་སྨོན་ཕུལཝ་ཨིན་མས། རྒྱ་གར་གྱི་མི་སེར་རྒྱལ་ཁབ་ཀྱི་གོང་འཕེལ་དང་གྲུབ་འབྲས་ཚུ་བརྩི་སྲུང་ཞུ་བའི་རྒྱལ་རབས་ཅན་གྱི་ཉིནམ་དང་འབྲེལ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་འདི་སྔར་ལས་ལྷག་པའི་དམ་ཟབ་དང་སྒྲིང་སྒྲིང་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་དང་པའི་སྤྱི་ཚེས་26ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་འཛིན་སྐྱོང་པ་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་ལྷག་པར་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ལུ་ཧེ་མ་བ་ལྷག་པའི་དམ་ཟབ་འགྱོ་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་དང་པའི་སྤྱི་ཚེས་26ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་འབྲུག་རྒྱང་བསྒྲགས་ལས་འཛིན་ནང་ལཱ་འབད་མི་རེ་རེ་བཞིན་དུ་གི་ཁ་ཐུག་ལས་ཉིནམ་འདི་ཁར་ལུ་ཁྱིམ་ཚང་རྒྱ་གར་རྒྱལ་ཁབ་དང་ལྷག་པར་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། གཞན་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེ་མ་བ་ལྷག་པའི་སྒྲིང་སྒྲིང་དང་རྩ་བརྟན་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཟླ་3པའི་སྤྱི་ཚེས་10ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་འབྲུག་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་ནང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་Chief Labour Administrator ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོད་བཞིན་དུ་ལས་གཡོག་སྤྲོད་མི་ཚུ་གིས་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་སྤྱོད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་སོར་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332607དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལོ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལོ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་བསྐུལ་འབད་ནི་གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི། ཡོངས་འབྲེལ་གྱི་ཐོག་ལས་ཨ་ལོ་གི་སེམས་ལྷོད་དེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལོ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་པ་རའི་ཝེ་སི་སེ་ཊིང་དང་པེ་རེན་ཊལ་ཀོན་ཊོལ་ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལོ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལོ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལོའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལོ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་འགྲེམས་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལོའི་ལྷན་ཚོགས་ཨམ་སྲུ་དང་ཨ་ལོའི་གྲོགས་རམ་བརྒྱུད་ལམ་10998དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ཨ་ལོའི་ལོག་སྤྱོད་ཟེར་མི་འདི་ཨ་ལོའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས་དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་བྱུང་སྲིད་པའི་ལཱ་ཨ་ལོའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་བཏང་ནི་དང་བཟའ་ཚང་གི་གྲལ་ལས་བཏོན་བཏང་ནི་ཚུ་ལུ་སླབ་ཨིན། ཨ་ལོ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད་འདོད་སྤྱོད་ཀྱི་ལོག་སྤྱོད་དེ་ལས་བདག་མེད་སྦེ་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ་དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལོ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལོ་འདི་རྩ་ལས་ར་ཁོང་ར་རྐྱངམ་གཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལོ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལོ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ནང་དོག་པའི་སྐབས་དང་མགུ་འཐོམ་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལོ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་སྟོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལོ་ཡང་ན་ཨ་ལོ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལོའི་ལྷན་ཚོགས་ནང་བརྒྱུད་ལམ་198དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257གྱི་ཐོག་ལས་འབྲེལ་བ་འཐབ་གནང་། ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། ལྟད་མོ་ཅིག་སྨ་རེ་ཝའི། མནོ་མས་ཡ། ག་ཅི་མནོཝ་སྨོ། སུ་མནོ་མི་ཤེས། ང་ཁྱེད་འགྱོ་གེ་ཤོག། ཆརཔ་བྱིན་གེ་ཤོག། ཨ་ནི་འདི་འོང་པ་དེ་ལས་ང་འགྱོ་བ་ཤོག། Next, next. ཤོག་ཤོག། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ནང་འདི་ནམ་ལས་ན་ཡི། ཁ་ཙ་3 days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ང་བཅས་ཀྱིས་ནཱ་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ལགས། ཨིན། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་དྲོ་པ་བ་ཛ་དྲུག་ཉིནམ་བ་ཛ་གཉིས་ཕྱི་རུ་བ་ཛ་བཅུ། ཨ་ནི་སྨན་དང་གཅིག་ཁར་ཆང་ལས་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་མི་ཟུར་ཡ་ཁ་ལུ་ཤུགས་མ་ཟིན་པའི་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ན་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་གི་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རིས་ནངས་པ་མི་ལེ་ཤ་ཅིག་གིས་ར་ཏེ་བརྡ་བརྒྱུད་ཤེས་ཡོན་གྱི་སྐོར་ལས་ཧ་མ་གོ་མི་ལུ་བརྟེན་ཏེ་སྦེ་ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་མི་ཚུ་ལུ་བརྡ་བརྒྱུད་ཤེས་ཡོན་གྱི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ད་རིས་ནངས་པ་ཧཱ་རྫོང་ཁག་ནང་ལུ་ཡོངས་གྲགས་ཡོད་པའི་སྦོམ་སྐོར་གྱི་དུས་སྟོན་འདི་ལུ་ཏེ་སྤྲོ་བ་དང་དང་འདོད་བསྐྱེད་མི་དེ་ཅིག་ར་མེདཔ་ལས་གཡུས་ཁའི་མི་ཚུ་ཚ་གྱང་ལངས་ཏེ་འདུག། ད་གནས་ཚུལ་ཁ་གསལ། ད་རིས་ནངས་པ་མི་ལེ་ཤ་ཅིག་གིས་ར་བརྡ་དོན་ཚུ་གི་དོན་ལས་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་དོ་ཡོད་རུང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་བརྡ་བརྒྱུད་ཤེས་ཡོན་གྱི་ཏེ་ཆོས་ཚན་ཚུ་མི་སྟོན་དོ་ཡོདཔ་ཨིན་པས། ཏེ་ཨིན་རུང་ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་ད་རིས་ནངས་པ་ཡོངས་འབྲེལ་ནང་ལས་ཕར་བརྡ་དོན་རྫུན་མ་དང་མ་བདེན་པའི་གི་གཏམ་ཏེ་དེ་ལས་མི་ངོ་རྫུན་མ་བཟོ་སྟེ་སྦེ་བརྡ་དོན་སྤེལ་མི་ཡར་སེང་འགྱོ་མི་དང་བསྟུན་ཏེ་སྦེ་ཏེ་མི་ཚུ་ལུ་བརྡ་བརྒྱུད་ཤེས་ཡོན་གྱི་གོ་བརྡ་སྤེལ་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། འབྲུག་བརྡ་བརྒྱུད་གཞི་ཚོགས་ཀྱིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་མི་ཚུ་གིས་སྤྱི་སྙོམས་ལུ་ཉིནམ་རེ་ནང་མི་སྡེ་བརྡ་བརྒྱུད་ཚུ་དུས་ཡུན་ཆུ་ཚོད་3་དེ་རེ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་འཛམ་གླིང་ནང་སྤྱི་སྙོམས་ཀྱི་དུས་ཚོད་དང་ཕྱདཔ་ད་དུམ་གྲ་ཅིག་མཐོ་དོ་ཡོདཔ་ཨིན་མས། ཏེ་འབྲུག་བརྡ་བརྒྱུད་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་ད་རེས་འབྲུག་ལུ་མི་སྡེ་བརྡ་བརྒྱུད་ཀྱི་ནང་དོན་ཚུ་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོདཔ་ལས་བརྡ་བརྒྱུད་ཤེས་ཡོན་ཚུ་དགོཔ་འདི་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། ཏེ་ཨ་ནི་བརྡ་བརྒྱུད་ཀྱི་ཤེས་ཡོན་འདི་མི་སྡེ་གི་ནང་ལུ་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ད་བརྡ་བརྒྱུད་ཀྱི་ཤེས་ཡོན་འདི་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་མི་སེར་ཚུ་གིས་ད་ག་ཅི་གི་སྐོར་ལས་ཐག་བཅད་ནི་ཡོད་རུང་ཡང་ལེགས་ཤོམ་སྦེ་ཐག་བཅད་ཚུགས་ལགས། ཏེ་ལེགས་ཤོམ་སྦེ་ཐག་བཅད་ཚུགསཔ་ད་ལུ་ར་ཏེ་ང་བཅས་མི་སྡེ་ནང་ལུ་དགའ་སྐྱིད་ལེགས་ཤོམ་སྦེ་འབྱུང་ཟེར་ཏེ་མཁས་མཆོག་ཚུ་གིས་ཨ་ནི་སྦེ་གསུངས་ཏེ་འདུག་ལགས། དེ་མ་ཚད་ད་རེས་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་དང་ཌིཔ་ཕེཀ་ཟེར་མི་འཕྲུལ་རིག་ཚུ་ལས་བརྟེན་བརྡ་དོན་རྫུན་མ་དང་མ་བདེན་པའི་གཏམ་ཚུ་ལུ་གདོང་ལེན་འབད་ནི་འདི་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྙིང་ནོར་ཟེར་མི་སྒེར་གྱི་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་མི་སྡེ་བརྡ་བརྒྱུད་དང་འབྲེལ་བའི་སྟབས་མ་བདེཝ་ཚུ་ལུ་གདོང་ལེན་ལེགས་ཤོམ་སྦེ་འབད་ནི་གི་དོན་ལས་བརྡ་བརྒྱུད་ཤེས་ཡོན་ནང་འཕྲུལ་རིག་དང་AI་གི་ཤེས་ཡོན་ཚུ་ཡང་བཙུགས་དགོཔ་འདུག་ཟེར་ཨིན་མས། ད་ལྟོ་ཚུན་ཚོད་ཀྱི་ནང་ལུ་འདི་ང་བཅས་ཨ་ནི་ལེགས་ཤོམ་ཅིག་ག་ཅི་འདུག་ཟེར་བ་ཅིན་ཨ་ནི་རྫུན་པ་དང་བདེན་པ་གི་བར་ན་ལུ་ཁྱད་པར་འདི་སྦོམ་སྦེ་ར་མཐོང་ཚུགས་པས་ལགས། པར་ཅིག་ར་འབད་དེ་འབད་རུང་ཨ་ནི་ག་ཅི་ལོ་ལྟཝ་ཅིག་ར་ཨོ་ཨ་ནི་པར་འདི་མི་སོ་སོ་ཅིག་གིས་བྲིས་བྲིསཝ་མས། ཕོ་ཊོ་ཤོབ་རྐྱབ་རྐྱབ་མས་ཟེར་ཧ་གོ་ཚུགསཔ་ཅིག་སྦེ་སྡོདཔ་མས་པ་ལགས། ད་ལྟོ་ཚུན་ཚོད་འབདཝ་ད་ད་AI་འོང་ཞིནམ་ལས་མངམ་ར་ག་ཅི་ཨ་ནི་ཁྱད་པར་མངམ་ར་ག་ཅི་འོང་དོ་ཟེར་བ་ཅིན་ཨ་ནི་བདེན་པ་དང་རྫུན་པ་གི་བར་ན་གི་ཁྱད་པར་འདི་མཐོང་ཚུགས་པར་གནམ་མེད་ས་མེད་ལཱ་ཁག་འགྱོ་དོ་ལགས་ད། འབྲུག་བརྡ་བརྒྱུད་གཞི་ཚོགས་ཀྱིས་བཀོད་མི་ནང་ལས་ཚོགས་ཚུ་གིས་བརྡ་བརྒྱུད་ཤེས་ཡོན་གྱི་སྐོར་ལས་གོ་བརྡ་ཚུ་སྤེལ་ནི་གི་དོན་ལུ་ས་གནས་ག་ར་ནང་ལྷོད་མ་ཚུགས་མི་འདི་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ད་མི་སྡེ་བརྡ་བརྒྱུད་ཀྱི་ཤེས་ཡོན་སྤེལ་ནི་གི་ནང་ལུ་དཀའ་ངལ་སྦོམ་ཤོས་སྦོམ་ཤོས་འདི་ར་ད་ང་བཅས་ཀྱི་མི་སྡེ་བརྡ་བརྒྱུད་འདི་གཡུས་སྒོ་ཚུ་ནང་ལས་ཕར་དང་སློབ་གྲྭ་ཚུ་ནང་ལས་ཕར་དང་དེ་ཚུ་ནང་ལུ་ལྷོད་མ་ཚུགས་པའི་གི་དཀའ་ངལ་ཅིག་ཡོད་པས་ལགས། ཏེ་ང་བཅས་འབྲུག་བརྡ་བརྒྱུད་གཞི་ཚོགས་འདྲཝ་གི་ད་ལས་སྡེ་དང་གཙུག་སྡེ་དག་པ་ཅིག་གིས་མི་སྡེ་བརྡ་བརྒྱུད་འདི་སྤེལཝ་མས་པ་ལགས། སྤེལཝ་ད་ལུ་ད་ང་བཅས་ཀྱིས་ལོ་རེ་ནང་ལུ་གཡུས་སྒོ་གཉིས་གསུམ་ཅིག་དང་སློབ་གྲྭ་ཁག་གཉིས་གསུམ་ཅིག་ནང་ལུ་ལྷོད་མི་ཚུགས་ལགས། ད་རེས་སློབ་གྲྭ་ཚུ་ནང་ལས་ཕར་བརྡ་བརྒྱུད་ཤེས་ཡོན་གྱི་རྩ་གཞུང་མེད་རུང་བློ་གསར་སློབ་རིམ་ལས་སློབ་རིམ་12་པ་ཚུན་བརྡ་དོན་འཕྲུལ་རིག་གི་རྩ་གཞུང་ཚུ་སྟོན་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་མ་གཞི་བརྡ་དོན་འཕྲུལ་རིག་གི་རྩ་གཞུང་ཚུ་གིས་བརྡ་བརྒྱུད་ཤེས་ཡོན་ག་ར་རྐྱབ་མ་ཚུགས་ནི་ཨིན་རུང་རྩ་གཞུང་འདི་གིས་སློབ་ཕྲུག་ཚུ་འཕྲུལ་རིག་གི་ཐད་ཁར་འགན་འཁྲི་ཅན་ཅིག་སྦེ་བཟོ་ནི་ནང་ཕན་ཐོགས་ཏེ་ཡོད་ཟེར་བཤད་ཅི། ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་རྒྱལ་ཁབ་ནང་བརྡ་བརྒྱུད་དང་འཕྲུལ་རིག་ཤེས་ཡོན་ཚུ་ཡར་དྲག་གཏང་ནི་གི་དོན་ལས་མཉམ་འབྲེལ་གྱི་ཐབས་ཇུས་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། ང་བཅས་ནི་གཞུང་འབད་རུང་CSO་འདི་ཚུ་འབད་དེ་འབད་རུང་དེ་ལས་ང་བཅས་སྒེར་སྡེ་གི་མི་འདི་ཚུ་འབད་དེ་འབད་རུང་སྤྱི་བསྡོམས་འབད་སྦེ་ཨ་ནི་གདོང་ལེན་འབད་ཐབས་ཅིག་དེ་ནང་ལས་བལྟ་དགོ་པས་ཟེར་ཨིན་ལགས། ཏེ་འབྲུག་བརྡ་བརྒྱུད་གཞི་ཚོགས་ཀྱིས་མི་སྡེ་བརྡ་བརྒྱུད་ཀྱི་སྐོར་ལས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་མི་སྡེ་བརྡ་བརྒྱུད་ཚུ་གི་གྲས་ལས་ཕེསི་བུཀ་དང་ཝི་ཅེཊ་དེ་ལས་ཡུ་ཊུབ་ཚུ་ཡོངས་གྲགས་ཡོདཔ་ཨིན་མས། ད་རུང་ཞིབ་འཇུག་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་90་དེ་ཅིག་གིས་ཉུང་ཤོས་ར་མི་སྡེ་བརྡ་བརྒྱུད་ཅིག་ལག་ལེན་འཐབ་དོ་ཡོདཔ་སྦེ་མཐོང་ཡོདཔ་ལས་བརྡ་བརྒྱུད་ཤེས་ཡོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་29་ལང་མི་ཕོ་སྐྱེས་ཅིག་གིས་ཏེ་སྐྱེས་ལོ་12་ཡན་ཆད་འབད་མི་བུམོ་ཅིག་དབང་བཙོང་འདོད་སྤྱོད་ཀྱི་བྱ་སྤྱོད་སྤེལ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་10་བཀལ་ནུག། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་དེ་གི་འཁྲུན་ཆོད་དེ་ཁ་ཙ་བཏོན་ཡོདཔ་ཨིན་པས། འཁྲུན་ཆོད་དང་འཁྲིལ་བ་ཅིན་ཏེ་མདང་ཞག་སྤྱི་ཟླ་8་པའི་ནང་ལུ་ཉེས་ཅན་ཕོ་སྐྱེས་དེ་གིས་ཉམས་རྒུད་བུམོ་ཆུང་དེ་གི་ཁྱིམ་ནང་སོང་ཞིནམ་ལས་ཏེ་དབང་བཙོང་འདོད་སྤྱོད་ཀྱི་བྱ་སྤྱོད་སྤེལ་ནུག་ཟེར་ཨིན་པས། ཏེ་ཉེས་ཅན་ཕོ་སྐྱེས་དེ་བྱ་ངན་དེ་སྤེལ་བའི་ཉིནམ་དེ་ཁར་ར་ཉམས་རྒུད་བུམོ་ཆུང་དེ་གི་ཨ་པ་གིས་ཏེ་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་ལུ་བཟུང་ནུག། ད་རུང་ཏེ་འཁྲུན་ཆོད་དང་འཁྲིལ་བ་ཅིན་ཕོ་སྐྱེས་དེ་གིས་ཉམས་རྒུད་བུམོ་ཆུང་དེ་ལུ་ཟླཝ་དག་པ་ཅིག་གི་ཧེ་མ་ཡང་ཏེ་དབང་བཙོང་འདོད་སྤྱོད་ཀྱི་བྱ་སྤྱོད་སྤེལ་ནུག་ཟེར་ཨིན་པས། དེ་དང་གཅིག་ཁར་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཡང་ཏེ་སྐྱེས་ལོ་46་ནང་འབད་མི་ཕོ་སྐྱེས་ཅིག་ཏེ་སྐྱེས་ལོ་8་ལང་མི་ཏེ་ཁོ་རའི་བུ་ཡ་ལུ་ འབོ་དྲགས་ཡོད་མི་ལུ་བརྟེན་ཏེ་སྦེ་བཟུང་ཡོདཔ་ཨིན་པས། ཏེ་བྱ་ངན་དེ་ཕོ་རྒས་དེ་ཊིཀ་ཊོཀ་གི་ནང་ལུ་དངུལ་ཐོག་སྦེ་སྡོད་པའི་སྐབས་ལུ་འབད་དེ་ཡོདཔ་ད་ཕོ་རྒས་དེ་ཏེ་ཆང་དྲངས་ཏེ་ཡོདཔ་ཨིན་པས། ད་རུང་ཁྲིམས་སྲུང་འགག་པ་དང་འཁྲིལ་བ་ཅིན་གཟའ་ལྷགཔ་གི་ཚེ་ཕོ་རྒས་དེ་གིས་ཊིཀ་ཊོཀ་ནང་ལུ་དངུལ་ཐོག་སྦེ་བྱ་ངན་དེ་འབད་བའི་སྐབས་ལུ་ཏེ་མི་200་དེ་ཅིག་གིས་བལྟ་སྟེ་སྡོད་ནུག་ཟེར་ཨིན་པས། དེ་སྒང་ཏེ་ཊིཀ་ཊོཀ་ནང་ལུ་ཏེ་བལྟ་མི་ཅིག་གིས་ཏེ་ཕོ་རྒས་དེ་གིས་ཁོ་རའི་བུ་ཡ་དེ་དྲངས་ཡོད་པའི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག་ཟེར་ཨིན་པས། ཨིན་རུང་ཏེ་ད་རེས་བུམོ་ཆུང་དེ་མོ་རའི་ཨའི་དང་གཅིག་ཁར་ཡོདཔ་ད་ཏེ་མོ་ལུ་བསླབ་སྟོན་བྱིན་ནི་སྦེ་འདུག། ཏེ་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011་ཅན་མི་དོན་ཚན་215་པ་དང་འཁྲིལཝ་ད་ག་དེ་ཅིག་སྦེ་ཏེ་མི་ངོ་ཅིག་གིས་བསམ་སྦྱོར་གྱི་སྒོ་ལས་ལགཔ་བཀལ་བ་དང་ཡང་ཨ་ལུ་ལུ་ཏེ་ལགཔ་བཀལ་བཅུག་པ་ཅིན་མི་ངོ་དེ་ཨ་ལུ་རྡུང་རྫོབ་འབད་བའི་གི་ཏེ་གནོད་འགེལ་གྱི་ཉེས་སྐྱོན་ཕོག་དགོ་ཟེར་བཀོད་དེ་འདུག། ད་རུང་ཏེ་ཨ་ལུ་རྡུང་རྫོབ་འབད་བའི་གི་གནོད་འགེལ་དེ་ཉེས་པ་ཡང་དྲགས་དང་ག་དེ་ཅིག་སྦེ་ཉེན་ཁ་ཚབས་ཆེན་ཐོན་པ་ཅིན་ཏེ་ཉེས་ཁྲ་མི་དགོཔ་སྦེ་བཀོད་དེ་ཡོདཔ་ཨིན་པས། ཧཱ་རྫོང་ཁག་ནང་ལུ་ཡོངས་གྲགས་ཡོད་པའི་བོང་ཀུ་གི་དུས་སྟོན་འདི་ཏེ་ཉམས་སྲུང་འབད་དེ་བཞག་ནི་གི་དོན་ལས་ཏེ་ད་རེས་རྫོང་ཁག་གི་ཡིག་ཐོག་དང་གློག་བརྙན་བཟོ་སྟེ་བཞག་ནི་གི་འཆར་གཞི་ཡོདཔ་ཨིན་པས། ཏེ་ཨ་རྟག་འབད་བ་ཅིན་བོང་ཀུའི་དུས་སྟོན་འདི་ལོ་ནམ་ཤར་ར་འགོ་འདྲེན་འཐབ་ནི་ཡོད་རུང་ཏེ་ལོ་དྲུག་དེ་ཅིག་ནད་ཡམས་ལུ་བརྟེན་ཏེ་སྦེ་འགོ་འདྲེན་འཐབ་མ་ཚུགསཔ་ཨིན་པས། ཨིན་རུང་ཏེ་དུས་སྟོན་འདི་གཟའ་ཕུརཔ་གི་ཚེ་ལོག་སྟེ་ར་བརྩི་སྲུང་འབད་ནི་འགོ་བཙུགས་ནུག། ཏེ་གཡུས་ཟུར་རྒེད་འོག་ཚ་ཕུག་གཡུས་ཚན་གྱི་ནང་ལུ་དུས་སྟོན་འདི་ཁོང་གིས་ཏེ་གཡུས་ཁ་ལུ་ཏེ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་ས་གནས་ཀྱི་གནས་བདག་གཞི་བདག་ཚུ་ལུ་གསོལ་ཁ་ཕུལ་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་ད་རེས་ནངས་པ་ན་གཞོན་མང་ཤོས་ཅིག་ར་ཕྱི་རྒྱལ་ལས་ཕར་ཤེས་ཡོན་སྦྱང་པར་འགྱོ་མི་ལུ་བརྟེན་ཏེ་རང་ལུགས་ཀྱི་ལམ་སྲོལ་འདི་ལུ་ཏེ་སྤྲོ་བ་དང་དང་འདོད་བསྐྱེད་མི་དེ་ཅིག་ར་མེདཔ་ཨིན་མས། བོང་ཀུའི་དུས་སྟོན་འདི་ནང་རྒྱན་ཆ་ཟབ་སྤྲོས་འདི་གིས་སྦེ་ཡོད་མི་དཔའ་ཟབ་ཚུ་འདྲེ་དང་གདོན་དེ་ལས་རྐྱེན་ངན་ཚུ་ལས་རྒྱལ་ཁ་ཐོབ་པའི་བརྡ་མཚོན་སྟོནམ་ཨིན་མས། དེ་ཡང་ཁོང་གིས་ས་གནས་ཀྱི་གནས་བདག་གཞི་བདག་ཚུ་ལུ་གསོལ་ཁ་ཕུལ་མི་དེ་གིས་མི་སྡེ་ནང་འདྲེ་དང་གདོན་དེ་ལས་རྐྱེན་ངན་ཚུ་མི་འབྱུང་ཟེར་བའི་ཡིད་ཆེས་བསྐྱེདཔ་ཨིན་པས། ད་རུང་མི་རྒན་ཤོས་ཅིག་གིས་གཡུས་ཁ་ལས་ཕྱོགས་བཞི་ཁ་ཐུག་ལུ་མདའ་རྐྱབ་མི་དེ་ཡང་འདྲེ་དང་གདོན་ཚུ་ཐག་རིང་ས་ལུ་བདའ་བཏང་བའི་ཚུལ་སྟོན་དོ་ཡོདཔ་སྦེ་བཤད་ཅི། གཙོ་བོ་འབད་ནི་ང་བཅས་ར་འབག་སྟེ་གཏོང་དགོ་པ་ནི་མདའ་འདི། ཏེ་མར་བྱེ་ཁ་ལུ་ནི་གི་དོན་དག་ལས། ཏེ་ཨ་ནི་ལས་ནཱ་ལས་ང་བཅས་དཔའ་སྟོབས་ཀྱི་འཛོམས་ནང་ལུ་ཏེ་ཨ་ཕི་ནཱ་ཨ་ནཱ་འགྲོ་ལུགས་བཏུབ་སྨོ་ལགས། ཏེ་ནཱ་འགྲོ་ལུགས་བཏུབ་ཞབས་ཁྲ་རྐྱབ་སྟེ་འབད་ཐངས་ལུ་ཏེ་ཨ་ཕི་ཡན་ཐོག་ཨ་ཕི་སྒོ་རའི་ནང་ལུ་ཏེ་ང་བཅས་དཔའ་སྟོབས་ཀྱི་འཛོམས་བཞེས་སྒོ་ཞབས་ཁྲ་རྐྱབ་འབད་ཐངས་ལུ་ཏེ་ལཱ་ཟེར་ནང་ལུ་ཏེ་བོ་གནས་འཛོམས་ཚུ་མ་བཏུབ་པས། ཏེ་མ་བཏུབ་འབད་ཐངས་ལུ་ཏེ་ང་བཅས་དར་བཏགས་ཏེ་དཔའ་སྟོབས་ཀྱི་དར་བཏགས་དགོ། ཏེ་དར་བཏགས་འབད་ཞིནམ་ཏེ་ནི་ཏེ་ང་བཅས་གཙོ་བོ་ང་ཕོ་ཏེ་བོ་གི་ལམ་ཚུ་རྐྱབ་སྦེ་ཏེ་ཨ་ནེམ་ཅིག་མས་ཟེར། བོང་ཀུ་ཟེར་མི་ནི་ཕ་མ་གིས་བོང་ཀུ་ཟེར་མི་ནི་ཨ་ནི་ཨིན་ཟེར་སླབ་ནི་མེད། དེ་འབད་རུང་ང་བཅས་ར་གི་དང་ཕུ་གི་ལམ་ལུགས་སྲོལ་གྱི་སྦེ་བརྩིཝ་མས་ཟེར་ལགས། ཨ་ནི་ལགས། ཏེ་བོང་ཀུ་ཟེར་ཅི་བོང་ཀུ་ཟེར་སླབ་རུང་ཏེ་བརྩི་མི་འདི་ང་བཅས་ལྷབ་ས་བཟུམ་ཅིག་སྦེ་ལགས། ཙན་དན་རོར་ཟེར་གྱི་ནེམ་སྦེ་ང་བཅས་ར་གི་གཡུས་ཁ་གི་ཡུལ་ལྷ་འདི་ཚུ་གསོལ་ནི་གི་ད་བོང་ཀུ་ཟེར་དོ་མ་ཁོག་ཟེར་འོང་པས་ལགས། དུས་འདི་ནང་ལུ་ད་ཀྲིག་ཀྲི་སྦེ་ནེམ་སྦེ་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་གཡུས་ཁ་ཡང་ཏེ་ཨ་ཙི་ཅིག་སྟབས་མ་བདེ་ཁག་ལགས། ནཝ་ཚཝ་རེ་ཐོན་ལོ་ཕྱུགས་བལྟ་བཏུབ་མ་ལས། ཏེ་ཨ་ནི་བཟུམ་མའི་གི་ནེམ་འདུག་ལགས། དང་ཕུ་ལས་ར་ལགས། ཏེ་དུས་སྟོན་འདི་ནང་ཕོ་སྐྱེས་རྒན་གཞོན་མེད་པར་ག་ར་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཨིན་རུང་ད་རེས་ན་གཞོན་མང་ཤོས་ཅིག་གིས་ར་ཕྱིའི་རྒྱལ་ཁབ་ཚུ་ནང་ལཱ་གཡོག་དང་ཤེས་ཡོན་སྦྱང་པར་འགྱོ་དོ་ཡོདཔ་ལས་གཡུས་ཁའི་མི་ཚུ་རྒྱུ་ལས་རྒྱུ་སུ་ལམ་སྲོལ་འདི་ཉམས་སྲུང་འབད་དེ་བཞག་ནི་ནང་ཚ་གྱང་ཡོདཔ་སྦེ་བཤད་ཅི། དཔའ་ཟབ་ད་ག་ར་འདི་ནང་ལུ་བཅའ་མར་གཏོགས་སོང་པ་ཅིན་80་ལྷག་ཙམ་ཅིག་ཡོད་ལགས། ཏེ་ད་དུས་ཅི་གི་དབང་དུ་བཏང་པ་ཅིན་ཏེ་ད་ལ་ལུ་ད་ཡོདཔ་ཅིག་མི་བརྒྱ་ཆ་ལས་འབད་བ་ཅིན་ཏེ་ཧ་ལམ་ཅིག་ཏེ་མར་ཕྱི་རྒྱལ་ཁབ་ལུ་འགྱོ་དགོ་འདུག། ཏེ་བརྒྱ་ཆ་ལས་འབད་བ་ཅིན་60་དེ་ཅིག་གིས་ཏེ་ནཱ་ང་བཅས་ནང་ལུ་ད་རེས་ཀྱི་ལས་རིམ་ནང་ལུ་བཅའ་མར་གཏོགས་ནུག་ལགས། ཉིནམ་གཅིག་གི་ཏེ་ད་གུར་ཕུབ་ནི་འབད་རུང་ས་བསལ་ནི་འབད་རུང་ར་དར་འཕྱར་ནི་འབད་དེ་འབད་རུང་ར་ཏེ་དཔའ་ཟབ་འདི་ཚུ་འགན་ཁུར་ཅིག་ཨ་ནི་ལགས། གཉིས་པ་ཟེརཝ་ད་ལུ་ཏེ་ད་ཨ་ནཱ་ལུ་བོང་ཀུ་འདི་འགྲོ་ལུགས་འདི་བཏུལ་བའི་སྐབས་སུ་ལུ་ཏེ་དཔའ་ཟབ་འདི་ག་ར་ཚང་དགོཔ་ཨིན་ལགས། ཏེ་ད་ང་བཅས་ལྟོ་ཟ་སྦེ་ཨ་ཕར་བཞེས་ཅིག་དགོ་ནི་ཡོད་ལགས། ཏེ་བཞེས་འབྲས་རྣམ་13་དགོ་ནི་ཡོད་ཟེར་ཞུ་ནི། ཏེ་ཨ་ནཱི་དཔའ་ཟབ་ཚུ་གི་འགན་ཁུར་ཅིག་ཨ་ནཱ་ལུ་ཏེ་རང་རང་སོའི་བཞེས་ཀྱི་སྐལཝ་རེ་སྤྲོད་བཞག་འོང་ལགས། མི་གཉིས་བསྡོམས་གཉིས་བསྡོམས་སྦེ་ཏེ་བཞེས་ཀྱི་སྐལཝ་རེ་སྤྲོད་བཞག་འོང་། ཏེ་དཔའ་ཟབ་ཀྱི་འགན་ཁུར་ཅིག་ཨ་ནི་ཟེར་ཞུ་ནི། ང་བཅས་ར་གི་མདའ་རྐྱབ་སྟེ་འབད་རུང་འདྲ། མང་ཤོས་ཤོས་ང་བཅས་ར་གི་ཚེས་བཅུ་པ་གཞས་རྐྱབ་སྟེ་ར་འབད་རུང་འདྲ། མང་ཤོས་ཤོས་ད་ལྟོ་ན་གཞོན་གནམ་མེད་ས་མེད་ཐོན་ཏེ་མ་ཤེས་མ་མཐོང་སྦེ་ཡར་སོང་མི་མ་པ་ཁོང་ལུ་བསྟན་བསྟན་དོ་ལས་མང་ཉུང་དུ་མངམ་སྦེ་ར་འདུག། ཨིན་རུང་ང་བཅས་ནཱ་གཡུས་སྒོ་ཕུད་རྡོག་ཅིག་ནང་ལས་ར་ཏེ་མི་ངོམ་སྦེ་སྤྱན་སྔར་དེ་ཅིག་ན་གཞོན་ནེ་ཅིག་མར་ཡར་སོང་འདི་གིས་མ་པ་ཐོ་ཅིག་ཏུ་ལོག་ཤུལ་ལས། གཞས་ཀྱི་འདི་ཏེ་ང་བཅས་ད་གཞས་ད་དང་ཕུ་གི་རྒན་ཤོས་ཤེས་མི་ཆ་ཁྱབ་ཀྱིས་འདི་ཏེ་ལེ་ཤ་ཅིག་བཞེས་འབྲས་རྣམ་13་ཟེར་ཡོད་ལགས། ཏེ་ད་རེས་ནངས་པ་ང་བཅས་གུ་ལྷོད་ཞིནམ་ལས་ད་བཞེས་འབྲས་རྣམ་13་འདི་ཏེ་ཧེ་མ་རྒན་ཤོས་འདི་རོགས་ཤེས་མི་མཐོང་མི་ཧེ་མ་ལས་ཏེ་ག་ཡེ་ཏེ་གྱོངས་སོང་སྦེ་ཚེ་ལས་འདས་སོང་སྦེ་ཏེ་ང་བཅས་གུ་ལྷོད་ཞིནམ་ལས་ཧེ་མ་ལྷབ་མ་སོང་། ཏེ་དུམ་གྲ་ཤེས་ཤེསཔ་འདི་ང་བཅས་ཀྱིས་ཏེ་བདག་འཛིན་འབད་དེ་ར་ཡོད། ཏེ་གཞན་གཞས་རིགས་སྣམ་13ཟེར་འདུག། ཏེ་ང་བཅས་ཀྱི་གཞས་རིགས་སྣམ་13འདི་པུ་ར་ར་ད་ང་བཅས་ཀྱིས་ཤེས་ར་མི་ཤེས་ཟེར་ཞུ་དོ་ལགས། ད་ཕམ་རྒན་གཞོན་འདི་ཚུ་ཏེ་ད་མང་ཤོས་ཅིག་ར་ད་ཐལ་དགོཔ་ཐལ། དེ་ལས་ན་གཞོན་ང་བཅས་དང་འདྲ་འདྲ་ཡོད་མི་འདི་ཚུ་མང་ཤོས་ར་ཏེ་ཕྱི་རྒྱལ་ཁབ་འགྱོ་སྦེ་འབདཝ་ད་ད་ང་བཅས་ནཱ་གཡུས་ཁར་སྡོད་མི་ཚུ་ཁ་ཐུག་ལས་འབད་རུང་ཏེ་ད་ལོ་གསུམ་ནང་ལུ་ཚར་གཅིག་འབདཝ་ད་ཏེ་གནམ་མེད་ས་མེད་ད་རྩ་འགེངས་ཏེ་ཕམ་རྒན་གཞོན་ཚུ་གི་ཁ་ཐུག་ལས་ཏེ་ཁོང་གིས་ང་བཅས་ལུ་བསྟེན་ང་བཅས་ཀྱིས་ཏེ་ཤུལ་ལས་མ་འོངས་པ་ནང་ལུ་ཏེ་ཁོང་བ་ལྷགཔ་སྦེ་འབད་ཚུགས་ནི་གི་དོན་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཏེ་ལྷབ་སྟེ་ཕྱག་ཞུ་དོ་ཟེར་ཞུ་ནི་ཨིན། ང་བཅས་ན་གཞོན་འདི་ཚུ་འདི་ངལ་གསོ་གི་སྐབས་ལུ་ཕོགཔ་མས་པ་ལགས། ཨ་ནི་འབད་ནི་འདི་སྤྲོ་བ་འདི་གིས་ཨ་རྟག་ར་ཆད་ཆད་ནི་ར་མེད་པར་སྤྲོ་བ་ལེན་དོ་ཟེར་ཞུ་ནི་ལགས། ད་འདི་ནང་འགན་ཁུར་ཟེར་ད་ད་རེས་འདི་རང་ག་ནི་མ་ཤེས་འབད་ནི་འདི་རྒན་ཤོས་འདི་ཚུ་གིས་ག་སྟོན་བྱིན་མི་འདི་འབད། དུས་ཅི་བོང་ཀུའི་སྐབས་ལུ་ཟབ་ཟེར་ན་ཧིང་ཚུན་ཚོད་འདི་ཨ་ནི་མ་འབད་བ་ལགས། ང་བཅས་སྤོ་བཞུགསཔ་ད་ལུ་ཡང་མཆོད་བཤམ་ནང་ལས་སྦེ་ཕྱི་ཁར་ཐོནམ་ད་ང་བཅས་ཨ་ལུ་འདི་ཚུ་གྲལ་ཁར་འཛུལ་ནི་མེད་པ་ལགས། ད་དུས་ཅི་ལས་ང་བཅས་ཡང་གྲལ་ཁར་འཛུལ་ཏེ་ཡང་སྤོ་མར་བཞུགས་ཏེ་ཨ་ནི་འདི་ཚུ་ཟབ་སྦེ་ཨིན་ལགས། ཏེ་རྫོང་ཁག་སྲོལ་འཛིན་འགོ་དཔོན་གྱིས་སླབ་མི་ནང་བོང་ཀུའི་དུས་སྟོན་འདི་གི་སྐོར་ལས་ཁུངས་སྐྱེལ་ནི་གི་དོན་ལས་ཡིག་ཐོག་གི་ཡིག་ཆ་ག་ནི་ཡང་མིན་འདུག་ཟེར་ཨིན་མས། དེ་གིས་སྦེ་ཁོང་གི་ཧོངས་ལས་དུས་སྟོན་འདི་ཡིག་ཐོག་དང་གློག་བརྙན་ཚུ་བཟོ་སྟེ་བཞག་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་བོང་ཀུའི་དུས་སྟོན་འདི་ཧཱ་བྱི་དང་སྐར་ཚོགས་རྒེད་འོག་ནང་ལུ་ཡང་བརྩི་སྲུང་འབད་དོ་ཡོདཔ་ཨིན་པས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་གི་ཨོསི་ཊྲེ་ལི་ཡ་གི་ཏེ་ཊེ་ནིས་འགྲན་བསྡུར་འདི་ནངས་པ་མཐའ་དཔྱད་འགྲན་བསྡུར་འབད་དེ་མཇུག་བསྡུ་ནི་ཨིན་པས། ཏེ་ཊེ་ནིས་ཀྱི་རྩེདམོ་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་ཨིན་རུང་འབྲུག་ལུ་རྩེདམོ་འདི་ཏེ་སྤྱིར་བཏང་གི་ན་གཞོན་དང་སློབ་ཕྲུག་ཚུ་གི་ནང་འཁོད་ལུ་ཡོངས་གྲགས་མེདཔ་ཨིན་པས། དེ་གིས་འབད་དེ་འབྲུག་ཊེ་ནིས་ཚོགས་པ་གིས་རྩི་རང་ལུ་སློབ་ཕྲུག་ཚུ་གི་དོན་ལས་བདུན་ཕྲག་གཅིག་གི་རིང་ལུ་ཊེ་ནིས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། དགུན་གྱི་ཊེ་ནིས་སྦྱོང་བརྡར་ལས་རིམ་འདི་ནང་ལུ་རྫོང་ཁག་འདི་ནང་ལས་སློབ་ཕྲུག་25དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་འདི་ཡང་སྦྱང་བ་ཐོང་ཀུ་ཅིག་འབད་དེ་སྦེ་འགོ་བཙུགསཔ་ཨིན་མས། ཏེ་སྦྱོང་བརྡར་འདི་ཡང་འབྲུག་ཊེ་ནིས་ཚོགས་པ་ནང་ལས་བསླབ་སྟོན་པ་ཚུ་དང་རྫོང་ཁག་ནང་ལས་ཁས་བླངས་པ་ཚུ་གིས་ལམ་སྟོན་བྱིན་པའི་བསྒང་ར་འདུག། Good, good, Dhruv. Get back, get back, get back. Oh. དེ་ཡང་སློབ་ཕྲུག་ཚུ་ལུ་རྩེདམོ་འདི་རྩེ་ནི་གི་དོན་ལས་བོལ་དང་རེ་ཀེཊ་བཟུང་ཐངས་དང་རྐྱབ་ཐངས་ཚུ་སྟོན་བྱིན་དོ་ཡོདཔ་ཨིན་མས། ཏེ་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཚུ་གིས་རྩེདམོ་འདི་རྩེ་ནི་གི་དོན་ལས་རིག་རྩལ་ཚུ་ཐོབ་དོ་ཡོད་རུང་སློབ་ཕྲུག་མང་ཤོས་ཅིག་གིས་ར་རྩེདམོ་འདི་ད་རེས་འགོ་དང་པ་རྩེ་དོ་ཡོདཔ་སྦེ་བཤད་ཅི། ཧེ་མ་འདི་མ་རྩེ། དེ་ལས་ད་རིས་ཕརསཊ་ཊའིམ་ཨིན་ལགས། ང་སྤྲོ་བ་ཡང་ཐོན་མས། དེ་ལས་སེམས་ཡང་དགའ་ཡི་ལགས། ང་གི་སི་ཀིལ་འདི་ཚུ་ཡང་འབད་འོང་ལགས་ཁྲིད་སྐབས། དེ་ལས་ཀུན་ལེགས་རྡོ་རྗེ་དང་ང་ཕྱི་རུ་རྩེ་འོང་ལགས། རྩེདམོ་ཡང་ལེ་ཤ་རྐྱབ་ཅི་ལགས། སྤྲོ་བ་ཡང་གནམ་མེད་ས་མེད་སྐྱེས་ལགས། ཕར་ང་བཅས་ཐིམ་ཕུག་ནང་སྡོདཔ་ཨིན་པ་ལགས། ཐིམ་ཕུག་ནང་རྩེ་ནི་ར་བ་ཡོད་ཟེར་ཞུ་ནི། ཏེ་སློབ་སྟོན་པ་ཚུ་གིས་སླབ་མི་ནང་རྫོང་ཁག་འདི་ནང་ལུ་ཊེ་ནིས་ལེགས་ཤོམ་སྦེ་རྩེ་མི་ཚུ་འོང་ནི་བཟུམ་ཅིག་འདུག་ཟེར་ཨིནམ་ད་དེ་བཟུམ་གྱི་སྦྱོང་བརྡར་ལས་རིམ་འདི་གིས་སྦེ་རྩེད་འགྲན་པ་དྲག་ཤོས་ཚུ་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་ནི་ནང་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་བཤད་ཅི། ནཱ་ལེགས་ཤོམ་སྦེ་རྩེ་མི་འདི་ཚུ་ང་བཅས་ཐིམ་ཕུག་ལུ་འབོ། ནཱ་འགོ་འདྲེན་པ་དང་ཨ་ལུ་འདི་ཚུ་ག་ར་ཡང་འབོ། དེ་ལས་ནི་ཨ་ལུ་ཡང་ཨ་ནི་བཟུམ་ལེགས་ཤོམ་སྦེ་ར་ཁོང་སྦྱོང་བརྡར་ལེགས་ཤོམ་སྦེ་ཐོབ། ཏེ་ཁོང་དེ་ལས་ང་བཅས་ར་འགྲན་བསྡུར་ཅིག་འབད་ནི་ཡོད་ལགས། འགྲན་བསྡུར་ནང་ལུ་ཡང་རྒྱལ་ཁ་ཐོབ། ཨ་ནི་འབད་བ་ཅིན་ཁོང་ལུ་གོ་སྐབས་ཨ་ནི་བཟུམ་སྦེ་ཕྱི་ཁ་ལས་ཕར་བཅའ་མར་གཏོགས་ནི་གོ་སྐབས་ལེགས་ཤོམ་ཡོད་ཟེར་ཞུ་དོ་ལགས། ཏེ་རྫོང་ཁག་འདི་ནང་རྩེད་རིགས་ལུ་དགའ་མི་ཚུ་ལུ་ཊེ་ནིས་ཀྱི་རིག་རྩལ་ཉམས་མ་བཅུག་པར་བཞག་ནིའི་དོན་ལུ་ཨམ་སྲུའི་ཁས་བླངས་པ་ཅིག་གིས་ཊེ་ནིས་ཀྱི་སྦྱོང་བརྡར་ཚུ་འཕྲོ་མཐུད་དེ་ར་བྱིན་ནི་ཟེར་ཨིན་མས། དེ་ཡང་མོ་གིས་ཧེ་མ་ལས་འབྲུག་ཊེ་ནིས་ཚོགས་པ་གིས་སྦྱོང་བརྡར་བྱིན་ཡོད་མི་ནང་ལས་རིག་རྩལ་ཚུ་ཐོབ་སྟེ་ཡོདཔ་སྦེ་བཤད་ཅི། རྩི་རང་རྫོང་ཁག་ནང་ལུ་ཊེ་ནིས་ཀོརཊ་གནམ་མེད་ས་མེད་དགའ་ཏོག་ཏོ་སྦེ་རྐྱབ་བཞག། དེ་ནང་ལག་ལེན་འཐབ་མ་ཚུགས་པ་ཅིན་ང་བཅས་ར་སེམས་ཕམ་བྱུང་མས་ལགས། ཏེ་ཨིན་རུང་ད་ལས་ཕར་འདི་ཏེ་ང་བཅས་ཀྱིས་དེ་ནང་ལུ་སྟོནམ་མེདཔ་ཅིག་སྦེ་ཨ་ལོ་ཚུ་གཟའ་ཉིམ་དང་གཟའ་ཟླཝ་ལུ་ལགས་བདུན་ཕྲག་གཅིག་ནང་ལུ་ཚར་གཉིས་དེ་ནང་ལུ་བཅའ་མར་གཏོགས་བཅུག་ནི་ཨིན་ཟེར་ཞུ་ནི་ལགས། ཏེ་རྩི་རང་ལུ་བདུན་ཕྲག་གཅིག་གི་རིང་ལུ་ཊེ་ནིས་ཀྱི་སྦྱོང་བརྡར་བྱིན་མི་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། ད་རིས་ནངས་པ་མི་ལེ་ཤ་ཅིག་གིས་ར་མི་སྡེ་བརྡ་བརྒྱུད་ཀྱི་ཏེ་ཤེས་ཡོན་གྱི་སྐོར་ལས་ཧ་མ་གོ་མི་ལུ་བརྟེན་ཏེ་སྦེ་ཏེ་ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་ཏེ་མི་ཚུ་ལུ་བརྡ་བརྒྱུད་ཤེས་ཡོན་གྱི་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ད་རིས་ནངས་པ་ཧཱ་རྫོང་ཁག་ནང་ལུ་ཡོངས་གྲགས་ཡོད་པའི་ཏེ་བོང་ཀུ་གི་དུས་སྟོན་འདི་ལུ་སྤྲོ་བ་དང་དང་འདོད་བསྐྱེད་མི་དེ་ཅིག་ར་མེདཔ་ལས་གཡུས་ཁའི་མི་ཚུ་ཚ་གྱང་ལང་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ཏེ་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་12པའི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། དེ་ལས་ཏེ་གནངས་ཚེ་རང་ཟླ་12པའི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཁོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་འབྲས་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དུས་ཅི་ང་བཅས་རའི་རྒྱལ་ཁབ་ནང་སྤྱི་ཟླ་གཉིས་པ་འདི་དམིགས་བསལ་དུ་གལ་གནད་ཆེ་བའི་ཟླཝ་ཅིག་ཨིནམ་ད་དེ་ཡང་སྤྱི་ཟླ་གཉིས་པའི་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་44བཞེས་པའི་འཁྲུངས་སྐར་དུས་སྟོན་དང་མི་དབང་རྒྱལ་སྲས་མཆོག་དགུང་ལོ་8བཞེས་པའི་འཁྲུངས་སྐར་དུས་སྟོན་དེ་ལས་རང་ལུགས་གནམ་ལོ་ཤིང་ཕོ་འབྲུག་ལོ་འགོ་བཙུགས་དོ་ཡོད་པའི་དུས་སྟོན་ཁྱད་པར་ཅན་ཚུ་ག་ར་སྤྱི་ཟླ་གཉིས་པའི་ནང་ཚུད་དོ་ཡོདཔ་ཨིན། དེ་འབདཝ་ལས་ག་ནི་བ་ཁྱད་དུ་འཕགས་པའི་དུས་སྟོན་བརྩི་སྲུང་ཞུ་ནི་དང་འབྲེལ་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་1ལས་29ཚུན་འབྲུག་མི་ཕྱི་རྒྱལ་ལས་ཕར་བཞུགས་མི་ཚུ་གིས་རྒྱལ་ཁབ་ནང་དངུལ་བཏང་བའི་སྐབས་ལུ་ཁ་ཐུག་བརྒྱ་ཆ་10རེ་སྤྲོད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་དངུལ་ཁང་ཚུ་དང་གནང་བ་ཡོད་པའི་དངུལ་གཏོང་ལེན་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀོར་པོ་རེཊ་སི་ཊེ་ཊི་ཇིསཊ་གཅིག་དང་ཉེན་སྲུང་འགོ་དཔོན་གཅིག་ཚོང་སྡེ་དྲུང་ཆེན་གཅིག་སྒྲུབ་འཕྲུལ་ལག་ལེན་པ་གཉིས་མའི་ནིང་མེཊ་གཅིག་དེ་ལས་སྤྱི་ཟམ་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བསམ་རྩེ་ལུ་ལས་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་S24སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནིའི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུའི་འགྲུལ་འཕྲིན་ཌེ་ཊ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་ཌེ་ཊ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་ བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་དྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་དྲ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་བཅོས་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་བཅོས་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ཨ་ནེ་སྦེ་ར་མ་བཞུགས་པར་བློ་རིག་སླར་བཅོས་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་འདི་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་འདི་ཡང་ཨ་ལུའི་སྨད་འཚོང་འདོད་པའི་དཔང་ཉན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་རྒྱུན་ལམ་1*98དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་གཏད་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་མོ་འདྲ་མཉམ་ཟེར་བའི་ལྟ་བ་འདི་སངས་རྒྱས་ཀྱིས་གསུངས་པའི་ལྟ་བ་ངོ་མ་ཅིག་ཨིན་ཟེར་བཤད་སྲོལ་ཡོདཔ་ཨིན། དེ་ཡང་སངས་རྒྱས་ཀྱིས་ཆོས་གསུངས་པའི་སྐབས་ཆོས་འབད་ནི་ལུ་ཕོ་མོ་གི་དབྱེ་བ་ར་དང་རུས་ཀྱི་ཁྱད་པར་ལེགསཔ་དང་བཙོགཔ་གི་ཁྱད་པར་ཚུ་མེད་ཟེར་བཀའ་གནང་ནུག། ཏེ་ང་བཅས་རའི་རྒྱལ་ཁབ་ནང་ཡང་ཕོ་མོ་འདྲ་མཉམ་གྱི་དཔེ་བཟང་པོ་ཅིག་འདི་ཕོ་སྐྱེས་ཚུ་ལུ་ཆོས་འབད་ནིའི་གོ་སྐབས་ཡོད་དོ་བཟུམ་སྦེ་ཨམ་སྲུ་ཚུ་གིས་ཡང་ཆོས་འབད་ནིའི་གོ་སྐབས་ཚུ་ལེན་དང་ལེན་བཞིན་དུ་ཡོདཔ་ཨིན། ཏེ་འདི་གི་སྐོར་ལས་སྐྱེས་ལོ་32ལང་མི་ཨ་ནེམ་བསོད་ནམས་ཆོས་སྐྱིད་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན། ལགས་སོ། ཏེ་ད་ལས་རིམ་འདི་ལགས་ཏེ་ད་ཐིམ་ཕུག་སྤང་རི་ཟམ་པ་ཏེ་སྒྲོལ་མ་ལྷ་ཁང་གི་རྩ་བ་ལས་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཏེ་ན་བུ་གིས་ང་བཅས་ཀྱི་ལས་རིམ་འདི་ཏེ་སྤྲོ་བ་གི་ཐོག་ལས་ཏེ་གཟིགས་གནང་ནི་སྦེ་རེ་བ་ཡོད་ཟེར་ཞུ་ནི། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ཏེ་ཨ་ནེ་བསོད་ནམས་ཆོས་སྐྱིད་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ད་འགོ་དང་པ་ར་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ཀྱི་དོན་ལུ་ཨ་ནི་ཁྱོད་ར་གིས་ལགས་ཏེ་ད་ང་གིས་ད་ཅི་ལས་རིམ་འགོ་མ་བཙུགས་པའི་ཧེ་མ་ངོ་སྤྲོད་མདོར་བསྡུས་སུ་ཅིག་སྦེ་ཏེ་མ་པ་ཞུ་ཡི་ལགས། ད་ཨིན་རུང་ཏེ་ཨ་ནི་ཁྱོད་ར་གི་ཁ་ཐུག་ལས་ཏེ་ཁ་གསལ་སྦེ་ཏེ་ཁྱོད་ར་གིས་ངོ་སྤྲོད་ཅིག་གསུང་གནང་ཚུགས་པ་ཅིན་ད། དང་པ་ར་རྒྱང་མཐོང་ཟེར་ཏེ་ཞུ་མི་ཏེ་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་དང་འབྲེལ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ལྷག་པར་དུ་ཏེ་འབྲུག་རྒྱང་བསྒྲགས་ལས་འཛིན་ཧོངས་ལས་ཏེ་ང་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་གི་མིང་འདི་འབད་བ་ཅིན་ད་བསོད་ནམས་ཆོས་སྐྱིད་ཟེར་ཏེ་སླབ་ཨིན་ལགས། ཏེ་ཨིན་ཏེ་འབད་བ་ཅིན་ཧཱ་བ་ལམ་ནང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་དཔེ་ཆ་ལྟ་ས་འདི་འབད་བ་ཅིན་ཏེ་ཕར་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཏེ་བཙུན་མའི་གི་བཤད་གྲྭ་ནང་ཏེ་ཨ་ནི་དཔེ་ཆ་ཕར་སྦེ་ལྟ་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་ར་སྡོད་ས་ཏེ་སྤ་རོ་ཤར་པ་སློབ་གྲྭ་ཆུང་བ་ནང་ཨིན་ལགས། ལགས་སོ། ཏེ་ཨ་ནི་ད་ང་གིས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་ཁྱོད་ར་སྨོ་ལགས་ད་ཆོས་འབད་དེ་ལགས་ཏེ་ཨ་ནི་ནང་ལུ་འཛུལ་ཞུགས་འབད་དེ་ལོ་15དེ་ཅིག་ཡར་སོ་ཡི་ཟེར་མས་སྨོ་ལགས། ཏེ་ཨ་ནི་འདི་ལགས་ལོ་15གི་ཧེ་མ་ལགས་ཨ་ནེམ་ནང་ལུ་འཛུལ་ནི་ཟེར་ཏེ་ན་བུ་ག་དེ་སྦེ་ཐག་བཅད་ཅི་སྨོ་ལགས། ག་ཅི་སྦེ་ཐག་བཅད་ཅི་སྨོ་ཟེར་ལགས། ཏེ་ད་ད་རུང་ཏེ་རང་གི་མི་ཚེ་ནང་ལུ་ག་ཅི་ར་འབད་དེ་འབད་རུང་ཏེ་ད་དང་པ་ར་ཁག་ཆེ་ཤོས་ཅིག་འདི་རང་གི་ཕམ་སྤུན་ཆ་ཚུ་ལས་ཏེ་རྒྱབ་སྐྱོར་འདི་དགོ་པས་པ་ལགས། ཨ་ནི་འབདཝ་ད་ལུ་ཏེ་ན་བུ་ཨ་ནི་ཨ་ནེམ་ནང་ལུ་འཛུལ་ནི་ཨིན་ཟེར་སྨོ་ལགས། ཐག་བཅད་པའི་གི་ཉིནམ་འདི་ལས་འགོ་བཟུང་སྟེ་གི་སྦེ་ཏེ་ཁྱོད་རའི་ཕམ་སྤུན་ཆ་ཚུ་གིས་ཏེ་ན་བུ་ལུ་རྒྱབ་སྐྱོར་འདི་ཚུ་ཏེ་ག་དེ་སྦེ་གནང་ཡི་ག་ཟེར་ལགས། ཨ་ནི་གི་སྐོར་ལས་ཅིག་ལགས། ལགས་སོ། ད་འདི་ག་འདི་ད་ང་ཨ་ནེམ་ནང་འཛུལ་བའི་སྐབས་ལུ་འབད་བ་ཅིན་ད་ལོ་ན་ཡང་ཆུང་ཀུ་ཆུང་ཀུ་སྦེ་འབད་ནི་འདི་གིས་ཏེ་ད་དེའི་སྐབས་ལུ་ད་ང་གིས་གནམ་མེད་ས་མེད་མནོ་བསམ་རྒྱ་ཆེན་མོ་སྦེ་ཏེ་ང་གིས་བཏང་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ང་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ཏེ་ད་གཡུས་སྒོ་ནང་ལས་ཕར་སྡོད་དེ་འབད་ས་ཅིག་རུང་འདྲ་ཏེ་ང་བཅས་གཡུས་ཁ་ལས་ཕར་སྡོད་དེ་ད་རེས་ཁྱིམ་ཚང་འབད་རུང་འདྲ་ཏེ་སྟབས་བདེཝ་མ་བདེཝ་ཨ་ནི་སྦེ་ཐོན་ས་མཐོང་། ང་ར་དེ་ཁར་ཆུང་སུ་ཅིག་འབད་རུང་ཏེ་ཨ་ནི་སྦེ་མནོ་བསམ་ཅིག་ཨ་ནི་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ད་ཝའི་ང་གིས་ད་འཇིག་རྟེན་ཅིག་སྐྱོང་སྟེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་གཞན་མི་ལུ་འདི་ཕན་ཐོགས་ནི་ཕར་བཞག་ད་ང་ར་གིས་ང་ར་ལུ་ཡང་ད་མི་ཚེ་ཅིག་ཏེ་དེ་སྦེ་རང་མགོ་རང་འདྲོངས་སྦེ་སྡོད་ཚུགས་པར་ལཱ་ཁག་བཏང་ནི་མས། ཏེ་དེ་འབདཝ་ད་ད་དམ་པའི་གི་ཆོས་ཟེར་ད་འདི་ག་ནི་གནམ་མེད་ས་མེད་མནོ་བསམ་ཡང་རྒྱ་ཆེན་པོ་བཏང་མ་ཚུགས་པས། ཏེ་ཀི་ལ་དགོན་པ་ཟེར་འདི་ག་ང་དེ་སྦེ་འབདཝ་ད་ཏེ་ཀི་ལ་དགོན་པ་ལས་ཨ་ནེ་འདི་ཚུ་བྱོན་གཡུས་ཁ་ལས་མར་ཏེ་ཨ་ནི་སྦེ་བྱོན་ས་མཐོང་འབདཝ་ད་ཏེ་ང་ར་ཡང་ཏེ་ཨ་ནེ་འདི་ཚུ་ལུ་ཏེ་སེམས་ཅིག་ཤོར་ཝའི་ང་ཡང་ཁོང་བཟུམ་ཅིག་ཨམ་སྲུ་འདྲན་འདྲ་ཨིན་མས། ཏེ་ང་ཡང་ཁོང་བཟུམ་སྦེ་ཅིག་འབད་ནི་ཐོབ་རུང་བཏུབ་པས་པ་ཟེར་ཨ་ནི་སྦེ་ཏེ་དེ་སྦེ་འབདཝ་ད་ཏེ་ང་བསྟུན་གྲོས་འདི་འཚོལ་ཡི་ལགས་ཕམ་སྤུན་ཆ། ད་ང་ར་གི་ད་དགའ་ཤོས་ར་ཨ་ནི་ཨིན་ལགས། ད་ང་ར་གི་ཕམ་སྤུན་ཆ་འོང་དོ་ལས་ཏེ་མི་བཏུབ་མི་ཆ་ཟེར་ཏེ་ང་ལུ་ཏེ་མ་གསུངས་ལགས། ཏེ་ཁོང་ག་ཏེ་ལས་རྒྱབ་སྐྱོར་ཧེ་མ་སྦེ་ར་ཏེ་ཨ་ནི་སྦེ་ད་ལྟོ་ཚུན་ཚོད་ཧེ་མ་ཡང་ཟེར་ཏེ་ད་ལྟོ་ཡང་ཨ་ནི་སྦེ་ར་ཡོད། ཏེ་ཚར་གཅིག་འདི་ཨ་ནི་སྦེ་གསུངས་ཏེ་ལགས། ད་དམ་པའི་ཆོས་འབདཝ་ད་ལུ་ཏེ་ད་ཨམ་སྲུ་བུ་ཚུ་གི་ལཱ་ཁག་ཡོད། ཏེ་ད་ཧ་ར་ཧ་ཡི་ཟེར་མི་འདི་ཅིག་ཏེ་གསུངས་ཏེ་འབདཝ་ད་དེ་བདེན་མས་ཟེར་མནོ་ཡི་ལགས། ད་ལྟོ་ཆུང་ཀུ་སྒང་ལས་འཛུལ་བའི་སྒང་ལས་སྦོམ་འགྱོཝ་ད་ལ་ལུ་མི་སྒེར་སོ་སོ་སྦེ་དེ་ལས་ཐོན་ཏེ་དགོངས་ཞུ་རྐྱབ་འགྱོ་མི་ཏེ་རེས་གཟའ་ཉིན་གཟའ་ཐོནམ་མས་པ། ཨ་ནི་གི་དཔེ་ཨ་ནི་ལུ་བཞག་སྟེ་ཏེ་གསུངས་གསུངསམ་མེན་ན་ཟེར། ཤུལ་ལས་འབད་སྒང་ལས་ད་ཁྱོད་ར་གིས་ར་ཐག་བཅད་ཚུགས་པ་ཅིན་ནི་ཏེ་ད་བཀག་ནི་མེད་ཟེར་ཏེ་ཁོང་ང་ཏོ་ལས་ཏེ་དེ་སྦེ་ར་རྒྱབ་སྐྱོར་ཧྲིལ་བུམ་སྦེ་ར་ཨ་ནི་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཕམ་སྤུན་ཆ་ཚུ་ལས་ཏེ་རྒྱབ་སྐྱོར་གནང་བའི་ལོ་རྒྱུས་ཅིག་མས། ཏེ་ཨ་ནི་གི་ལོ་རྒྱུས་ཉན་ད་འབདཝ་ད་ལུ་ཨ་ནི་ལོ་ན་ཆུང་ཀུ་སྒང་ལས་ར་སྨོ་ལགས། ཆུང་ཀུ་སྦེ་སྡོད་པའི་སྐབས་ལས་ར་ཏེ་ཨ་ནེམ་ནང་འཛུལ་འཛུལཝ་གི་ལོ་རྒྱུས་ཅིག་མས། ལོ་ན་འབད་བ་ཅིན་ལགས་དགུང་ལོ་འབད་བ་ཅིན་ག་དེམ་ཅིག་སྡོད་པའི་སྐབས་ལུ་ཨིན་ན་ལགས་ཨ་ནི་འདི། ད་ང་དེ་སྒང་འདི་ལོ་15དེ་ཅིག་མས་ལགས། ད་ང་ ལོ་15སྦེ་བཞུགས་པའི་སྐབས་ལུ་ཏེ་ཨ་ནེམ་ནང་འཛུལ་འཛུལཝ་ཨིན་མས་སྨོ། ལགས་སོ། ཏེ་ད་ཨ་ནི་ལགས་ད་འཛམ་གླིང་ག་ཏེ་ལས་ཕར་ར་འབད་དེ་འབད་རུང་ཕོ་མོ་ འདྲ་མཉམ་ཡོད་ཟེར་ཨིན་མས་སྨོ་ལགས། ཨིན་རུང་ཏེ་ད་འཇིག་རྟེན་པའི་ཁ་ཐུག་ལས་འབད་བ་ཅིན་ལཱ་ཁག་འདི་ཨམ་སྲུ་ར་ཡོད་ཟེར་ཨིན་མས། ཏེ་ད་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་ཏེ་ད་ང་བཅས་ཨམ་སྲུ་ཆ་ཁྱབ་ལགས་ཆོས་འབདཝ་ད་ལུ་ཨམ་སྲུ་ག་དེ་སྦེ་ཚོརཝ་མས་ག་ཏེ་གནས་སྟངས་འདི་ག་དེ་སྦེ་ཡོད་ག་ཟེར་ལགས་ཨ་ནི་ཅིག་ལགས། ད་ཏེ་ལེགས་ཤོམ་ཅིག་ཨིན་པས་ལགས། ད་སྤྱིར་བཏང་ང་བཅས་ད་ཕོ་མོ་དབང་ཆ་འདྲ་མཉམ་ཟེར་ད་དེམ་འབདཝ་ད་ཨམ་སྲུ་འདི་ཨ་ཙི་ཅིག་ཨ་ནི་འདུག། ད་ང་གིས་ཏེ་ཨ་ནི་མནོཝ་མས་པ། ད་གཙོ་བོ་འདི་ར་སྟོབས་ཤུགས་ཀྱི་དབང་དུ་མ་བཏང་པར་ད་ད་རེས་ནངས་པ་འདི་སྟོབས་འདི་ང་བཅས་ཀྱིས་ཕོ་སྐྱེས་འདྲ་འདྲ་འབད་མི་ཚུགས་པས་ལགས། ད་ང་བཅས་མ་པ་ལས་ར་རོགས་སྐྱེས་པ་ཕོ་སྐྱེས་པ་འདི་ཚུ་གི་ག་ཅི་སྨོ་ཟེར་གཟུགས་སྟོབས་ལས་འབད་དེ་འབད་ས་ཅིག་རུང་ཏེ་ཁོང་ཨ་ཙི་ཅིག་སྟོབས་ཆེ་དྲགས་ཅིག། ཏེ་ང་བཅས་ཨམ་སྲུ་འདི་ཚུ་མ་པ་ལས་ཨ་ནི་ཉུང་སུ་ཅིག་མས་པ། ཏེ་ཨ་ནི་གི་གནས་སྟངས་ལུ་བལྟ་སྟེ་གིས་སྦེ་ཏེ་ང་བཅས་ཨམ་སྲུ་ཞན་དྲགས་ཨ་ཙི་ཅིག་ཨ་ནི་སྦེ་ཨིན་ཟེར་ཨ་ནི་སྦེ་ཁོང་གིས་ཨ་ནི་སྦེ་ད་ང་བཅས་ར་གིས་ཨ་ནི་སྦེ་ཨམ་སྲུ་ཆ་ཁྱབ་ཀྱིས་ཨ་ནི་སྦེ་ཁས་ལེན་དོ་མས་པ། ཏེ་ཨ་ནི་འདི་མི་བཏུབ་པས་ཟེར་ང་ཨ་ནི་སྦེ་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཆོས་ནང་ལུ་བཅའ་མར་ཅིག་གཏོགས་སྦེ་འབདཝ་ད་ལུ་ད་ང་གིས་ག་དེ་སྦེ་ང་ར་གི་ཁ་ཐུག་ལས་ང་ར་རང་རྐྱང་གི་བསམ་འཆར་ཅིག་ཨིན། ཏེ་ང་གིས་ག་དེ་སྦེ་མནོ་ཡི་ཟེར་བ་ཅིན་ད་བསམ་བློ་བཏང་ཐངས་དང་མནོ་བསམ་བཏང་ཐངས་དང་ད་ཡོན་ཏན་གྱི་ཐོག་ལས་འབད་བ་ཅིན་འདི་ཏེ་དེ་ལས་ཕོ་སྐྱེས་འདྲ་འདྲ་འབད་མ་ཚུགསཔ་འདི་མིན་ནུག་ཟེར། ཏེ་དེ་གི་བློ་སྟོབས་ཅིག་དགོ་པས། ང་བཅས་ར་ཨམ་སྲུ་ཆ་ཁྱབ་ཀྱིས་ད་འབད་ཚུགས་པས་བྱ་ཚུགས་པས་ཟེར་མི་རང་གི་ཧོན་ཐོག་ལས་དགོ་པས་པ་ལགས། ད་ད་རེས་ནངས་པ་ད་ཕོ་སྐྱེས་ཀྱིས་ག་འབད་མི་ཚུགས། ད་སྤྱིར་བཏང་ཨ་ནི་ད་རྩིས་བསྡུ་ནི་གི་ཕོ་སྐྱེས་ཀྱིས་འབད་ཚུགས་པས་ཨམ་སྲུ་གིས་འབད་མི་ཚུགས་པས་ཟེར་སྡོདཔ་མས་པ། དེ་གི་དབང་དུ་བཏང་སྟེ་འགྱོ་ནི་མེན་པར་འབད་ཞིནམ་ད་དམ་པའི་ཡོན་ཏན་ཅིག་ཏེ་དེ་ལས་རང་གི་སྦྱང་སྦྱངམ་ཡོན་ཏན་ཅིག་དང་ཏེ་དེ་ལས་བློ་སྟོབས་ཅིག་ར་ཡོད་པ་ཅིན་རྒྱལ་ཁབ་ལུ་ཕན་ཐོགས་མ་ཐོགས་ཀྱི་ཁྱད་པར་ཅིག་དང་ཏེ་ད་ང་བཅས་བསྟན་པ་ལུ་འབད་བ་ཅིན་ཏེ་བསྟན་པའི་གི་ཞབས་ཏོག་ཞུ་མ་ཞུ་ཟེར་ཏེ་འབད་ཚུགས་པས་ཟེར་ཨམ་སྲུ་གིས་ང་བཅས་ར་གི་སེམས་ཀྱིས་ར་མནོ་བ་ཅིན་ཏེ་འབད་ཚུགསཔ་མིན་ནུག་ཟེར་ཏེ་ང་གིས་ཏེ་ཨ་ནི་གི་ཁྱད་པར་ག་ནི་མ་ཚོར་ཟེར་ཞུ་ནི་སྦེ་ཨིན་ལགས། ལགས་སོ། རང་གིས་སྨོ་ལགས་ད་སེམས་ཤུགས་བསྐྱེད་གདོང་ཁར་འཐོན་ཏེ་ད་གོ་སྐབས་ར་ལེན་པ་ཅིན་འབད་མ་ཚུགསཔ་འདི་ག་ནི་ཡང་མིན་འདུག། ཏེ་ལཱ་ཁག་ཅིག་མིན་འདུག་ཟེར་མས་སྨོ་ལགས། ད་ཨ་ནི་བཟུམ་ཅིག། ལགས་སོ། ད་ཆོས་འབད་བའི་སྐབས་ལགས་ད་དགེ་ལུགས་ཚུ་འབད་བ་ཅིན་ད་བླམ་གནས་བརྟན་ཏེ་མཁན་པོ་ཏེ་སློབ་དཔོན་བཞི་ཟེར་དེ་སྦེ་འདུག་པ་ལགས། ཏེ་ད་ཨ་ནེམ་ཆ་ཁྱབ་འབད་བ་ཅིན་ལགས་ཏེ་ཁོང་ཚུ་ལུ་ལགས་ཏེ་དེ་བཟུམ་མའི་གི་གོ་སྐབས་ཚུ་ག་དེ་སྦེ་ར་ཡོད་ག་ཟེར་ལགས། ག་དེ་སྦེ་ར་མཇལཝ་མས་ལགས། ཨ་ནི་གི་སྐོར་ལས་ཅིག། ལགས་སོ་ལགས། ད་དེ་གི་ཐད་ཁར་ཡོདཔ་ད་ལུ་ད་ང་བཅས་མི་རློབས་ཀྱི་ཁྱད་པར་གྱི་དབང་དུ་བཏང་སྟེ་གིས་ཞུ་དགོ་པས་ལགས། ད་དགེ་ལུགས་ཀྱི་ཏེ་སྡེ་ཚུ་འདི་ར་ད་ལོ་ངོ་400 500 དེ་སྦེ་ཡར་སོང་འདུག་པ་ལགས། ད་རུང་ཁོང་དགེ་ལུགས་ཀྱི་སྡེ་འདི་ར་དར་ཞིང་རྒྱས་ཏེ་གིས་སྦེ་ཏེ་ཧ་ལམ་མི་ལོ་ཨ་ནེམ་ཅིག་ཡར་སོང་ནུག། ཏེ་ང་བཅས་ཨ་ནི་གི་ཐད་ཁར་ཡོདཔ་ད་ལུ་ཏེ་ནཱ་སོ་སོ་སོའི་བཅའ་རྒྱལཝ་ཅིག་ག་ནི་མ་བྱུང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ད་མཁན་པོ་བཟུམ་ཅིག་གི་དབང་དུ་བཏང་པ་ཅིན་འདི་ཏེ་ཨ་ནེམ་གྱི་ཟེར་མི་འདུག་ལགས། ད་བུམ་ཐང་དང་ཏེ་པདྨ་ཆོས་གླིང་བཙུན་མའི་གི་བཤད་གྲྭ་ནང་ལུ་ད་རུང་ཨ་ནི་གངས་སྟོད་རིན་པོ་ཆེ་གི་བཤད་གྲྭ་ཅིག་ཨིན་པ་ལགས། ཨ་ནེམ་གྱི་ཨ་ནཱ་འབད་བ་ཅིན་ཏེ་ཨ་ནེམ་གྱི་མཁན་པོ་ཟེར་ཏེ་ཁོ་ར་གིས་ར་གཟིགས། དེ་གི་སློབ་དཔོན་འདི་ཚུ་ཨ་ནེམ་འདི་ཚུ་གིས་ར་ཏེ་ཨ་ནི་སྦེ་གཟིགས་ཏེ་ཏེ་ང་གིས་ཨ་ནི་སྦེ་མཇལ་ཡི་ལགས། ད་གནས་བརྟན་དང་ཏེ་དེ་ལས་བླམ་གནས་བརྟན་དང་ད་སློབ་དཔོན་བཞི་གི་དབང་དུ་བཏང་པ་ཅིན་ནི་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ཧེ་མ་ལས་ཏེ་ད་དགེ་ལུགས་ཀྱི་སྡེ་ཅིག་དར་ཞིང་རྒྱས་ཏེ་འགྱོ་ནི་འདི་གིས་ཏེ་ཡར་ལས་མར་ར་ད་རུང་ཁོང་ར་གིས་ར་ཏེ་གཟིགས་ཏེ་རྫོང་གཞིས་ཁག་ལུ་ཡང་ཏེ་དགེ་ལུགས་འདི་ཚུ་གི་དགེ་ལུགས་འདི་ཚུ་བཞུགས། ཏེ་གྲྭ་ཚང་ཐིམ་ཏེ་ཁ་ལས་ཕར་དགེ་ལུགས་ད་རུང་གྲངས་ཀ་ལས་བཅད་དེ་འབད་རུང་ང་བཅས་ཨ་ནེམ་མོ་ཏེ་དགེ་ལུགས་ར་མང་མས། ཏེ་ད་ལྟོ་ཚུན་ཚོད་རུང་ཏེ་དེ་ལས་རྩ་ཆེ་ཏོག་ཏོ་གི་ཏེ་ཨ་ནི་ཕྱག་འགན་འདི་ཚུ་ཏེ་དགེ་ལུགས་ཀྱིས་ར་གཟིགས་ཏེ་བཞུགས་ནུག་པ་ལགས། ད་མཇུག་ད་མ་འོངས་པ་ནང་ལུ་ཏེ་ད་ང་བཅས་ཀྱི་ཨ་ནེམ་གྱི་སྡེ་འདི་ཏེ་ད་དར་ཞིང་རྒྱས་ཏེ་གིས་སྦེ་དགེ་ལུགས་བཟུམ་སྦེ་ར་ཏེ་དར་ཞིང་རྒྱས་ཏེ་འགྱོ་འགྱོ་ཅིག་འབད་བ་ཅིན་ཏེ་འབད་མ་ཚུགསཔ་ཅིག་ཏེ་མི་འོང་ཟེར་ང་ར་གིས་ཨ་ནི་སྦེ་ཚོརཝ་མས་ལགས། ཏེ་ཤུལ་ལས་བྱོན་མི་གི་ཨ་ནེམ་ན་ཆུང་ཏེ་འདི་ཚུ་ག་ར་ཆོས་སྒྲུབ་ཅན་ཙང་ཙ་ར་ཡོད། ཏེ་ཁོང་གི་སྐབས་ལུ་ཏེ་ད་ཁོང་གིས་མཛད་ར་མཛད་ཚུགས་ཟེར་ཏེ་ང་ར་གིས་དེ་སྦེ་ཨ་ནི་ཚོརཝ་མས་ལགས། ལགས། ཏེ་མ་འོངས་པ་ནང་ལུ་ཏེ་ཨ་ནེམ་གྱི་ཁ་ཐུག་ལས་སྨོ་ལགས་མཁན་པོ་དེ་ལས་སློབ་དཔོན་དེ་སྦེ་ཏེ་མཇལ་ཚུགས་པའི་གི་སྨོ་ལགས་ཏེ་རེ་བ་ཡོད་ཟེར་ཞུ་ནི་ལགས། ལགས་ཏེ་ད་ཨ་ནི་ད་ཅི་ཏེ་སྨོ་ལགས་ད་ཕར་གཡུས་ཁ་ལས་ཕར་འབད་དེ་འབད་རུང་འདྲ་ཏེ་ནཱ་ཁྲོམ་ཁ་ལས་ཕར་འབད་དེ་འབད་རུང་ལགས་ཏེ་ད་འགྲོ་འདྲེན་ནང་ཏེ་མང་ཤོས་ར་དགེ་ལུགས་ཚུ་བྱོན་ས་མཐོང་ཡི་ལགས། ཏེ་ཨ་ནི་དགེ་ལུགས་ཚུ་བཟུམ་སྦེ་ཏེ་ཨ་ནེམ་ཆ་ཁྱབ་ཡང་འགྲོ་འདྲེན་ནང་བྱོན་ནི་ཡོད་ག་ཟེར་ལགས། དེ་གི་སྐོར་ལས་ག་དེ་སྦེ་སྨོ་ལགས་བྱོན་ནི་ཡོད་མི་ག་དེ་སྦེ་སྨོ་ལགས་གོ་སྐབས་འདི་ཚུ་ག་དེ་སྦེ་ར་ལེན་ནི་ལགས། ལགས་སོ་ལགས། ད་འདི་གོ་སྐབས་མེདཔ་འདི་མེན་མས་པ་ལགས། གོ་སྐབས་འདི་ད་གོ་སྐབས་ཟེར་རུང་ད་དགེ་སློང་བཟུམ་སྦེ་ཨ་ནི་དགེ་སློང་བཟུམ་སྦེ་ཤོ་མཉམ་སྦེ་འདི་ཆོ་ག་བཏང་འབད་བ་འདི་ཏེ་རུང་ད་རེས་ཚུན་ཚོད་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ད་ཧེ་མ་ལས་དགེ་སློང་གིས་ར་མཛད་དེ་བཞུགས་བཞུགསཔ་འབད་ནི་འདི་གིས་ད་ང་བཅས་སྐྱབས་རྗེ་དང་དེ་ལས་ཏེ་ལོ་མཆོད་འདི་ཚུ་བཏང་གནང་འབདཝ་ད་ལུ་རུང་དགེ་སློང་འདི་ཚུ་གིས་ར་གནངམ་མས་པ། ཨ་ནེམ་འདི་ཚུ་དེ་སྦེ་ཞུ་མི་མིན་འདུག། ཏེ་ཞུ་སྟེ་འབད་ས་ཅིག་རེ་རེ་གཉིས་སྦེ་བྱོན་མ་ཤེས། ཏེ་དེ་བཟུམ་སྦེ་སྨྱུང་གནས་དང་ཨ་ནི་ཚུ་འདི་ཏེ་ཨ་ནེམ་གིས་ར་ཏེ་ག་ཏེ་ལུ་ར་འབད་དེ་འབད་ས་ཅིག་རུང་ཨ་ནེམ་གིས་ར་འགྱོ་སྟེ་ཏེ་ཨ་ནི་སྦེ་ར་མང་ཆེ་ཤོས་ཅིག་ཨ་ནེམ་གིས་ར་འགྱོ་སྟེ་ཁོང་དང་འདྲན་འདྲ་ར་ཨ་ནི་སྦེ་འགྱོ་སྟེ་ཡོད་ཟེར་ཞུ་ནི་མས་ལགས། ད་སོ་སོ་ནང་འདི་ཏེ་དམ་ཅིག་ཏེ་ཞུ་བ་ཅིན་འདི་ཏེ་འབད་ཚུགསཔ་འདུག་ཟེར་ཞུ་ནི་མས་ལགས། ད་ཆོ་ག་འབད་རུང་ག་ཅི་འབད་རུང་ཏེ་ཨ་ནེམ་ནང་ཅོག་ར་འཐདཔ་སྦེ་ཏེ་དགེ་སློང་གིས་གནང་དོ་བཟུམ་སྦེ་ར་ཕར་ཨ་ནི་སྦེ་ར་ལྷབ་ནི་ཡོད་ལགས། ཨིན་ལགས། ད་སྨྱུང་གནས་འདི་ཚུ་ནང་འདི་ཏེ་མང་ཤོས་ར་ཨ་ནེམ་འདི་ཚུ་བཞུགས་དོ་མས་སྨོ་ལགས། དེ་ལས་ལོ་མཆོད་ཨ་ནི་འདི་ཚུ་ཐད་ཁར་ལྷོདཔ་ད་ལུ་དགེ་སློང་འདི་ཚུ་བཞུགས་དོ་ནི་མས་སྨོ་ལགས། ཏེ་ག་དེམ་ཅིག་སྦེ་ཏེ་ད་ཨ་ནི་བཟུམ་མའི་ལོ་མཆོད་འདི་ཚུ་བཏང་ས་ནང་ལས་ཕར་ཏེ་ཨ་ནེམ་འདི་ཚུ་བཞུགས་ཏེ་འབད་བ་ཅིན་ཏེ་ད་ཨ་ནེམ་འདི་ཚུ་གིས་ཡང་ཏེ་ད་དགེ་སློང་དང་དབྱེ་བ་ག་ནི་ཡང་མེདཔ་སྦེ་ཏེ་ད་འགྲོ་དོན་འདི་ཚུ་མཛད་ཚུགསཔ་ཟེར་བའི་གི་ལོ་རྒྱུས་མས་སྨོ་ལགས། ཨ་ནི་གི་ཁ་ཐུག་ལས་འབད་བ་ཅིན། ཨ་ནི་གོ་སྐབས་ར་གནང་པ་ཅིན་ཏེ་འབད་མ་ཚུགསཔ་འདི་མིན་ནུག་ཟེར་ཞུ་ནི་མས། ལགས་སོ། ཏེ་ད་མ་འོངས་པའི་ནང་ལུ་ལགས་ཏེ་ང་བཅས་མི་སེར་ཆ་ཁྱབ་ང་བཅས་ག་ཨིན་ཏེ་འབད་རུང་ལགས་ཏེ་ཨ་ནེམ་ཆ་ཁྱབ་ལུ་ཡང་ཏེ་ལོ་མཆོད་འདི་ཚུ་བཏང་ནི་སྨོ་ལགས། སྨྱུང་གནས་རྐྱངམ་ཅིག་མེན་པར་ཏེ་དགེ་སློང་འདི་ཚུ་ལུ་གོ་སྐབས་གནང་དོ་བཟུམ་སྦེ་ར་ཏེ་ཨ་ནེམ་ཆ་ཁྱབ་ལུ་ཡང་ཏེ་འགྲོ་དོན་ནང་འབྱོན་ནི་གི་ཏེ་གོ་སྐབས་གནང་འོང་མནོ་བའི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ཨ་ནི་ལགས་ཏེ་ད་བུམོ་ང་ར་གི་ཁ་ཐུག་ལས་འདི་ཏེ་ད་ཆོས་འབད་མི་ཆ་ཁྱབ་ལུ་དང་ལྷག་པར་དུ་ཨ་ནེམ་ཆ་ཁྱབ་ལུ་འདི་གནམ་མེད་ས་མེད་ཡིད་ཆེས་དང་ཏེ་བརྩི་མཐོང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་འཇིག་རྟེན་པའི་ཁ་ཐུག་ལས་ལགས་ཏེ་ད་ནཱ་ཆོས་འབད་མི་ཆ་ཁྱབ་ལུ་ལྷག་པར་དུ་ཨ་ནེམ་ཚུ་ལུ་ལགས་ཡིད་ཆེས་འདི་ཚུ་ག་དེ་སྦེ་ར་འདུག་ག་ཟེར་ག་ཅི་སྨོ་ཟེར་ན་ད་ཨ་ནི་གིས་མཁྱེན་དོ་འོང་ལོ་རྒྱུས་འདི་ཚུ་གོ་དོ་འོང་ལགས། ཨ་ནི་གི་སྐོར་ལས་ཅིག་གསུང་གནང་ལགས་ཨ་ནི། ལགས་སོ། བཀའ་དྲིན་ཆེ། དང་པ་ར་ཏེ་ཡིད་ཆེས་བསྐྱེད་མི་དང་ཡིད་ཆེས་ཨ་ནི་སྦེ་ཡོད་ཟེར་གསུང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨམ་སྲུ་འདྲན་འདྲ་གི་ཏེ་ད་རྒྱབ་སྐྱོར་འདི་ཨམ་སྲུ་གིས་ར་འབད་དགོ་པས་པ་ལགས། ཏེ་བཀའ་དྲིན་ཆེ་ཟེར་ཞུ་ནི། ད་དེ་བཟུམ་སྦེ་གཙོ་བོ་ད་གཅིག་འདི་རང་ཨིན་པས་པ་ལགས། ག་ཅི་ར་འབད་རུང་རང་གི་ཚུལ་མཐུན་ཅིག་སྦེ་རང་གི་མཚམས་ཚོད་ཤེསཔ་ཅིག་སྦེ་གཅིག་འདི་རང་གི་ཁ་ཐུག་ལས་ཏེ་འཐུས་མ་ཤོརཝ་ཅིག་འབད་དགོ་པས་ཟེར་ང་ར་གིས་ཨ་ནི་མནོཝ་མས། ད་ཨ་ནི་འབད་བ་ཅིན་འདི་ཏེ་ཡིད་ཆེས་མེདཔ་མེན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་རུང་ག་ར་དམ་པའི་ཆོས་ད་ལ་ལུ་ཅིག་ཏེ་ནང་ཆོས་གོམས་འདྲིས་ཟེར་འབད་མི་ཙང་ཙ་ཨིན་པས་པ། ཏེ་ཨ་ནཱ་ཡང་ཆོས་ཧ་གོ་མི་ཙང་ཙ་ར་ཨིན་པས། ང་བཅས་བ་ལྷག་སྦེ་ཏེ་རུང་ཁོང་འདི་ཚུ་གིས་མཁྱེན་མས། ཨ་ནི་མཁྱེན་མི་འདི་ཚུ་གིས་ཏེ་ད་གནམ་མེད་ས་མེད་ངེ་རང་གི་ཡིད་ཆེས་ཡོད་ཟེར་ལ་ལུ་ཅིག་གིས་གདོང་ཁར་འཐོན་ཏེ་གསུང་མི་ཐོན་མས། ཏེ་སྡོམ་པ་ཅིག་ཞུ་སྟེ་འབད་ས་ཅིག་རུང་དྲག་དྲག་འོང་ཁྱོད་ཀྱིས་ཨ་ནེམ་ཅིག་འབད་དེ་ངེ་རང་ཅིག་ད་ནཱ་ལས་ཕར་ད་ཏེ་ཁྱོད་ཀྱིས་དྲནམ་ཅིག་བསྟན་གནང་ཟེར་ལ་ལུ་ཅིག་གིས་ཨ་ནི་སྦེ་ཏེ་བཀའ་སློབ་གནང་སྦེ་ཐོན་མས། ད་གཅིག་ལས་ཧོན་ཏོ་ལས་ཏེ་ད་ལ་ལུ་རེ་རེ་གཉིས་གཉིས་ལུ་ཏེ་ད་ང་མ་ཡིན་པ་གཞོནམ་འདི་ཚུ་ལུ་ཡང་སྐུར་པ་བཏབ་མི་ཏེ་ཆོསཔ་གཞོན་མི་འདི་ཚུ་ལུ་ཡང་ཨ་ནི་སྦེ་བཏབ་མི་རེ་ཐོན་མས། ཏེ་ཐོན་མི་འདི་ཚུ་ཡང་ད་གཅིག་རང་གིས་ཏེ་དྲནམ་ཅིག་བསྟན་དགོ་པས། ད་གཉིས་པ་ཅིག་ཏེ་ད་ཡིད་ཆེས་ཡོད་ན་མེད་ན་ད་ཡིད་ཆེས་བསྐྱེད་ན་མ་བསྐྱེད་ན་རང་གི་སེམས་ལུ་རག་ལས་པས་པ་ལགས། ཏེ་ཨ་ནི་ཏེ་དེམ་སྐུར་པ་མ་བཏབ་ཅིག་སྦེ་ཏེ་ཆོསཔ་འདི་ཚུ་ལུ་ཨ་ནེམ་ཅིག་མཛད་ཚུགས་པ་ཅིན་ད་ག་ར་གིས་དེ་སྦེ་སྐུར་པ་བཏབ་ཁ་བཏང་ཨ་ནི་འབདཝ་མས་ཟེར་ཞུ་ས་ད་པ་ལས་མེན། ཏེ་ལ་ལུ་ཅིག་མ་མཁྱེནམ་སྦེ་ཏེ་ཞུ་དཔ་མས་པ། ད་ཝའི་ཨ་ནི་དགེ་སློང་འདི་གིས་ཅིག་འབད་བ་ཅིན་ཏེ་ད་དགེ་སློང་འདི་ཨ་ནི་འབད་བ་ཅིན་ཏེ་གྲྭ་ས་འདི་གི་མིང་བཏོན་ཏེ་ཨ་ནི་སྦེ་ཞུ་གསུང་མི་རེ་ཐོན་མས་པ་ལགས། ཨ་ནཱ་གྲྭ་ས་ནང་གི་དགེ་སློང་འདི་ཚུ་ཞུམ་མིན་ནུག་མས་ཟེར། ཨ་ནཱ་ནང་གི་ཨ་ནེམ་འདི་ཚུ་འབདན་ཞུམ་མིན་ནུག་ཟེར་ལ་ལུ་ཅིག་གིས་ཨ་ནི་སྦེ་ཐོན་མས་པ། ཏེ་ཨ་ནི་འདི་ཏེ་མ་གསུངས་པར་བཞུགས་པ་ཅིན་ལེགས་ཤོམ་ཨིན་པས་ཟེར། ད་གསུངས་ཏེ་ར་འབད་ས་ཅིག་རུང་ཕར་གྱི་འདི་ལུ་ག་ཅི་འབད་མི་ཚུགས་པས་པ་ལགས། ཏེ་ཁོ་ར་སྡིག་པ་བསགས་ནི་ཨིན་པས། ད་རེ་རེ་གཉིས་གཉིས་འདི་ཏེ་ད་ག་དེ་སྦེ་བྱུང་ཏེ་ག་ར་སོ་སོ་སྐྱེ་བོའི་སེམས་ཨིན་པས། ཏེ་མ་བྱུང་མིན་ནུག་པ་ལགས། ད་ཨ་ནི་སྦེ་འབདཝ་ད་ཡིད་ཆེས་བསྐྱེད་མི་འདི་ར་འདུག། ཏེ་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ཏེ་ད་ལྟོ་ཨ་ནི་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ད་ཆོས་འབད་མི་ཆ་ཁྱབ་ལུ་ལྷག་པར་དུ་ཨ་ནེམ་ཆ་ཁྱབ་ལུ་ཡིད་ཆེས་བསྐྱེད་ན་མ་བསྐྱེད་ན་འདི་ད་གཙོ་བོ་རང་གི་སེམས་ཨིན་པས། དེ་འབདཝ་ད་ལུ་རོགས་ཆོས་འབད་མི་ཆ་ཁྱབ་ལུ་དེ་སྦེ་སྐུར་པ་བཏབ་སྨོ་ལགས། བློ་མ་ཧན་པའི་གཏམ་འདི་ཚུ་ཏེ་ཨ་ནི་བཟུམ་སྦེ་སླབ་ནི་འདི་ཏེ་ང་བཅས་ཆ་ཁྱབ་ཀྱིས་ཏེ་སྤང་ར་སྤང་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་ཏེ་ཐུགས་ཁར་བསྣམས་གནང་འོང་མནོ་བའི་རེ་བ་ཡོད། ཏེ་ནཱ་ལས་ཕར་དེ་བཟུམ་སྦེ་ཏེ་མཛད་མ་ད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཨ་ནི་ལགས་ཏེ་ད་ལྟོ་ངེ་གི་དྲི་བ་འདི་གི་དྲི་བ་བཀོད་ནི་འབད་མི་འདི་གིས་ད་ཨ་ནེམ་ཆ་ཁྱབ་དང་ཆོས་འབད་མི་ཆ་ཁྱབ་ཏེ་དགོངསམ་མི་ཁྲེལ་འོང་མནོ་བའི་རེ་བ་བསྐྱེད་དོ་ལགས། ང་རའི་ཁ་ཐུག་ལས་འབད་བ་ཅིན་ལགས། ད་ངེའི་དྲི་བ་འདི་ལགས་ད་ག་ར་ཟེར་ཞུཝ་མེན་ལགས། ད་ཨ་ནི་རེ་རེ་གཉིས་གཉིས་སྨོ་ལགས། ད་ར་ཚེ་ཧེ་མ་གི་ལས་འཕྲོ་དང་འཁྲིལ་ཏེ་གིས་སྦེ་ཏེ་ལ་ལུ་དེ་སྦེ་ཨ་ནེམ་ནང་ལས་དགོངས་ཞུ་འབད་མི་ཡང་འདུག་ལགས། ཏེ་ཨ་ནི་ཁོང་ཆ་ཁྱབ་ལགས་ཏེ་ད་ཨ་ནེམ་ནང་ལས་དགོངས་ཞུ་འབད་དེ་གིས་སྦེ་ལགས་ཏེ་ད་ཁོང་ར་གི་མི་ཚེ་འདི་རང་འགྲོ་སྦེ་སྡོད་ནི་གི་གོ་སྐབས་དང་ཏེ་མི་ཚེ་གནས་སྟངས་འདི་ཏེ་ལེགས་ཤོམ་སྦེ་སྨོ་ལགས་སྐྱོང་སྡོད་ནི་གི་ཏེ་གོ་སྐབས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་སྨོ་ཟེར་ན་ད་དགེ་སློང་ཆ་ཁྱབ་འབད་བ་ཅིན་ལགས་ཏེ་དགེ་སློང་ནང་ལས་ཏེ་དགོངས་ཞུ་འབད་དེ་ཏེ་ལ་ལུ་སློབ་དཔོན་སྦེ་ཕྱག་ཞུ་མི་འདུག། ཏེ་ལ་ལུ་ད་ཚོང་རྐྱབ་སྦེ་དེ་སྦེ་མི་ཚེ་སྐྱོང་མི་ཡང་འདུག་ལགས། ཨ་ནི་བཟུམ་སྦེ་ར་ཏེ་ང་བཅས་ཏེ་ཨ་ནེམ་ཆ་ཁྱབ་ལུ་ཡང་གོ་སྐབས་ཏེ་ཡོད་ག་ཟེར་ལགས། ག་དེ་སྦེ་འགྱོཝ་མས་ག་ཨ་ནི་ཅིག་ལགས། ལགས་སོ། ད་འདི་གི་ཐད་ཁར་ཡོདཔ་ད་འདི་ད་ང་ར་དང་གཅིག་ཁར་ཏེ་མཉམ་རོགས་ང་ར་གི་ཆ་རོགས་འདི་ཚུ་གི་ཐད་ཁར་ཡོདཔ་ད་ལུ་མང་ཆེ་བ་ཅིག་རང་མགོ་རང་འདྲོངས་སྦེ་དེ་སྦེ་ང་གིས་མཇལ། ལ་ལུ་ཅིག་འདི་ཏེ་སློབ་སྟོན་པ་སྦེ་ཏེ་སློབ་གྲྭ་ནང་ལས་ཕར་ཏེ་ཨ་ནི་སྦེ་སློབ་དཔོན་སྦེ་ཕྱག་ཞུ་སྟེ་འདུག་ཟེར་ཞུ་ནི་ཨིན། ཏེ་ལ་ལུ་ཅིག་ཚོང་རྐྱབ་སྟེ་ཏེ་དགེ་སློང་ཨ་ནི་སྦེ་བཟུམ་སྦེ་ར་ཏེ་ཨ་ནི་སྦེ་ཏེ་རུང་ཏེ་རང་མགོ་རང་འདྲོངས་སྦེ་ཏེ་འདུག། ཏེ་ད་རེ་ཙ་ནི་ཙ་ཅིག་ཨ་ཙི་རེ་དཀའཝ་སྤྱདཔ་མས། ཏེ་ད་རུང་རང་གི་ཏེ་སྤྱོད་པ་དྲི་དྲུག་དང་གཅིག་ཁར་ཏེ་འཁྲིལ་དགོ་པས། ཏེ་ལ་ལུ་ཅིག་འདི་ད་མང་ཆེ་ཤོས་ཅིག་ར་ཏེ་ང་ར་གིས་ཏེ་མཇལ་ཨ་ནི་འབདཝ་ད་ང་ར་གི་ངོ་ཤེས་འཆམ་མཐུན་འདི་ཚུ་འདི་ཧ་ལམ་ཏེ་རང་མགོ་རང་འདྲོངས་སྦེ་ར་ཨ་ནི་སྦེ་ང་ར་གིས་ཨ་ནི་སྦེ་མཇལ་ཡི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ཨ་ནི་ལགས། ད་སྤྱིར་བཏང་གི་དྲི་བ་འདི་དེམ་ཅིག་སྦེ་བཞག་ཞིན་ན་ད་དམིགས་བསལ་གྱི་དྲི་བ་ཨ་ནི་ཁྱོད་ར་གི་ཁྱོད་ར་དང་འབྲེལ་བ་ཡོད་པའི་གི་དྲི་བ་ཚུ་བཀོད་དགོ་པས་ལགས། ད་ཨ་ནི་ཁྱོད་ར་འདི་ད་དགེ་སློང་མའི་སྡོམ་པ་ཞུ་ནུག་སྨོ་ལགས། ད་འདི་གི་དཔའ་ཉམས་ཅིག་ག་ཅི་ཡོད་ག་ཟེར་ལགས། ཏེ་ཨ་ནི་ཁྱོད་ར་ཏེ་ད་རུང་མཚམས་ཚུ་བཅད་ནི་གི་འཆར་གཞི་དང་ཏེ་འདི་འབད་ཚུགས་པའི་གི་ལམ་ག་དེ་སྦེ་འདུག་ག་ཟེར་ཨ་ནི་གི་སྐོར་ལས་ཅིག་ལགས། ལགས་སོ། ད་སྤྱིར་བཏང་ད་ང་བཅས་ར་མི་ལུས་རིན་པོ་ཆེ་ཐོབ་ཙམ་ཅིག་གིས་དཔའ་ཉམས་ཅིག་བསྐྱེད་དགོ་པས་ཟེར་ཏེ་ཞུ་ནི་སྦེ་ཨིན། ཏེ་ད་ག་ཅི་སྦེ་ཟེར་བ་ཅིན་ད་ནམ་མཁའ་གར་ཁྱབ་སེམས་ཅན་གྱིས་ཁྱབ་ཟེར་ཨ་ནི་སྦེ་འདུག་པ། ཏེ་ཨ་ནི་འབདཝ་ད་ལུ་སེམས་ཅན་གྲངས་མ་ཆད་པའི་གི་སྦུག་ན་ལས་ད་མི་ལུས་ཟེར་མི་འདི་ཏེ་སེན་མོ་སྟེང་གི་རྡུལ་བཟུམ་ཅིག་གིས་མིན་འདུག་པ་ལགས། ཏེ་འདི་ནང་ལས་ད་འབྲུག་རྒྱལ་ཁབ་ནང་སྐྱེས་ཏེ་གི་ཅིག་ཏེ་སྐལ་བ་བཟང་ནུག། དཔའ་ཉམས་ཅིག་ཏེ་བྱུངམ་མས་ཟེར། ད་གསུམ་པ་བསམ་ད་ལུ་ཏེ་ད་ང་བཅས་འཛམ་བུ་གླིང་ནང་ལུ་མི་དུང་ཕྱུར་བརྒྱད་ལྷགཔ་ཙམ་ཅིག་འདུག་པ་ལགས། ད་འདི་ནང་ལས་ཨམ་སྲུ་ཕྱེད་ཀ་དེ་ཅིག་ཨམ་སྲུ་ཨིན་པས་པ་ལགས། ད་ཨམ་སྲུ་གི་གྲས་ཁར་ད་གཅིག་ང་ཚུད་ནུག། ཏེ་འདི་གི་ནང་དེ་ནང་ལས་ད་འབྲུག་རྒྱལ་ཁབ་ནང་མི་འབུམ་བདུན་ལྷགཔ་ཙམ་ཅིག་འདུག། ཏེ་ཕོ་ཕྱེད་མོ་ཕྱེད་སྦེ་ཕྱེཝ་ད་ད་ཕྱེད་ཀ་ཕྱེད་མོམ་ཅིག་ཨམ་སྲུ་ཨིན་པས་པ། ད་འདི་གི་གྲས་ཁར་ཡང་གཅིག་ང་མས། ཏེ་ཨ་ནི་སྦེ་ཚུད་སྦེ་ཏེ་འདི་གི་གྲས་ཁ་ལས་ད་སྡོམ་པ་ཞུ་ནི་གི་ཏེ་དེ་ལས་ཨམ་སྲུ་བརྒྱ་སྐོར་ཆ་ཅིག་གི་མེད་ཟེར་ཞུ་ནི་སྦེ་ཨིན་ལགས། སྡོམ་པ་ཞུ་ནི་གི་གོ་སྐབས་དེ་ཚེ་ན་ཧིང་ཏེ་སྐྱབས་རྗེ་རིན་པོ་ཆེ་གིས་གནང་འབདཝ་ད་ཏེ་བརྒྱ་ལྷགཔ་ཙམ་ཏེ་འདི་གི་གྲས་ཁར་ང་ར་ཅིག་ཚུད་སྦེ་ཏེ་འདི་གིས་ཏེ་ད་དཔའ་ཉམས་ཅིག་བསྐྱེད་དེ་ཏེ་དེ་སྦེ་ཡོད། ད་འདི་བསྐྱེད་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་ལུས་རིན་པོ་ཆེ་འདི་ཐོབ་པ་གནམ་མེད་ས་མེད་དཀའ་ཡི། ཏེ་དཀའཝ་ད་ད་སྡོམ་པ་ཨིན་ལས་རྐྱབ་རུང་ཨིན་ལས་རྐྱབ་རུང་ཏེ་ཚུལ་ཁྲིམས་འདི་ག་ར་ཨིན་པས་སྲུང་དགོཔ་སྦེ་ཨིན་པས་པ་ལགས། ཏེ་དེ་ལས་གཅིག་འདི་ད་དོ་རུང་བཤེས་སྤྲིང་འདི་ཚུ་ནང་ལས་འབད་བ་ཅིན་ཁྲིམས་ནི་རྒྱུ་དང་མི་རྒྱུ་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ཟེར། ད་ཡོན་ཏན་ཀུན་གྱི་གཞི་བཟུམ་ཅིག་གཞི་རྟེན་བཟུམ་ཅིག་ཏེ་སྡོམ་པ་འདི་མས་པ་ལགས། ཚུལ་ཁྲིམས་འདི་ཏེ་ཚུལ་ཁྲིམས་མེད་པ་ཅིན་འདི་ཏེ་མེད་ཐབས་མེདཔ་བཟུམ་ཅིག། ཏེ་དེ་ལས་ག་ཅི་འབད་རུང་ཏེ་ཚུལ་ཁྲིམས་འདི་ཏེ་དེ་ལས་ཡོན་ཏན་ག་དེམ་ཅིག་ཡོད་དེ་ར་འབད་ས་ཅི་རུང་སྡོམ་པ་འདི་མེདཔ་འགྱོ་ཅི་པ་ཅིན་ཏེ་ཨ་ཙི་ཅིག་ནུས་པ་ཅིག་ཡང་ཐོན་མི་ཚུགས་པས། ཏེ་དེ་ལས་ད་ཏེ་དེ་ལས་ཨ་ནི་འབད་ནི་འདི་གིས་ད་ང་ཡང་ཏེ་འདི་ནང་ལུ་གོ་སྐབས་ཅིག་ཐོབ་སྦེ་སྦེ་ཏེ་ང་ར་གནམ་མེད་ས་མེད་དཔའ་ཉམས་བསྐྱེད་དེ་གིས་སྦེ་ཏེ་ཨ་ནི་སྦེ་ཡོད། ད་སངས་རྒྱས་ཀྱི་གོ་འཕང་ཏེ་གནམ་མེད་ས་མེད་རྒྱ་ཆེན་མོ་སྦེ་རང་གིས་ཏེ་རྗེ་བཙུན་སྒྲོལ་མ་ལྟ་བུ་སྦེ་ཏེ་དེ་བཟུམ་སྦེ་འགྱོ་མ་ཚུགས་ཏེ་འབད་ས་ཅི་རུང་ད་ཤུལ་མ་ཏེ་དེ་བ་ལྷག་པའི་གི་ད་ང་ར་མི་ལུས་རིན་པོ་ཆེ་ཅིག་ཏེ་ད་ལོག་སྟེ་ར་ཏེ་ཨ་ནི་སྦེ་ཐོབ་ནི་གི་ཏེ་ད་དཔྱེ་འབད་བ་ཅིན་ད་ང་བཅས་འདི་ལུ་དཔའ་ཉམས་འབྱུང་དགོཔ་འདི་ཏེ་ངེས་ཏིག་མས་པ་ལགས། ད་དཔྱེ་འབད་བ་ཅིན་སློབ་གྲྭ་ནང་བཟུམ་ཅིག་སྦེ་བཞག། སློབ་གྲྭ་འདི་ནང་ལུ་གི་སློབ་ཕྲུག་བརྒྱ་སྐོར་ཆ་ཅིག་ནང་ལས་དོ་དམ་ཅིག་བསྟེན་པ་ཅིན་འདི་ལུ་དཔའ་ཉམས་ཅིག་འབྱུངམ་མས་པ་ལགས། ཏེ་ད་དེ་ལས་ཡང་ཁྱབ་ཆེ་བ་ད་ང་བཅས་འབྲུག་རྒྱལ་ཁབ་ནང་གི་ཏེ་དེ་ལས་བློན་ཆེན་བཟུམ་ཅིག་བློན་པོ་བཟུམ་ཅིག་ཏེ་མི་མང་ཧིང་དེ་སྦེ་སྦུག་ན་ལས་ཅིག་ཐོབ་ཞུ་བ་ཅིན་འདི་ལུ་དཔའ་ཉམས་ཅིག་འབྱུངམ་སྨོ་ལགས། ད་ནང་ན་ལས་རོགས་ཕྱག་ལཱ་ག་དེམ་ཅིག་ཡོད་དེ་ར་འབད་ས་ཅི་རུང་ཕྱི་མི་སྦུག་ན་ལས་དཔའ་ཁེ་ཁེ་ཅིག་ཨིན་པས། ཏེ་དེ་ལས་ཏེ་གཅིག་འདི་ད་ང་བཅས་ཕྱི་རྒྱལ་ཁབ་ལས་མར་ཨ་ནི་སྦེ་ཁ་ཤས་རྒན་ཤོས་ཀྱིས་སྦེ་ཨ་ནི་སྦེ་བི་ཟ་ཨ་ནི་སྦེ་ཐོབ་ནི་འདུག་པ་ཏེ་སྨོ་ལགས། ཨ་ནི་ནང་ལས་མི་མང་ཧིང་དེ་ནང་ལས་གཅིག་གིས་ཐོབ་ད་ལུ་གནམ་མེད་ས་མེད་བསོད་བདེ་བསོད་ནམས་དཔའ་ཉམས་བསྐྱེད་དེ་རང་ དགའ་ཚོར་སྐྱེས་ཏེ་སྡོདཔ་མས་པ་ལགས། དེ་བ་ལྷག་སྦེ་ཏེ་ང་ར་ཡང་སྡོམ་པ་འདི་ཐོབ། སྡོམ་པ་འདི་ཞུ་ནི་གི་གོ་སྐབས་ཐོབ་འབདཝ་ད་ཏེ་ང་མི་ལུས་རིན་པོ་ཆེ་ལོག་ཐོབ་ནི་གི་ཏེ་ལོག་ཐོབ་ནི་གི་བི་ཛ་ཐོབ་ཐོབ་བཟུམ་མའི་གི་ཏེ་ང་ར་དགའ་བ་ཨ་ནི་སྦེ་དཔའ་ཉམས་དང་དགའ་བ་ཨ་ནི་སྦེ་ར་བྱུང་ཡི་ཟེར། ད་མཚམས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་སྔོན་འགྲོ་ཅིག་ཏེ་སྔོན་འགྲོ་འདི་ཏེ་ང་བཅས་ན་ཧིང་ཟླཝ་བརྒྱད་དེ་ཅིག་ཁར་ང་བཅས་བཏང་ཡི་ཟེར་ཞུ་ནི་སྦེ་ལགས། ཟླཝ་བཞི་དེ་ཅིག། ད་ལོ་གསུམ་གྱི་ཐད་ཁར་ལྷོདཔ་ད་ཏེ་ད་ལྟོ་ཏེ་ད་ང་བཅས་ཨ་ནེམ་གྱི་སྒྲུབ་ཁང་འདི་ཏེ་དགེ་སློང་གི་བཟུམ་སྦེ་དེ་སྦེ་གནམ་མེད་ས་མེད་ཨ་ནི་མངམ་སྦེ་མེད་ཟེར་ཞུ་ནི་སྦེ་ལགས། ད་དེ་ཡང་ཅིག་འབད་བ་ཅིན་ཀི་ལ་དགོན་པ་ཨིན་མས། ཀི་ལ་དགོན་པ་ནང་རོགས་ཨ་ནི་སྡེ་ཚན་ཅིག་རོགས་གནང་སྟེ་ར་ཡོད། ཏེ་ལོ་གསུམ་ཐེངས་གཉིས་པ་ཨིན་ན་དང་པོ་འདི་ཚར་སོ་ནུག། ཏེ་ཨ་ནི་གནང་སྟེ་འདུག། ཏེ་ང་བཅས་ཐད་ཁར་ལྷོདཔ་ད་ལས་ད་ལོག་ཤུལ་ལས་ཏེ་གོ་སྐབས་དེ་སྦེ་གནང་ནི་གི་འཆར་གཞི་འདུག། ཏེ་ཨ་ནཱ་ཏེ་ལོ་གསུམ་བཅད་ནི་གི་ཨ་ནི་འཆར་གཞི་དེ་སྦེ་ར་ཡོད་ཟེར་ཞུ་ནི་ཨིན། འདི་ད་ཅི་ག་ལུ་ཨ་ནི་ཁྱོད་ར་ཏེ་འཛིན་གྲྭ་དགུ་པ་མཇུག་བསྡུ་བསྡུཝ་ཅིག་མས་སྨོ་ལགས། ཨ་ནི་འབདཝ་ད་ལུ་ད་ལྟོ་འབད་བ་ཅིན་ག་ཅི་ར་ཟེར་དོ་ག། ད་ནཱ་ལས་ཕར་གྱི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ཨ་ནི་ཁྱོད་ར། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་ར་གྲྭ་ཚང་ཤེས་རིག་གི་ཨ་ནི་ནང་ལས་སྦེ་ཤེས་རིག་གི་ལས་སྦེ་ཟེར་བཏང་ནི་ཡོད་པ་ལགས། གཙུག་ལག་ནང་ལས་སྦེ། ཨ་ནི་སྦེ་འབདཝ་ད་ད་ལྟོ་སྤ་རོ་ཤར་པ་ཨ་ནི་ཤར་པ་སློབ་གྲྭ་ཆུང་བ་ནང་ལུ་ཏེ་ཨ་ནི་གྲྭ་ཚང་གི་ཨ་ནི་ཤེས་རིག་ལས་སྦེ་ཨ་ནི་སྦེ་ཕྱག་ཞུ་སྟེ་ཡོད་ལགས། ཏེ་ད་ལྟོ་ཟླཝ་བཞི་འགོ་ཆ་ཅིག་འགྱོ་ཡི་ལགས། ཏེ་ཧེ་མ་འབད་བ་ཅིན་དགེ་སློང་རྐྱངམ་ཅིག་ཨ་ནི་སྦེ་བཏང་སྲོལ་འདུག། ད་ད་རེས་ནངས་པ་འབད་བ་ཅིན་ན་ཧིང་ལས་ཏེ་ཨ་ནེམ་ང་བཅས་ཨ་ནེམ་ཚུ་ལུ་གོ་སྐབས་འདྲ་འདྲ་གནང་སྦེ་ཏེ་འདི་ནང་ལུ་ཨ་ནི་སྦེ་ཕྱག་ཞུ་ནི་གོ་སྐབས་ཅིག་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་འོངས་པའི་འཆར་གཞི་ག་ཅི་ར་ཡོད་ལགས། ད་མ་འོངས་པའི་འཆར་གཞི་འདི་ད་ཏེ་ཐད་ཀར་དུ་དེ་སྦེ་ཞུ་མི་ཤེས་པས་ལགས། ད་གདོང་ཁར་ཡང་ཧེ་ཅིག་ཧེ་ཅིག་ང་བཅས་འཆར་གཞི་ཨ་ནི་སྦེ་སོར་ཏེ་བྱུང་མས་པ་ལགས། ཏེ་ད་ལྟོ་འདི་ང་ར་ཨ་ནི་སྦེ་ད་སྒྲུབ་ཁང་ཅིག་ཐོབ་འབད་བ་ཅིན་ལས་མཚམས་བཅད་ས་གི་ཨ་ནི་ཐོབ་སྦེ་རིམ་པ་ཅིག་ཏེ་ཁྲིད་དེ་འབད་བ་ཅིན་ད་དང་པ་ར་ཐོན་བཏང་ནི་གི་མནོ་བསམ་ཅིག་ཏེ་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ཨ་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ཏེ་ཨ་ནི་གི་ཁ་ཐུག་ལས་ལགས་ཏེ་ད་ཆོས་དང་འབྲེལ་བའི་ཏེ་སེམས་ཤུགས་སྤྲོད་ནི་གི་དོན་ལས་ལགས་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ཀྱི་དོན་ལུ་ད་ལྷག་པར་དུ་ང་བཅས་ཨམ་སྲུ་ཆ་ཁྱབ་ཀྱི་དོན་ལུ་ཏེ་ལམ་སྟོན་ཅིག་ག་ཅི་ར་གསུང་ནི་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་སེམས་ཤུགས་ཟེར་ཞུ་རུང་འདྲ་ཡ་བོ། ང་བཅས་ཨམ་སྲུ་འདི་ཚུ་ད་འབད་མ་ཚུགས་མི་འདི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་འབད་ནི་འབད་ཚུགས་པས། ཏེ་ང་ད་ཅི་ཞུ་དོ་བཟུམ་སྦེ་བདེ་གཤེགས་སྙིང་པོ་འདི་ཏེ་གཞི་བདེ་བར་གཤེགས་པའི་གི་སྙིང་པོ་འདི་ད་ང་བཅས་ལུ་ཡང་འདུག་ཟེར། ཨམ་སྲུ་ལུ་ཡང་འདུག། ཏེ་ད་འབད་མ་ཚུགསཔ་འདི་མིན་འདུག་ཟེར། ཏེ་དེ་ལས་གདོང་ཁར་ཐོན་ཏེ་འབད་དགོཔ་འདི་ག་ནི་བ་ཁག་ཆེ་ཟེར་མནོཝ་མས་ལགས། གཅིག་འདི་ད་ཨིན་ཅི་མིན་ཅི་ད་ཆོས་འབད་གེ་ཟེར་བ་ཅིན་ཏེ་ད་གོ་ལ་དམརཔོ་ཅིག་གྱོན་ཏེ་འབད་དགོ་ག་ཟེར་འདི་མི་དགོ་ཟེར་ཞུ་ནི་སྦེ་ཨིན་ལགས། ད་གོ་ལ་གི་ཁྱད་པར་མེན་པར་འབད་ཞིནམ་ད་ང་གིས་ད་ནང་ན་སེམས་ཀྱི་ཁྱད་པར་ཅིག་ཕྱེ་ཞིནམ་ད་ལུ་ད་ནང་ན་གི་སེམས་ཀྱིས་སྦེ་ཏེ་ཆོས་ཟེར་མི་འདི་ར་སེམས་བཅོ་ཁ་རྐྱབ་ནི་ཨིན་པས། ཏེ་ད་དེ་བཟུམ་སྦེ་ནཱ་ཅིག་གོམས་འདྲིས་ནང་ཕར་བཞུགས་མི་ལེ་ཤ་འདུག། ད་རེས་ནངས་པ་ཨམ་སྲུ་མང་ཆེ་བ་ཅིག་ར་ཨམ་སྲུ་སྦེ་དེ་སྦེ་མཇལ་ཡི་ལགས། ང་གིས་ལས་ཚོགས་སློབ་དཔོན་རིན་པོ་ཆེ་གིས་རུང་ཨ་ནི་ནཱ་ཅིག་གོམས་འདྲིས་ཟེར་མི་གི་ཨ་ནི་ཅིག་ནེམ་འབད་ཞིནམ་ལས་ཏེ་རུང་འདི་ནང་ལུ་སྨོན་ལམ་བཏང་པ་ཅིག་འགྱོ་རུང་ཨམ་སྲུ་འདི་ཚུ་དོ་རུང་རུང་སྦེ་མང་ཆེ་ཤོས་ཅིག་ར་ཨམ་སྲུ་འདི་ཚུ་དེ་སྦེ་མཇལ་ཡི། ད་ཨ་ནི་འོངམ་ད་ལུ་སེམས་ཤུགས་འདི་མ་པ་ཨམ་སྲུ་ཚུ་ལུ་མེདཔ་མེན་མས་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཆ་ཁྱབ་ལུ་ཡང་ཏེ་སངས་རྒྱས་པའི་གི་ལམ་འདི་འདུག། ཏེ་རྗེ་བཙུན་སྒྲོལ་མ་བཟུམ་ཅིག་གིས་ཏེ་སེམས་ཤུགས་འདི་ང་བཅས་རྗེ་བཙུན་སྒྲོལ་མ་བཟུམ་སྦེ་འབད་དགོ་པས་པ་ཞུ་ནི། ད་མོ་བཟུམ་ཅིག་འདི་ང་བཅས་ཀྱིས་འབད་མ་ཚུགས་ཏེ་འབད་ས་ཅི་རུང་ཏེ་དེ་ལས་ང་བཅས་ཀྱིས་རྗེ་བཙུན་སྒྲོལ་མ་གིས་མཛད་དོ་བཟུམ་ཅིག་སྦེ་འགྱོ་བཅུག་ཟེར་སྨོན་ལམ་སྦེ་དེ་སྦེ་བཏབ་དགོ་པས། ཏེ་ང་བཅས་འབད་མ་ཚུགསཔ་འདི་ཏེ་མིན་འདུག་པ་ལགས། ཏེ་དེ་ལས་དམ་པའི་ཆོས་ཅིག་སྒྲུབ་སྟེ་འབད་ས་ཅི་རུང་འདྲ། ཏེ་ག་ཅི་ར་འབད་དེ་འབད་ས་ཅི་རུང་འདྲ། ཨིན་ཅི་མིན་ཅི་ཏེ་ད་ང་བཟུམ་སྦེ་ཏེ་ཨ་ནེམ་ནང་འཛུལ་ཏེ་འབད་དགོ་ག་ཟེར་དེ་སྦེ་འབད་མི་དགོ། ཏེ་ག་ར་ཨ་ནེམ་ནང་འཛུལ་ཏེ་ཆོས་འབད་ཟེར་ག་གོ་ལ་དམརཔོ་འདི་གྱོན་ཏེ་ཟེར་ག་ལས་གནམ་མེད་མི་མཐོང་། ཏེ་དེ་ལས་རང་རང་སོ་གི་དོན་འབད་དགོ་པས། ཏེ་དེ་སྦེ་ད་རེས་ནངས་པ་ནཱ་ཅིག་གོམས་འདྲིས་ནང་ལས་ཕར་བྱོན། ཏེ་དེ་དང་འཁྲིལ་བའི་བཀའ་སློབ་འདི་ཚུ་ཉན། ཏེ་རང་གི་ཉམས་ལེན་ཅིག་ནི་ཏེ་ད་རེས་ནངས་པ་སྔོན་འགྲོ་ཡང་ཨ་ནི་སྦེ་གནང་སྲོལ་འདུག་པ། ཨམ་སྲུ་འདི་ཚུ་མངམ་ར་ད་རེས་ནངས་པ་རུང་སྔོན་འགྲོ་གནང་ས་མི་འདུག་ལགས། ཁ་ཙ་ཁ་ཉིནམ་ཨམ་སྲུ་བཞི་ནང་ཅིག་ང་དང་གཅིག་ཁར་ཨ་ནི་སྦེ་ཏེ་མར་སློབ་དཔོན་སྐུ་མདུན་ལུ་ཨ་ནི་སྦེ་མཇལ་ཡི། ཏེ་ཁོང་རུང་སྔོན་འགྲོ་གནང་པའི་སྒང་ཨིན་ཟེར་ཨ་ནི་སྦེ་མཇལ་ཡི། ཏེ་ད་ཅི་ཁ་ཏེ་ད་རེས་ཞུ་ནི་ཟེར་རུང་ཨ་ནི་ར་ཨིན་ལགས། ད་ང་བཅས་ཨམ་སྲུ་འདི་ཚུ་གིས་ཏེ་བློ་སྟོབས་འདི་ཨ་ནི་སྦེ་ར་མ་ཞན་པར་ཏེ་གདོང་ཁར་ཐོན་ཏེ་ར་ཏེ་ཨ་ནི་སྦེ་མཛད་གནང་ཟེར། ཏེ་ནཱ་ལས་ཕར་འབད་རུང་མཛད་མཛད་དགོ། ཏེ་ང་བཅས་ཀྱི་ད་མི་རློབས་ཀྱི་གྱངས་ཁ་ལས་འབད་བ་ཅིན་ཕོ་སྐྱེས་མངམ་ར་ཨ་ནི་སྦེ་ ཏེ་གདོང་ཁར་ཐོན་སྦེ་ང་བཅས་ཨམ་སྲུ་ཉུང་ཉུང་ཉུང་སུ་ཅིག་གིས་མིན་འདུག་པ་ལགས། གདོང་ཁར་ཐོན་འབད་མི། ཏེ་ཨ་ནི་འབདཝ་ད་ད་ཡོན་ཏན་འདི་ད་འདྲན་འདྲ་འདུག་ཟེར། ད་ཨམ་སྲུ་འདི་ཚུ་གདོང་ཁར་ཐོན་མ་ཐོན་མི་ཁྱད་པར་ཅིག་མེད་པ་ལགས། ཏེ་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་འབད་ཚུགས་མ་ཚུགས་པའི་ཁྱད་པར་མེན། འབད་མ་འབད་གི་ཁྱད་པར་ཅིག་མེད་པ། ད་འབད་འབད་དེ་བལྟ་བའི་སྒང་ལས་ད་ཨ་ནི་མཛད་དེ་བལྟ་བའི་སྒང་ལས་ཏེ་འབད་མ་ཚུགསཔ་འདི་ཏེ་ཨམ་སྲུ་གིས་མིན་འདུག་པ་ལགས། ག་ཅི་གི་ཐད་ཁར་ལས་འབད་རུང་རུང་ལྕོགས་གྲུབ་གནམ་མེད་ས་མེད་ལྕོགས་གྲུབ་ལྡན་ཏོག་ཏོ་འདུག། ཏེ་ཡོད་པ་གིས་མི་བཏུབ་པས་པ། གདོང་ཁར་ཐོན་ཏེ་ཏེ་འབད་དགོ་པས་ང་བཅས། ཏེ་ཨ་ནི་སྦེ་ར་གདོང་ཁར་ཐོན་ཏེ་ར་མཛད་དེ་གིས་སྦེ་ཨ་ནི་སྦེ་བཞུགས་གནང་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ལགས། ཨ་ནི་ལགས་ད་རེས་ཨ་ནི་དང་ཆ་བཞག་སྨོ་ལགས་ཆོས་དང་འབྲེལ་བ་ཡོད་པའི་སྨོ་ང་བཅས་ཨམ་སྲུ་ཆ་ཁྱབ་ལགས་ཆོས་དང་འབྲེལ་བ་ག་དེ་སྦེ་ཡོད་ག་དེ་གི་ལོ་རྒྱུས་སླབ་སྦེ་ང་ད་རེས་གནམ་མེད་ས་མེད་བསམ་པ་རྫོགས་ཅི་ལགས། ང་ར་ད་ལྟོ་སེམས་ཡང་ཐོལ་ཐོལ་སྦེ་སྨོ་ལགས་དགའ་ཏོག་ཏོ་སྦེ་འོང་མས་ཟེར་ཞུ་ནི་ལགས། ཏེ་ད་རུང་ལོགས་སུ་སྦེ་ཞུ་དགོ་པས། ཏེ་ང་ར་ཁ་ཐུག་ལས་ཏེ་ད་གནམ་མེད་ས་མེད་ངལ་རངས་དང་ཡིད་ཆེས་ཡོད་ཟེར་ཞུ་ནི། ཏེ་ཨ་ནི་ཏེ་ད་རེས་དུས་ཚོད་བཏོན་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་སྨོ་ལགས། ཏེ་ད་ཆོས་དང་འབྲེལ་བ་ཏེ་ཨམ་སྲུ་ཚུ་གི་ཁ་ཐུག་ལས་ལགས་ཏེ་ག་དེ་སྦེ་ཡོད་ག་ཏེ་ཁ་གསལ་སྦེ་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ལུ་གསུང་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ་ལགས། ཏེ་ཨམ་སྲུའི་འགན་ཁུར་འབག་སྟེ་འཇིག་རྟེན་པའི་བྱ་བ་མཐར་ཕྱིན་ཚུགས་པའི་གོ་སྐབས་ལེན་དང་ལེན་བཞིན་དུ་ཡོདཔ་མ་ཚད་དམ་པའི་ཆོས་ཀྱི་ཁ་ཐུག་ལས་ཡང་ཨམ་སྲུ་ཚུ་གིས་འགན་ཁུར་འབག་སྟེ་གནས་སྐབས་ཆོས་ཀྱི་སྒོ་ལས་བསྟན་པ་འཛིན་སྐྱོང་སྤེལ་གསུམ་གནང་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཚུགས་པའི་གོ་སྐབས་འདི་ང་བཅས་ལུ་ཡོདཔ་ལས་ཨམ་སྲུ་ཚུ་སེམས་ཤུགས་མ་ཞུམ་པར་གདོང་ཁར་འཐོན་གནང་ཟེར་ཞུ་ནི་ཨིན། ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ། ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ཉིམ་ཤོང་སྤྱི་འོག་གཉིས་ཀྱི་བཀྲ་ཤིས་ཆོས་གླིང་ལྷ་ཁང་གསར་སྒྲུབ་ཀྱི་རབ་གནས་རྟེན་འབྲེལ་འདི་སྤྱི་ཟླ་དང་པའི་སྤྱི་ཚེས་31ལུ་གཞུང་གྲྭ་ཚང་གི་རྡོར་སློབ་མཆོག་གི་དབུ་བཞུགས་ཐོག་གནང་ནི་ཨིནམ་ལས་རྒེད་འོག་གི་ཕྱི་ཁར་སྡོད་མི་མི་སེར་ཡོངས་དང་དད་ལྡན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། མི་སྡེ་བརྡ་བརྒྱུད་ཀྱིས་སྦེ་ཨ་ལུ་ཚུ་རོགས་གཞན་དང་མཉམ་འབྲེལ་བ་འཐབ་ནི་དང་གྲོས་མཐུན་བཟོ་ནི་དེ་ལས་རང་ལུ་ཁག་ཆེ་བའི་ཡོན་ཏན་མང་རབས་ཅིག་ཐོབ་ཚུགས་རུང་གནོད་པ་ཡང་མང་རབས་ཅིག་ར་ཡོདཔ་ཨིན། དཔེ་འབད་བ་ཅིན་ལོ་ཚད་དང་མ་མཐུན་པའི་གནད་དོན་ཚུ་མཐོང་ནི། ཡོངས་འབྲེལ་ཐོག་ལས་མི་གཞན་གྱིས་དབང་བཙོང་དབང་བཙོང་འབད་ནིའི་ཉེན་ཁ། འགྲུལ་འཕྲིན་ནང་ལང་ཤོར་ཐལ་ནི། དུས་ཚོད་ཁར་མ་ཉལ་བར་གཟུགས་ཁམས་འཕྲོད་བསྟེན་དང་བྱ་སྤྱོད་དེ་ལས་ཤེས་ཡོན་ལ་སོགས་པ་ཚུ་ལུ་གནོད་ནི། འབྲུག་བརྡ་བརྒྱུད་གཞི་ཚོགས་ཀྱིས་ཞིབ་འཚོལ་འབད་དེ་ཡོད་མི་ཅིག་དང་འཁྲིལཝ་ད་ཨ་ལུ་ན་གཞོན་ཚུ་གིས་ནང་འཁོད་མི་སྡེའི་བརྡ་བརྒྱུད་ལག་ལེན་འཐབ་མི་འདི་ཚ་གྱང་གི་གནད་དོན་གཙོ་བོ་ཅིག་སྦེ་ཨིན་མས། ཞིབ་འཚོལ་གྱི་གྲུབ་འབྲས་ནང་ཕམ་བརྒྱ་ཆ་66གིས་ཁོང་རའི་ཨ་ལུ་ཚུ་གིས་རང་ལུ་ཕན་པའི་ལཱ་གཞན་ཚུ་གི་ཚབ་ལུ་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ནང་ར་དུས་ཚོད་བསྐྱལ་དོ་ཡོདཔ་ཨིན་མས། དེ་མ་ཚད་ཞིབ་འཚོལ་འདི་དང་འཁྲིལཝ་ད་ཁོང་ཕམ་བརྒྱ་ཆ་30ལྷགཔ་ཅིག་གིས་རྐྱངམ་ཅིག་དུས་རྒྱུན་དུ་རང་སོའི་ཨ་ལུ་ཚུ་གི་མི་སྡེའི་བརྡ་བརྒྱུད་ལྟ་རྟོག་འབད་དོ་ཡོདཔ་ཨིན་མས། ཡ། ཁྱོད་ད་ལྟོ་མ་ལོང་བོ། སློབ་གྲྭ་འགྱོ་ནི་དུས་ཚོད་རན་ཅི་འདུག། ང་མོ་ལུ་ཧོང་གེ་ནུག་དེ། ཁྱོད་ལོང་ལོང་། ལོང་ཤིག། ལོང་། ཁྱོད་ང་ཁྱོད་སླབ་ཅི་མེན་ཡ། སློབ་གྲྭ་ནང་ལོག་མ་ཡོང་ཚུན་ཚོད་འགྲུལ་འཕྲིན་འདི་ལྟ་ནི་མེད་ཟེར། ཨ་པ་ང་ར་གིས་བརྡ་འཕྲིན་ཚུ་ལྟ་དགོཔ་འོང་སྟེ། ལྟ་མ་སློབ་གྲྭ་ལས་ལོག་ལྷོདཔ་ད་ལྟ་ད། ལོང་ལོང་དེ་བ་དེ། ཁ་ལག་འཁྱུ། མ་པ་ལས་ཕྱི་དེ་ཟ། ཨམ་ཁོ་རེ། ང་ལྟཝ་ད་མོ་མདངམ་ཕྱི་རུ་ནུབ་ཅིག་ར་འགྲུལ་འཕྲིན་ལྟ་སྟེ་འོང་ནི་མས་ས། ཡ། ང་གིས་མོ་འབད་སར་འགྱོ་བལྟ་ཡི་པ་ཡ། དེ་འབདཝ་ད་ཉལ་དཔ་བཟུམ་ཅིག་འདུག་མས། ཏེ་ང་བཅས་ཀྱིས་མོ་གི་མི་སྡེ་བརྡ་བརྒྱུད་ལག་ལེན་འཐབ་ཐངས་ཚུ་ལྟ་རྟོག་འབད་དགོ་ནི་མས། ཚུལ་དང་མ་མཐུན་པའི་གནད་དོན་འདི་ཚུ་མཐོང་མྱོང་འབྱུང་མ་བཅུག་པར་དེ་ནང་ལང་ཤོར་ཐལ་མ་བཅུག་པར་བཞག་དགོ་པས། མི་སྡེ་བརྡ་བརྒྱུད་ཀྱི་ཕོག་ཚུལ་འདི་ང་བཅས་ཀྱིས་མི་མཐོང་། ང་བཅས་ཀྱི་ཨ་ལུ་ཚུ་ཡོངས་འབྲེལ་ནང་ལུ་ག་ཅི་ར་མཐོང་མྱོང་བྱུང་འདུག་ག། གིམ་ཛ་ར་གསུང་དགོཔ་ཅིག་འདུག། མི་སྡེ་བརྡ་བརྒྱུད་འདི་འགན་འབག་སྦེ་ལག་ལེན་འཐབ་དགོ་པའི་སྐོར་ལས་དང་དེ་ནང་འབད་ཆོགཔ་དང་མ་ཆོག་པའི་གི་ སྒྲིག་ལམ་ཅིག་ཡང་བརྩམ་དགོ་པའི་སྐོར་ལས་མོ་དང་གཅིག་ཁར་ཁ་སླབ་ནི་དུས་ཚོད་རན་ར་རན་ཅི། ཨིན་མི་འདི་སྨོ་ཤིག། ལྟ་མ་མོ་ཡོད་ཞིནམ་ཁ་ཅིག་སླབ་དགོཔ་ཐོན་ཡོད། ཇ་འཐུང་། ང་བཅས་རའི་ཨ་ལུ་ཚུ་གི་ཉེན་སྲུང་དང་མཐའ་དོན་བཟང་པོ་ངེས་གཏན་བཟོ་ནི་ལུ་ཕམ་ཚུ་གིས་རང་སོའི་ཨ་ལུ་ཚུ་ལུ་ལམ་སྟོན་བཟང་པོ་སྟོན་ནི་དང་ཡོངས་འབྲེལ་གྱི་བྱ་སྤྱོད་ཚུ་ལྟ་རྟོག་འབད་དགོཔ་ཨིན། དེ་ཡང་རང་སོའི་ཨ་ལུའི་འགྲུལ་འཕྲིན་བལྟ་ནིའི་དུས་ཡུན་གྱི་ཚད་བཟོ་ནི། རང་སོའི་ཨ་ལུ་ཚུ་ལུ་ཡོངས་འབྲེལ་གྱི་ཉེན་སྲུང་དང་སྒེར་གསང་སྒྲིག་ནིའི་སྐོར་ལས་ཤེས་ཡོན་སྤྲོད་ནི། རང་སོའི་ཨ་ལུ་ཚུ་དང་མཉམ་ཡོངས་འབྲེལ་ནང་མཐོང་མྱོང་བྱུང་མི་ཚུ་གི་སྐོར་ལས་བློ་སླབ་ནི་ལུ་སེམས་ཤུགས་བསྐྱེད་བཅུག་སྟེ་ནམ་དང་ནམ་ར་འབད་རུང་ཡོངས་འབྲེལ་ནང་ལུ་ཚུལ་དང་མ་མཐུནམ་དང་ཡང་ཅིན་སྟབས་མ་བདེ་བའི་མཐོང་སྣང་བྱུང་པ་ཅིན་ཁྱོད་ལུ་སྣང་བ་བསྐྱེད་ནི་འདི་ངེས་གཏན་བཟོ་ནི། དེ་ལས་དུས་རྒྱུན་དུ་ར་རང་སོའི་ཨ་ལུ་ཚུ་གི་ཡོངས་འབྲེལ་དང་འབྲེལ་བའི་ལས་སྣ་ཚུ་ལྟ་རྟོག་འབད་ནི་ཚུ་ཨིན། ཡ་ཅིག་ཅིག་ཅ། ཅིག་ཅིག། མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་དང་ལམ་ལུགས་ཅིག་བཟོ་དགོཔ་ཁག་ཆེ་མེན་ན། འདི་ཚུ་ག་ར་ཁྱོད་ར་གི་ཉེན་སྲུང་དང་ལྡན་པའི་བཞག་ནི་གི་དོན་ལུ་ཨིན་ཏེ། ཅིག་ཅིག། ཨའི་གིས་སླབ་དོ་བཟུམ་ཨིན་ཏེ། ང་བཅས་གཉིས་ཀྱིས་ཁྱོད་ལུ་ལྷབ་སྦྱང་རེ་འབད་སྤྲོ་བ་ལེན་དེ་ལས་ཁྱོད་ཆ་རོགས་དང་གཅིག་ཁར་ཡང་འབྲེལ་བ་འཐབ་བཅུག་ནི་གི་སེམས་ཨིན། དེ་འབདཝ་ད་ལུ་ཡོངས་འབྲེལ་འདི་ལག་ལེན་འཐབ་པའི་སྐབས་སུ་ལུ་འགན་ཁག་ཅན་ཅིག་སྦེ་ལག་ལེན་འཐབ་བཅུག་ནི་སྦེ་ཨིན་ཏེ་ཅིག། གོ་ཡི་ག། འབད་ཆོགཔ་དང་མ་ཆོགཔ་མཚམས་བཟོ་ནི་དང་ཨ་ལུ་ཚུ་དང་མཉམ་མི་སྡེ་བརྡ་བརྒྱུད་ལག་ལེན་འཐབ་ནིའི་སྐོར་ལས་གྲོས་བསྡུར་འབད་མི་འདི་གིས་ཁོང་ལུ་ཚུལ་དང་མཐུན་པའི་བསམ་སྤྱོད་ཡར་དྲག་བཏང་ནི་ནང་ཕན་སྦོམ་སྦེ་ར་ཐོགས་ཚུགས། ཁོང་ལུ་ཡོངས་འབྲེལ་ལག་ལེན་འཐབ་ནི་འདི་བ་མི་ཚེའི་གནས་སྟངས་ངོ་མ་འདི་སྐྱོང་བཞག་འབད་ནི་ལུ་གཙོ་རིམ་བཟུང་དགོ་པའི་སེམས་ཤུགས་བསྐྱེད་བཅུག་པ་ཅིན་འདི་གིས་ཡང་ཁོང་རའི་བསམ་བློའི་འཕྲོད་བསྟེན་དང་བདེ་སྐྱིད་ཀྱི་རྐྱེན་བཟང་པོ་ཅིག་ལུ་འགྱུར་ཚུགས། མི་སྡེ་བརྡ་བརྒྱུད་ཐད་ཕ་མའི་སྐྱོང་བཞག་བཟང་པོ་ཅིག་ཡར་དྲག་བཏང་ཐབས་ལུ་མཉམ་གཅིག་ལཱ་འབད་གེ། དེ་ལས་ང་བཅས་རའི་ཨ་ལུ་ཚུ་དུས་ཨ་རྟག་ར་ཉེན་སྲུང་དང་ཕན་རླབས་ལྡན་པའི་གློག་རིག་གི་མཐུན་རྐྱེན་དང་འབྲེལ་བ་འཐབ་བཅུག་གེ། རང་སོའི་ཨ་ལུ་དང་མཉམ་མི་སྡེ་བརྡ་བརྒྱུད་ལག་ལེན་འཐབ་ཐངས་ཀྱི་སྐོར་ལས་བློ་སླབ་ནི་འདི་ཕྱི་ར་མི་ཕྱི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རིས་ནངས་པ་མི་ལེ་ཤ་ཅིག་གིས་ར་ཏེ་བརྡ་བརྒྱུད་ཤེས་ཡོན་གྱི་སྐོར་ལས་ཧ་མ་གོ་མི་ལུ་བརྟེན་ཏེ་སྦེ་ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་ཏེ་མི་ཚུ་ལུ་བརྡ་བརྒྱུད་ཤེས་ཡོན་གྱི་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ད་རིས་ནངས་པ་ཧཱ་རྫོང་ཁག་ནང་ལུ་ཡོངས་གྲགས་ཡོད་པའི་བོང་ཀུ་གི་དུས་སྟོན་འདི་ལུ་ཏེ་སྤྲོ་བ་དང་དག་སྣང་བསྐྱེད་མི་དེ་ཅིག་ར་མེདཔ་ལས་གཡུས་ཁའི་མི་ཚུ་ཚ་གྱང་ལང་སྟེ་འདུག། ད་གནས་ཚུལ་ཁ་གསལ། ད་རིས་ནངས་པ་མི་ལེ་ཤ་ཅིག་གིས་ར་ཏེ་བརྡ་དོན་ཚུ་ཏེ་ཚུ་གི་དོན་ལས་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་དོ་ཡོད་རུང་རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་བརྡ་བརྒྱུད་ཤེས་ཡོན་ཚུ་གི་ཏེ་ཆོས་ཚན་ཚུ་མི་སྟོན་དོ་ཡོདཔ་ཨིན་པས། ཨིན་རུང་ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་ཏེ་ད་རིས་ནངས་པ་ཡོངས་འབྲེལ་ཚུ་ནང་ལས་ཕར་བརྡ་དོན་རྫུན་མ་དང་མ་བདེན་པའི་གི་གཏམ་ཏེ་དེ་ལས་མི་ངོ་རྫུན་མ་བཟོ་སྟེ་སྦེ་བརྡ་དོན་སྤེལ་མི་ཡར་སེང་འགྱོ་མི་དང་བསྟུན་ཏེ་མི་ཚུ་ལུ་བརྡ་བརྒྱུད་ཤེས་ཡོན་གྱི་གོ་བརྡ་སྤེལ་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། འབྲུག་བརྡ་བརྒྱུད་གཞི་ཚོགས་ཀྱིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་མི་ཚུ་གིས་སྤྱི་སྙོམས་ལུ་ཉིནམ་རེ་ནང་མི་སྡེ་བརྡ་བརྒྱུད་ཚུ་དུས་ཡུན་ཆུ་ཚོད་3་དེ་རེ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་འཛམ་གླིང་ནང་སྤྱི་སྙོམས་ཀྱི་དུས་ཚོད་དང་ཕྱདཔ་ད་དུམ་གྲ་ཅིག་མཐོ་དོ་ཡོདཔ་ཨིན་མས། ཏེ་འབྲུག་བརྡ་བརྒྱུད་གཞི་ཚོགས་ཀྱི་སྐད་ཆ་མདོ་ཆེན་གྱིས་སླབ་མི་ནང་ད་རེས་འབྲུག་ལུ་མི་སྡེ་བརྡ་བརྒྱུད་ཀྱི་ནང་དོན་ཚུ་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོདཔ་ལས་བརྡ་བརྒྱུད་ཤེས་ཡོན་ཚུ་དགོཔ་འདི་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། ཏེ་ཨ་ནི་བརྡ་བརྒྱུད་ཀྱི་ཤེས་ཡོན་འདི་མི་སྡེ་གི་ནང་ལུ་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ད་བརྡ་བརྒྱུད་ཀྱི་ཤེས་ཡོན་འདི་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་མི་སེར་ཚུ་གིས་ད་ག་ཅི་གི་སྐོར་ལས་ཐག་བཅད་ནི་ཡོད་རུང་ཡང་ལེགས་ཤོམ་སྦེ་ཐག་བཅད་ཚུགས་ལགས། ཏེ་ལེགས་ཤོམ་སྦེ་ཐག་བཅད་ཚུགསཔ་ད་ལུ་ར་ཏེ་ང་བཅས་མི་སྡེ་ནང་ལུ་དགའ་སྐྱིད་ལེགས་ཤོམ་སྦེ་བྱུང་ཟེར་ཏེ་མཁས་མཆོག་ཚུ་གིས་ཨ་ནི་སྦེ་གསུངས་ཏེ་འདུག་ལགས། དེ་མ་ཚད་ད་རེས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་དང་ཌིཔ་ཕེཀ་ཟེར་མི་འཕྲུལ་རིག་ཚུ་ལས་བརྟེན་བརྡ་དོན་རྫུན་མ་དང་མ་བདེན་པའི་གཏམ་ཚུ་ལུ་གདོང་ལེན་འབད་ནི་འདི་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྙིང་ནོར་ཟེར་མི་སྒེར་གྱི་ལས་སྡེའི་སྐད་ཆ་གཙོ་འཛིན་འགོ་དཔོན་དང་འཁྲིལཝ་ད་མི་སྡེ་བརྡ་བརྒྱུད་དང་འབྲེལ་བའི་སྟབས་མ་བདེཝ་ཚུ་ལུ་གདོང་ལེན་ལེགས་ཤོམ་སྦེ་འབད་ནི་གི་དོན་ལས་བརྡ་བརྒྱུད་ཤེས་ཡོན་ནང་འཕྲུལ་རིག་དང་AI་གི་ཤེས་ཡོན་ཚུ་ཡང་བཙུགས་དགོཔ་འདུག་ཟེར་ཨིན་མས། ད་ལྟོ་ཚུན་ཚོད་ཀྱི་ནང་ལུ་འདི་ང་བཅས་ཨ་ནི་ལེགས་ཤོམ་ཅིག་ག་ཅི་འདུག་ཟེར་བ་ཅིན་ཨ་ནི་རྫུན་པ་དང་བདེན་པ་གི་བར་ན་ལུ་ཁྱད་པར་འདི་སྦོམ་སྦེ་ར་མཐོང་ཚུགས་པས་ལགས། པར་ཅིག་ར་འབད་དེ་འབད་རུང་ཨ་ནི་ག་ཅི་ལོ་ལྟཝ་ཅིག་ར་ཨོ་ཨ་ནི་པར་འདི་མི་སོ་སོ་ཅིག་གིས་བྲིས་བྲིསཝ་མས། ཕོ་ཊོ་ཤོབ་རྐྱབ་རྐྱབ་མས་ཟེར་ཧ་གོ་ཚུགསཔ་ཅིག་སྦེ་སྦེ་སྡོདཔ་མས་པ་ལགས། ད་ལྟོ་ཚུན་ཚོད་འབདཝ་ད་AI་འོང་ཞིནམ་ལས་མངམ་ར་ག་ཅི་ཨ་ནི་ཁྱད་པར་མངམ་ར་ག་ཅི་ནང་འོང་དོ་ཟེར་བ་ཅིན་ཨ་ནི་བདེན་པ་དང་རྫུན་པ་གི་བར་ན་གི་ཁྱད་པར་འདི་མཐོང་ཚུགས་པར་གནམ་མེད་ས་མེད་ལཱ་ཁག་འགྱོ་དོ་ལགས། ད་ འབྲུག་བརྡ་བརྒྱུད་གཞི་ཚོགས་ཀྱིས་བཀོད་མི་ནང་ལས་ཚོགས་ཚུ་གིས་བརྡ་བརྒྱུད་ཤེས་ཡོན་གྱི་སྐོར་ལས་གོ་བརྡ་ཚུ་སྤེལ་ནི་གི་དོན་ལུ་ས་གནས་ག་རའི་ནང་ལྷོད་མ་ཚུགས་མི་འདི་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ད་མི་སྡེ་བརྡ་བརྒྱུད་ཀྱི་ཤེས་ཡོན་སྤེལ་ནི་གི་ནང་ལུ་དཀའ་ངལ་སྦོམ་ཤོས་སྦོམ་ཤོས་འདི་ར་ད་ང་བཅས་ཀྱི་མི་སྡེ་བརྡ་བརྒྱུད་འདི་གཡུས་སྒོ་ཚུ་ནང་ལས་ཕར་དང་སློབ་གྲྭ་ཚུ་ནང་ལས་ཕར་དང་དེ་ཚུ་ནང་ལུ་ལྷོད་མ་ཚུགས་པའི་གི་དཀའ་ངལ་ཅིག་ཡོད་པས་ལགས། ཏེ་ང་བཅས་འབྲུག་བརྡ་བརྒྱུད་གཞི་ཚོགས་འདྲཝ་གི་ལས་སྡེ་དང་གཙུག་སྡེ་དག་པ་ཅིག་གིས་མི་སྡེ་བརྡ་བརྒྱུད་འདི་སྤེལཝ་མས་པ་ལགས། སྤེལཝ་ད་ལུ་ད་ང་བཅས་ཀྱིས་ལོ་རེ་ནང་ལུ་གཡུས་སྒོ་གཉིས་གསུམ་ཅིག་དང་སློབ་གྲྭ་ཁག་གཉིས་གསུམ་ཅིག་ནང་ལུ་ལྷོད་མི་ཚུགས་ལགས། ད་རེས་སློབ་གྲྭ་ཚུ་ནང་ལས་ཕར་བརྡ་བརྒྱུད་ཤེས་ཡོན་གྱི་རྩ་གཞུང་མེད་རུང་བློ་གསར་སློབ་རིམ་ལས་སློབ་རིམ་12པ་ཚུན་བརྡ་དོན་འཕྲུལ་རིག་གི་རྩ་གཞུང་ཚུ་བཏོན་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་མ་གཞི་བརྡ་དོན་འཕྲུལ་རིག་གི་རྩ་གཞུང་ཚུ་གིས་བརྡ་བརྒྱུད་ཤེས་ཡོན་ག་ར་འགབ་མ་ཚུགས་ནི་ཨིན་རུང་རྩ་གཞུང་འདི་གིས་སློབ་ཕྲུག་ཚུ་འཕྲུལ་རིག་གི་ཐད་ཁར་འགན་འཁྲི་ཅན་ཅིག་སྦེ་བཟོ་ནི་ནང་ཕན་ཐོགས་ཏེ་ཡོད་ཟེར་བཤད་ཅི། ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་རྒྱལ་ཁབ་ནང་བརྡ་བརྒྱུད་དང་འཕྲུལ་རིག་ཤེས་ཡོན་ཚུ་ཡར་དྲག་གཏང་ནི་གི་དོན་ལས་མཉམ་འབྲེལ་གྱི་ཐབས་ཇུས་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། ང་བཅས་ནི་གཞུང་འབད་རུང་CSO་འདི་ཚུ་འབད་དེ་འབད་རུང་དེ་ལས་ང་བཅས་སྒེར་སྡེ་གི་མི་འདི་ཚུ་འབད་དེ་འབད་རུང་གཅིག་བསྡོམས་སྦེ་སྦེ་ཨ་ནི་གདོང་ལེན་འབད་ཐབས་ཅིག་འདི་ནང་ལས་བལྟ་དགོ་པས་ཟེར་ཨིན་ལགས། ཏེ་འབྲུག་བརྡ་བརྒྱུད་གཞི་ཚོགས་ཀྱིས་མི་སྡེ་བརྡ་བརྒྱུད་ཀྱི་སྐོར་ལས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་མི་སྡེ་བརྡ་བརྒྱུད་ཚུ་གི་གྲས་ལས་ཕེསི་བུཀ་དང་ཝི་ཅེཊ་དེ་ལས་ཡུ་ཊུབ་ཚུ་ཡོངས་གྲགས་ཡོདཔ་ཨིན་མས། ད་རུང་ཞིབ་འཇུག་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་90་དེ་ཅིག་གིས་ཉུང་ཤོས་ར་མི་སྡེ་བརྡ་བརྒྱུད་ཅིག་ལག་ལེན་འཐབ་དོ་ཡོདཔ་སྦེ་མཐོང་ཡོདཔ་ལས་བརྡ་བརྒྱུད་ཤེས་ཡོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་ཕུལ་ནི་གི་དོན་ལུ་འབྲུག་བརྡ་བརྒྱུད་ཞུ་ཚོགས་ཀྱི་བཀོད་ཁྱབ་མདོ་ཆེན་དང་དངོས་གྲུབ་བཟང་པོ་ད་ལྟོ་ང་བཅས་རྒྱང་བསྒྲགས་ཁང་ནང་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་ར་ནཱ་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འབད་བ་ཅིན་ད་མི་རློབས་འདི་ཏེ་ཡོདཔ་ཅིག་འབུམ་བདུན་ལྷགཔ་ཙམ་ཅིག་ལས་བརྒལ་མིན་འདུག། ད་དེ་ནང་དེ་ཉིད་ལས་ད་ཞིབ་འཇུག་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་མི་རློབས་བརྒྱ་ཆ་90་ལྷགཔ་ཅིག་གིས་ར་ཏེ་མི་སྡེ་བརྡ་བརྒྱུད་གཅིག་མིན་གཅིག་འདི་ཏེ་ད་ལག་ལེན་འཐབ་དོ་ཡོདཔ་སྦེ་ཏེ་དེ་སྦེ་བཀོད་དེ་འདུག་པ་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཉེན་ཁ་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་གསུང་གནང་ལགས། ལགས། ཏེ་ད་རེས་ནཱ་འབྲུག་རྒྱང་བསྒྲགས་ནང་ལུ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་མི་རློབས་ག་ནི་བ་ཉུང་ས་གིས་ད་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་གྱངས་ཁ་འདི་གཞན་མི་རྒྱལ་ཁབ་དང་ཕྱདཔ་ད་ལུ་ཏེ་ད་ཧ་ལམ་ཅིག་ར་ང་བཅས་ཀྱིས་མངམ་མས་ཟེར་ཞུ་ནི། ལགས། དཔྱེ་འབད་བ་ཅིན་ད་མི་སྡེ་བརྡ་བརྒྱུད་འདི་ང་བཅས་འབྲུག་པའི་མི་ཚུ་གིས་སྤྱི་སྙོམས་ཀྱིས་འབད་བ་ཅིན་ད་གཞན་མི་རྒྱལ་ཁབ་ཚུ་ནང་དང་ཕྱདཔ་ད་ལུ་ཏེ་ཉིནམ་གཅིག་ལུ་སྐར་མ་19་དེ་ཅིག་མངམ་སྦེ་ལག་ལེན་འཐབ་མས་ལགས། ལགས། ད་མི་སྡེ་བརྡ་བརྒྱུད་ལག་ལེན་འཐབ་མི་མང་མི་འདི་ད་སྐྱོན་སྦོམ་སྦེ་མི་ཚོར། ཨིན་རུང་ད་ང་བཅས་ཀྱི་ཞིབ་འཇུག་དང་འཁྲིལཝ་ད་ལུ་ད་འབྲུག་པའི་མི་ཚུ་གིས་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཚུ་གིས་ད་བརྒྱ་ཆ་75་དེ་ཅིག་གིས་མི་སྡེ་བརྡ་བརྒྱུད་ལག་ལེན་འཐབ་ད་ལུ་ཉེན་སྲུང་དང་ལྡནམ་སྦེ་དེ་ལས་སྒེར་གསང་གི་ཐོག་ལས་སྦེ་དེ་ལས་རང་གི་ད་རང་ལུ་གནོད་པ་མ་བྱུངམ་སྦེ་ལག་ལེན་འཐབ་མི་ཚུགས་པས་ལགས། ཨ་ནི་འབད་ནི་དེ་གིས་ཚ་གྱང་འདི་ཨ་ནཱ་ལུ་ཡོད་པས་ལགས། མི་སྡེ་བརྡ་བརྒྱུད་འདི་ལག་ལེན་འཐབ་ཤེས་པ་ཅིན་མངམ་སྦེ་ལག་ལེན་འཐབ་རུང་ཁྱད་མེད་ཟེར་ཞུ་ནི། ད་ལེགས་ཤོམ་སྦེ་ལག་ལེན་འཐབ་མ་ཤེས་པ་ཅིན་ཏེ་མངམ་སྦེ་ལག་ལེན་འཐབ་ད་ལུ་ཏེ་ཉེན་ཁ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། ལགས། ལགས། ད་མི་སྡེ་བརྡ་བརྒྱུད་ཀྱི་ཚུལ་དུ་ད་ལག་ལེན་འཐབ་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཕན་པ་འདུག། ཏེ་འཐབ་མ་ཤེས་པ་ཅིན་ཏེ་ཉེན་ཁ་ཡང་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཁག་ཆེ་ཤོས་ཅིག་འདི་ཏེ་ད་ང་བཅས་ར་བརྡ་བརྒྱུད་ཀྱི་ཤེས་ཡོན་འདི་སྤེལ་དགོཔ་འདི་ཁག་ཆེ། ཨིན་དེ་ར་འབད་རུང་ད་ང་བཅས་ར་ད་སློབ་གྲྭ་ཚུ་ནང་ལས་ཕར་ཏེ་བརྡ་དོན་འཕྲུལ་རིག་གི་རྩ་གཞུང་འདི་ཚུ་ཡོད་དེ་ར་འབད་རུང་ཏེ་ཨ་ནི་ད་བརྡ་བརྒྱུད་ཤེས་ཡོན་འདི་ཏེ་རྩ་གཞུང་འདི་ནང་ལུ་ཚུད་དེ་སྦེ་མིན་འདུག་པ་ལགས། ཏེ་ཨ་ནི་མེད་མི་འདི་ག་ཅི་སྦེ་ད་རེས་ཚུན་ཚོད་ཚུད་མ་ཚུགསཔ་ཨིན་ན་ལགས། ད་ང་བཅས་སློབ་གྲྭ་ཁག་ཚུ་ནང་ལས་ཕར་བརྡ་བརྒྱུད་ཀྱི་ཤེས་ཡོན་ཟེར་སོ་སོ་སྦེ་ར་དགོཔ་ཨིན་ལགས་མ་པ་ཏེ། ལགས། ད་བརྡ་བརྒྱུད་ཀྱི་རྩ་ཚན་འདི་ཚུད་དེ་ཡོད། ལགས། ཏེ་བརྡ་དོན་འཕྲུལ་རིག་གི་སྐོར་ལས་ལྷབ་ནི་གི་འདུག་པ་ལགས། ཐུགས་བདེན། ཏེ་བརྡ་བརྒྱུད་ཀྱི་ཤེས་ཡོན་ཨིང་སྐད་ནང་འབད་བ་ཅིན་མི་ཌི་ཡ་ལི་ཊི་རེ་སི་ཟེར་མི་འདི། ལགས། གཞན་མི་དང་བརྡ་བརྒྱུད་ཀྱི་ཤེས་ཡོན་དང་མི་འདྲ། ལགས། དེ་ལས་བརྡ་དོན་འཕྲུལ་རིག་གི་ཤེས་ཡོན་དང་མི་འདྲ། ཨ་ནི་འདི་ཁོ་སོ་སོ་སྦེ་ར་སྟོན་དགོ་ཟེར་ཞུ་ནི་ཨིན་ལགས། ལགས། ཏེ་གཞན་མི་རྒྱལ་ཁབ་ཚུ་ནང་ལུ་འབད་བ་ཅིན་མར་བློ་གསར་སློབ་རིམ་ལས་འགོ་བཙུགས་ཏེ་གིས་སྦེ་ཡར་མཐོ་རིམ་གྱི་མཐར་མ་འཁྱོལ་ཚུན་ཚོད་བརྡ་བརྒྱུད་ཀྱི་ཤེས་ཡོན་འདི་རྩ་གཞུང་གི་ནང་ལུ་ཚུད་དེ་ར་སྡོད་འོང་པ་ལགས། ལགས། ཏེ་ང་བཅས་ནཱ་འབད་བ་ཅིན་ཏེ་ཨ་ནི་ཚུད་མ་ཚུགས་པས། ཏེ་ལགས། སྟབས་བདེ་བ་ཅིན་ཏེ་ག་དེ་མགྱོགས་མགྱོགས་སྦེ་ཚུད་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་བུ་ད་ང་བཅས་ར་ཞི་བའི་མི་སྡེ་ལས་ཚོགས་དང་དེ་བཟུམ་སྦེ་ད་སྒེར་སྡེ་ལ་ལུ་གི་ཁ་ཐུག་ལས་ཏེ་མི་སྡེ་བརྡ་བརྒྱུད་ཀྱི་ཤེས་ཡོན་འདི་ཚུ་སྤེལ་ནི་ལུ་ད་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཡོད་པའི་གི་ད་ལོ་རྒྱུས་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་སྒེར་སྡེ་དང་དེ་བཟུམ་སྦེ་ཏེ་ཞི་བའི་མི་སྡེ་ལས་ཚོགས་ཀྱི་རྩ་འགེངས་པ་གིས་མི་བཏུབ་པས། ཏེ་འབྲེལ་བ་ཡོད་པའི་གི་ང་བཅས་ར་ལྷན་ཁག་འབད་རུང་ར་གཙུག་སྡེ་འདི་ཚུ་གིས་ཏེ་དེ་ནང་ལུ་མཉམ་འབྲེལ་འབད་དེ་གིས་སྦེ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་སློབ་གྲྭ་ཁག་ལས་ཕར་རྩ་གཞུང་བཙུགས་ནི་གི་དོན་ལས་ཏེ་ནཱ་བུ་གིས་ད་གསུང་གྲོས་འདི་ཚུ་གནང་སྦེ་མཉམ་འབྲེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ལགས། ད་ང་བཅས་ཧེ་མ་ཅིག་ལས་ལོ་ལྔ་དྲུག་དེ་ཅིག་ཧེ་མ་ལས་ད་ནཱ་འབྲུག་གི་བརྡ་བརྒྱུད་ཀྱི་ལྷན་ཁག་ལས་ཁུངས་དང་གཅིག་ཁར་ང་བཅས་ཀྱིས་ཏེ་གསུང་གྲོས་གནང་གནང་ས་ར་ཨིན་ཟེར་ཞུ་ནི་ལགས། ལགས། ཏེ་ང་བཅས་ར་གིས་ག་དེ་འབད་ཚུགས་མི་ཅིག་ཏེ་མ་དངུལ་ག་དེ་ལངམ་ཅིག་ཏེ་ང་བཅས་ཀྱིས་ཡང་སློབ་གྲྭ་ཁག་ནང་ལས་ཕར་དང་ཏེ་གཡུས་ཁ་ལས་ཕར་འགྱོ་སྟེ་གིས་སྦེ་བརྡ་བརྒྱུད་ཀྱི་ཤེས་ཡོན་འདི་སྤེལ་སྤེལ་ས་ར་ཨིན་ལགས། ལགས། ཏེ་ད་ཁག་གཉིས་སྦེ་འགྱོ་དགོ་པས་ལགས། ལགས། ཏེ་སློབ་གྲྭ་ནང་ལས་ཕར་ང་བཅས་ཞི་བའི་མི་སྡེ་ལས་ཚོགས་ཚུ་གིས་གཡུས་སྒོ་ནང་ལས་ཕར་སློབ་གྲྭ་ནང་ལས་ཕར་འགྱོ་སྟེ་གིས་སྦེ་བརྡ་བརྒྱུད་ཤེས་ཡོན་སྤེལ་དགོ་པས། དེ་དང་གཅིག་ཁར་སྦེ་ཏེ་ང་བཅས་འབྲུག་གཞུང་གིས་སྦེ་ཏེ་བརྡ་བརྒྱུད་ཀྱི་ཤེས་ཡོན་གྱི་སྲིད་བྱུས་ཅིག་ཡང་བརྩམས། ལགས། དེ་དང་འདྲཝ་སྦེ་གཞུང་གིས་རྒྱབ་སྐྱོར་ཅིག་གནང་འབད་བ་ཅིན་ཏེ་ང་བཅས་ག་ར་གིས་གཅིག་ཁར་སྦེ་འབད་བ་ཅིན་ཏེ་ཁྱབ་ཆེ་དྲགས་སྦེ་འགྱོ་ཚུགས་ནི་མས་པ་ལགས། ལགས། དེ་མེན་ང་བཅས་དག་པ་ཅིག་གིས་གཡུས་སྒོ་བདའ་སྟེ་གིས་འགྱོ་སྟེ་སློབ་གྲྭ་ཁག་ནང་ལུ་འགྱོ་འབདཝ་ད་ལོ་གཅིག་ལུ་སློབ་གྲྭ་གསུམ་བཞི་དེ་ཅིག། ལགས། ཏེ་གཡུས་སྒོ་འབད་བ་ཅིན་གསུམ་དེ་ཅིག་བཞི་དེ་ཅིག་ནང་ལུ་ལྷོད་མི་ཚུགས་པས་ལགས། ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་སྤེལ་མི་ཚུགས་པས་ཟེར་ཞུ་ནི་ཨིན་ལགས། ལགས། ཆེ་དྲགས་སྦེ། ལགས། ཏེ་ད་ཨ་ནི་སྦེ་ང་བཅས་ར་ད་ནཱ་བུ་གིས་བརྩོན་ཤུགས་བསྐྱེད་དེ་ར་འབད་རུང་ཏེ་ད་ལོ་གཅིག་ནང་ལུ་གཡུས་སྒོ་དག་པ་ཅིག་དང་སློབ་གྲྭ་ཁག་དག་པ་ཅིག་ནང་ལས་བརྒལ་ཏེ་ད་བརྡ་དོན་འདི་སྤེལ་བར་ལྷོད་མ་ཚུགས་པས། འབདཝ་ད་ལུ་ད་ཐབས་ཤེས་གཞན་ཅིག་ཏེ་ད་ག་ཅི་བཟུམ་ཅིག་བཏོན་པ་ཅིན་དྲག་ནི་མས། ཏེ་ནཱ་བུ་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ལགས་འདི་ཚུ། ད་ང་བཅས་ཀྱིས་ནཱ་ལས་ཕར་ད་ང་བཅས་ཀྱི་གཞུང་གི་བརྡ་བརྒྱུད་ཀྱི་ལས་ཁུངས་དང་གཅིག་ཁར་འབྲེལ་བ་འཐབ། ད་ང་བཅས་ཞི་བའི་མི་སྡེ་ལས་ཚོགས་ཚུ་དང་གཅིག་ཁར་ཡང་གཞན་མི་ད་ང་བཅས་འབྲུག་བརྡ་བརྒྱུད་ཞུ་ཚོགས་རྐྱངམ་ཅིག་མེན་པར་འབྲུག་གི་བརྡ་བརྒྱུད་མཐུན་ཚོགས་ཡོད། ལགས། དེ་ལས་འབྲུག་གི་བརྡ་བརྒྱུད་དང་དམངས་གཙོ་གི་ལྟེ་བ་ཡོད། ལགས། ཏེ་ང་བཅས་གཅིག་ཁར་སྦེ་མཉམ་འབྲེལ་འབད་དེ་གིས་སྦེ་ད་ བརྡ་བརྒྱུད་ཀྱི་ཤེས་ཡོན་འདི་ཨ་ཙི་ཅིག་ཁྱབ་ཆེ་དྲགས་སྦེ་འབད་ནི་གི་ཏེ་བློ་སླབ་སྟེ་ར་ཡོད་ཟེར་ཞུ་ནི་ལགས། ལགས་ལགས་ལགས། ཏེ་ད་རིས་ནཱ་བྱོན་ཏེ་གི་སྦེ་ཏེ་བརྡ་བརྒྱུད་ཤེས་ཡོན་དང་འབྲེལ་བའི་གི་ཏེ་གོ་བརྡ་དང་སྤེལ་གནང་མི་འདི་ལུ་དགའ་ཚོར་བཀའ་དྲིན་ཆེ་ལགས། ལགས་ལགས། ད་འཕྲོ་མཐུད་དེ་སྦེ་ར་ཏེ་གནས་ཚུལ་གཞན་ཚུ་རྒྱང་བསྒྲགས་ཞུ་གེ། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་29ལང་མི་ཕོ་རྒས་གཅིག་གིས་ཏེ་སྐྱེས་ལོ་12ཡན་ཆད་འབད་མི་ཏེ་བུམོ་ཅིག་ལུ་དབང་བཙོང་འདོད་སྤྱོད་ཀྱི་ཏེ་བྱ་སྤྱོད་འབད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་ཏེ་བཙོན་ཁྲིམས་ལོ་10བཀལ་ནུག། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་རྩོད་གཞི་དེ་གི་འཁྲུན་ཆོད་དེ་ཡང་ཁ་ཙ་བཏོན་ཡོདཔ་ཨིན་པས། ཏེ་འཁྲུན་ཆོད་དང་འཁྲིལ་བ་ཅིན་དང་ཞག་སྤྱི་ཟླ་8པའི་གི་ནང་ལུ་ཉེས་ཅན་ཕོ་རྒས་དེ་གིས་ཏེ་ཉམས་རྒུད་བུམོ་དེ་གི་ཁྱིམ་ནང་ལུ་སོང་ཞིནམ་ལས་དབང་བཙོང་འདོད་སྤྱོད་ཀྱི་བྱ་སྤྱོད་འབད་ནུག་ཟེར་ཨིན་པས། ཏེ་ཉེས་ཅན་ཕོ་རྒས་དེ་བྱ་ངན་དེ་འབད་བའི་ཉིནམ་དེ་ཁར་ར་ཏེ་ཉམས་རྒུད་བུམོ་དེ་གི་ཨ་པ་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་ལུ་བཟུང་ནུག། ཏེ་ད་རུང་འཁྲུན་ཆོད་དང་འཁྲིལ་བ་ཅིན་ཕོ་རྒས་དེ་གིས་ཏེ་ཉམས་རྒུད་བུམོ་དེ་ལུ་ཟླཝ་གཅིག་གི་ཧེ་མ་ཡང་ཏེ་དབང་བཙོང་འདོད་སྤྱོད་ཀྱི་བྱ་སྤྱོད་འབད་ནུག་ཟེར་ཨིན་པས། དེ་དང་གཅིག་ཁར་ཏེ་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཡང་ཏེ་སྐྱེས་ལོ་48ནང་འབད་མི་ཕོ་རྒས་ཅིག་ཏེ་སྐྱེས་ལོ་8ལང་མི་ཁོ་རའི་གི་བུ་ཡ་ལུ་ཏེ་འབོ་དྲངས་ཡོད་མི་ལུ་བརྟེན་ཏེ་སྦེ་བཟུང་ཡོདཔ་ཨིན་པས། བྱ་ངན་དེ་ཡང་ཏེ་ཕོ་རྒས་དེ་ཊིག་ཊོག་གི་ནང་ལུ་དངུལ་ཐོམ་སྦེ་སྡོད་པའི་སྐབས་འབད་དེ་ཡོདཔ་ད་ཕོ་རྒས་དེ་ཏེ་ཆང་གིས་དྲངས་ཡོདཔ་ཨིན་པས། ད་རུང་ཁྲིམས་སྲུང་འགག་པ་དང་འཁྲིལ་བ་ཅིན་གཟའ་ལྷགཔ་གི་ཚེ་ཕོ་རྒས་དེ་གིས་ཊིག་ཊོག་ནང་ལུ་དངུལ་ཐོམ་སྦེ་བྱ་ངན་དེ་འབད་བའི་གི་སྐབས་ལུ་མི་200དེ་ཅིག་གིས་བལྟ་སྡོད་ནུག་ཟེར་ཨིན་པས། ཏེ་དེ་སྒང་ཊིག་ཊོག་ནང་ལུ་ཏེ་བལྟ་མི་ཅིག་གིས་ཏེ་ཕོ་རྒས་དེ་གིས་ཁོ་རའི་བུ་ཡ་དེ་དྲངས་ཡོད་པའི་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག་ཟེར་ཨིན་པས། ཏེ་ད་རེས་བུམོ་དེ་མོ་ར་གི་ཨའི་དང་གཅིག་ཁར་ལུ་ཡོདཔ་ད་མོ་ལུ་བསླབ་སྟོན་བྱིན་ནི་སྦེ་འདུག། ཏེ་འབྲུག་གི་ཨ་ལུ་བཅོལ་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མའི་གི་དོན་ཚན་215པ་དང་འཁྲིལཝ་ད་ལུ་ག་དེ་ཅིག་སྦེ་ཏེ་མི་ངོ་ཅིག་གིས་བསམ་སྦྱོར་གྱི་སྒོ་ལས་ཏེ་ལགཔ་བཀལ་བ་ཡང་ཨ་ལུ་ལུ་ལགཔ་བཀལ་བཅུག་པ་ཅིན་ཏེ་མི་ངོམ་དེ་ལུ་རྡུང་རྫོབ་འབད་བའི་གི་ཏེ་གནོད་འགེལ་གྱི་ཉེས་སྐྱོན་ཕོག་ཟེར་བཀོད་དེ་འདུག། ད་རུང་ཏེ་ཨ་ལུ་རྡུང་རྫོབ་འབད་བའི་གི་གནོད་འགེལ་དེ་ཉེས་པ་ཡང་དྲགས་དང་ག་དེ་ཅིག་སྦེ་ཉེན་ཁ་ཚབས་ཅན་སྦེ་ཐོན་པ་ཅིན་ཏེ་ཉེས་ཁྲབ་མི་དགོ་པའི་གི་བཀོད་དེ་ཡོདཔ་ཨིན་པས། ཧཱ་རྫོང་ཁག་ནང་ལུ་ཏེ་ཡོངས་གྲགས་ཡོད་པའི་བོང་ཀུ་གི་དུས་སྟོན་འདི་ཏེ་ཉམས་སྲུང་འབད་དེ་བཞག་ནི་གི་དོན་ལས་ད་ལས་ཕར་རྫོང་ཁག་གིས་ཡིག་ཐོག་དང་ཏེ་གློག་བརྙན་བཟོ་སྟེ་བཞག་ནི་གི་འཆར་གཞི་ཡོདཔ་ཨིན་པས། ཏེ་ཨ་རྟག་འབད་བ་ཅིན་བོང་ཀུ་གི་དུས་སྟོན་འདི་ལོ་གནམ་ཤར་ར་འགོ་འདྲེན་འཐབ་ནི་ཡོད་རུང་ལོ་དྲུག་དེ་ཅིག་ནད་ཡམས་ལུ་བརྟེན་ཏེ་སྦེ་འགོ་འདྲེན་འཐབ་མ་ཚུགསཔ་ཨིན་མས། ཨིན་རུང་ཏེ་དུས་སྟོན་འདི་གཟའ་ཕུརཔ་གི་ཚེ་ཏེ་ལོག་སྟེ་ར་བརྩི་སྲུང་འབད་ནི་འགོ་བཙུགས་ནུག། ཏེ་གཡུས་ཚུ་གི་འོག་ཚ་བའི་གཡུས་ཚུ་གི་ནང་ལུ་དུས་སྟོན་འདི་ཁོང་རའི་གི་ཏེ་གཡུས་ཚུ་གི་ནང་ལུ་དགའ་སྐྱིད་དང་ཞི་བདེ་བྱུང་ཐབས་ལུ་ས་གནས་ཀྱི་གནས་བདག་གཞི་བདག་ཚུ་ལུ་གསོལ་ཁ་ཕུལ་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་ད་རིས་ནངས་པ་ན་གཞོན་མང་ཤོས་ཅིག་ར་ཏེ་ཕྱི་རྒྱལ་ལས་ཕར་ཤེས་ཡོན་སྦྱང་པར་འགྱོ་དོ་ཡོད་མི་ལུ་བརྟེན་ཏེ་སྦེ་ཏེ་རང་ལུགས་ཀྱི་ལམ་སྲོལ་འདི་ལུ་སྤྲོ་བ་དང་དག་སྣང་སྐྱེ་མི་དེ་ཅིག་ར་མེདཔ་ཨིན་མས། བོང་ཀུའི་དུས་སྟོན་འདི་ནང་རྒྱན་ཆ་ཟབ་སྤྲོས་འདི་གིས་སྦེ་ཡོད་མི་དཔའ་ཟབ་ཚུ་འདྲེ་དང་གདོན་དེ་ལས་རྐྱེན་ངན་ཚུ་ལས་རྒྱལ་ཁ་ཐོབ་པའི་བརྡ་མཚོན་སྟོནམ་ཨིན་མས། དེ་ཡང་ཁོང་གིས་ས་གནས་ཀྱི་གནས་བདག་གཞི་བདག་ཚུ་ལུ་གསོལ་ཁ་ཕུལ་མི་དེ་གིས་མི་སྡེ་ནང་འདྲེ་དང་གདོན་དེ་ལས་རྐྱེན་ངན་ཚུ་མི་འབྱུང་ཟེར་བའི་ཡིད་ཆེས་བསྐྱེདཔ་ཨིན་པས། ད་རུང་མི་རྒན་ཤོས་ཅིག་གིས་གཡུས་ཁ་ལས་ཕྱོགས་བཞི་ཁ་ཐུག་ལུ་མདའ་རྐྱབ་མི་དེ་ཡང་འདྲེ་དང་གདོན་ཚུ་ཐག་རིང་ས་ལུ་བདའ་བཏང་བའི་ཚུལ་སྟོན་དོ་ཡོདཔ་སྦེ་བཤད་ཅི། གཙོ་བོ་འབད་ནི་ང་བཅས་ར་འབག་སྟེ་གཏོང་དགོ་པ་ནི་མདའ་འདི། ཏེ་མར་བྱེ་ཁ་ལུ་ནི་གི་དོན་དག་ལས། ཏེ་ཨ་ནི་ལས་ནཱ་ལས་ང་བཅས་དཔའ་ཟབ་ཀྱི་འཛོམས་ནང་ལུ་ཏེ་ཨ་ཕི་ནཱ་ཨ་ནཱ་འགྲོ་ལི་བཏུལ་སྨོ་ལགས། ཏེ་ནཱ་འགྲོ་ལི་བཏུལ་ཞབས་ཁྲ་རྐྱབ་སྟེ་འབད་ཐངས་ལུ་ཏེ་ཨ་ཕི་ཡན་ཐོག་ཨ་ཕི་སྒོ་རའི་ནང་ལུ་ཏེ་ང་བཅས་དཔའ་ཟབ་ཀྱི་འཛོམས་བཞེས་སྒོ་ཞབས་ཁྲ་རྐྱབ་འབད་ཐངས་ལུ་ཏེ་ལགས་ཟེར་ནང་ལུ་ཏེ་བོ་གནས་འགྲུམ་དུ་མ་བཏུབ་པས། ཏེ་མ་བཏུབ་པས་ཐངས་ལུ་ཏེ་ང་བཅས་དར་བཏགས་ཏེ་དཔའ་ཟབ་ཀྱི་དར་བཏགས་དགོ། ཏེ་དར་བཏགས་འབད་ཞིནམ་ལས་ཏེ་ནཱ་ཏེ་ང་བཅས་གཙོ་བོ་ང་པོ་ཏེ་བོ་གི་ལམ་ཚུ་རྐྱབ་སྦེ་ཏེ་ཨ་ནེམ་ཅིག་མས་ཟེར། བོང་ཀུ་ཟེར་མི་ནི་ཕ་མ་གིས་བོང་ཀུ་ཟེར་མི་ནི་ཨ་ནི་ཨིན་ཟེར་སླབ་ནི་མེད། དེ་འབད་རུང་ང་བཅས་ར་གི་དང་ཕུ་གི་ལམ་ལུགས་སྲོལ་གྱི་སྦེ་བརྩིཝ་མས་ཟེར་ལགས། ཨ་ནི་ལགས། ཏེ་བོང་ཀུ་ཟེར་ཅི་བོང་ཀུ་ཟེར་སླབ་རུང་ཏེ་བརྩི་མི་འདི་ང་བཅས་ལྷབ་ས་བཟུམ་ཅིག་སྦེ་ལགས། ཙན་དན་རོ་ཟེར་གྱི་ནེམ་སྦེ་ང་བཅས་ར་གི་གཡུས་ཁ་གི་ཡུལ་ལྷ་འདི་ཚུ་གསོལ་ནི་གི་ད་བོང་ཀུ་ཟེར་དོ་མ་ཁོག་ཟེར་འོང་ཟེར་ལགས། དུས་འདི་ནང་ལུ་ད་ཀྲིག་ཀྲི་སྦེ་ནེམ་སྦེ་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་གཡུས་ཁར་ཡང་ཏེ་ཨ་ཙི་ཅིག་སྟབས་མ་བདེ་ཁག་ཁ་ལགས། ན་བ་ཚཝ་རེ་ཐོན་ལོ་ཕྱུགས་རྟག་ཏུ་མ་ལེགས། ཏེ་ཨ་ནི་བཟུམ་མའི་གི་ནེམ་འདུག་ལགས། དང་ཕུ་ལས་རོགས་ལགས། ཏེ་དུས་སྟོན་འདི་ནང་ཕོ་སྐྱེས་རྒན་གཞོན་མེད་པར་ག་ར་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཨིན་རུང་ད་རེས་ན་གཞོན་མང་ཤོས་ཅིག་གིས་ར་ཕྱིའི་རྒྱལ་ཁབ་ཚུ་ནང་ལཱ་གཡོག་དང་ཤེས་ཡོན་སྦྱང་པར་འགྱོ་དོ་ཡོདཔ་ལས་གཡུས་ཁའི་མི་ཚུ་རྒྱུ་ལས་རྒྱུ་སུ་ལམ་སྲོལ་འདི་ཉམས་སྲུང་འབད་དེ་བཞག་ནི་ནང་ཚ་གྱང་ཡོདཔ་སྦེ་བཤད་ཅི། དཔའ་ཟབ་ད་ག་ར་འདི་ནང་ལུ་བཅའ་མར་གཏོགས་སོང་པ་ཅིན་80ལྷག་ཙམ་ཅིག་ཡོད་ལགས། ཏེ་ད་དུས་ཅི་གི་དབང་དུ་བཏང་པ་ཅིན་ཏེ་ད་ལ་ལུ་ད་ཡོདཔ་ཅིག་མི་བརྒྱ་ཆ་ལས་འབད་བ་ཅིན་ཏེ་ཧ་ལམ་ཅིག་ཏེ་མར་ཕྱི་རྒྱལ་ཁབ་ལུ་འགྱོ་དགོ་དོ། ཏེ་བརྒྱ་ཆ་ལས་འབད་བ་ཅིན་60དེ་ཅིག་གིས་ཏེ་ནཱ་ང་བཅས་ནང་ལུ་ ད་རེས་ཀྱི་ལས་རིམ་ནང་ལུ་བཅའ་མར་གཏོགས་ནུག་ལགས། ཉིནམ་གཅིག་གི་ཏེ་ད་གུར་སྤུབ་ནི་འབད་རུང་ས་བསལ་ནི་འབད་རུང་ར་དར་འཕྱར་ནི་འབད་དེ་འབད་རུང་ར་ཏེ་པ་ཛབ་འདི་ཚུ་འགན་ཁུར་ཅིག་ཨ་ནི་ལགས། གཉིས་པ་ཟེརཝ་ད་ལུ་ཏེ་ད་ཨ་ནཱ་ལུ་བོང་ཀུ་འདི་གྲོ་ལི་འདི་བཏུལ་བའི་སྐབས་སུ་ལུ་ཏེ་པ་ཛབ་འདི་ག་ར་ཚང་དགོཔ་ཨིན་ལགས། ཏེ་ད་ང་བཅས་ལྟོ་ཟ་སྦེ་ཕར་བཞེས་ཅིག་དགོ་ནི་ཡོད་ལགས། ཏེ་བཞེས་རིན་ཧམ་13་དགོ་ནི་ཡོད་ཟེར་ཞུ་ནི། ཏེ་ཨ་ནཱི་པ་ཛབ་ཚུ་གི་འགན་ཁུར་ཅིག་ཨ་ནཱ་ལུ་ཏེ་རང་རང་སོའི་བཞེས་ཀྱི་ཀེའུ་རེ་སྤྲོད་བཞག་འོང་ལགས། མི་གཉིས་བསྡོམས་གཉིས་བསྡོམས་སྦེ་ཏེ་བཞེས་ཀྱི་ཀེའུ་རེ་སྤྲོད་བཞག་འོང་། ཏེ་པ་ཛབ་ཀྱི་འགན་ཁུར་ཅིག་ཨ་ནི་ཟེར་ཞུ་ནི། ང་བཅས་ར་གི་མདའ་རྐྱབ་སྟེ་འབད་རུང་འདྲ་མང་ཤོས་ཤོས་ང་བཅས་ར་གི་ཚེས་10་པ་གཞས་རྐྱབ་སྟེ་ར་འབད་རུང་འདྲ་མང་ཤོས་ཅིག་ད་ལྟོ་ན་གཞོན་གནམ་མེད་ས་མེད་ཐོན་ཏེ་མ་ཤེས་མ་མཐོང་སྦེ་ཡར་སོང་མི་མ་པ་ཁོང་ལུ་བསྟན་བསྟན་དོ་ལས་མང་ཉུང་དུ་མང་སྦེ་ར་འདུག། ཨིན་རུང་ང་བཅས་ནཱ་གཡུས་སྒོ་ཕུད་རྡོག་ཅིག་ནང་ལས་ར་ཏེ་མི་ངོམ་པའི་སྤྱན་སྔར་དེ་ཅིག་ན་གཞོན་ནེ་ཅིག་མར་ཡར་སོང་འདི་གིས་མ་པ་ཐོ་ཅིག་ཏུ་ལོག་ཤུལ་ལས། གཞས་ཀྱི་འདི་ཏེ་ང་བཅས་ད་གཞས་ད་དང་ཕུ་གི་རྒན་ཤོས་ཤེས་མི་ཆ་ཁྱབ་ཀྱི་འདི་ཏེ་ལེ་ཤ་ཅིག་གཞས་རིན་ཧམ་13་ཟེར་ཡོད་ལགས། ཏེ་ད་རེས་ནངས་པ་ང་བཅས་གུ་ལྷོད་ཞིནམ་ལས་ད་གཞས་རིན་ཧམ་13་འདི་ཏེ་ཧེ་མ་རྒན་ཤོས་འདི་རོགས་ཤེས་མི་ཐོན་མི་ཧེ་མ་ལས་ཏེ་ག་ཡེ་ཏེ་གྱོངས་སོང་སྦེ་ཚེ་ལས་འདས་སོང་སྦེ་ཏེ་ང་བཅས་གུ་ལྷོད་ཞིནམ་ལས་ཧེ་མ་ལྷག་མ་སོང་། ཏེ་སྒྲུབ་གྲྭ་ཤེས་ཤེསཔ་འདི་ང་བཅས་ཀྱིས་ཏེ་བདག་འཛིན་འབད་དེ་ར་ཡོད། ཏེ་གཞན་གཞས་རིན་ཧམ་13་ཟེར་འདུག། ཏེ་ང་བཅས་ཀྱིས་གཞས་རིན་ཧམ་13་འདི་པུ་ར་ར་ད་ང་བཅས་ཀྱིས་ཤེས་ར་མི་ཤེས་ཟེར་ཞུ་དོ་ལགས། ད་ཕམ་རྒན་ཤོས་འདི་ཚུ་ཏེ་ད་མང་ཤོས་ཅིག་ར་ད་ཐལ་དགོཔ་ཐལ། དེ་ལས་ན་གཞོན་ང་བཅས་དང་འདྲ་འདྲ་ཡོད་མི་འདི་ཚུ་མང་ཤོས་ར་ཏེ་ཕྱི་རྒྱལ་ཁབ་འགྱོ་སྦེ་འབདཝ་ད་ད་ང་བཅས་ནཱ་གཡུས་ཁར་སྡོད་མི་ཚུ་ཁ་ཐུག་ལས་འབད་རུང་ཏེ་ད་ལོ་གསུམ་ནང་ལུ་ཚར་གཅིག་འབདཝ་ད་ཏེ་གནམ་མེད་ས་མེད་ད་རྩ་འགེངས་ཏེ་ཕམ་རྒན་ཤོས་ཚུ་གི་ཁ་ཐུག་ལས་ཏེ་ཁོང་གིས་ང་བཅས་ལུ་བསྟན། ང་བཅས་ཀྱིས་ཏེ་ཤུལ་ལས་མ་འོངས་པ་ནང་ལུ་ཏེ་ཁོང་བ་ལྷགཔ་སྦེ་འབད་ཚུགས་ནི་གི་དོན་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཏེ་ལྷབ་སྟེ་ཕྱག་ཞུ་དོ་ཟེར་ཞུ་ནི་ཨིན། ང་བཅས་ན་གཞོན་འདི་ཚུ་འདི་ངལ་གསོའི་སྐབས་ལུ་ཕོགཔ་མས་པ་ལགས། ཨ་ནི་འབད་ནི་འདི་སྤྲོ་བ་འདི་གིས་ཨ་རྟག་ར་ཆད་ཆད་ནི་ར་མེད་པར་སྤྲོ་བ་ལེན་དོ་ཟེར་ཞུ་ནི་ལགས། ད་འདི་ནང་འགན་ཁུར་ཟེར་ད་ད་རེས་འདི་རང་ག་ནི་མ་ཤེས་འབད་ནི་འདི་རྒན་ཤོས་འདི་ཚུ་གིས་ག་སྟོན་བྱིན་མི་འདི་འབད། དུས་ཅི་བོང་ཀུའི་སྐབས་ལུ་ཟབ་ཟེར་ན་ཡི་ཚུན་ཚོད་འདི་ཨ་ནི་མ་འབད་བ་ལགས། ང་བཅས་སྤོ་ཞུཝ་ད་ལུ་ཡང་མཆོད་བཤམ་ནང་ལས་སྦེ་ཕྱི་ཁར་ཐོནམ་ད་ང་བཅས་ཨ་ལུ་འདི་ཚུ་གྲལ་ཁར་འཛུལ་ནི་མེད་པ་ལགས། ད་དུས་ཅི་ལས་ང་བཅས་ཡང་གྲལ་ཁར་འཛུལ་ཏེ་ཡང་སྤོ་མར་ཞུ་བཀལ། ཨ་ནི་འདི་ཚུ་ཟབ་སྦེ་ཨིན་ལགས། ཏེ་རྫོང་ཁག་སྲོལ་འཛིན་འགོ་དཔོན་གྱིས་སླབ་མི་ནང་བོང་ཀུའི་དུས་སྟོན་འདི་གི་སྐོར་ལས་ཁུངས་སྐྱེལ་ནི་གི་དོན་ལས་ཡིག་ཐོག་གི་ཡིག་ཆ་ག་ནི་ཡང་མིན་འདུག་ཟེར་ཨིན་མས། དེ་གིས་སྦེ་ཁོང་གི་ཧོངས་ལས་དུས་སྟོན་འདི་ཡིག་ཐོག་དང་གློག་བརྙན་ཚུ་བཟོ་སྟེ་བཞག་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་བོང་ཀུའི་དུས་སྟོན་འདི་ཧཱ་བྱི་དང་སྐར་ཚོགས་རྒེད་འོག་ནང་ལུ་ཡང་བརྩི་སྲུང་འབད་དོ་ཡོདཔ་ཨིན་པས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་གི་ཨོསི་ཊྲེ་ལི་ཡ་གི་ཊེ་ནིས་འགྲན་བསྡུར་འདི་ཏེ་ནངས་པ་མཐའ་དཔྱད་འགྲན་བསྡུར་འབད་དེ་མཇུག་བསྡུ་ནི་ཨིན་པས། ཏེ་ཊེ་ནིས་ཀྱི་རྩེདམོ་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་ཨིན་རུང་འབྲུག་ལུ་རྩེདམོ་འདི་སྤྱིར་བཏང་གི་ཏེ་ན་གཞོན་དང་སློབ་ཕྲུག་ཚུ་གི་ནང་འཁོད་ལུ་ཡོངས་གྲགས་མེདཔ་ཨིན་པས། དེ་གིས་སྦེ་ཏེ་འབྲུག་ཊེ་ནིས་ཚོགས་པ་གིས་རྩི་རང་ལུ་སློབ་ཕྲུག་ཚུ་གི་དོན་ལས་བདུན་ཕྲག་གཅིག་གི་རིང་ཊེ་ནིས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། དགུན་གྱི་ཊེ་ནིས་སྦྱོང་བརྡར་ལས་རིམ་འདི་ནང་ལུ་རྫོང་ཁག་འདི་ནང་ལས་སློབ་ཕྲུག་25་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་འདི་ཡང་སྦྱང་བ་ཐུང་ཀུ་ཅིག་འབད་དེ་སྦེ་འགོ་བཙུགསཔ་ཨིན་མས། ཏེ་སྦྱོང་བརྡར་འདི་ཡང་འབྲུག་ཊེ་ནིས་ཚོགས་པ་ནང་ལས་བསླབ་སྟོན་པ་ཚུ་དང་རྫོང་ཁག་ནང་ལས་ཁས་བླངས་པ་ཚུ་གིས་ལམ་སྟོན་བྱིན་པའི་བསྒང་ར་འདུག། Good, good, good. Get back, get back, get back. Oh. དེ་ཡང་སློབ་ཕྲུག་ཚུ་ལུ་རྩེདམོ་འདི་རྩེ་ནི་གི་དོན་ལས་བོལ་དང་རེ་ཀེཊ་བཟུང་ཐངས་དང་རྐྱབ་ཐངས་ཚུ་སྟོན་བྱིན་དོ་ཡོདཔ་ཨིན་མས། ཏེ་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཚུ་གིས་རྩེདམོ་འདི་རྩེ་ནི་གི་དོན་ལས་རིག་རྩལ་ཚུ་ཐོབ་དོ་ཡོད་རུང་སློབ་ཕྲུག་མང་ཤོས་ཅིག་གིས་ར་རྩེདམོ་འདི་ད་རེས་འགོ་དང་པ་རྩེ་དོ་ཡོདཔ་སྦེ་བཤད་ཅི། ཧེ་མ་འདི་མ་རྩེ། དེ་ལས་ད་རིས་ཕརསཊ་ཊའིམ་ཨིན་ལགས། སྤྲོ་བ་ཡང་ཐོན་མས། དེ་ལས་སེམས་ཡང་དགའ་ཡི་ལགས། ང་གི་སི་ཀིལ་འདི་ཚུ་ཡང་འབད་འོང་ལགས་ཕྲན་སྐབས། དེ་ལས་ཀུན་ལེགས་རྡོ་རྗེ་དང་ང་ཕྱི་རུ་རྩེ་འོང་ལགས། རྩེདམོ་ཡང་ལེ་ཤ་ཅིག་ལྷབ་ཅི་ལགས། སྤྲོ་བ་ཡང་གནམ་མེད་ས་མེད་སྐྱེས་ལགས། ཕར་ང་བཅས་ཐིམ་ཕུག་ནང་སྡོདཔ་ཨིན་པ་ལགས། ཐིམ་ཕུག་ནང་རྩེ་ནི་རང་དབང་ཡོད་ཟེར་ཞུ་ནི། ཏེ་སློབ་སྟོན་པ་ཚུ་གིས་སླབ་མི་ནང་རྫོང་ཁག་འདི་ནང་ལུ་ཊེ་ནིས་ལེགས་ཤོམ་སྦེ་རྩེ་མི་ཚུ་འོང་ནི་བཟུམ་ཅིག་འདུག་ཟེར་ཨིནམ་ད་དེ་བཟུམ་གྱི་སྦྱོང་བརྡར་ལས་རིམ་འདི་གིས་སྦེ་རྩེད་འགྲན་པ་དྲག་ཤོས་ཚུ་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་ནི་ནང་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་བཤད་ཅི། ནཱ་ལེགས་ཤོམ་སྦེ་རྩེ་མི་འདི་ཚུ་ང་བཅས་ཐིམ་ཕུག་ལུ་འབོ། ནཱ་འགོ་འདྲེན་པ་དང་ཨ་ལུ་ཚུ་ག་ར་ཡང་འབོ། དེ་ལས་ཨ་ལུ་ཡང་ཨ་ནི་བཟུམ་ལེགས་ཤོམ་སྦེ་ར་ཁོང་སྦྱོང་བརྡར་ལེགས་ཤོམ་སྦེ་ཐོབ། ཏེ་ཁོང་དེ་ལས་ང་བཅས་ར་འགྲན་བསྡུར་ཅིག་འབད་ནི་ཡོད་ལགས། འགྲན་བསྡུར་ནང་ལུ་ཡང་རྒྱལ་ཁ་ཐོབ། ཨ་ནི་འབད་བ་ཅིན་ཁོང་ལུ་གོ་སྐབས་ཨ་ནི་བཟུམ་སྦེ་ཕྱི་ཁ་ལས་ཕར་བཅའ་མར་གཏོགས་ནི་གོ་སྐབས་ལེགས་ཤོམ་ཡོད་ཟེར་ཞུ་དོ་ལགས། ཏེ་རྫོང་ཁག་འདི་ནང་རྩེད་རིགས་ལུ་དགའ་མི་ཚུ་ལུ་ཊེ་ནིས་ཀྱི་རིག་རྩལ་ཉམས་མ་བཅུག་པར་བཞག་ནིའི་དོན་ལུ་ཨམ་སྲུའི་ཁས་བླངས་པ་ཅིག་གིས་ཊེ་ནིས་ཀྱི་སྦྱོང་བརྡར་ཚུ་འཕྲོ་མཐུད་དེ་ར་བྱིན་ནི་ཟེར་ཨིན་མས། དེ་ཡང་མོ་གིས་ཧེ་མ་ལས་འབྲུག་ཊེ་ནིས་ཚོགས་པ་གིས་སྦྱོང་བརྡར་བྱིན་ཡོད་མི་ནང་ལས་རིག་རྩལ་ཚུ་ཐོབ་སྟེ་ཡོདཔ་སྦེ་བཤད་ཅི། ང་བཅས་ར་རྫོང་ཁག་ནང་ལུ་ཊེ་ནིས་ཀོརཊ་གནམ་མེད་ས་མེད་དགའ་ཏོག་ཏོ་སྦེ་རྐྱབ་བཞག། དེ་ནང་ལག་ལེན་འཐབ་མ་ཚུགས་པ་ཅིན་ང་བཅས་ར་སེམས་ཕམ་བྱུང་མས་ལགས། ཏེ་ཨིན་རུང་ད་ལས་ཕར་འདི་ཏེ་ང་བཅས་ཀྱིས་དེ་ནང་ལུ་སྟོནམ་མེདཔ་ཅིག་སྦེ་ཨ་ལོ་ཚུ་གཟའ་ཉིམ་དང་གཟའ་ཟླཝ་ལུ་ལགས་བདུན་ཕྲག་གཅིག་ནང་ལུ་ཚར་གཉིས་དེ་ནང་ལུ་བཅའ་མར་གཏོགས་བཅུག་ནི་ཨིན་ཟེར་ཞུ་ནི་ལགས། ཏེ་རྩི་རང་ལུ་བདུན་ཕྲག་གཅིག་གི་རིང་ལུ་ཊེ་ནིས་ཀྱི་སྦྱོང་བརྡར་བྱིན་མི་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རིས་ནངས་པ་མི་ལེ་ཤ་ཅིག་གིས་ར་བརྡ་བརྒྱུད་ཤེས་ཡོན་གྱི་སྐོར་ལས་ཧ་མ་གོ་མི་ལུ་བརྟེན་ཏེ་སྦེ་ཞི་བའི་མི་སྡེ་ལས་ཚོགས་དང་སྒེར་གྱི་ལས་སྡེ་ཚུ་གིས་མི་ཚུ་ལུ་བརྡ་བརྒྱུད་ཤེས་ཡོན་གྱི་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ད་རིས་ནངས་པ་ཧཱ་རྫོང་ཁག་ནང་ལུ་ཡོངས་གྲགས་ཡོད་པའི་བོང་ཀུ་གི་དུས་སྟོན་འདི་ལུ་ཏེ་སྤྲོ་བ་དང་དང་སྣང་བསྐྱེད་མི་དེ་ཅིག་ར་མེདཔ་ལས་ཏེ་གཡུས་ཁའི་མི་ཚུ་ཚ་གྱང་ལང་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ལས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ནུབ་དང་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་འོག་གི་ལས་སྡེ་ཚུ་གི་ཁ་ཐུག་ལས་སྤྱི་ཟླ་དང་པའི་སྤྱི་ཚེས་26ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་ལེགས་སྨོན་ཕུལཝ་ཨིན་མས། རྒྱ་གར་གྱི་མི་སེར་རྒྱལ་ཁབ་ཀྱི་གོང་འཕེལ་དང་གྲུབ་འབྲས་ཚུ་བརྩི་སྲུང་ཞུ་བའི་རྒྱལ་རབས་ཅན་གྱི་ཉིནམ་དང་འབྲེལ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་འདི་སྔར་ལས་ལྷག་སྦེ་དམ་ཟབ་དང་སྒྲིང་སྒྲིང་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་དང་པའི་སྤྱི་ཚེས་26ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་འཛིན་སྐྱོང་པ་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་ལྷག་པར་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ལུ་ཧེ་མ་བ་ལྷག་སྦེ་དམ་ཟབ་འགྱོ་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་དང་པའི་སྤྱི་ཚེས་26ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་འབྲུག་རྒྱང་བསྒྲགས་ལས་འཛིན་ནང་ལཱ་འབད་མི་རེ་རེ་བཞིན་དུ་གི་ཁ་ཐུག་ལས་ཉིནམ་འདི་ཁར་ལུ་ཁྱིམ་ཚང་རྒྱ་གར་རྒྱལ་ཁབ་དང་ལྷག་པར་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། གཞན་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེ་མ་བ་ལྷག་སྦེ་སྒྲིང་སྒྲིང་དང་རྩ་བརྟན་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཟླ་3པའི་སྤྱི་ཚེས་10ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་འབྲུག་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་ནང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅིཕ་ལེ་བར་ཨེཌ་མིནི་སི་ཊེ་ཊར་ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོད་བཞིན་དུ་ལས་གཡོག་སྤྲོད་མི་ཚུ་གི་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་བཅུད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་གསོ་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག་https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233260.7དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལོ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལོ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་བསྐུལ་འབད་ནི། གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི། ཡོངས་འབྲེལ་གྱི་ཐོག་ལས་ཨ་ལོ་གི་སེམས་ལྷོད་དེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལོ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་པི་རའི་ཝེ་སི་སེ་ཊིང་དང་པེ་རེན་ཊལ་ཀོན་ཊོལ་ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལོ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལོ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལོའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལོ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་འགྲེམས་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལོའི་ལྷན་ཚོགས་ཨམ་སྲུ་དང་ཨ་ལོའི་གྲོགས་རམ་བརྒྱུད་ལམ་10998དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ཨ་ལོའི་ལོག་སྤྱོད་ཟེར་མི་འདི་ཨ་ལོའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས། དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་བྱུང་སྲིད་པའི་ལཱ། ཨ་ལོའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་བཏང་ནི་དང་བཟའ་ཚང་གི་གྲལ་ལས་བཏོན་བཏང་ནི་ཚུ་ལུ་སླབ་ཨིན། ཨ་ལོ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད། འདོད་སྤྱོད་ཀྱི་ལོག་སྤྱོད། དེ་ལས་བདག་མེད་པའི་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ། དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལོ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལོ་འདི་རྩ་ལས་ར་ཁོང་ར་རྐྱངམ་གཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལོ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལོ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ནང་དོག་པའི་སྐབས་དང་མགུ་འཐོམས་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལོ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་སྟོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལོ་ཡང་ན་ཨ་ལོ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལོའི་ལྷན་ཚོགས་ནང་བརྒྱུད་ལམ་198དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257གྱི་ཐོག་ལས་འབྲེལ་བ་འཐབ་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་ལས་རིམ་བཟུང་མི་ག་ར་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཧེ་མ་གི་གཟའ་པ་སངས་ལུ་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་དྲག་དམག་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། དབང་འདུས་ཕོ་བྲང་ལུ་གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ཆུ་མཛོད་ཁང་རྐྱབ་ནི་གི་ལཱ་འདི་མཇུག་བསྡུ་སྟེ་ཡོདཔ་ཨིན་མས། འབྲུག་ལུ་ཞལ་འཛོམས་དང་འགྲེམས་སྟོན་ལས་རིམ་ཚུ་ནང་ལུ་བཅའ་མར་གཏོགས་མི་མི་བདུན་ལས་ལྷག་སྟེ་འོང་པ་ཅིན་དེ་ཚུ་ལུ་ཞག་བཞི་གི་ཡུན་བརྟན་གོང་འཕེལ་གྱི་འཐུས་ཡང་ཆ་ཐོབ་ནི་ཨིན་མས། ཧེ་མ་གི་གཟའ་པ་སངས་ཀྱི་ཚེ་སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་དྲག་དམག་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། སྒྲུབ་མཆོད་འདི་ཡང་ལོ་ལྟར་བཞིན་དུ་རང་ཟླ་12པའི་ནང་གནང་དོ་ཡོདཔ་ད་དུས་ཅི་གི་སྒྲུབ་མཆོད་འདི་ཐེངས་གསུམ་པ་ཨིན་མས། སྒྲུབ་མཆོད་འདི་གཟའ་སྤེནམ་ལུ་བུམ་པ་བཀྲ་ཤིས་ཀྱི་སྟ་གོན་གནང་ཞིནམ་ལས་ཉིནམ་བདུན་གྱི་རིང་ལུ་གནང་ཡོདཔ་ཨིན་མས། དེ་ལས་ཉིནམ་གཉིས་ཀྱི་རིང་ལུ་སྐུ་འཆམ་ཚུ་མཇལ་ཁ་གནང་ཞིནམ་ལས་སྒྲུབ་མཆོད་འདི་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་དངོས་གྲུབ་བླ་མཆོད་དང་བཅས་པའི་གྲོལ་གནང་ནུག། ཧེ་མ་གི་བདུན་ཕྲག་གི་གཟའ་སྤེནམ་ཚུན་ཚོད་ལུ་རྒྱལ་ཁབ་ནང་སྤྱི་ལོ་2005ལུ་སྐྱེས་མི་ན་གཞོན་སྟོང་ཕྲག་10མ་ལམ་ཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནུག། ཏེ་ཞི་བའི་ཐོ་བཀོད་དང་མི་སེར་ལས་ཁུངས་དང་འཁྲིལཝ་ད་རྒྱལ་ཁབ་ནང་སྤྱི་ལོ་2005ལུ་སྐྱེས་མི་ཨ་ལུ་སྟོང་ཕྲག་13མ་ལམ་ཅིག་ཡོདཔ་ཨིན་མས། ད་རེས་ཐོ་བཀོད་འབད་མི་གི་ན་གཞོན་ཚུ་ཡང་རྒྱལ་སྲུང་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཤོག་ཐེངས་དང་པ་སྦེ་འོང་ནི་ཨིན་མས། རྒྱལ་སྲུང་ཡིག་ཚང་དང་འཁྲིལ་བ་ཅིན་སྦྱོང་བརྡར་འདི་གི་དོན་ལུ་ཐོ་བཀོད་འབད་ནི་གི་ཚེས་གྲངས་མཇུག་འདི་ཤུལ་མའི་ཟླཝ་གི་སྤྱི་ཚེས་15ལུ་ཨིན་ཟེར་བཤད་ཅི། ཏེ་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཁྲིམས་དང་འཁྲིལཝ་ད་སྐྱེས་ལོ་18མན་ཆད་དང་སྐྱེས་ལོ་16དང་ཟླཝ་དྲུག་ཡན་ཆད་ཀྱི་མི་ངོ་གཅིག་གིས་རང་སོའི་ཕམ་དང་ཡང་ཅིན་ཁྲིམས་མཐུན་བདག་འཛིན་པ་གི་གནང་བ་དང་འཁྲིལ་ཏེ་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཧེ་མ་ལས་ཐོ་བཀོད་འབད་ནི་ནང་ཁས་བླངས་འབད་ཆོག་ཟེར་ཨིན་མས། རྒྱལ་སྲུང་སྦྱོང་བརྡར་གྱི་སྐབས་འགོ་ཐོག་ཟླ་ངོ་བཞི་གི་རིང་རྨང་གཞིའི་དམག་སྦྱོང་དང་རྒྱལ་ཡོངས་ཤེས་ཡོན་དང་འཚོ་ཐབས་རིག་རྩལ་དེ་ལས་དམིགས་བསལ་སྦྱོང་བརྡར་དང་ཡང་ཅིན་འཛིན་སྐྱོང་བསྐྱེད་ཚོགས་ཀྱིས་གཏན་འབེབས་འབད་ཡོད་པའི་གཞན་མི་སྦྱོང་བརྡར་ཚུ་འབད་དགོ་ནི་ཨིན་མས། ཐོ་བཀོད་འབད་མི་ན་གཞོན་ཚུ་གིས་སྦྱོང་བརྡར་ཕར་འགྱངས་འབད་ནི་གི་དུས་ཡུན་འདི་དུས་ཅི་སྤྱི་ཟླ་དྲུག་པ་ཚུན་ཡོདཔ་ཨིན་མས། ཏེ་རྒྱལ་སྲུང་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་སློབ་རིམ་12པ་མཐར་མ་འཁྱོལ་མི་དང་གསོ་བའི་བསྐྱེད་ཚོགས་ཀྱིས་གསོ་བའི་སྡེ་ཁག་མེདཔ་སྦེ་སེལ་བཀོད་འབད་མི་དེ་ལས་རྒྱལ་སྲུང་འཛིན་སྐྱོང་བསྐྱེད་ཚོགས་ཀྱི་གནང་བ་འབྲལ་མི་གློ་བུར་གྱི་སྟབས་མ་བདེཝ་ཐོན་མི་ཚུ་ལུ་དུས་ཡུན་ཕར་འགྱངས་ཀྱི་གནང་བ་ཐོབ་ཟེར་བཀོད་ནུག། ཨིན་རུང་དུས་ཡུན་ཕར་འགྱངས་ཀྱི་གནང་བ་ལེན་མི་ཚུ་གིས་དགོས་མཁོའི་ཡིག་ཆ་ཚུ་དང་སྦྲགས་ཏེ་ཐོ་བཀོད་འདི་མཇུག་བསྡུ་དགོ་ནི་ཨིན་མས། རྒྱལ་སྲུང་གི་བཅའ་ཁྲིམས་དང་འཁྲིལཝ་ད་མི་ངོ་གཅིག་གིས་བརྡ་སྐུལ་ཐོབ་པའི་ཤུལ་ལུ་རྒྱལ་སྲུང་སྦྱོང་བརྡར་གྱི་དོན་ལས་ཐོ་བཀོད་མ་འབད་བ་ཅིན་གནས་འགལ་གྱི་ཆེད་བཙོན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90གི་ལས་མེད་གླ་ཆ་ཕོག་ཟེར་ཨིན་མས། དེ་མ་ཚད་བཟའ་ཚང་ནང་མི་གཅིག་དང་ཡང་ཅིན་ཁྲིམས་མཐུན་བདག་འཛིན་པ་གཅིག་གིས་ཁྲིམས་མཐུན་རྒྱུ་མཚན་མེད་པར་རྒྱལ་སྲུང་སྦྱོང་བརྡར་གྱི་དོན་ལས་འོས་འབབ་ཡོད་པའི་མི་ངོ་གཅིག་ལུ་བརྡ་སྐུལ་མ་འབད་བ་ཅིན་གནས་འགལ་གྱི་ཆེད་བཙོན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90གི་ལས་མེད་གླ་ཆ་ཕོག་ཟེར་བཀོད་དེ་འདུག། ཨིན་རུང་བཅའ་ཁྲིམས་དང་འཁྲིལཝ་ད་མི་ངོམ་འདི་ཉེས་ཆད་ཕོག་རུང་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནི་ལས་ཡང་ཆ་མེདཔ་ཨིན་མས། ཏེ་རྒྱལ་སྲུང་སྦྱོང་བརྡར་འདི་ཡང་ན་གཞོན་ག་ར་གིས་རྒྱལ་ཁབ་ཀྱི་གཞི་འགྱམ་སྒྲིང་སྒྲི་བཟོ་ནི་ནང་གྲལ་ཁར་གཏོགས་ཏེ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་དེ་ལས་གཅིག་མཐུན་དང་གཅིག་སྒྲིལ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ནང་ལུ་ཡོད་པའི་གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ཆུ་མཛོད་ཁང་རྐྱབ་ནི་གི་ལཱ་འདི་ལོ་ངོ་13ལྷགཔ་ཅིག་གི་རྒྱབ་ལས་མཇུག་བསྡུ་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་གློག་མེ་ལས་འགུལ་གྱི་ལཱ་བརྒྱ་ཆ་97དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ཆུ་མཛོད་ཁང་གྲུབ་ཡོད་པའི་གི་གསུང་ཆོས་འདི་གཟའ་ཕུར་བུའི་གི་ཚེ་འགོ་འདྲེན་འཐབ་སྟེ་ཡོདཔ་ད་དེ་སྒང་རྒྱ་གར་གྱི་གློག་མེ་དྲུང་ཆེན་གྱིས་འགོ་ཁྲིད་འབད་དེ་རྒྱ་གར་དང་འབྲུག་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཨིན་རུང་འགོ་དཔོན་ཚུ་དང་འཁྲིལ་བ་ཅིན་ཆུ་མཛོད་ཁང་ནང་ལུ་ཆུ་བཀག་ནི་འདི་ཤུལ་མ་གི་ཟླཝ་ནང་ལས་འགོ་བཙུགས་ནི་སྦེ་ཡོད་ཟེར་ཨིནམ་ད་དེ་གི་དོན་ལུ་ཟླཝ་བཞི་དང་ལྔ་དེ་ཅིག་འགོར་འོང་ཟེར་བཤད་ཅི། ཏེ་ལས་འགུལ་འདི་གིས་འཕྲུལ་ཨམ་གཉིས་ནང་ལས་གློག་ཤུགས་ཚུ་དུས་ཅི་སྤྱི་ཟླ་དྲུག་པའི་གི་ནང་ལས་བཏོན་ཚུགས་པའི་རེ་བ་ཡོད་རུང་གཞན་མི་འཕྲུལ་ཨམ་དྲུག་འདི་སྤྱི་ཟླ་12པའི་ནང་ལས་གཡོག་བཀོལ་ཚུགས་པའི་རེ་བ་འདུག། འདི་དང་གཅིག་ཁར་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་94ལྷགཔ་ཅིག་གནང་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་83འགྲོ་སོང་བཏང་ཚར་ཏེ་ཡོདཔ་ཨིན་མས། ཏེ་འགོ་ཐོག་ལུ་གློག་མེ་ལས་འགུལ་འདི་འགྲོ་སོང་དངུལ་ཀྲམ་ཐེར་འབུམ་38དེ་ཅིག་བཏང་སྟེ་སྦེ་སྤྱི་ལོ་2017ལུ་མཇུག་བསྡུ་ནི་སྦེ་ཡོད་རུང་གློག་མེ་འཕྲུལ་ཁང་ནང་ལུ་ས་རུད་ཆད་མི་དང་ནད་ཡམས་ལུ་བརྟེན་ཏེ་དུས་ཚོད་ཁར་ལུ་མཇུག་བསྡུ་ནི་ལུ་ཐོ་ཕོག་ནུག། རྒྱལ་ཁབ་ནང་JN.1ཟེར་མི་གི་ནད་གཞི་ཀོ་བིཌ་ཀྱི་རྣམ་པ་གསརཔ་འདི་བརྟག་དཔྱད་བྱུང་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ནད་འབུབ་འདི་ཡང་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་དུས་རྒྱུན་གྱི་བརྟག་དཔྱད་འབད་བའི་གི་སྐབས་བདའ་སོན་ཏེ་ཡོདཔ་ཨིན་མས། ད་རུང་ལྷན་ཁག་གིས་བཀོད་མི་ནང་ལུ་ཧེ་མ་གི་ཟླཝ་དང་ད་རེས་ཀྱི་ཟླཝ་གི་བར་ན་ལུ་དཔེ་ཚད་12བསྡུ་ལེན་འབད་ས་ལས་JN.1གི་ནད་འབུབ་འདི་བརྟག་དཔྱད་འབད་དེ་ཡོད་ཟེར་བཤད་ཅི། ཏེ་ནད་འབུབ་ཡོད་མི་ཚུ་ཡང་ཐིམ་ཕུག་དང་ཀྲོང་གསར་དེ་ལས་རྩི་རང་དང་སྤུ་ན་ཁ་དེ་བཟུམ་སྦེ་བསམ་རྩེ་རྫོང་ཁག་ཚུ་ནང་ལས་བདའ་སོན་ཏེ་ཡོདཔ་ཨིན་མས། ཨིན་རུང་གསོ་བའི་ལྷན་ཁག་གིས་བཀོད་མི་ནང་ལུ་མི་ཚུ་རྣམ་རྟོག་དང་ཚ་གྱང་ལང་དགོཔ་མེད་ཟེར་ཨིནམ་ད་དེ་ཡང་འཛམ་གླིང་གསོ་བའི་ཚོགས་པ་དང་USགི་ནད་རིགས་བཀག་ཐབས་ལྟེ་བ་གིས་ནད་འབུབ་འདི་མགྱོགས་སུ་ཅིག་སྦེ་ཕྱིར་འགྱོ་དོ་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་བཤད་དེ་ཡོད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ཉེན་ཁ་ཆེ་བའི་གི་མི་རློབས་ཚུ་ལུ་ཀོ་བིཌ་19གི་སྨན་ཁབ་བཙུགས་ནི་ལུ་གཙོ་རིམ་བཟུང་ཟེར་ཨིན་མས། ཨ་ལུ་ཚུ་ལུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་ཕོཝ་རྒྱག་ནི་གི་དོན་ལུ་རྒྱལ་ཡོངས་གཙོ་བསྟེན་སྨན་ཁང་དང་རྫོང་ཁག་དང་ཁྲོམ་སྡེ་ལ་ལུ་ཅིག་གི་སྨན་ཁང་ཚུ་ནང་ལས་ཕར་ཨ་ལུ་སྐྱེཝ་ཅིག་ར་ནད་གཞི་གི་བརྟག་དཔྱད་འབད་དོ་ཡོདཔ་ཨིན་མས། དེ་ཡང་སྨན་ཁང་ཚུ་ནང་ལུ་ཨ་ལུ་གསར་སྐྱེས་ཚུ་ལུ་དོན་ཧིང་དང་མིག་ཏོ་མཐོང་མི་མཐོང་དེ་ལས་རྣམ་ཅོ་གོ་མི་གོ་ཚུ་བརྟག་དཔྱད་འབད་དོ་ཡོདཔ་མ་ཚད་གཞན་མི་ནད་གཞི་ཚུ་གི་བརྟག་དཔྱད་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་གསོ་བའི་འགོ་དཔོན་ཚུ་དང་འཁྲིལཝ་ད་ཨ་ལུ་གི་ཕམ་མང་ཤོས་ཅིག་གིས་ར་དེ་བཟུམ་གྱི་གསོ་བའི་བརྟག་དཔྱད་འབད་ནི་འདི་ཁག་ཆེཝ་ཨིནམ་སྦེ་ཧ་མི་གོ་ནི་འདི་གིས་འཕྲོ་མཐུད་དེ་སྦེ་བརྟག་དཔྱད་འབད་བར་འོང་མི་བཏུབ་པས་ཟེར་ཨིན་མས། དེ་གིས་སྦེ་ཨ་ལུ་ལ་ལུ་ཅིག་དུས་ཚོད་ཁར་ལུ་ནད་གཞི་ངོས་འཛིན་འབད་དེ་སྦེ་སྨན་བཅོས་འབད་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་དང་འཁྲིལ་བ་ཅིན་གསོ་བའི་བརྟག་དཔྱད་འདི་ཡང་ཨ་ལུ་སྐྱེཝ་ཅིག་ར་འགོ་བཙུགས་དོ་ཟེར་ཨིན་མས། དེ་ཡང་གསོ་བའི་དྲུང་འཚོ་དང་སྨན་གཡོགམ་ཚུ་གིས་ཨ་ལུ་གསར་སྐྱེས་ཚུ་མགུ་ཏོ་ཁ་ལས་འགོ་བཙུགས་ཏེ་རྐངམ་མཛུབ་མོ་ཚུན་ཚོད་མིག་ཏོ་དང་རྣམ་ཅོ་ཁ་དང་ལྟག་ཀོ་བྱང་ཁོག་དང་ཕོཝ་དེ་ལས་རྐང་ལག་ཚུ་གུ་སྐྱོན་ཕོག་ཡོདཔ་མེདཔ་བལྟ་དོ་ཡོདཔ་སྦེ་བཤད་ཅི། ད་རུང་དྲུང་འཚོ་ཚུ་གིས་སླབ་མི་ནང་ཨ་ལུ་སྐྱེས་ཏེ་ཉིན་ཞག་གཅིག་གི་རྒྱབ་ལས་དོན་ཧིང་དང་འབྲེལ་བའི་ནད་གཞི་ཚུ་གི་བརྟག་དཔྱད་འབད་དོ་ཟེར་ཨིན་མས། དེ་སྒང་ཨ་ལུ་སྐྱེ་བའི་སྒང་ལས་ར་དོན་ཧིང་དང་འབྲེལ་བའི་ནད་གཞི་ཡོད་པའི་དོགས་པ་ཡོད་པ་ཅིན་དེ་ཚུ་ད་རུང་ར་བརྟག་དཔྱད་ཚུ་འབདཝ་ཨིན་མས། དེ་ལས་ཨ་ལུ་སྐྱེས་ཏེ་ཉིནམ་གསུམ་དང་བདུན་གྱི་བར་ན་མིག་ཏོ་དང་རྣམ་ཅོ་གི་བརྟག་དཔྱད་འབད་དེ་དེ་ནང་ལུ་སྟབས་མ་བདེཝ་རེ་ཐོན་པ་ཅིན་མིག་ཏོ་དང་རྣམ་ཅོ་གི་ཁྱད་ཆོས་ཚུ་འབད་སར་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་གསོ་བའི་བརྟག་དཔྱད་ཚུ་རྒྱལ་ཁབ་ནང་ཨ་ལུའི་དྲུང་འཚོ་ཡོད་མི་སྨན་ཁང་དག་པ་ཅིག་ནང་ལས་བརྒལ་རྐྱབ་ནི་མེདཔ་སྦེ་བཤད་ཅི། བརྟག་དཔྱད་དེ་ཚུ་ཡང་ཐིམ་ཕུག་དང་མོང་སྒར་དགེ་ལེགས་ཕུག་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་ཕུན་ཚོགས་གླིང་དེ་བཟུམ་སྦེ་བུམ་ཐང་དང་བཀྲ་ཤིས་སྒང་སྨན་ཁང་ཚུ་ནང་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྣམ་ཅོ་གི་བརྟག་དཔྱད་དེ་རྣམ་ཅོ་གི་ཁྱད་ཆོས་ཡོད་མི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་ལུང་ཕྱོགས་གཙོ་བསྟེན་སྨན་ཁང་གཉིས་ཚུ་ནང་ལས་བརྒལ་འབད་ནི་མེདཔ་ཨིན་མས། ཏེ་དྲུང་འཚོ་ཚུ་གིས་སླབ་མི་ནང་ད་རེས་ཨ་ལུའི་སྨན་བཅོས་ལས་ཁུངས་ཀྱིས་རྒྱལ་ཁབ་ནང་འཁོད་ལུ་སྐྱེས་མི་ཨ་ལུ་ག་ར་ནད་གཞི་ངོས་འཛིན་དང་སྨན་བཅོས་དུས་ཚོད་ཁར་འབད་ཚུགསཔ་སྦེ་འབད་ནི་གི་དོན་ལུ་ཨ་ལུ་གསར་སྐྱེས་ཚུ་གི་གསོ་བའི་བརྟག་དཔྱད་འབད་ནི་གི་ལམ་སྟོན་བཟོ་དོ་ཡོདཔ་སྦེ་བཤད་ཅི། In those hospitals which have a pediatrician, all ད་རེས་ཨ་ལུའི་དྲུང་འཚོ་ཡོད་མི་སྨན་ཁང་ཚུ་ནང་ལུ་གསོ་བའི་བརྟག་དཔྱད་ག་ར་འབད་དོ་ཡོད་རུང་དྲུང་འཚོ་མེད་མི་སྨན་ཁང་ཚུ་ནང་ལུ་མགུ་ཏོ་ལས་འགོ་བཙུགས་ཏེ་རྐངམ་མཛུབ་མོ་ཚུན་ཚོད་དང་ཨ་ལུ་སྐྱེ་བའི་སྒང་ལས་ར་དོན་ཧིང་དང་འབྲེལ་བའི་གི་ནད་གཞི་ཚུ་གི་བརྟག་དཔྱད་འབད་དོ། ཏེ་ད་རེས་འབྲུག་ལུ་ཨ་ལུ་གསར་སྐྱེས་ཚུ་ལུ་གཟུགས་སྟོབས་དང་རིག་ཚན་གྱི་བརྟག་དཔྱད་འབད་ནི་གི་དོན་ལུ་འཕྲུལ་ཆས་མེདཔ་ལས་དེ་ཚུ་ལོ་ལྔའི་འཆར་གཞི་13པའི་གི་ནང་ལུ་ཉོ་ནི་གི་ཞུ་བ་ཕུལ་ཏེ་ཡོད། Proposed in the 13th five-year plan. དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྣམ་ཅོ་གི་བརྟག་དཔྱད་ཁྱད་ཆོས་ཅིག་གིས་སླབ་མི་ནང་ཞིབ་དཔྱད་འབད་ཚར་བའི་ཤུལ་རྣམ་ཅོ་མ་པ་ལས་མ་གོ་མི་ཚུ་གཤག་བཅོས་དང་གཞན་མི་སྨན་བཅོས་འབད་དགོཔ་ཡོད་མི་ཚུ་འབད་བར་བཏང་དོ་ཡོདཔ་ཨིན་མས། ཏེ་ཧེ་མའི་ལོ་གསུམ་ནང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཨ་ལུ་གསར་སྐྱེས་སྟོང་ཕྲག་ལྷགཔ་ཅིག་རྣམ་ཅོ་གི་སྐྱོན་ཡོདཔ་སྦེ་བརྟག་དཔྱད་འབད་ནུག། རིསཀ་ཕེཀ་ཊར་འདི་ད་གཅིག་ཨ་ལུ་ཟླཝ་མ་ཚང་པར་སྐྱེ་ནི་ང་བཅས་པི་རི་ཊརམ་ཌེ་ལི་ཝ་རི་ཟེར་སླབ་མས་མེན་ན་ལགས། སོ་ཟླཝ་མ་ཚང་པར་སྦེ་སྐྱེ་སྐྱེཝ་གི་ཨ་ལུ་འབད་བ་ཅིན་ཨ་ནི་ནང་ལུ་ཡང་རྣམ་ཅོ་མ་གོ་སྦེ་འོང་ནི་གི་ཉེན་ཁ་ཅིག་ཨིན་མས་ལགས། དེ་བཟུམ་སྦེ་ང་བཅས་ར་ཕེ་མི་ལི་ཧིས་ཊོ་རི་དང་བཟའ་ཚང་ནང་ལུ་རྣམ་ཅོ་མ་གོ་བར་ཡོད་མི་གི་མི་ཚན་རེ་འབད་བ་ཅིན་ཨ་ནི་ནང་ཡང་ཅེཀ་རྐྱབ་དགོཔ་ཁག་ཆེ། དེ་ཨིན་མི་ནང་ལས་ཁག་ཆེ་ཤོས་སོ་སོ་ཨ་ནི་ཉེན་ཁ་སྦོམ་ཨིན་མི་འདི་ང་བཅས་ད་ཨིན་ཕེཀ་ཤཱན་ཟེར་སླབ་མས་སྨོ་ལགས། ད་དཔེར་ན་ཨིང་སྐད་ནང་ང་བཅས་མེ་ནིན་ཇའི་ཊིས་ཟེར་ཞུ་མི་ལེབ་ཀྱི་ཨིན་ཕེཀ་ཤཱན་རེ་ཐོབ་ཐོབ་ཡོད་པ་ཅིན་ཨ་ནི་གི་དེ་ཚུ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་ཧེ་མ་དང་ཕྱདཔ་ད་ད་རེས་གསོ་བའི་བརྟག་དཔྱད་དེ་གི་སྐོར་ལས་ཕམ་ཚུ་གིས་ཧ་གོ་སྟེ་འབད་རུང་ཕམ་ལ་ལུ་ཅིག་དུས་ཚོད་ཀྱིས་བདའ་མ་ཟུན་མི་དང་ལམ་ཐག་རིང་ནི་དེ་གིས་ཨ་ལུ་ཚུ་ལོག་སྟེ་ར་སྨན་བཅོས་འབད་བར་འོང་མི་བཏུབ་པས་ཟེར་བཤད་ཅི། ཏེ་དེ་བཟུམ་གྱི་བརྟག་དཔྱད་འབད་མི་དེ་ལུ་ཕམ་ཚུ་གིས་ཕན་སྦོམ་སྦེ་ར་ཐོགས་ཚུགས་པས་ཟེར་ཨིན་མས། ཏེ་ཁ་ཙ་ཁ་ཉིནམ་ཌེཊ་སྐྱེཝ་ཅིག་འདི་འབད་ཡི་ཟེར་ཞུ་དོ་ལགས། སི་ཀི་རིན་འདི་ནད་གཞི་བཀག་ཐབས་ཀྱི་འདི་ཕན་པས་ལགས། ཨ་ནི་སི་ཀི་རིན་འབདཝ་ད་འདི་ག་ཅི་ཟེར་བ་ཅིན་ནམ་ན་ཚེ་སྦོམ་འགྱོཝ་ད་ནད་གཞི་བཀག་ཐབས་ཀྱི་དོན་ལུ་ཕན་ཐོགས་པས་ཟེར་ལགས། ང་བཅས་ཨ་ལུ་ཚུ་ནང་སི་ཀི་རི་ནིང་ནང་འབདཝ་ད་ཕན་ཐོགས་ཡོད་ལགས། ག་ཅི་ཧེ་མ་འབད་བ་ཅིན་ཨ་ནི་མིག་ཏོ་ཨ་ནི་རྣམ་ཅོ་འདི་ཚུ་ཅེཀ་འབད་ནི་མེད་པ་ལགས། ཏེ་ད་ལྟོ་འབད་བ་ཅིན་རྣམ་ཅོ་ཅེཀ་འབད་ནི་ཨ་ནི་ཚུ་ག་ར་འདུག་ལགས། དེ་ལས་ཨ་ནི་འབདཝ་ད་ཨ་ལུ་དབང་པོ་ཅན་ལྔ་མ་ཚང་ས་ཡོད་པ་ཅིན་ཨ་ནི་བདག་འཛིན་འབད་དེ་ཀ་རེཀ་འབད་ཚུགས་པ་ཅིན་འབད་ཚུགས་ནི་མས་ལགས། ཏེ་གསོ་བའི་མཁས་མཆོག་ཚུ་གིས་སླབ་མིའི་ནང་ཨ་ལུ་སྐྱེ་བའི་སྒང་ལས་ར་དེ་བཟུམ་གྱི་བརྟག་དཔྱད་འབད་དེ་སྨན་བཅོས་འབད་མི་དེ་གིས་ཨ་ལུ་ཚུ་དབང་པོ་སྐྱོན་ཅན་ལས་བཀག་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དགུན་བསིལ་དྲགས་སྦེ་ཡོད་མི་ལུ་བརྟེན་མི་ཚུ་ལུ་ཧའི་པོ་ཐར་མི་ཡ་ཟེར་གྱང་ཤུགས་ཆེ་བའི་ཤུགས་ཀྱིས་ཤི་རྐྱེན་བྱུང་དོ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་གསུམ་གྱི་རིང་ལུ་ལོ་རེ་ནང་ལུ་མི་ཁལ་རེ་དེ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ཧེ་མ་གི་ལོ་གསུམ་གྱི་ནང་འཁོད་མི་80དེ་ཅིག་གནམ་དགུན་ལུ་གྱང་པའི་ཤུགས་ཀྱིས་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཨིན་རུང་མི་ཚུ་ཤི་བའི་གི་དུས་ཚོད་ཁར་ལུ་གྱང་གྲང་སྟེ་ཡོདཔ་ཨིན་མས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་མཁས་མཆོག་ཚུ་དང་འཁྲིལཝ་ད་ཧའི་པོ་ཐར་མི་ཡ་ཟེར་མི་འདི་གཟུགས་ཀྱི་གྱང་ཤུགས་ཌིག་རི་སེལ་ཤི་ཡས་32གི་འོག་འགྱོ་འགྱོ་བའི་སྒང་ལས་མི་ཚུ་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་དང་འཕྲལ་འཕྲལ་ཤི་རྐྱེན་འབྱུང་དོ་ཡོདཔ་ཨིན་མས། དེ་ཡང་སྲིད་ནང་ཡུན་རིངམོ་སྦེ་སྡོད་པའི་སྒང་ལས་གཟུགས་ཁའི་དྲོད་འདི་མར་མར་འགྱོ་དོ་ཡོདཔ་ཨིན་མས། ཏེ་གསོ་བའི་མཁས་མཆོག་ཚུ་གིས་སླབ་མིའི་ནང་མི་རྒན་ཤོས་དང་ཨ་ལུ་དེ་ལས་ཆང་གིས་འགྲངས་མི་ཚུ་ལུ་གྱང་འདི་ཤི་ནི་གི་ཉེན་ཁ་ཆེ་སུ་ཡོད་ཟེར་བཤད་ཅི། Basically, hypothermic conditions are usually སྲིད་ནང་ལུ་ཤི་ནི་གི་ཉེན་ཁ་འདི་ར་བཟི་སྡོད་མི་དང་གཟུགས་ཁམས་བདེ་ཏོག་ཏོ་མེད་མི་ཚུ་ལུ་ཆེ་སུ་ཅིག་ཡོད། Undergo hypothermic disorders or problems. ཏེ་འབྲུག་ལུ་གྱང་འདི་ཤི་རྐྱེན་བྱུང་མི་མང་ཤོས་ཅིག་ར་ཆང་གིས་འགྲངས་མི་ཚུ་ཡོདཔ་ཨིན་མས། དེ་ཡང་སྤྱིར་བཏང་གི་ཆང་འཐུང་སྟེ་སྲིད་ནང་མི་ཤི་མི་ཚུ་ཡང་ཆང་དང་འབྲེལ་བའི་ནད་གཞི་གིས་མེན་པར་གྱང་འདི་ཤི་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་སྤྱི་ལོ་2023ལུ་མི་27ཆང་གིས་འགྲངས་སྦེ་ཤི་གྱང་འདི་ཤི་རྐྱེན་བྱུང་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་སྤྱི་ལོ་2022ལུ་མི་21དང་སྤྱི་ལོ་2021ལུ་མི་32ལུ་ཡང་གྱང་འདི་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ལོ་གསུམ་གྱི་རིང་ལུ་མི་ཤི་མི་གི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་མི་13ཤི་མི་འདི་ཨིནམ་ད་ན་ཧིང་ལོ་གཅིག་ནང་ར་ཐིམ་ཕུག་ལུ་མི་དྲུག་ལུ་ཤི་རྐྱེན་བྱུང་ནུག། हो त अब अहिले जाडोको टाइममा མི་ཆང་འཐུང་སྟེ་སྦེ་ཤི་མི་ཚུ་ལུ་ཚ་གྱང་ལངམ་མས། ང་གི་སྤུན་ཆ་ཆང་འཐུང་མི་ཅིག་ཡང་གྱང་འདི་ཤི་སོ་ཡི། होइन, जाडो चाहिँ खाएर। ཏེ་དེ་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན་དང་པ་ཟེརཝ་ད་ལུ་ད་རེས་ནངས་པ་ཏེ་སྨྱོ་ཆང་དང་སྨྱོ་རྫས་འདི་ཚུ་ཏེ་ས་གནས་ཐེམ་ཐེ་ཁ་ལས་ཕར་ཐོབ་མི་ལུ་བརྟེན་ཏེ་མེན་ན་ཟེར་མནོཝ་མས་ལགས། ཏེ་12ཏེ་དྲོ་པ་བ་ཛར་གཅིག་ཨམ་ནེ་ཅིག་ཚུན་ཏེ་ཕྱི་སྦེ་བཞག་ནི་འདི་གིས་ཏེ་ཁོང་གི་སྨྱོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། སྲིད་ཀྱི་ལཱ་ཁག་བཏང་བའི་སྐབས་གྱང་ཤུགས་རྐྱབ་ནི་དང་བློ་ལེགས་ཤོམ་སྦེ་སླབ་མ་ཚུགས་མི་དེ་ལས་བུང་ལེགས་ཤོམ་སྦེ་བཏང་མ་ཚུགས་དོ་ཡོདཔ་མ་ཚད་གཟུགས་ཀྱི་པགས་ཀོའི་ཁ་དོག་ཡང་འགྱུར་དོ་ཡོདཔ་ཨིན་མས། ཨིན་རུང་གསོ་བའི་མཁས་མཆོག་ཚུ་གིས་གནས་སྟངས་འདི་མི་ཚུ་གིས་བཀག་ཚུགས་ཟེར་བཤད་ཅི། The first thing is that we have to be ཁག་ཆེ་ཤོས་ཅིག་འདི་སྲིད་ནང་སྡོད་ནི་ལས་འཛེམ་དགོཔ་འདི་ཨིན། དེ་ལས་རང་ཁྱིམ་ནང་ལས་ཕྱི་ཁར་ཐོན་འགྱོ་བའི་སྐབས་ལུ་གོ་ལ་ཚ་ཏོག་ཏོ་དང་བཞེས་སྒོ་བཅུད་ཅན་ཚུ་བཟའ་དགོ། ཆང་འགྲངས་ཏེ་སྲིད་ནང་སྡོད་པའི་སྒང་ལས་ཤི་ནི་གི་ཉེན་ཁ་ཡོད། དེ་གིས་སྦེ་མི་ཚུ་ཆང་འཐུང་སྦེ་ཤི་དྲན་པ་བསྟེན་དགོཔ་འདི་ཁག་ཆེ་ཟེར་སླབ་ནི། Intoxication, especially with alcohol, because alcohol is a vasodilator. ཏེ་ག་དེམ་ཅིག་སྦེ་མི་གྱང་འདི་ལཱ་ཁག་བཏང་མི་དང་ཕྱད་པ་ཅིན་གསོ་བའི་རྒྱབ་སྐྱོར་འབད་མི་ཚུ་མ་ལྷོདཔ་ཚུན་ཚོད་མི་འདི་དེ་འཕྲོ་ལས་ཁྱིམ་གྱི་ནང་ན་བསྐྱལ་ཏེ་གོ་ལ་ལེནམ་ཡོད་མི་ཚུ་ཕུད་དེ་མལ་ཆ་ཚ་ཏོག་ཏོ་ནང་སྤུར་བཞག་དགོཔ་མ་ཚད་འཐུང་ནི་དང་བཟའ་ནི་གི་རིགས་ཚ་ཏོམ་ཚུ་ཡང་བྱིན་དགོ་པའི་རྒྱབ་སྣོན་འབདཝ་ཨིན་མས། ཨིན་རུང་མི་ངོམ་འདི་ཆུ་ཚ་ཏོམ་ནང་གཟུགས་འཁྱུ་ནི་དང་མེ་གསོ་ནི་ཚུ་མ་བཏུབ་མ་ཚད་རྐངམ་དང་ལགཔ་ཚུ་ཡང་མ་འཕུ་བར་བཞག་དགོ་པའི་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་སྦེ་མི་མང་ཤོས་ཅིག་གིས་སྲུང་སྐྱོབ་ཀྱི་དོན་ལུ་སི་སི་ཊི་བི་གི་པར་ཆས་ཚུ་ལག་ལེན་འཐབ་དོ་ཡོད་རུང་དེ་དང་བསྟུན་པའི་གི་ཉེན་ཁ་ཡང་ཡོདཔ་ཨིན་མས། ཏེ་ཧེ་མ་གི་ལོ་ཚུ་ནང་ལུ་རྒྱལ་སྤྱིའི་གནས་ཚུལ་ཚུ་ནང་ལས་ཕར་ཡང་པར་ཆས་དེ་ཚུ་གི་ཉེན་ཁ་དང་འབྲེལ་བའི་གི་གནད་དོན་ཚུ་གི་སྐོར་ལས་སྙན་ཞུ་ཚུ་འབད་ནུག། རྒྱལ་སྤྱིའི་གནས་ཚུལ་ལས་ཁང་མང་ཤོས་ཅིག་གིས་ར་སི་སི་ཊི་བི་པར་ཆས་ཚུ་གི་ཉེན་ཁ་ཡོད་པའི་གནད་དོན་ཚུ་གུ་སྙན་ཞུ་ལེ་ཤ་ཅིག་ར་བྲིས་ཡོདཔ་ཨིན་མས། ཏེ་བི་བི་སི་གིས་ན་ཧིང་པར་ཆས་དེ་ཚུ་གུ་ཞིབ་དཔྱད་སྙན་ཞུ་ཅིག་འབད་མི་དང་འཁྲིལ་བ་ཅིན་པར་ཆས་ཚུ་ལུ་བརྟེན་འཛམ་གླིང་ནང་ལུ་མི་གི་རང་དབང་དང་ཉེན་སྲུང་གི་ཐད་ཁར་ཉེན་ཁ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སའི་བར་ནིའུསི་གིས་ཡོངས་འབྲེལ་ཡོད་པའི་པར་ཆས་ཚུ་གི་ཞིབ་འཚོལ་འབད་ཡོད་མི་དེ་ནང་ཉེན་སྲུང་གི་པར་ཆས་CCTV་མ་འདྲཝ་25ལྷགཔ་ཅིག་ནང་གསང་ཨང་ཚུ་པར་ཆས་བཟོ་ས་ལས་ར་ཡོདཔ་སྦེ་ཨིན་མས། ཏེ་ད་རེས་རྒྱལ་ཁབ་ཀྱི་དངུལ་འབྲེལ་ལས་ཁང་དང་ཚོང་ཁང་དེ་ལས་སྒེར་གྱི་ཁྱིམ་དང་ཡིག་ཚང་ཚུ་ནང་ལས་ཕར་ཉེན་སྲུང་གི་པར་ཆས་བཙུགས་མི་ཡར་སེང་སོང་སྟེ་ཡོད་རུང་པར་ཆས་དང་འབྲེལ་བའི་ཉེན་ཁ་འདི་ཡོདཔ་སྦེ་ཨིན་མས། དེ་ཡང་འབྲུག་རྒྱལ་ཡོངས་དངུལ་ཁང་དང་འབྲུག་གློག་རིག་ཉེན་སྲུང་གི་སྡེ་ཚན་ནང་ལས་བརྡ་དོན་འཕྲུལ་རིག་གི་ལཱ་འབད་མི་ཚུ་གིས་སླབ་མིའི་ནང་པར་ཆས་འདི་ཚུ་གིས་རང་དབང་དང་ཉེན་སྲུང་གི་ཐད་ཁར་ཉེན་ཁ་སྦོམ་སྦེ་ཡོད་ཟེར་བཤད་ཅི། ཁྱད་ཆོས་ཚུ་དང་འཁྲིལ་བ་ཅིན་གསང་བའི་ཐོག་ལས་པར་ཆས་ལག་ལེན་འཐབ་མི་དེ་གིས་ཚོང་ལཱ་འབད་མི་དེ་ལས་གཞུང་གི་གཙུག་སྡེ་ཚུ་གི་རང་དབང་ལུ་ཉེན་ཁ་ཡོདཔ་སྦེ་ཨིན་མས། ཨིན་རུང་ཉེན་ཁ་བཀག་ནི་གི་ཐབས་ལམ་ཚུ་ཡོདཔ་ད་ང་བཅས་རྒྱང་བསྒྲགས་ཀྱིས་ཁྱད་ཆོས་ཚུ་དང་འབྲེལ་བ་འཐབ་སྟེ་ཡོདཔ་ཨིན། ཏེ་པར་ཆས་ལུ་བརྟེན་པའི་རང་དབང་དང་ཉེན་སྲུང་གི་ཉེན་ཁ་བཀག་ནི་གི་དོན་ལས་གསང་ཨང་ཚུ་སྒྲིང་སྒྲིང་བཙུགས་ནི་དང་པར་ཆས་ཚུ་ངོས་ལེན་ཡོད་པའི་ལས་སྡེ་ཚུ་ལས་ཉོ་ནི་དེ་བཟུམ་སྦེ་གློག་རིག་ཚུ་དུས་མཐུན་བཟོ་ནི་དང་ཡོངས་འབྲེལ་ཚུ་སོ་སོ་སྦེ་ར་ལག་ལེན་འཐབ་དགོཔ་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ལས་འབྲུག་གློག་རིག་ཉེན་སྲུང་གི་སྡེ་ཚན་ལུ་པར་ཆས་དང་འབྲེལ་བའི་རང་དབང་དང་ཉེན་སྲུང་གི་ཐད་ཁར་སྙན་ཞུ་ཅིག་ར་མ་ལྷོད་པས། ཨིན་རུང་སྡེ་ཚན་དེ་གིས་མི་ཚུ་གིས་ཉེན་སྲུང་གི་ཐབས་ལམ་ཚུ་བསྟེན་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལྟ་བཤལ་ལས་ཁུངས་ཀྱིས་འབྲུག་ལུ་གྲོས་འཛོམས་དང་ཞལ་འཛོམས་དེ་ལས་འགྲེམས་སྟོན་ཚུ་ནང་ལུ་འོང་མི་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་འདི་ཡངས་ཆག་བཏང་ནུག། ཏེ་ལས་ཁུངས་ཀྱིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་གྲོས་འཛོམས་དང་ཞལ་འཛོམས་དེ་ལས་འགྲེམས་སྟོན་ཚུ་ལུང་ཕྱོགས་ནང་ལུ་འགོ་འདྲེན་འཐབ་བཅུག་ནི་གི་དོན་ལུ་ཨིནམ་སྦེ་བཀོད་ནུག། ད་རུང་ལས་ཁུངས་ཀྱིས་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལས་རིམ་འགོ་འདྲེན་འཐབ་མི་དང་གསལ་བཤད་འབད་མི་མ་བརྩིས་པར་ལས་རིམ་ནང་ལུ་མི་ཉུང་ཤོས་ར་བདུན་གྲལ་ཁར་གཏོགས་མི་ཚུ་ཡོད་པ་ཅིན་དེ་ཚུ་ལུ་ཞག་བཞི་གི་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་ཐོབ་ཚུགས་ཟེར་ཨིན་མས། ཨིན་རུང་འཐུས་ཡངས་ཆག་འདི་ལས་རིམ་ཚུ་ནང་ལུ་གྲལ་ཁར་གཏོགས་མི་ཚུ་ལུ་མ་གཏོགས་ཁོང་དང་གཅིག་ཁར་ཆ་རོགས་སྦེ་འོང་མི་ཚུ་ལུ་མེདཔ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ལུ་གྲོས་འཛོམས་དང་ཞལ་འཛོམས་དེ་ལས་འགྲེམས་སྟོན་ལས་རིམ་ཚུ་གིས་རྒྱལ་སྤྱི་གི་ལྟ་བཤལ་ལས་སྡེ་ཚུ་ལུ་རྒྱབ་སྐྱོར་སྦོམ་འབད་མི་ཅིག་ཨིནམ་སྦེ་བཤད་ཅི། འདི་དང་གཅིག་ཁར་ལྟ་བཤལ་ལས་ཁུངས་ཀྱིས་ཡང་ལས་རིམ་དེ་ཚུ་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་མི་900ལྷགཔ་ཅིག་འོང་ནི་དེ་གིས་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་ལྷན་ཐབས་བྱུང་སྟེ་ཡོདཔ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མདང་ཞག་སྤྱི་ཟླ་12པའི་ནང་ལུ་ཉིནམ་15གི་རིང་བུམ་ཐང་དང་ཀྲོང་གསར་དེ་ལས་གཞལམ་སྒང་ལུ་ཚོང་འབྲེལ་གྱི་ཞིབ་དཔྱད་ཅིག་འབད་བལྟ་བའི་གི་སྐབས་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་ལེ་ཤ་ཅིག་ལུ་ར་གནས་མ་བཏུབ་པར་ཡོདཔ་སྦེ་བདའ་ཟུན་ནུག། ཏེ་ལས་རིམ་འདི་ཡང་དབང་འཛིན་ཚུ་གིས་ཟླ་རིམ་གྱི་ཉོགས་བཤད་བཀོད་མི་ཚུ་བསལ་ནི་དང་གཞན་མི་གི་ཞིབ་དཔྱད་ཚུ་འབད་ནི་གི་ལས་རིམ་ཅིག་ཨིན་མས། ཞིབ་དཔྱད་ལས་རིམ་གྱི་སྐབས་རྫོང་ཁག་གསུམ་ནང་གི་སྣ་ཚོགས་ཚོང་ཁང་དང་ཁབ་ཟས་ཚོང་ཁང་108ཡོད་ས་ལས་63་དེ་ཅིག་གིས་སྒམ་རྐྱབ་ནི་གི་གནས་ཚད་དང་འཁྲིལ་ཏེ་མེདཔ་སྦེ་མཐོང་ནུག། དེ་ཡང་ཚོང་པ་ཚུ་གིས་ནང་འཁོད་ལས་ཐོན་པའི་ཐོན་སྐྱེད་དང་གཞན་མི་སྒམ་རྐྱབ་དགོ་པའི་ཅ་རྣམ་གྱི་རིགས་ཚུ་སྒམ་ཚུལ་དང་མཐུནམ་སྦེ་རྐྱབ་སྟེ་མེདཔ་སྦེ་བདའ་ཟུན་ནུག། དེ་བཟུམ་སྦེ་ཚོང་པ་35གིས་དུས་ཚོད་རྫོགས་ཏེ་ཡོད་མི་ཚོང་ཚུ་བཙོང་དོ་ཡོདཔ་སྦེ་བདའ་ཟུན་ཏེ་ཡོདཔ་ལས་ཁོང་ཆ་ཁྱབ་ལས་ཉེས་བྱ་དངུལ་ཀྲམ་33000ལྷགཔ་ཅིག་བསྡུ་ཡོདཔ་ཨིན་མས། འདི་དང་གཅིག་ཁར་ཚོང་གི་ལྗིད་ཚད་འཇལ་ནི་གི་མཐུན་རྐྱེན་158ཚད་འཛིན་དང་དོན་གཅོད་འབད་ཡོདཔ་ད་དེའི་སྒང་ལྗིད་ཚད་འཇལ་ནི་གི་མཐུན་རྐྱེན་19ཚོང་འབྲེལ་གྱི་དོན་ལས་སྟབས་མ་བདེཝ་ཡོདཔ་སྦེ་བརྟག་དཔྱད་བྱུང་ནུག། ད་རུང་ཞིབ་དཔྱད་སྡེ་ཚན་ཚུ་གིས་ཀྲོང་གསར་དང་དུང་དང་གཞལམ་སྒང་པན་སྦང་ལུ་མེ་རླུང་འཇའ་གཟི་ལྗིད་ཚད་འཇལ་ནི་གི་མཐུན་རྐྱེན་མིན་འདུག་ཟེར་ཨིན་མས། ཏེ་འབྲུག་གི་གནས་ཚད་ལས་ཁང་གིས་བཀོད་མི་ནང་གཞལམ་སྒང་ས་སྣུམ་བླུགས་ས་ལུ་ཡོད་པའི་ལྗིད་ཚད་འཇལ་ནི་གི་མཐུན་རྐྱེན་འདི་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མིན་འདུག་ཟེར་ཨིན་མས། དེ་བཟུམ་སྦེ་ས་སྣུམ་བླུགས་སའི་ས་གོ་ཚུ་ནང་ལུ་ཉེན་སྲུང་གི་ཐབས་ལམ་ཚུ་སྟོན་ཏེ་མིན་འདུག་ཟེར་ཨིན་མས། དེ་གིས་སྦེ་དབང་འཛིན་ཚུ་གིས་ཚོང་པའི་འཐུས་མི་ཚུ་ལུ་མེ་བསད་ནི་གི་འཕྲུལ་ཆས་ཚུ་བཙུགས་ནི་དང་ལྗིད་ཚད་འཇལ་ནི་གི་མཐུན་རྐྱེན་གསརཔ་ཚུ་བཙུགས་དགོཔ་སྦེ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རིས་ནངས་པ་ཡོངས་འབྲེལ་ནང་ལས་ཕར་གློག་བརྙན་གྱི་ཚོང་འབྲེལ་འཐབ་མི་ཡར་སེང་འགྱོ་མི་དང་ཡང་ཅིན་མི་ཚུ་གིས་གློག་བརྙན་གྱི་དང་འདོད་བསྐྱེད་མི་དེ་འགྱུར་བཅོས་འགྱོ་མི་དང་བསྟུན་ཏེ་སྦེ་ཧེ་མ་འབྲུག་པའི་གི་གློག་བརྙན་བཟོ་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོད་རུང་ད་རིས་གློག་བརྙན་བལྟ་མི་མེད་པའི་གི་དཀའ་ངལ་བྱུང་སྟེ་འདུག། ཏེ་འབྲུག་གློག་བརྙན་ཚོགས་པ་དང་འཁྲིལ་བ་ཅིན་ཧེ་མ་གི་ལོ་གསུམ་ནང་ལུ་གློག་བརྙན་ཁང་ནང་ལུ་གློག་བརྙན་བལྟ་བར་འོང་མི་དེ་ལེ་ཤ་གིས་མར་ཕབ་སོང་སྟེ་འདུག། དེ་གིས་སྦེ་ད་རེས་གློག་བརྙན་ཁང་མང་ཤོས་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་གློག་བརྙན་བཟོ་མི་ཚུ་ཡང་དངུལ་ཀྲམ་ས་ཡ་ལས་ཆད་དེ་གྱོང་གུད་ཕོག་དོ་ཡོདཔ་ཨིན་མས། ཐིམ་ཕུག་ཆུ་བ་ཆུ་ལུ་ཡོད་མི་སི་ཊི་སི་ནི་མ་ཧོལ་དང་པའི་ནང་ད་རིས་ངེའི་ཤུ་གར་མ་མི་ཟེར་མི་འདི་སྟོན་དོ་ཡོདཔ་ད་གློག་བརྙན་འདི་ཡང་གཟའ་ཟླཝ་ལས་སྟོན་ནི་འགོ་བཙུགས་ནུག། གློག་བརྙན་འདི་བཟོ་མི་ཇོ་བདག་འདི་གིས་སླབ་མིའི་ནང་ད་རེས་གློག་བརྙན་བལྟ་མི་ཀྲིག་ཀྲི་ཅིག་འོང་དོ་ཡོདཔ་སྦེ་ཨིནམ་ད་ད་རུང་གློག་བརྙན་འདི་མི་ཚུ་བལྟ་བར་འོང་མི་ཡོད་པ་ཅིན་ལྟདམོ་སྟོན་ས་བཞག་ནི་གི་རེ་བ་ཡོད་ཟེར་ཨིན་མས། ཏེ་ལོ་གསུམ་དེ་ཅིག་གི་ཧེ་མ་གློག་བརྙན་ཁང་ཅིག་ནང་ལུ་ར་གློག་བརྙན་ཟླཝ་སྦེ་སྟོན་དོ་ཡོདཔ་མ་ཚད་གློག་བརྙན་བལྟ་མི་ཡང་ལེ་ཤ་འོང་དོ་ཡོདཔ་ལས་གློག་བརྙན་བཟོ་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་5་དེ་ཅིག་ཁེབ་ས་བཟོ་ཚུགས་དོ་ཡོདཔ་སྦེ་ཨིན་མས། ཨིན་རུང་ད་རེས་ནངས་པ་གློག་བརྙན་ཁང་ནང་གློག་བརྙན་བལྟ་མི་ཉུང་སུ་ཅིག་ལས་བརྒལ་འོང་མི་མེད་པར་འདུག། ཏེ་འབྲུག་གློག་བརྙན་ཚོགས་པ་དང་འཁྲིལ་བ་ཅིན་གློག་བརྙན་གཅིག་སྟོན་ཏེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་གློག་བརྙན་བལྟ་མི་མིན་འདུག་ཟེར་ཨིན་མས། དེ་གིས་སྦེ་གློག་བརྙན་བཟོ་མི་ཚུ་གིས་ཁེབ་ས་བཟོ་ནི་ཕར་བཞག་གློག་བརྙན་བཟོ་བའི་སྐབས་ཟད་འགྲོ་བཏང་མི་དེ་ར་ལོག་ཐོབ་མི་ཚུགས་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་གློག་བརྙན་བལྟ་མི་ཚུ་གིས་སླབ་མིའི་ནང་གློག་བརྙན་ཚུ་ཁྱིམ་ནང་སྡོད་དེ་ར་ཁོང་ར་གིས་དགའ་མི་ཚུ་ཡོངས་འབྲེལ་ནང་ལུ་སྟབས་བདེ་ཏོག་ཏོ་སྦེ་བལྟ་ཚུགས་དོ་ཡོད་མི་དེ་གིས་གློག་བརྙན་ཁང་ནང་གློག་བརྙན་བལྟ་བར་མ་འོང་མི་དེ་དེ་གིས་ཨིནམ་འོང་ནི་མས་ཟེར་ཨིན་མས། མ་པ་ང་གིས་ནི་ཐི་ཨེ་ཊར་ནང་འདི་འགྱོ་སྦེ་བལྟ་ནི་མེད་ལགས། མ་ཨེཔསི་ནང་སྦེ་བལྟ་དོ་ལགས། ས་སྨུག་ནང་ལས་ཕར་དེ་ལས་རེ་ཞིག་ཁ་བ་ནི་ཡུ་ཊུབ་ནང་ལས་ཕར་འདུག་པ་ཤིག་ཨ་ནཱ་བལྟ་དོ་ལགས། ཧེ་མ་ང་བཅས་ཆུང་ཀུ་ང་སྡོདཔ་ད་འདི་རུང་ཨ་ནི་ང་བཅས་ཨ་ནི་ཐི་ཨེ་ཊར་ནང་ལས་ཕར་འགྱོ་སྦེ་བལྟ་ནི་ཡོད་པ་ལགས། ཏེ་ད་རེས་ནངས་པ་འགོ་བཙུགས་བཟུམ་འབད་བ་ཅིན་གནམ་མེད་ས་མེད་མེད་མི་འདི་ང་གིས་འབད་བ་ཅིན་འདི་གཙོ་བོ་ར་ད་རེས་ནངས་པ་ཨ་ནི་ཨེཔསི་ནང་ལས་ཕར་མི་འདི་ཚུ་བལྟ་ནི་འདི་གིས་ཨ་ནེམ་ཅིག་འོང་ནི་མས་ཟེར་མནོཝ་མས་ལགས་ང་གིས་འདི། མ་པ་བལྟ་ནི་འདི་བུ་ཊ་ནིསི་མུ་བི་བལྟ་ནི་ཡོད་ལགས། ཏེ་ང་བཅས་མངམ་ར་ད་ནངས་པ་རྒྱང་མཐོང་ཊི་ཝི་ནང་ལུ་འབདཝ་ད་ཨིན་ཊར་ནེ་ཤ་ནཱལ་ར་བལྟ་འགྱོཝ་མས་པ་ལགས། བུ་ཊ་ནིསི་མུ་བི་འབད་བ་ཅིན་བལྟ་བར་འགྱོ་ནི་ཡོད་ལགས། ང་བཅས་ཊའིམ་ཐོབ་པ་ཅིན་འདི་བལྟ་བར་འདི་བལྟ་བར་འགྱོ་ནི་ཡོད། ཐི་ཨེ་ཊར་ནང་མ་འགྱོ་མི་འདི་ང་འབད་བ་ཅིན་འདི་ཨ་ནི་མནོཝ་མས་ལགས། རོགས་ཁོང་ད་ནངས་པ་སོ་ཤལ་མི་ཌི་ཡ་ནང་ཤང་གྲི་ལ་ཨེཔ་ལོ་ས་སྨུག་ལོ་ཟེར་འདུག་པ་ལགས། ཏེ་དུས་ཚོད་ཀྱིས་འབད་རུང་ག་ཅི་འབད་རུང་ཨ་ནཱ་འགྱོཝ་མས་པ་ལགས། ཏེ་གློག་བརྙན་བཟོ་མི་ཚུ་གིས་གློག་བརྙན་ཅིག་བཟོཝ་ད་དངུལ་ཀྲམ་ས་ཡ་4་ལྷགཔ་ཅིག་ཟད་འགྲོ་བཏང་དོ་ཡོདཔ་སྦེ་ཨིན་མས། ནད་ཡམས་འདི་གི་ཤུལ་ལས་འབྲུག་པའི་གློག་བརྙན་གཟིགས་མི་འདི་ཚུ་ཨ་ཙི་ཉུང་སུ་ཅིག་ཏེ་ཡར་སོ་ཡི་ལགས། ཨོ་ཊི་ཊི་ཟེར་ང་བཅས་ཨོ་ཝར་ದ་ཊོབ་ཟེར་སྨོ་ལགས། འདི་གིས་ཏེ་ང་བཅས་ལུ་ད་ང་བཅས་ར་གི་འོང་འབབ་ནང་ཟུར་ཐེབས་སྦེ་འདི་གིས་ཕན་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་རུང་གློག་བརྙན་ཕྱི་རྒྱལ་ཁབ་ཀྱི་གློག་བརྙན་ལེགས་ཤོམ་འདི་ཚུ་བལྟ་བའི་སྒང་ལས་ཏེ་ཁོང་གིས་ཨ་ཙི་ཙི་གློག་བརྙན་གྱི་སྤུས་ཚད་འདི་ཨ་ནེམ་ཅིག་ལེགས་ཤོམ་འདུག་ཟེར་མི་འདི་ཧ་གོ་ཞིནམ་ལས་ཏེ་ཁོང་དང་གཅིག་ཁར་ང་བཅས་ཀྱིས་དོ་འགྲན་འཐབ་མ་ཚུགསཔ་འབདཝ་ད་ལུ་ལགས། ཏེ་ཁོང་གི་རེ་བ་རེ་ཆེ་འདི་དང་ཨོ་ཌི་ཡེནསི་གིས་ཨ་ཙི་ཙི་ང་བཅས་སྤུས་ཚད་ལེགས་ཤོམ་སྦེ་དགོཔ་སྦེ་ཏེ་ཨ་ནི་སྦེ་རེ་བ་བསྐྱེདཔ་བཟུམ་མ་ཚོར་ཡི་ལགས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ཐོ་དང་འཁྲིལ་བ་ཅིན་སྤྱི་ལོ་2023ལུ་གློག་བརྙན་23དང་2022ལུ་གློག་བརྙན་15 དེ་ལས་2021ལུ་གློག་བརྙན་16སྟོན་ཆོགཔ་སྦེ་ཆ་འཇོག་འབད་ནུག། ཨིན་རུང་འབྲུག་གློག་བརྙན་ཚོགས་པ་གིས་འབད་བ་ཅིན་གློག་བརྙན་བལྟ་མི་མར་ཕབ་འགྱོ་མི་དེ་ཡང་འབྲུག་པའི་གློག་བརྙན་ཚུ་ནང་སྲུང་དང་པར་བཏབ་མི་ཚུ་ལེགས་ཤོམ་མེད་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་གློག་བརྙན་འདི་ཕི་ལིམ་འདི་ཤུགས་སྦེ་ཏེ་འགྱོ་དགོ་འགྱོ་དགོ་པ་ཅིན་དང་པ་ཅིག་ལུ་ཏེ་གུཌ་སི་ཊོ་རི་ཊེ་ལིང་ཟེར་ལགས། སྲུང་གི་གཞི་རྩ་འདི་ངོ་མ་དགོ་པས་ཟེར་ཨིན་ལགས། གཉིས་པ་ཟེར་ལུ་ཀ་ལར་གེ་རེ་ཌིང་ལགས། ཏེ་སྨོ་ལགས་ཕར་གྱི་ཚོན་ཁྲ་གི་སྐོར་ལས་ཨིན་མས་ལགས། གསུམ་པ་ཟེར་ལུ་སའུནཌ་ལགས། ཏེ་ཨ་ནི་good storytelling, color grading and sound འདི་ཏེ་གནམ་མེད་ས་མེད་ཏེ་ག་བ་ཁག་ཆེ་བོ་དགོཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་ནང་གི་ཏེ་ལས་སྡེ་དང་ལས་ཁུངས་ག་འབད་དེ་འབད་རུང་མཉམ་རུབ་ཐོག་ལས་ལགས་ཀོ་ལེ་བོ་རེ་ཤཱན་ཨེནཌ་པཱཊ་ནར་ཤིཔ་འབད་ཞིནམ་ལས་སའུནཌ་གེ་རེ་ཌིང་ཀ་ལར་གེ་རེ་ཌིང་ཚུ་ག་ར་རྐྱབ་ནི་དེ་ལས་ཏེ་གཅིག་མཐུན་མ་ཡིན་པའི་གི་སྦྱོང་བརྡར་འབད་རུང་གཅིག་ཁར་སྦེ་འབད་དགོཔ་འདུག་མནོཝ་མས་ལགས། ཏེ་གློག་བརྙན་བཟོ་མི་དང་བཀོད་ཁྱབ་མདོ་འཛིན་ཚུ་གིས་སླབ་མིའི་ནང་རྒྱལ་ཁབ་ནང་འཁོད་ལུ་གློག་བརྙན་སྟོན་སའི་གློག་བརྙན་ཁང་ཚུ་ལེགས་ཤོམ་ཟེར་རུང་ཐིམ་ཕུག་དང་སྤ་རོ་རྐྱངམ་ཅིག་མ་གཏོགས་གཞན་མི་རྫོང་ཁག་ཚུ་ནང་ལས་ཕར་གློག་བརྙན་ཁང་ཚུ་ལེགས་ཤོམ་མེད་ཟེར་ཨིན་མས། ང་བཅས་ར་གི་ད་ལྟོ་གློག་བརྙན་བལྟ་མི་ཚུ་ལས་ནེམ་འབདཝ་ད་ལུ་ཐི་ཨེ་ཊར་གྱི་ཀོན་ཌི་ཤཱན་ལགས། ཐི་ཨེ་ཊར་ནང་ལྷོདཔ་ད་ལུ་ད་གནམ་གྱང་སྟེ་སྡོད་པ་ཅིན་ཚ་ཏོག་ཏོ་དགོ་པས་ལགས། གནམ་ཚིག་སྟེ་སྡོད་པ་ཅིན་བསིལ་ཏོང་ཏོ་དགོ་པས་ལགས། ཨ་ནི་ཚུ་ཕེ་སི་ལི་ཊི་ཨ་ཙི་ཙི་ཡོདཔ་སྦེ་ཡོད་ནི་དེ་གིས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་དེ་ལུ་ང་བཅས་ར་གི་ད་ང་བཅས་ར་གློག་བརྙན་བཟོ་མི་ཚུ་གི་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ད་ཐི་ཨེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། ཏེ་འབྲུག་གློག་བརྙན་ཚོགས་པ་གིས་བཀོད་མིའི་ནང་གློག་བརྙན་ལེགས་ཤོམ་སྦེ་འགྱོ་དགོ་པ་ཅིན་ཁྱད་རིག་དང་རིག་རྩལ་དེ་ལས་ཚོང་འབྲེལ་ནང་ལུ་སྟབས་བདེ་ཏོག་ཏོ་བཟོ་དགོ་པས་ཟེར་ཨིན་མས། དེ་དང་གཅིག་ཁར་ཧེ་མ་བཟུམ་སྦེ་གློག་བརྙན་ཁང་ནང་གློག་བརྙན་བལྟ་མི་འོང་དགོ་པ་ཅིན་གློག་བརྙན་གྱི་སྲུང་དང་འཕྲུལ་ཆས་ཚུ་སྤུས་ཚད་ཡར་དྲག་བཏང་ནི་དང་གློག་བརྙན་སྟོན་སའི་མཐུན་རྐྱེན་ཚུ་རྐྱབ་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མས་རྩེདམོ་རྩེ་ནི་འདི། ཡ། ཡ་བཏུབ། ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། སེམས་ཅན་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་ Kuzuzangpo, you're watching the BBS News with me, Kulawati Guragai. In the headlines. Calls of wider media literacy reach as internet and social media connectivity deepens in the country. And Ha District to document the age-old tradition of Bongko Festival. More and more people rely on social media for information more than ever before. Students in the country are not taught media literacy subjects in schools and colleges anymore. With rising cases of misinformation, disinformation, malinformation, and deepfakes online, civil society organizations and private companies are pushing for a joint effort to teach people about media literacy. A Bhutan Media Foundation, BMF, study found that Bhutanese spend an average of almost 3 hours a day on social media. The figure is slightly higher than the estimated global average. The BMF's executive director says for Bhutan, media literacy is crucial as information and media content online are increasing rapidly and like never before. Media literacy is critical to society because the more media literate a society is, the more they're able to analyze, evaluate, and create and consume media content. And the more they're able to analyze and evaluate media content. The challenge of countering misinformation, disinformation, and malinformation is made even harder by the increasing use of artificial intelligence and deepfake technology. Ningnor Data, a digital marketing company's CEO, suggests that media literacy should now include digital literacy and AI literacy to address this challenge effectively. Till now, media literacy has actually, it hasn't been that much of a problem because the difference between real and fake has been very different. With the age of AI, now we are entering a time where the difference between real and unreal is slipping. Towards the end of the last election campaign, we saw people on social media generating a lot of images using AI. As Bhutan now enters 2024 and 2025, that difference is going to become murkier. The Bhutan Media Foundation says that limited reach of organizations conducting media literacy campaigns is a major hurdle. Few organizations like Bhutan Media Foundation do media literacy regularly, but our reach is very small. We also need targeted media literacy, meaning we need media literacy for illiterate and semi-literate villagers, for the youth, including high school and college students, for working professionals, including the members of parliament. Currently, our reach is very small. For example, we are able to reach only few villages in a year. Schools do not have a media literacy curriculum. However, students from pre-primary to 12 are taught an ICT curriculum. Officials from the Ministry of Education and Skills Development say that while the ICT curriculum may not entirely cover media literacy content, it helps students become responsible digital citizens. They are taught about the responsible, ethical, and safe use of ICT. CSOs and private firms are calling for a collaborative strategy to foster media and AI literacy in the country. Right, so I think solving this issue of illiteracy Media illiteracy has to be a joint venture as well. So there are things that the government can do, there are things that non-governmental agencies like CSOs can do, and there are things that private entities like my company can do. According to the BMF social media landscape study, Facebook, WeChat, and YouTube are the most popular social media platforms in the country. The study also shows that about 90% of Bhutanese are active users of at least one social media platform, which further emphasizes the need for media literacy. This is Sonam Yuden for BBS News. To discuss more on the need for media literacy in schools, colleges, and across the board, we have the Executive Director of Bhutan Media Foundation, Ngodup Sangpo, here in the studio. Thank you for joining us, sir. So, over 90% of Bhutanese are on at least one social media platform, so which is huge for a country like ours with just over 700,000 people. So what sort of challenges does it present, especially in terms of keeping people off misinformation and disinformation online? Thank you for having me on the show. And the high number of social media users in itself is not a challenge if our people know how to use social media ethically and responsibly. The challenge arises when 75% of the population doesn't know how to use social media ethically, responsibly, and that is one of the findings of a study Bhutan Media Foundation conducted 3 years back. So in absence of media literacy curriculum in schools la, what collaborative efforts are being explored la to ensure that media literacy becomes an integral part of education at all levels in Bhutan la? And are you doing anything as a CSO with the government? For now, the only thing we can do is take media literacy at three different levels, basic, intermediate, and advanced, to different parts of countries, in the villages, schools, colleges, and we've been collaborating with educational institutes and local governments very closely. That's all we can do for now. Unfortunately, we do not have media literacy like in other countries. In some Western countries, media literacy is considered so critical to society that they have media literacy curriculum starting from pre-primary until the university level. So we don't have anything. We don't have such for now. Yes. So, given the prevalence of social media platforms like Facebook and YouTube, WeChat in Bhutan, and now Instagram, how can media literacy initiatives be tailored to address the unique challenges posed by these platforms la in promoting responsible media consumption? For now, the media literacy we deliver is mostly about traditional media, TV, radio, newspapers, and a little bit of social media. Now the media landscape has changed a lot over the last few years. Now there's an element of AI in the media. So we need to revise our media literacy modules as soon as possible so that we are updated. So how important is integrating digital literacy and AI literacy into media literacy la programs? I think for now, the most part of our media literacy modules has been traditional media. Now I think some 60 to 70% of media literacy modules should be about digital media and AI literacy now. Yes. Yes, thank you so much for joining us la. Thank you. Yes. Moving on, HAA plans to document the Bongko Festival, a celebration that takes place every 3 years in the district. The local event is dedicated to appeasing deities for peace and prosperity while commemorating the victory over evil in Tsapel of Yusu Gewog. After a 6-year hiatus due to the COVID-19 pandemic, the festival resumed on Wednesday. Despite its successful return, the district faces challenges of fewer people taking an interest in learning the traditional art and declining participation due to youth seeking better opportunities abroad. In their finest attire, the Pazabs or soldiers symbolizing the conquest of evil, bad luck, and calamities engage in a ritual. chanting 9 hours, 9 days, and 9 years and nine lifetimes, they declare that evil spirits and misfortune will not dare visit their community. An elderly person shoots an arrow away from the village, symbolizing warding off evil to the furthest extent. They repeat the ritual in all four directions. གཙོ་བོ་འབད་ནི་ང་བཅས་ར་འབག་སྟེ་གཏོང་དགོ་པ་ནི་ད་རེས། As the host, we have to release an arrow pointing away from the village, symbolizing the defeat of all invisible enemies. Then we gather in the ground to sing a ballet of victory locally called as She, which is followed by the shamans performing a divination ritual. Then all the Pazabs are conferred white scarves to commemorate success. Finally, we see off the shaman, which marks the end of the Bongko. བོང་ཀུ་ཟེར་མི་ནི་ཕ་མ་གི་བོང་ཀུ་ཟེར་མི་ནི་ཨ་ནི་ཨིན་ཟེར་སླབ་ནི་མེད། དེ་འབད་རུང་It is a tradition our forefathers practiced, and we have preserved it. Although our parents did not tell us what the festival really meant, it is like a cleansing ceremony, which is primarily to appease the local deities for peace and prosperity in the community. བོང་ཀུ་ཟེར་དོ་མ་ཁོག་ཟེར་དགོ་པས་ལགས། དུས་འདི་ནང་ལུ་ད་ཅིག་ཅིག་ If we do not perform the ritual on time, it will bring disharmony in the community, and we will not have timely rainfall and bountiful harvest. Every man, including adolescents, participates in the parade. With many young Hups seeking opportunities abroad for better livelihood and education, there is a growing gap between the elderly and the upcoming generation, causing concerns among the villagers about preserving the tradition. We have not faced significant challenges in terms of participation. However, with many leaving to study abroad, the participation rate has declined. For instance, in the past, we used to have 80 Pazabs, but this year, the turnout has reduced to 60. ལས་རིམ་ནང་ལུ་བཅའ་མར་གཏོགས་ནུག་ལགས། ཉིནམ་གཅིག་གི་ཏེ་ད་གུར་ཕུབ་ནི་འབད་རུང་ས་བསལ་ནི་འབད་རུང་ར་དར་འཕྱར་ནི་འབད་དེ་འབད་རུང་། Pazabs have a crucial role in our tradition. They prepare for the main events of warding of evil, where every Pazab must be present. During She, there are 13 different Shis, and we take turn singing them. གཞས་ཅིག་དགོ་ནི་ཡོད་ལགས། ཏེ་གཞས་རིགས་རྣམ་13་དགོ་ནི་ཡོད་ཟེར་ཞུ་ནི། ད་ང་བཅས་ར་གི་མྱོང་ཞུ་ཞུ། Currently, we are facing challenges in activities like archery due to shortage of players. Similarly, participation in other festivals is also decreasing. While we have new and young participants in events like the Bongko, we are starting from scratch by teaching them the tradition. གཞས་ཀྱི་འདི་ཏེ་ང་བཅས་ད་གཞས་ད་དང་པོ་གི་རྒན་ཤོས་ཤེས་མི་ཆ་ཁྱབ་ཀྱི་འདི་ཏེ་ལེ་ཤ་ཅིག་གཞས་In the past, we had 13 different She performances during the Bongko. Over time, many elders who knew all the verses have passed away, and unfortunately, we do not learn from them. Now we only know few verses that we can pass on. ཧེ་མ་ལྷག་མ་སོང་། ཏེ་སྒྲུང་བཀྲ་ཤིས་ཤིས་འདི་ང་བཅས་ཀྱིས་ཏེ་བདག་འཛིན་འབད་དེ་ར་ཡོད། ད་ཕམ་རྒན་ཤོས་འདི་ཚུ་ཏེ་ད་མང་ཤོས་ཅིག་ར་ད་ཐལ་དགོཔ་ཐལ། དེ་ལས་ན་གཞོན་ང་བཅས་དང་འདྲ་འདྲ་ཡོད་མི་འདི་ཚུ་མ་ Some of our elders have passed away, and many young people our age left for other countries. Those who remain are doing our best to learn and preserve our culture. We believe we can do a good job of preserving and promoting our tradition. ང་བཅས་ཀྱིས་ཏེ་ཤུལ་ལས་མ་འོངས་པ་ནང་ལུ་ཏེ་ཁོང་བ་ལྷག་པའི་འབད་ཚུགས་ནི་གི་དོན་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཏེ་ལྷག་སྟེ་ཕྱག་ཞུ་དོ་ཟེར་ཞུ་ནི་ཨིན། ང་བཅས་ན་གཞོན་འདི་ཚུ་འདི་ངལ་གསོའི་སྐབས་ལུ་ཕོགཔ་མས་པ་ལགས། The Bongko festival falls during our vacation, so we have the chance to take part and we are eager to do so. We follow whatever the seniors instruct us to do. This year, I got the opportunity to join the seniors in welcoming the shaman from the main altar to other events. It is a new experience for me. As for previous years, we were considered too young for this role. ཏེ་ཡར་སྤོ་མར་ཞུ་གེ་ཨ་ནི་འདི་ཚུ་ཞབས་པེ་ལགས། The district culture officer said there are no written documents about the Bongko festival for reference. The office plans to document the festival, capturing every detail both in writing and visually. Bongko festival is also celebrated in Jee and Katsho Gewogs in Haa. For Namgyal Wangchuck in Haa, this is Samten Dolkar, BBS News. The police in Thimphu have arrested a man in his early 40s for physically assaulting his 8-year-old stepdaughter while live streaming the entire incident on TikTok, a short video sharing application. The man was under the influence of alcohol at the time. According to the police, around 200 viewers witnessed the incident during the live stream on Tuesday, prompting one viewer to report the abuse to the police. Currently, the child is with her mother and will be receiving counseling. According to Section 215 of the Child Care and Protection Act of Bhutan 2011, a person shall be guilty of the offence of battering a child if they purposely use physical force or cause the child to be subjected to physical force. The section further states that the offence of battering a child shall be a petty misdemeanor or a misdemeanor if aggravated circumstances are present. The Trashigang District Court has sentenced a 29-year-old man to 10 years in prison for committing an act of sexual intercourse with a girl aged over 12. The verdict was passed yesterday. According to the judgment, the man came to the girl's house in August and attempted to rape her. The man was arrested on the same day of the incident after the girl's father informed the police. The judgment also states that the man had attempted to rape the girl a month before the incident. The 2024 Australian Open Tennis Championship wraps up this weekend in Melbourne. Although tennis is a big deal worldwide, it is not very popular among young Bhutanese, especially students. This lack of interest is even more obvious in remote areas. To ensure all tennis fans have a fair shot, the Bhutan Tennis Federation is organizing a week-long tennis coaching program for students in Tsirang. The day begins with a brief warm-up session before around 25 students from the district dive into the winter tennis coaching. A coach from the Bhutan Tennis Federation, along with a volunteer from the district, guides the students. Good, good roll. Get back, get back, get back. Oh. These young tennis enthusiasts are getting to grips with handling the ball and racket, mastering basic skills like forehand and backhand, and perfecting the ball smash. They are also getting hands-on experience with game situations. For many of them, it is their first time encountering the sport. I am participating for the first time. I am enjoying the sport. It is very useful for us. I have learned about skills to play tennis. After the day's coaching, I play the sport with friends. I enjoyed it a lot and learned more from the coaching. I stay in Thimphu, so once I go back, I will continue playing the sport. The coach said the district has potential tennis players and coaching like this will go a long way in producing skillful players for the nation. I could find a lot of talent here. So in the near future, they have a very good opportunity to take part in the international tournaments if they fulfill the selection criteria of Thimphu. To keep their tennis skills alive, a female volunteer from the district will continue to provide coaching for tennis enthusiasts. She has basic tennis skills acquired from coaching sessions provided by the Bhutan Tennis Federation in the past. We feel regretful when we see the well-furnished tennis court sitting idle. However, from now on, we will make use of the facility by offering tennis training sessions twice during the weekends. The youth here are eager to learn the sport, but they have lacked opportunities until now. The week-long coaching will conclude tomorrow. For Pema Tshewang in Tsirang, this is Sherab Dorji, BBS News. Reminder of the headlines. Calls of wider media literacy reach as internet and social media connectivity deepens in the country. And Haa district to document the age-old tradition of Bongkor festival. In the weather forecast from the National Centre for Hydrology and Meteorology, tomorrow the weather is expected to be partly cloudy over the country. Gusty winds are very likely over isolated places of northern and western parts of the country during the same period. And on Monday and Tuesday, partly to mostly cloudy weather is expected over the country with light rainfall and snowfall over northern, western and central parts. Isolated light rainfall is also expected over the southern parts of the country towards the evening and night hours. Gusty winds are likely over isolated places of northern and western parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. The management and the employees of the Bhutan Broadcasting Service Corporation would like to join the government and the people of India to offer our heartiest Tashi Delek and greetings on the joyous occasion of its 75th Republic Day celebration on 26th of January. The BBS family would like to take an opportunity to reaffirm our cooperation and support in strengthening media system in Bhutan and India. As the people of India celebrates its 75th Republic Day on 26th of January, the Board of Directors, managements and the employees of the Bhutan Development Bank Limited join the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. On the joyous occasion of the 75th Republic Day of India, the Druk Holding and Investments and its companies extends their felicitations and best wishes for the continued good friendship between the two countries. Long live Indo-Bhutan friendship. The Ministry of Health, Bhutan Food and Drug Authority informs general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 10th of February till 10th of March 2024. In this regard, the Bhutan Food and Drug Authority will firmly monitor and investigate at the entry and exit points and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth-degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://blmis.gov.bt. For more information, contact the department at 02332607 or via email at dol@moice.gov.bt. February is a special month for all of us as we celebrate His Majesty the Druk Gyalpo's 44th birth anniversary, His Royal Highness the Gyalsey's 8th birth anniversary, and the start of the Wood Male Dragon Year. To mark the significance of these momentous occasions, the Royal Monetary Authority of Bhutan announces rollout of the 10% incentive on inward remittance scheme for the entire month of February 2024 for our fellow Bhutanese living abroad to offset the transaction cost of sending money to their personal accounts of their family members in Bhutan. For further clarification, kindly contact your respective local banks and authorized money transfer operators. The State Mining Corporation Limited announces vacancies for the post of one corporate strategist, one risk officer, one company secretary, two crusher operators, one mining mate, and one weighbridge assistant for regular appointment. Interested candidates fulfilling the required criteria may submit your applications along with the relevant documents to HRAD Corporate Head Office in Samtse within 7th of February 2024 during office hours. For details, please refer the terms of reference at www.smcl.bt or call 05365886 during office hours. The Commercial Agriculture and Resilient Livelihoods Enhancement Program at Mongar invites expression of interest to provide consultancy services on development of business and investment plan for Kufoco International Limited based at Chenari in Trashigang. The EOI must be submitted to the Program Director, CARLAP in Mongar within 8th of February 2024 before 4 p.m. and it will be opened on the same day at 4 p.m. The complete set of EOI documents can be downloaded from www.carlap.gov.bt. For further information, please contact Livestock Component Manager at 04641237 or 17657105. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Shozampo. You are watching Bhutan This Week, our weekly news magazine program with me, Pupkem. Our top stories of the week. His Holiness the Je Khenpo graces Chamju of Dhamma Dromchoe at Autsho Namdroling Gyalzin Tarsar. PHPA 2 dam construction completes. And Bhutan waives SDF for meetings, incentives, conferences and exhibitions. His Holiness the Je Khenpo graced the Chamju of Dhamma Dromchoe at Autsho Namdroling Gyalzin Tarsar in Lhuentse on 18th January. The 7-day Dromchoe concluded with the unfurling of Guru Sangye Thongdrel. The Dromchoe, which was performed for the third time, is an annual event held in the 12th month of the Bhutanese lunar calendar. Close to 10,000 eligible youth born in 2005 registered for Gyalsung as of Friday last week. According to the Department of Civil Registration and Census, there are close to 13,000 children born in 2005. The registered youth will be the first batch to participate in the national service training. As per the Gyalsung office, the final date for registration is on the 15th of February. According to the Gyalsung Act, a person aged between 16 years and 6 months and 18 years can volunteer for early registration with parents' or legal guardians' consent. During the 4 months of national service training, the first batch will undergo basic military training, courses in national education and life skills, specialized trainings and other trainings as determined by the governing council. The registered youth have until June this year to apply for deferment. Gyalsung's Facebook page posted that a person who has not completed class 12 or its equivalent, a person with temporary medical conditions and urgent circumstances approved by the Gyalsung Governing Council is eligible for deferment. However, those applying for deferment have to complete the registration process and submit the necessary supporting documents first. The Gyalsung Act states that a person who fails to register for Gyalsung training upon receiving the notice shall be fined the daily minimum national wage rate up to a maximum of 90 days. Moreover, the family member or legal guardian who fails to deliver notice to the eligible person without lawful reason will also be fined the same. However, according to the Gyalsung Act, paying fines does not exempt eligible persons from Gyalsung training. Gyalsung was institutionalized to empower all youth in process of nation building and enhance the security, peace, unity and sovereignty of the nation. Samten Dolkar, BBS News. The dam construction of the 1,020 megawatt Punatsangchhu 2 hydroelectric project in Wangdue Phodrang has been finally completed after more than 13 years. With this, around 97% of the project's overall works have been completed. To mark the event, a prayer ceremony was held on 24th January at the site. An Indian delegation led by Indian Power Secretary Pankaj Agarwal alongside Bhutanese officials attended the ceremony. The project authority said the reservoir filling would probably start early next month. This would take around 4 to 5 months. The project is trying to commission two units by June and all six units by December this year. The project has spent 83 billion ngultrum from the total estimated cost of around 94 billion ngultrum so far. The project was initially targeted to be constructed by 2017 with around 38 billion ngultrum, but a landslide in the powerhouse and the pandemic have affected the project. The country has reported the presence of the latest COVID variant JN.1 in the community. The Health Ministry, in a notification issued on 19th January, stated that the Royal Centre for Disease Control confirmed the presence of the Omicron sublineage through routine surveillance. According to the ministry, 12 samples collected between December last year and this month tested positive for the JN.1 variant. The cases were detected from Thimphu, Trongsa, Tsirang, Punakha and Samtse. However, the ministry says it is not very concerning, as the WHO and the US Center for Disease Control and Prevention have said that there is limited evidence of the severity caused by the new variant, although it is found to be more transmissible than the previous variants. The ministry further stated that it will prioritize COVID-19 vaccination across the country, focusing on high-risk population. To ensure healthy growth of a child, the National Referral Hospital and hospitals in some districts and thromes have been screening newborns right after birth. The newborns are being screened for apparent defects during birth, including heart, vision and hearing, among others. According to health officials, although many parents are now aware of the importance of such screenings, some do not come for follow-up. As a result, doctors say they are unable to thoroughly detect and correct the defects on time in some children. According to a doctor from the National Referral Hospital, the screening starts right at the birth of a newborn. The doctor or a nurse examines the newborn from head to toe for any apparent defects of the eyes, ears, oral cavity, neck, chest, abdomen, genitalia, anal opening, back and limbs. The doctor added that after 24 hours of birth, a newborn is then screened for critical congenital heart disease. This is to check whether a newborn is suffering from heart disease, and the ones suspected to have such disease are forwarded for further examination. Then, within day 3 or 7, a newborn is screened for vision and hearing. If any issues are detected during the screening, the child is forwarded to respective experts for follow-up. However, currently only a few hospitals with pediatrician in the country have such screening. Besides Thimphu, it is currently available only in hospitals in Mongar, Gelephu, Wangdue Phodrang, Samtse, Phuentsholing, Bumthang and Trashigang. In addition, only the National Referral Hospital and the two regional hospitals have audiologists to conduct hearing defect. The doctor said that the pediatrician department is currently formulating a newborn screening guideline to screen every newborn throughout the country to ensure that their disease are detected and treated early. In those hospitals which have a pediatrician, all these tests are done. But in those hospitals which don't have a pediatrician, only the head-to-toe examination and maybe the screening for congenital heart disease is done. In Bhutan currently, we don't have the additional metabolic blood tests, newborn screening for metabolic, hormonal and genetic tests, which we have proposed in the 13th five-year plan. Meanwhile, one of the three audiologists in the National Referral Hospital said that after the screening, they have referred the newborn with profound hearing loss or complete hearing loss for cochlear implant surgery and auditory rehabilitation. The National Referral Hospital screened about 1,000 newborns for hearing impairment in the last 3 years. So first thing is the preterm babies. So wherein, like, those babies are also at risk of developing hearing loss. And other thing is, like, other infections like meningitis, and then other, like, neonatal jaundice we have. And then other common factors are, like, which we have to look into is, like, the family history, if there are a family history of hearing loss. He added that though parents are more aware about the importance of such screening compared to the past, few parents do not come for the follow-up due to time constraints and distance issues. Meanwhile, a few parents BBS talked to expressed their gratitude for such screening. My infant was screened right after birth. This kind of screening is beneficial in preventing disease, as it can detect and prevent diseases even before it is too late. ང་བཅས་ཨ་ལུ་ཚུ་ནཱ་སི་ཀི་རི་ནིང་ནང་འབདཝ་ད་ཕན་ཐོགས་ཡོད་ལགས། Screening is very helpful because in the past we did not check if the baby had hearing problems, but now there are lots of screening such, and we are able to detect defects related to five senses in an infant, which makes early intervention possible. Health experts say that such screening to identify birth defects and developmental delays and disability in newborns is critical for timely intervention. Sangay Dema, BBS News. As the country experiences cold wintry weather, hypothermia cases become quite common. The condition has caused more than 20 deaths in the last 3 years. Records with the Royal Bhutan Police show that some 80 individuals in the country have lost their lives to hypothermia in the last 3 years. The deceased were found intoxicated with alcohol at the time of the death. According to medical experts with the National Referral Hospital, Hypothermia is a condition when the cold body temperature drops below 32 degrees Celsius, increasing the risk of cardiovascular diseases and sometimes causing deaths. It is caused when the body is exposed to cold for a prolonged period and the body begins to lose heat faster than it is produced. Medical experts say older people, children, and intoxicated individuals are mostly vulnerable to hypothermia. Basically, hypothermic conditions are usually associated with exposure to cold conditions, and when the cold condition is aggravated by certain conditions like intoxication or some medical conditions like hypothyroidism, people are more susceptible to undergo hypothermic disorders or problems. In Bhutan, people who are under the influence of alcohol have usually fallen victim to hypothermia. However, not all alcohol-related deaths are caused by hypothermia. Only those individuals who have died exposed to cold after consuming alcohol usually die of hypothermia. According to the data maintained with police, 27 people have suffered alcohol-related deaths due to hypothermia in 2023. There were 21 deaths in 2022 and 32 deaths in 2021. Thimphu saw the highest deaths from hypothermia with 13 cases in the last 3 years. Six people died from hypothermia in Thimphu last year alone. हो त, अब अहिले जाडोको टाइममा It is concerning and worrying that people who drink alcohol are dying. It was the case with my brother who used to drink and he passed away. मर्दैछ। ཏེ་དེ་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན། In my perspective, the cause of such incidents is the availability of both alcohol and drugs in most places. Additionally, the extended operating hours of bars and other entertainment centers makes access to alcohol easier. ཁོང་གི་སྨྱོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། Common signs of hypothermia include shivering, slurred speech, abnormally slow rate of breathing, cold and pale skin, fatigue, and lethargy. Medical experts say deaths from hypothermia are preventable. The first thing is that we have to prevent ourselves from exposing to cold conditions. So when we go in cold conditions, we have to prepare ourselves both physically with clothing as well as our nutrition. And also, when we combine intoxication with exposure to cold condition, the hypothermia is more likely to occur. So we have to be very mindful of intoxication, especially with alcohol, because alcohol is a vasodilator. When coming across individuals who are suffering from hypothermia, until medical help arrives, people are advised to move the person indoors immediately, remove any wet clothing, and wrap them in a blanket while keeping their head covered. Giving them a warm non-alcoholic drink and sugary food are also recommended. However, it is not recommended to bathe such individuals in hot water and use hot water bottle or heater to warm them up. It is also not advised to rub their arms, legs, feet or hands. This is Sonam Yuden for BBS News. In an era where video surveillance cameras, commonly known as CCTVs, are embraced as a security measure, there might be risks that come with them. Numerous international news outlets have unraveled vulnerabilities accompanying the widespread adoption of these security cameras in recent years. Several international news organizations have written articles on the risks posed by compromised security cameras. One investigation by the BBC revealed a security flaw affecting surveillance cameras globally, emphasizing the threats to privacy and security. Similarly, The Cybernews, an online publication, conducted an analysis of internet-connected cameras. The research identified over 25 security camera brands shipping products with default credentials. And the increasing adoption of security cameras in financial institutions, shops, private buildings, and offices, Bhutan is also not immune to these threats. IT professionals working with the Bhutan National Bank and the Bhutan Computer Incident Response Team, or BITCERT, said that compromised video surveillance cameras pose severe risks to privacy and security. They say unauthorized access to live video feeds could lead to privacy violations and compromise the security of individuals, businesses, and even government institutions. However, there are ways to minimize the risks. BBS talked to a few experts on the matter, and they shared some security measures that can be practiced. A few of these measures include changing default passwords on routers, using strong passwords, purchasing cameras from reputable companies, and regularly updating firmware. Other measures include regular scanning and using a separate network. The BtCIRT said that they have not yet received any reports of security breaches related to security cameras. However, they said that they do acknowledge the risks involved and advise everyone to follow all the precautionary measures as a bare minimum. With camera person Thinley Norbu, Karma Samten Wangda, BBS News. The Department of Tourism says it will do away with STF for the meetings, incentives, conferences and exhibitions, MICE events, with immediate effect. In a news release issued on 23rd January, the department stated that this is to position itself as a MICE events hotspot in the region. According to the department, MICE events organizers can apply for a waiver of the daily STF if the events have a minimum of seven participants, excluding organizers, speakers or host, and that the participants may receive a waiver on the STF for up to four nights per event, excluding the travel days. However, the waiver applies only for the participants and not accompanying partners, children and friends. The Director General of the DOT said that MICE market is one of the highest contributors to the global tourism industry. According to the department, Bhutan welcomed more than 900 MICE travelers, mostly from Japan, the UK, Germany and India, who significantly contributed to the local economy and community. Following a thorough 15-day market surveillance, authorities found several non-compliance by business owners in the central districts of Bumthang, Trongsa and Zhemgang in December last year. The Competition and Consumer Affairs Authority, the Bhutan Food and Drug Authority and the Bhutan Standards Bureau collaborated to conduct the surveillance. It is a part of the authority's monthly redressal and surveillance exercise. During the surveillance of 108 grocery shops and bakeries in the three districts, it was seen that 63% of the surveyed businesses failed to meet minimum labeling requirements. The challenge of inadequate labeling was particularly observed in locally produced and repacked retail products. In addition, it was found that 35 firms had been selling expired goods. The fines collected from these businesses totaled more than 33,000 ngultrum. The Bhutan Food and Drug Authority seized the expired goods immediately. Moreover, close to 160 weighing scales from different businesses were calibrated and verified. 19 of these were found to have technical flaws that made them unfit for commercial usage. The monitoring also revealed that there was no LPG cylinder weighing equipment available for fuel stations at Dangdung in Trongsa and Panbang in Zhemgang. Moreover, the Bhutan Standards Bureau stated that the weighing equipment at Zhemgang's fuel station was not suitable for commercial use. Safety issues were also brought up, especially in the fuel stations, where some were found without fire extinguishers and others were reported to have expired ones. Business operators were asked to inform the authority after refilling fire extinguishers in the fuel stations and recalibrating or installing new weighing scales. In another report, the authority stated that it facilitated refunds amounting to more than 8,200 ngultrum for consumers who had not received their goods after making advance payments. Karma Samten Wangda, BBS News. Now, call it the effect of the booming OTT business or a change in Bhutanese moviegoers' taste for films. The Bhutanese movie industry, which was once a thriving business, is now struggling to attract audiences. According to the Film Association of Bhutan, FAB, the number of audiences coming to cinema halls has declined drastically in the last 3 years. Movie theatres remain mostly closed and film producers are bearing losses in millions of ngultrum. The City Cinema Hall 1 at Chubachu in Thimphu is currently screening Ngi Sugar Mommy since Sunday. The producer of the movie says it is currently attracting a decent number of audience and she plans to screen the movie as long as people turn up for it. Had it been some 3 years ago, the movie would have been screened for at least a month at the same hall. Hundreds of audiences would fill up the cinema hall, and producers used to make at least 5 million ngultrum in profit. But now, only fewer people are going to theatres. According to the Film Association of Bhutan, the movie theatres become almost empty after a week of screening, not even recovering the initial investment made during the production. Going by reactions from Bhutanese moviegoers, OTT platforms, which have made it easier for them to access personalized content from the comfort of their homes, have also affected the business of Bhutanese filmmakers screening in theatres. I watch Bhutanese movies on OTT platforms. When we were small, we used to go to theatres to watch movies. Now we have OTT platforms. I think people no more visit cinemas. Bhutanese movie ལྟ་ནི་ཡོད་ལགས། Whenever I get time, I make an effort to watch Bhutanese movies in theatres. However, it seems that fewer people are attending movie screenings at theatres compared to the previous years. This is likely due to the emergence of OTT platforms such as Samoo and Shangri-La. They are convenient and save time for viewers. ཏེ་དུས་ཚོད་ཀྱི་འབད་རུང་ག་ཅི་འབད་རུང་ཨ་ནཱ་འཇམ་མས་པ་ལགས་ཏེ། A filmmaker in Bhutan invests more than 4 million ngultrum on average in producing a movie. Especially post-pandemic, the number of audience has drastically decreased. The only source of income that we rely in Bhutan is through ticket sales, and since the number of audience has decreased, it has definitely impacted the business. They now actually know the kind of movies that are made in the world. So their expectations from the movie is altogether on another level. So this is something that the film industry as a whole, we are striving towards that goal. Data with BICMA shows that a total of 25 films were certified to screen in 2023, 15 in 2022, and 16 in 2021. The Film Association of Bhutan attributes decreasing audiences to the poor screenplay and cinematography in Bhutanese films. ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ For the film to have a success, good storytelling with proper color grading and sound is of paramount importance. We urge ministries and departments to collaborate with the film industry to provide training for sound grading and color grading. Meanwhile, the film directors and producers say Bhutan lack quality cinema halls across the country for screening movies. Currently, only Thimphu and Paro have proper movie theatres. ང་བཅས་ར་གི་ད་ལྟོ་གློག་བརྙན་ལྟ་མི་ཚུ་ལས་ནེམ་འབདཝ་ད་ལུ་ཐི་ཡེ་ཊར་གྱི་ When I reached out to some audience, they said it is the theatre's condition that discourages them from going to the cinema. During summer, air conditioning is necessary, and in winter, heaters are needed. The theatre services are not up to the public expectations. Therefore, I believe despite our best efforts to promote films, the inadequate theatre services undermine our film production. ང་བཅས་ར་གློག་བརྙན་བཟོ་མི་ཚུ་གི་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ད་ཐི་ཡེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། The Film Association of Bhutan says the success of a movie involves creativity, excellence, and effective marketing. Hence, to attract viewers and revive the culture of going to theatres, the association says the industry has to improve movie qualities with well-crafted screenplay, invest in high-quality visuals, and develop infrastructure to screen movies. For Tshering Wangmo and Pema Selden, this is Kipchu for BBS News. That's all we have for you for this week. Thank you for joining us. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, Seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the BBS News with me, Kulawati Guragai. In the headlines. Calls of wider media literacy reach as internet and social media connectivity deepens in the country. And Haa district to document the age-old tradition of Bongkor festival. More and more people rely on social media for information more than ever before. Students in the country are not taught media literacy subjects in schools and colleges anymore. With rising cases of misinformation, disinformation, malinformation, and deepfakes online, civil society organizations and private companies are pushing for a joint effort to teach people about media literacy. A Bhutan Media Foundation, BMF, study found that Bhutanese spend an average of almost 3 hours a day on social media. The figure is slightly higher than the estimated global average. The BMF's executive director says for Bhutan, media literacy is crucial as information and media content online are increasing rapidly and like never before. Media literacy is critical to society because the more media literate a society is, the more they're able to analyze, evaluate, and create and consume media content. And the more they're able to analyze and evaluate media content. The challenge of countering misinformation, disinformation, and malinformation is made even harder by the increasing use of artificial intelligence and deepfake technology. Ningnor Data, a digital marketing company's CEO, suggests that media literacy should now include digital literacy and AI literacy to address this challenge effectively. Till now, media literacy has actually, it hasn't been that much of a problem because the difference between real and fake has been very different. With the age of AI, now we are entering a time where the difference between real and unreal is slipping. Towards the end of the last election campaign, we saw people on social media generating a lot of images using AI. As Bhutan now enters 2024 and 2025, that difference is going to become murkier. The Bhutan Media Foundation says that limited reach of organizations conducting media literacy campaigns is a major hurdle. Few organizations like Bhutan Media Foundation do media literacy regularly, but our reach is very small. We also need targeted media literacy, meaning we need media literacy for illiterate and semi-literate villagers, for the youth, including high school and college students, for working professionals, including the members of parliament. Currently, our reach is very small. For example, we are able to reach only few villages in a year. Schools do not have a media literacy curriculum. However, students from pre-primary to 12 are taught an ICT curriculum. Officials from the Ministry of Education and Skills Development say that While the ICT curriculum may not entirely cover media literacy content, it helps students become responsible digital citizens. They are taught about the responsible, ethical, and safe use of ICT. CSOs and private firms are calling for a collaborative strategy to foster media and AI literacy in the country. Right, so I think solving this issue of illiteracy, media illiteracy, has to be a joint venture as well. So there are things that the government can do, there are things that non-governmental agencies like CSOs can do, and there are things like that private entities like my company can do. According to the BMF's social media landscape study, Facebook, WeChat, and YouTube are the most popular social media platforms in the country. The study also shows that about 90% of Bhutanese are active users of at least one social media platform, which further emphasizes the need for media literacy. This is Sonam Yuden for BBS News. To discuss more on the need for media literacy in schools, colleges, and across the board, we have the Executive Director of Bhutan Media Foundation, Ngodup Sangpo, here in the studio. Thank you for joining us, sir. So, over 90% of Bhutanese are on at least one social media platform, so which is huge for a country like ours with just over 700,000 people. So what sort of challenges does it present, especially in terms of keeping people off misinformation and disinformation online? Thank you for having me on the show. And the high number of social media users in itself is not a challenge if our people know how to use social media ethically and responsibly. The challenge arises when 75% of the population doesn't know how to use social media ethically, responsibly, and that is one of the findings of a study Bhutan Media Foundation conducted 3 years back. So in absence of media literacy curriculum in schools la, what collaborative efforts are being explored la to ensure that media literacy becomes an integral part of education at all levels in Bhutan la? And are you doing anything as a CSO with the government? For now, the only thing we can do is take media literacy at three different levels, yes, basic, intermediate, and advanced, to different parts of countries, yes, in the villages, schools, colleges, and we've been collaborating with educational institutes and local governments very closely. Yes. That's all we can do for now. Yes. Unfortunately, we do not have media literacy like in other countries. In some Western countries, media literacy is considered so critical to society that they have media literacy curriculum starting from pre-primary until the university, yes, level. So we don't have anything We don't have such for now. So, given the prevalence of social media platforms like Facebook and YouTube, WeChat in Bhutan, and now Instagram la, how can media literacy initiatives be tailored to address the unique challenges posed by these platforms la in promoting responsible media consumption? For now, the media literacy we deliver is mostly about traditional media, yes, TV, radio, newspapers, and a little bit of social media. Yes. Now the media landscape has changed a lot, yes, over the last few years. Now there's an element of AI in the media. So we need to revise our media literacy modules as soon as possible so that we are updated. Yes. So how important is integrating digital literacy and AI literacy into media literacy la programs? I think for now, the most part of our media literacy modules has been traditional media. Yes. Now I think some 60 to 70% of media literacy modules, yes, should be about digital media and AI literacy now. Yes. Yes. Thank you so much for joining us la. Thank you. Yes. Moving on, HAR plans to document the Bongko Festival, a celebration that that takes place every 3 years in the district. The local event is dedicated to appeasing deities for peace and prosperity while commemorating the victory over evil in Tsaphel of Isu Gewog. After a 6-year hiatus due to the COVID-19 pandemic, the festival resumed on Wednesday. Despite its successful return, the district faces challenges of fewer people taking an interest in learning the traditional art and declining participation due to youth seeking better opportunities abroad. In their finest attire, the Pazhaps or soldiers symbolizing the conquest of evil, bad luck, and calamities engage in a ritual. Chanting 9 hours, 9 days, and 9 years and nine lifetimes, they declare that evil spirits and misfortune will not dare visit their community. An elderly person shoots an arrow away from the village, symbolizing warding off evil to the furthest extent. They repeat the ritual in all four directions. As the host, we have to release an arrow pointing away from the village, symbolizing the defeat of all invisible enemies. Then we gather in the ground to sing a ballet of victory locally called as She, which is followed by the shamans performing a divination ritual. Then all the Pazhaps are conferred white scarves to commemorate success. Finally, we see off the shaman, which marks the end of the Bongko. བོང་ཀུ་ཟེར་མི་ནི་ཕ་མ་གི་བོང་ཀུ་ཟེར་མི་ནི་ཨ་ནི་ཨིན་ཟེར་སླབ་ནི་མེད། དེ་འབད་རུང་ང་བཅས་ It is a tradition our forefathers practiced, and we have preserved it. Although our parents did not tell us what the festival really meant, it is like a cleansing ceremony, which is primarily to appease the local deities for peace and prosperity in the community. བོང་ཀུ་ཟེར་དོ་མ་ཁོག་ཟེར་འོང་ཟེར་ལགས། If we do not perform the ritual on time, it will bring disharmony in the community, and we will not have timely rainfall and bountiful harvest. Every man, including adolescents, participates in the parade. With many young Haps seeking opportunities abroad for better livelihood and education, there is a growing gap between the elderly and the upcoming generation, causing concerns among the villagers about preserving the tradition. We have not faced significant challenges in terms of participation. However, with many leaving to study abroad, the participation rate has declined. For instance, in the past, we used to have 80 Pazhaps, but this year, the turnout has reduced to 60. ལས་རིམ་ནང་ལུ་བཅའ་མར་གཏོགས་ནུག་ལགས། ཉིནམ་གཅིག་གི་ཏེ་ད་གུར་ཕུབ་ནི་འབད་རུང་ས་སེལ་ནི་འབད་རུང་ར་དར་འཕྱར་ནི་འབད་རུང་། Pazhaps have a crucial role in our tradition. They prepare for the main events of warding of evil, where every Pazhap must be present. During She, there are 13 different Shes, and we take turns singing them. གཞས་ཅིག་དགོ་ནི་ཡོད་ལགས། ཏེ་གཞས་རིགས་རྣམ་13་དགོ་ནི་ཡོད་ཟེར་ཞུ་ནི། ཏེ་ང་བཅས་ར་གི་མྱོང་ཞུ་ཞུ། Currently, we are facing challenges in activities like archery due to shortage of players. Similarly, participation in other festivals is also decreasing. While we have new and young participants in events like the Bongko, we are starting from scratch by teaching them the tradition. གཞས་ཀྱི་འདི་ཏེ་ང་བཅས་ད་གཞས་ད་དང་པོ་གི་རྒན་ཤོས་ཤེས་མི་ཆ་ཁྱབ་ཀྱི་འདི་ཏེ་ལེ་ཤ་ཅིག་གཞས། In the past, we had 13 different She performances during the Bongko. Over time, many elders who knew all the verses have passed away, and unfortunately, we do not learn from them. Now we only know few verses that we can pass on. ཧེ་མ་ལྷག་མ་སོང་། ཏེ་སྒྲུབ་གྲྭ་ཤེས་ཤེསཔ་འདི་ང་བཅས་ཀྱིས་ཏེ་བདག་འཛིན་འབད་དེ་ར་ཡོད། ད་ཕམ་རྒན་ཤོས་འདི་ཚུ་ཏེ་ད་མང་ཤོས་ཅིག་ར་ད་ཐལ་དགོཔ་ཐལ། དེ་ལས་ན་གཞོན་ང་བཅས་དང་འདྲ་འདྲ་ཡོད་མི་འདི་ཚུ་མ། Some of our elders have passed away, and many young people our age left for other countries. Those who remain are doing our best to learn and preserve our culture. We believe we can do a good job of preserving and promoting our tradition. ང་བཅས་ཀྱིས་ཏེ་ཤུལ་ལས་མ་འོངས་པ་ནང་ལུ་ཏེ་ཁོང་བ་ལྷག་པའི་འབད་ཚུགས་ནི་གི་དོན་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཏེ་ལྷག་སྟེ་ཕྱག་ཞུ་དོ་ཟེར་ཞུ་ནི་ཨིན། ང་བཅས་ན་གཞོན་འདི་ཚུ་ཏེ་ངལ་གསོ་གི་སྐབས་ལུ་ཕོགཔ་མས་པ་ལགས། The Bongko festival falls during our vacation, so we have the chance to take part and we are eager to do so. We follow whatever the seniors instruct us to do. This year, I got the opportunity to join the seniors in welcoming the shaman from the main altar to other events. It is a new experience for me. As for previous years, we were considered too young for this role. ཏེ་ཡར་སྤོ་མར་ཞུ་གེ་ཨ་ནི་འདི་ཚུ་ཞབས་པེ་ལགས། The district culture officer said there are no written documents about the Bongku festival for reference. The office plans to document the festival, capturing every detail both in writing and visually. Bongku festival is also celebrated in Jee and Katsho Gewogs in Haa. For Namgay Wangchuk in Haa, this is Samten Dolkar, BBS News. The police in Thimphu have arrested a man in his early 40s for physically assaulting his 8-year-old stepdaughter while live streaming the entire incident on TikTok, a short video sharing application. The man was under the influence of alcohol at the time. According to the police, around 200 viewers witnessed the incident during the live stream on Tuesday, prompting one viewer to report the abuse to the police. Currently, the child is with her mother and will be receiving counseling. According to Section 215 of the Child Care and Protection Act of Bhutan 2011, a person shall be guilty of the offense of battering a child if they purposely use physical force or cause the child to be subjected to physical force. The section further states that the offense of battering a child shall be a petty misdemeanor or a misdemeanor if aggravated circumstances are present. The Trashigang District Court has sentenced a 29-year-old man to 10 years in prison for committing an act of sexual intercourse with a girl aged over 12. The verdict was passed yesterday. According to the judgment, the man came to the girl's house in August and attempted to rape her. The man was arrested on the same day of the incident after the girl's father informed the police. The judgment also states that the man had attempted to rape the girl a month before the incident. The 2024 Australian Open Tennis Championship wraps up this weekend in Melbourne. Although tennis is a big deal worldwide, it is not very popular among young Bhutanese, especially students. This lack of interest is even more obvious in remote areas. To ensure all tennis fans have a fair shot, the Bhutan Tennis Federation is organizing a week-long tennis coaching program for students in Tsirang. The day begins with a brief warm-up session before around 25 students from the district dive into the winter tennis coaching. A coach from the Bhutan Tennis Federation, along with a volunteer from the district, guides the students. Good, good roll. Get back, get back, get back. Oh. These young tennis enthusiasts are getting to grips with handling the ball and racket, mastering basic skills like forehand and backhand, and perfecting the ball smash. They are also getting hands-on experience with game situations. For many of them, it is their first time encountering the sport. I am participating for the first time. I am enjoying the sport. It is very useful for us. I have learned about skills to play tennis. After the day's coaching, I play the sport with friends. I enjoyed it a lot and learned more from the coaching. I stay in Thimphu, so once I go back, I'll continue playing the sport. The coach said the district has potential tennis players, and coaching like this will go a long way in producing skillful players for the nation. I could find a lot of talent here. So in the near future, they have a very good opportunity to take part in the international tournaments if they fulfill the selection criteria of Thimphu. To keep their tennis skills alive, a female volunteer from the district will continue to provide coaching for tennis enthusiasts. She has basic tennis skills acquired from coaching sessions provided by the Bhutan Tennis Federation in the past. We feel regretful when we see the well-furnished tennis court sitting idle. However, from now on, we will make use of the facility by offering tennis training sessions twice during the weekends. The youth here are eager to learn the sport, but they have lacked opportunities until now. The week-long coaching will conclude tomorrow. For Pema Tshewang in Tsirang, this is Sherab Dorji, BBS News. Reminder of the headlines. Calls of wider media literacy reach as internet and social media connectivity deepens in the country. And Haa district to document the age-old tradition of Bongkor festival. In the weather forecast from the National Centre for Hydrology and Meteorology, tomorrow the weather is expected to be partly cloudy over the country. Gusty winds are very likely over isolated places of northern and western parts of the country during the same period. And on Monday and Tuesday, partly to mostly cloudy weather is expected over the country with light rainfall and snowfall over northern, western and central parts. Isolated light rainfall is also expected over the southern parts of the country towards the evening and night hours. Gusty winds are likely over isolated places of northern and western parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. The management and the employees of the Bhutan Broadcasting Service Corporation would like to join the government and the people of India to offer our heartiest Tashi Delek and greetings on the joyous occasion of its 75th Republic Day celebration on 26th of January. The BBS family would like to take an opportunity to reaffirm our cooperation and support in strengthening media system in Bhutan and India. As the people of India celebrates its 75th Republic Day on 26th of January, the Board of Directors, managements and the employees of the Bhutan Development Bank Limited join the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. On the joyous occasion of the 75th Republic Day of India, the Druk Holding and Investments and its companies extends their felicitations and best wishes for the continued good friendship between the two countries. Long live Indo-Bhutan friendship. The Ministry of Health, Bhutan Food and Drug Authority informs general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 10th of February till 10th of March 2024. In this regard, the Bhutan Food and Drug Authority will firmly monitor and investigate at the entry and exit points and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. February is a special month for all of us as we celebrate His Majesty the Druk Gyalpo's 44th birth anniversary, His Royal Highness the Gyalsey's 8th birth anniversary, and the start of the Wood Male Dragon Year. To mark the significance of these momentous occasions, the Royal Monetary Authority of Bhutan announces rollout of the 10% incentive on inward remittance scheme for the entire month of February 2024 for our fellow Bhutanese living abroad to offset the transaction cost of sending money to their personal accounts of their family members in Bhutan. For further clarification, kindly contact your respective local banks and authorized money transfer operators. The State Mining Corporation Limited announces vacancies for the post of one corporate strategist, one risk officer, one company secretary, two crusher operators, one mining mate, and one weighbridge assistant for regular appointment. Interested candidates fulfilling the required criteria may submit your applications along with the relevant documents to HRAD Corporate Head Office in Samtse within 7th of February 2024 during office hours. For details, please refer the terms of reference at www.smcl.bt or call 05365886 during office hours. The Commercial Agriculture and Resilient Livelihoods Enhancement Program at Mongar invites expression of interest to provide consultancy services on development of business and investment plan for Kufoco International Limited based at Chenari in Trashigang. The EOI must be submitted to the Program Director, CARLAP in Mongar within 8th of February 2024 before 4 p.m. and it will be opened on the same day at 4 p.m. The complete set of EOI documents can be downloaded from www.carlap.gov.bt. For further information, please contact Livestock Component Manager at 04641237 or 17657105. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Kuzuzangpo, you are watching Bhutan This Week, our weekly news magazine program with me, Pupkem. Our top stories of the week. His Holiness the Je Khenpo graces Chamju of Dhamma Dromchoe at Autsho Namdroling Günzin Dratshang. PHPA 2 dam construction completes. And Bhutan waives SDF for meetings, incentives, conferences and exhibitions. His Holiness the Je Khenpo graced the Chamju of Dhamma Dromchoe at Autsho Namdroling Günzin Dratshang in Lhuentse on 18th January. The seven-day Dromchoe concluded with the unfurling of Guru Sangye Thondrel. The Dromchoe, which was performed for the third time, is an annual event held in the 12th month of the Bhutanese lunar calendar. Close to 10,000 eligible youth born in 2005 registered for Gyalsung as of Friday last week. According to the Department of Civil Registration and Census, there are close to 13,000 children born in 2005. The registered youth will be the first batch to participate in the national service training. As per the Gyalsung office, the final date for registration is on the 15th of February. According to the Gyalsung Act, a person aged between 16 years and 6 months and 18 years can volunteer for early registration with parents' or legal guardians' consent. During the 4 months of national service training, the first batch will undergo basic military training, courses in national education and life skills, specialized trainings and other trainings as determined by the governing council. The registered youth have until June this year to apply for deferment. Gyalsung's Facebook page posted that a person who has not completed class 12 or its equivalent, a person with temporary medical conditions and urgent circumstances approved by the Gyalsung Governing Council is eligible for deferment. However, those applying for deferment have to complete the registration process and submit the necessary supporting documents first. The Gyalsung Act states that a person who fails to register for Gyalsung training upon receiving the notice shall be fined the daily minimum national wage rate up to a maximum of 90 days. Moreover, the family member or legal guardian who fails to deliver notice to the eligible person without lawful reason will also be fined the same. However, according to the Gyalsung Act, paying fines does not exempt eligible persons from Gyalsung training. Gyalsung was institutionalized to empower all youth in process of nation building and enhance the security, peace, unity and sovereignty of the nation. Samten Dolker, BBS News. The dam construction of the 1,020 megawatt Punatsangchhu 2 hydroelectric project in Wangdue Phodrang has been finally completed after more than 13 years. With this, around 97% of the project's overall works have been completed. To mark the event, a prayer ceremony was held on 24th January at the site. An Indian delegation led by Indian Power Secretary Pankaj Agarwal alongside Bhutanese officials attended the ceremony. The project authority said the reservoir filling would probably start early next month. This would take around 4 to 5 months. The project is trying to commission two units by June and all six units by December this year. The project has spent 83 billion ngultrum from the total estimated cost of around 94 billion ngultrum so far. The project was initially targeted to be constructed by 2017 with around 38 billion ngultrum, but a landslide in the powerhouse and the pandemic have affected the project. The country has reported the presence of the latest COVID variant JN.1 in the community. The Health Ministry, in a notification issued on 19th January, stated that the Royal Centre for Disease Control confirmed the presence of the Omicron sublineage through routine surveillance. According to the ministry, 12 samples collected between December last year and this month tested positive for the JN.1 variant. The cases were detected from Thimphu, Trongsa, Tsirang, Punakha and Samtse. However, the ministry says it is not very concerning, as the WHO and the US Centre for Disease Control and Prevention have said that there is limited evidence of the severity caused by the new variant, although it is found to be more transmissible than the previous variants. The ministry further stated that it will prioritize COVID-19 vaccination across the country, focusing on high-risk population. To ensure healthy growth of a child, the National Referral Hospital and hospitals in some districts and thromes have been screening newborns right after birth. The newborns are being screened for apparent defects during birth, including heart, vision and hearing, among others. According to health officials, although many parents are now aware of the importance of such screenings, some do not come for follow-up. As a result, doctors say they are unable to thoroughly detect and correct the defects on time in some children. According to a doctor from the National Referral Hospital, the screening starts right at the birth of a newborn. The doctor or a nurse examines the newborn from head to toe for any apparent defects of the eyes, ears, oral cavity, neck, chest, abdomen, genitalia, anal opening, back and limbs. The doctor added that after 24 hours of birth, a newborn is then screened for critical congenital heart disease. This is to check whether a newborn is suffering from heart disease, and the ones suspected to have such disease are forwarded for further examination. Then, within day 3 or 7, a newborn is screened for vision and hearing. If any issues are detected during the screening, the child is forwarded to respective experts for follow-up. However, currently only a few hospitals with pediatrician in the country have such screening. Besides Thimphu, it is currently available only in hospitals in Mongar, Gelephu, Wangdue Phodrang, Samtse, Phuentsholing, Bumthang and Trashigang. In addition, only the National Referral Hospital and the two regional hospitals have audiologists to conduct hearing defect. The doctor said that the pediatrician department is currently formulating a newborn screening guideline to screen every newborn throughout the country to ensure that their disease are detected and treated early. In those hospitals which have a pediatrician, all these tests are done. But in those hospitals which don't have a pediatrician, only the head-to-toe examination and maybe the screening for congenital heart disease is done. In Bhutan, currently, we don't have the additional metabolic blood tests, newborn screening for metabolic, hormonal and genetic tests, which we have proposed in the 13th five-year plan. Meanwhile, one of the three audiologists in the National Referral Hospital said that after the screening, they have referred the newborn with profound hearing loss or complete hearing loss for cochlear implant surgery and auditory rehabilitation. The National Referral Hospital screened about 1,000 newborns for hearing impairment in the last 3 years. So first thing is the preterm babies. So wherein, like, those babies are also at risk of developing hearing loss. And other thing is, like, other infections like meningitis, and then other, like, neonatal jaundice we have. And then other common factors are, like, which we have to look into is, like, the family history, if there are a family history of hearing loss. He added that though parents are more aware about the importance of such screening compared to the past, few parents do not come for the follow-up due to time constraints and distance issues. Meanwhile, a few parents BBS talked to expressed their gratitude for such screening. My infant was screened right after birth. This kind of screening is beneficial in preventing disease, as it can detect and prevent diseases even before it is too late. Screening is very helpful because in the past we did not check if the baby had hearing problems, but now there are lots of screening such, and we are able to detect defects related to five senses in an infant, which makes early intervention possible. Health experts say that such screening to identify birth defects and developmental delays and disability in newborns is critical for timely intervention. Singye Dema, BBS News. As the country experiences cold wintry weather, hypothermia cases become quite common. The condition has caused more than 20 deaths in the last 3 years. Records with the Royal Bhutan Police show that some 80 individuals in the country have lost their lives to hypothermia in the last 3 years. The deceased were found intoxicated with alcohol at the time of the death. According to medical experts with the National Referral Hospital, hypothermia is a condition when the cold body temperature drops below 32 degrees Celsius, increasing the risk of cardiovascular diseases and sometimes causing deaths. It is caused when the body is exposed to cold for a prolonged period and the body begins to lose heat faster than it is produced. Medical experts say older people, children, and intoxicated individuals are mostly vulnerable to hypothermia. Basically, hypothermic conditions are usually associated with exposure to cold conditions, and when the cold condition is aggravated by certain conditions like intoxication or some medical conditions like hypothyroidism, people are more susceptible to undergo hypothermic disorders or problems la. In Bhutan, people who are under the influence of alcohol have usually fallen victim to hypothermia. However, not all alcohol-related deaths are caused by hypothermia. Only those individuals who have died exposed to cold after consuming alcohol usually die of hypothermia. According to the data maintained with police, 27 people have suffered alcohol-related deaths due to hypothermia in 2023. There were 21 deaths in 2022 and 32 deaths in 2021. Thimphu saw the highest deaths from hypothermia with 13 cases in the last 3 years. Six people died from hypothermia in Thimphu last year alone. हो त, अब अहिले जाडोको टाइममा It is concerning and worrying that people who drink alcohol are dying. It was the case with my brother who used to drink and he passed away. मर्दैछ। ཏེ་འདི་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན། In my perspective, the cause of such incidents is the availability of both alcohol and drugs in most places. Additionally, the extended operating hours of bars and other entertainment centers makes access to alcohol easier. ཁོང་གི་ཉོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། Common signs of hypothermia include shivering, slurred speech, abnormally slow rate of breathing, cold and pale skin, fatigue, and lethargy. Medical experts say deaths from hypothermia are preventable. The first thing is that we have to prevent ourselves from exposing to cold conditions. So when we go in cold conditions, we have to prepare ourselves both physically with clothing as well as our nutrition. And also, when we combine intoxication with exposure to cold condition, the hypothermia is more likely to occur. So we have to be very mindful of intoxication, especially with alcohol, because alcohol is a vasodilator. When coming across individuals who are suffering from hypothermia, until medical help arrives, people are advised to move the person indoors immediately, remove any wet clothing, and wrap them in a blanket while keeping their head covered. Giving them a warm non-alcoholic drink and sugary food are also recommended. However, it is not recommended to bathe such individuals in hot water and use hot water bottle or heater to warm them up. It is also not advised to rub their arms, legs, feet or hands. This is Sonam Yuden for BBS News. In an era where video surveillance cameras, commonly known as CCTVs, are embraced as a security measure, there might be risks that come with them. Numerous international news outlets have unraveled vulnerabilities accompanying the widespread adoption of these security cameras in recent years. Several international news organizations have written articles on the risks posed by compromised security cameras. One investigation by the BBC revealed a security flaw affecting surveillance cameras globally, emphasizing the threats to privacy and security. Similarly, the Cybernews, an online publication, conducted an analysis of internet-connected cameras. The research identified over 25 security camera brands shipping products with default credentials. And the increasing adoption of security cameras in financial institutions, shops, private buildings, and offices, Bhutan is also not immune to these threats. IT professionals working with the Bhutan National Bank and the Bhutan Computer Incident Response Team, or BITCERT, said that compromised video surveillance cameras pose severe risks to privacy and security. They say unauthorized access to live video feeds could lead to privacy violations and compromise the security of individuals, businesses, and even government institutions. However, there are ways to minimize the risks. BBS talked to a few experts on the matter, and they shared some security measures that can be practiced. A few of these measures include changing default passwords on routers, using strong passwords, purchasing cameras from reputable companies, and regularly updating firmware. Other measures include regular scanning and using a separate network. The BITCERT said that they have not yet received any reports of security breaches related to security cameras. However, they said that they do acknowledge the risks involved and advise everyone to follow all the precautionary measures as a bare minimum. With camera person Thinley Norbu, Karma Samten Wangda, BBS News. The Department of Tourism says it will do away with STF for the meetings, incentives, conferences and exhibitions, MICE events, with immediate effect. In a news release issued on 23rd January, the department stated that this is to position itself as a MICE events hotspot in the region. According to the department, MICE events organizers can apply for a waiver of the daily STF if the events have a minimum of seven participants, excluding organizers, speakers or host, and that the participants may receive a waiver on the STF for up to four nights per event, excluding the travel days. However, the waiver applies only for the participants and not accompanying partners, children and friends. The Director General of the DOT said that MICE market is one of the highest contributors to the global tourism industry. According to the department, Bhutan welcomed more than 900 MICE travelers, mostly from Japan, the UK, Germany and India, who significantly contributed to the local economy and community. Following a thorough 15-day market surveillance, authorities found several non-compliance by business owners in the central districts of Bumthang, Trongsa and Zhemgang in December last year. The Competition and Consumer Affairs Authority, the Bhutan Food and Drug Authority and the Bhutan Standards Bureau collaborated to conduct the surveillance. It is a part of the authority's monthly redressal and surveillance exercise. During the surveillance of 108 grocery shops and bakeries in the three districts, it was seen that 63% of the surveyed businesses failed to meet minimum labeling requirements. The challenge of inadequate labeling was particularly observed in locally produced and repacked retail products. In addition, it was found that 35 firms had been selling expired goods. The fines collected from these businesses totaled more than 33,000 ngultrum. The Bhutan Food and Drug Authority seized the expired goods immediately. Moreover, close to 160 weighing scales from different businesses were calibrated and verified. 19 of these were found to have technical flaws that made them unfit for commercial usage. The monitoring also revealed that there was no LPG cylinder weighing equipment available for fuel stations at Dangdung in Trongsa and Panbang in Zhemgang. Moreover, the Bhutan Standards Bureau stated that the weighing equipment at Zhemgang's fuel station was not suitable for commercial use. Safety issues were also brought up, especially in the fuel stations, where some were found without fire extinguishers and others were reported to have expired ones. Business operators were asked to inform the authority after refilling fire extinguishers in the fuel stations and recalibrating or installing new weighing scales. In another report, The authority stated that it facilitated refunds amounting to more than 8,200 ngultrum for consumers who had not received their goods after making advance payments. Karma Samten Wangda, BBS News. Now, call it the effect of the booming OTT business or a change in Bhutanese moviegoers' taste for films. The Bhutanese movie industry, which was once a thriving business, is now struggling to attract audiences. According to the Film Association of Bhutan, FAB, the number of audiences coming to cinema halls has declined drastically in the last 3 years. Movie theatres remain mostly closed and film producers are bearing losses in millions of ngultrum. The City Cinema Hall 1 at Chubachu in Thimphu is currently screening Ngi Sugar Mommy since Sunday. The producer of the movie says it is currently attracting a decent number of audience and she plans to screen the movie as long as people turn up for it. Had it been some 3 years ago, the movie would have been screened for at least a month at the same hall. Hundreds of audiences would fill up the cinema hall and producers used to make at least 5 million ngultrum in profit. But now, only fewer people are going to theatres. According to the Film Association of Bhutan, the movie theatres become almost empty after a week of screening, not even recovering the initial investment made during the production. Going by reactions from Bhutanese moviegoers, OTT platforms, which have made it easier for them to access personalized content from the comfort of their homes, have also affected the business of Bhutanese filmmakers screening in theatres. I watch Bhutanese movies on OTT platforms. When we were small, we used to go to theatres to watch movies. Now we have OTT platforms. I think people no more visit cinemas. Bhutanese movie ལྟ་ནི་ཡོད་ལགས། Whenever I get time, I make an effort to watch Bhutanese movies in theatres. However, it seems that fewer people are attending movie screenings at theatres compared to the previous years. This is likely due to the emergence of OTT platforms such as Samoo and Shangri-La. They are convenient and save time for viewers. ཏེ་དུས་ཚོད་ཀྱི་འབད་རུང་ག་ཅི་འབད་རུང་ཨ་ནཱ་འཇམ་མོ་པ་ལགས་ཏེ། A filmmaker in Bhutan invests more than 4 million ngultrum on average in producing a movie. Especially post-pandemic, the number of audience has drastically decreased. The only source of income that we rely in Bhutan is through ticket sales, and since the number of audience has decreased, it has definitely impacted the business. They now actually know the kind of movies that are made in the world. So their expectations from the movie is altogether on another level. So this is something that the film industry as a whole, we are striving towards that goal. Data with BICMA shows that a total of 25 films were certified to screen in 2023, 15 in 2022, and 16 in 2021. The Film Association of Bhutan attributes decreasing audiences to the poor screenplay and cinematography in Bhutanese films. ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ། For the film to have a success, good storytelling with proper color grading and sound is of paramount importance. We urge ministries and departments to collaborate with the film industry to provide training for sound grading and color grading. ཏེ་སྤྱི་མཐུན་མ་ཡིན་པའི་གི་སྦྱོང་བརྡར་འབད་རུང་གཅིག་ཁར་སྦེ་འབད་དགོཔ་འདུག་མནོཝ་མས་ལགས། Meanwhile, the film directors and producers say Bhutan lack quality cinema halls across the country for screening movies. Currently, only Thimphu and Paro have proper movie theatres. ང་བཅས་ར་གི་ད་ལྟོ་གློག་བརྙན་བལྟ་མི་ཚུ་ལས་ཉནམ་འབདཝ་ད་ལུ་ཐི་ཨེ་ཊར་གྱི། When I reached out to some audience, they said it is the theatre's condition that discourages them from going to the cinema. During summer, air conditioning is necessary, and in winter, heaters are needed. The theatre services are not up to the public expectations. Therefore, I believe despite our best efforts to promote films, the inadequate theatre services undermine our film production. ང་བཅས་ར་གློག་བརྙན་བཟོ་མི་ཚུ་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ཏེ་ཐི་ཨེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། The Film Association of Bhutan says the success of a movie involves creativity, excellence, and effective marketing. Hence, to attract viewers and revive the culture of going to theatres, the association says the industry has to improve movie qualities with well-crafted screenplay, invest in high-quality visuals, and develop infrastructure to screen movies. For Tshering Wangmo and Pema Selden, this is Kipchu for BBS News. That's all we have for you for this week. Thank you for joining us. above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. ལགས་སོ། ད་བཅའ་མར་གཏོགས་མི་མི་ནོར་ལགས། ཐུགས་སྤྲོ་བའི་གི་ཏེ་གླུ་གཞས་ཕུལ་གེ། གླུ་གཞས་འདི་འབད་བ་ཅིན་ཨོ་རྒྱན་པཱན་ཌེ་གིས་འཐེན་ཏེ་ཨོ་རྒྱན་གྱིས་བརྩམས་བརྩམསཔ་ཨིན་མས་ལགས། ཏེ་ད་འཐེན་མི་འདི་འབད་བ་ཅིན་མཛེས་པ་ཟེར་འདུག། རྗེ་བཙུན་སྒྲོལ་མ་ཟེར་མི་གི་ཏེ་གླུ་གཞས་འདི་ཕུལ་དོ། ཐུགས་དགྱེས་པའི་སྒོ་ལས་གསན་གནང་ཟེར་ཞུ་ནི་ཨིན་ལགས། རྗེ་བཙུན་སྒྲོལ་མའི་